པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་མཐོང་གི་ལས་རིམ་གཟིགས་མི་ཡོངས་ལུ་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་ད་རིས་གཟའ་མིག་དམར་གྱི་རྒྱང་མཐོང་གི་ལས་རིམ་འདི་ཚུ་ཕུལཝ་ད་གཅིག་ཁར་ལུ་དང་པ་ར་ད་ལྟོ་གི་གནས་ཚུལ་རྒྱང་བསྒྲགས་ཞུ། དེ་ལས་རིམ་པ་སྒྲིག་སྟེ་གི་སྦེ་གཞན་མི་གི་ལས་རིམ་འདི་ཚུ་གཟིགས་ཚུགས་ཟེར་ཞུ་ནི། གནས་ཚུལ་རྒྱང་བསྒྲགས་ཞུ་གེ་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དགེ་ལེགས་ཕུག་འཇིགས་མེད་གླིང་ལུ་ཡོད་མི་ཁྲིམས་སྲུང་སྦྱོང་བརྡར་སྤེལ་ཁང་གི་སློབ་སྟོན་སྒྲིག་ཁྱིམ་གསརཔ་འདི་ད་རིས་སྒོ་འབྱེད་འབད་ཡི། ཏེ་མཐུན་རྐྱེན་འདི་གིས་སྦྱོང་བརྡར་གྱི་སྤུས་ཚད་ཡར་དྲག་བཏང་ཚུགས་པའི་གི་རེ་བ་འདུག། ཁྲིམས་སྲུང་འགོ་དཔོན་དང་དམག་གསར་ཚུ་གི་དོན་ལས་རྐྱབ་མི་སློབ་སྟོན་མཐུན་རྐྱེན་གསརཔ་དེ་ཡང་ཁྲིམས་སྲུང་གི་གཙོ་འཛིན་མདོ་འཛིན་ཕུརབ་རྒྱལ་མཚན་གྱིས་སྒོ་འབྱེད་གནང་ཡོདཔ་ད་མཐུན་རྐྱེན་འདི་གི་དོན་ལས་རྒྱ་གར་གཞུང་གིས་རྒྱབ་སྐྱོར་འབད་ཡོདཔ་ཨིན་མས། ཏེ་རྒྱ་གར་གྱི་གཞུང་ཚབ་ཡིག་ཚང་ལས་དྲུང་ཆེན་སྨྲི་ཏི་མི་ཤྲ་གིས་འབད་བ་ཅིན་ཤེས་ཡོན་ལྷབ་སྦྱང་གི་མཐུན་རྐྱེན་ཆ་ཚང་ཡོད་པའི་ལས་འགུལ་ཅིག་ཨིནམ་ད་དེ་གིས་གཞི་རྟེན་མཐུན་རྐྱེན་གོང་འཕེལ་དང་རྐྱེན་ངན་ཚུ་ལུ་གདོང་ལེན་གྱི་རྒྱབ་སྐྱོར་དེ་མ་ཚད་ལྕོགས་གྲུབ་གོང་འཕེལ་ལུ་ཕན་ཐོགས་ནི་ཨིན་མས། མཐུན་རྐྱེན་གསརཔ་དེ་ཡང་ཐོག་གསུམ་སྦེ་ཡོདཔ་ད་དེ་ནང་སློབ་ཁང་དགུ་དང་ཞལ་འཛོམས་ཁང་གཅིག་དཔེ་མཛོད་ཁང་གཅིག་དང་བརྡ་དོན་འཕྲུལ་རིག་གི་ཁང་མིག་དེ་ལས་གསང་སྤྱོད་དང་ཚན་རིག་བརྟག་དཔྱད་ཁང་ཚུ་ཡོདཔ་ཨིན་མས། ཏེ་དངུལ་ཀྲམ་ས་ཡ་21་དེ་ཅིག་གནས་པའི་མཐུན་རྐྱེན་དེ་གིས་སྦྱོང་བརྡར་འབད་མི་ཚུ་ལུ་ཁྱད་རིག་གོང་འཕེལ་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། ད་རུང་མཐུན་རྐྱེན་དེ་གིས་མ་དོ་བར་ཕྱི་ཁར་སྦྱོང་བརྡར་འབད་སའི་ཐང་གུ་རྩི་ནག་བཏང་ནི་དང་རྩེད་རྐྱབ་ས་དེ་བཟུམ་སྦེ་ར་གྱིབ་རྩེད་རྩེད་ཐང་ཚུ་ཡང་བཟོ་ནི་སྦེ་འདུག། ཏེ་འགོ་དཔོན་ཚུ་གིས་འབད་བ་ཅིན་མ་འོངས་པའི་ནང་དམག་མི་ཚུ་ལུ་ལྕོགས་གྲུབ་དང་ཁྱད་རིག་དང་ལྡནམ་སྦེ་བཟོ་ཚུགས་པ་གིས་མ་ཚད་རྒྱལ་ཁབ་དང་མི་སེར་ལུ་ཞབས་ཏོག་གང་དྲག་བྱིན་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་འཕྲུལ་རིག་དང་ལག་རྩལ་སྦྱོང་བརྡར་ཤེས་ཡོན་གྱི་སྐོར་ལས་གོ་བ་བརྡ་སྤྲོད་མེད་མི་ལུ་བརྟེན་ན་གཞོན་ལེ་ཤ་ཅིག་ལུ་སྦྱོང་བརྡར་ལས་རིམ་གདམ་ཁ་རྐྱབ་ནི་ནང་གདོང་ལེན་བྱུང་སྟེ་ར་ཡོདཔ་ཨིན་མས། ཐིམ་ཕུག་ལུ་སྦེ་འགོ་འདྲེན་འཐབ་མི་འཕྲུལ་རིག་དང་ལག་རྩལ་སྦྱོང་བརྡར་ཤེས་ཡོན་གྱི་འགྲེམས་སྟོན་ནང་ལུ་གྲལ་ཁར་གཏོགས་མི་ཚུ་གིས་འབད་བ་ཅིན་འགྲེམས་སྟོན་འདི་གོ་བརྡ་སྤེལ་ནི་དང་ལྕོགས་གྲུབ་ཡོད་མི་གི་ན་གཞོན་ཚུ་སྦྱོང་བརྡར་ལས་རིམ་ནང་ལུ་འཛུལ་ཞུགས་འབད་ནི་གི་གོ་སྐབས་ཅིག་ཨིན་མས་ཟེར་བཤད་ཅི། སློབ་ཕྲུག་ཚུ་ཆུ་རྩིས་འཁོར་ལོ་ཀ་ཆེན་གྱི་རྩ་བར་ཡོད་པའི་འགྲེམས་སྟོན་ཁང་ཚུ་ནང་འཛོམས་ཏེ་འཕྲུལ་རིག་སྦྱོང་བརྡར་སྤེལ་ཁང་གི་སློབ་ཕྲུག་ཚུ་གིས་གསལ་སྟོན་འབད་མི་མཐུན་རྐྱེན་ཚུ་བལྟ་ནུག། ཏེ་འགྲེམས་སྟོན་འདི་ནང་མི་600་ལྷགཔ་ཅིག་འཛོམས་ཡོདཔ་ད་དེ་ཡང་མང་ཤོས་ཅིག་ར་སློབ་གྲྭ་ཁག་18་ནང་ལས་སློབ་ཕྲུག་ཚུ་ཨིན་མས། འགྲེམས་སྟོན་ལས་རིམ་འདི་སྦྱོང་བརྡར་ལས་རིམ་གྱི་སྐོར་ལས་གོ་བརྡ་སྤེལ་ནི་གི་གོ་སྐབས་ཅིག་སྦེ་ཐོན་ཏེ་འདུག། ང་བཅས་ཀྱིས་རིག་རྩལ་འདི་ག་དེ་སྦེ་ར་བྱིན་ཏེ་ར་འབད་རུང་སྤྲོ་བ་ག་དེ་སྦེ་ར་ལེན་བཅུག་སྟེ་ར་འབད་རུང་ད་ང་བཅས་ལུ་ཨེན་རོལ་མེནཊ་ཟེར་ཞུཝ་མས་སྨོ་ལགས། ཨ་ནི་འོང་ནི་གི་ཨ་ཙི་ཙི་ཨ་ལུ་ཐོབ་ནི་གི་ཨ་ཙི་ཙི་ལཱ་ཁག་བཏངམ་མས་ལགས། སོ་ཨ་ནི་འབདཝ་ད་ལུ་ནཱ་ལུ་གོ་སྐབས་གནང་མི་འདི་གིས་ད་ང་གི་དམིགས་ཡུལ་འདི་ག་ཅི་སྨོ་ཟེར་བ་ཅིན་ཏེ་ནཱ་ཨ་ལུ་འདི་ཚུ་ལུ་སྨོ་ལགས་ང་བཅས་ཀྱི་ཡུཐ་ན་གཞོན་འདི་ཚུ་ལུ་ང་བཅས་ཀྱིས་ད་ད་རེས་ནངས་པ་སི་ཀིལ་ག་དེམ་ཅིག་ཁག་ཆེ་བས་ལགས། ཨ་ནི་འབདཝ་ད་ལུ་སི་ཀིལ་གྱི་ཉམས་མྱོང་ཨ་ནི་སྦེ་ཡོད་གོ་སྐབས་ཨ་ནི་སྦེ་ཡོད་ཟེར་ང་གིས་ནཱ་ཤེས་ཚུགས་ནི་གི་གོ་སྐབས་ཐོབ་ནི་འདི་གིས་ང་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ད་ཚུན་ཚོད་ང་བཅས་གོ་ཝར་མེནཊ་གིས་ཙམ་ཅིག་གོ་སྐབས་ལེན་དོ་ནུག་པ་ལགས། ད་པྲའི་ཝེཊ་གིས་གོ་སྐབས་ལེན་མ་ཚུགས་ཞུ་ནི་ལགས། ད་རེས་བཟུམ་ཅིག་ལུ་ད་རེས་བཟུམ་ཅིག་འབདཝ་ད་ལུ་ང་བཅས་པྲའི་ཝེཊ་ནང་ལུ་གོ་སྐབས་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་ཨ་ནི་ང་བཅས་ལུ་ག་ཅི་ཕན་ཐོགས་པས་ཟེར་བ་ཅིན་ལགས། ང་བཅས་ག་བཟུམ་ཊི་ཝེཊ་ཕེར་ནང་ལུ་ང་བཅས་ཀྱིས་ཨེགསི་པ་ལོར་འབད་ནི་མངམ་ལེ་ཤ་འདུག་ལགས། ཏེ་ང་བཅས་ལུ་ཙམ་ཅིག་མེན་པར་ཁོང་སོ་སོ་ཚུ་ལུ་ཡང་ཕན་ཐོགས་པས་ཞུ་ནི་ལགས། ང་བཅས་པྲའི་ཝེཊ་ཨིན་སི་ཊི་ཊིའུཊ་ཅིག་གིས་ང་བཅས་ལུ་ཨ་ནི་བཟུམ་ཨོ་པོར་ཅུ་ནི་ཊི་བྱིན་དོ་ཟེར་ལགས། ཊི་ཝེཊ་གིས་ལའིཀ་ང་བཅས་ནཱ་འབད་དགོ་མི་འདི་ར་སི་ཊུ་ཌེནཊ་ཚུ་ལུ་ལའིཀ་ཨེཌ་ཝར་ཊའིསི་མེནཊ་བྱིན་དོ་བཟུམ་ཅིག་ལགས། ཁོང་ཚུ་ལུ་ལའིཀ་སི་ཀིལ་ཌི་ཝེ་ལོབ་འབད་ནི་དང་ཏེ་ཁོང་ཚུ་སྤྲོ་བ་སྐྱེ་སྦེ་ལྷབ་དོ་འོང་ཟེར། ག་ཅི་ཅིག་ང་བཅས་ཕིའུ་ཅར་ནང་དགོཔ་ཟེར་རུང་སི་ཀིལ་མེད་པ་ལགས། དེ་དང་གཅིག་ཁར་འགྲེམས་སྟོན་ལས་རིམ་འདི་གིས་བཟོ་གྲྭ་དང་འབྲེལ་བའི་རིག་རྩལ་དང་སྤེལ་ཁང་དང་བཟོ་གྲྭ་ཚུ་གི་བར་ན་མཉམ་འབྲེལ་སྒྲིང་སྒྲིང་བཟོ་ནི་དེ་ལས་ཕོ་མོ་འདྲ་མཉམ་དང་གྲལ་ཚུད་ཡར་དྲག་གཏང་ནི་དང་ན་གཞོན་ཚུ་ལུ་རིག་རྩལ་གོང་འཕེལ་ལས་རིམ་ཚུ་ནང་ལས་ཕར་འཛུལ་ཞུགས་འབད་ནི་ནང་སེམས་ཤུགས་བྱིན་ཚུགས་པའི་རེ་བ་འདུག། ཏེ་འགྲེམས་སྟོན་འདི་ད་རིས་ལས་འགོ་བཙུགས་ཏེ་ད་རིས་ཀྱི་སྤྱི་ཟླ་མཇུག་ཚུན་ཚོད་ཐིམ་ཕུག་དང་བུམ་ཐང་དེ་ལས་བཀྲ་ཤིས་སྒང་དང་བསམ་གྲུབ་ལྗོངས་མཁར་ཚུ་བརྩིས་ཏེ་རྫོང་ཁག་བཞི་ནང་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་གེ་ལགས། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་བྱང་ཕྱོགས་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་དང་པ་ར་རང་ཟླ་2པའི་གི་ཚེས་6གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་གི་ཆུ་ཚོད་9དང་སྐར་མ་13ལས་བཟངམ་ལས་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི། གཉེན་རྐྱབ་ནི་དང་རིག་གནས་རྩིས་ལྷབ་ནི་དེ་ལས་ལེགས་པའི་བསྟུན་གྲོས་འབད་ནི་དང་རྩེད་རིགས་འགོ་བཙུགས་ནི་ཚུ་ལེགས་ཤོམ་ཡོད་དེ་ར་འབད་རུང་ཁང་བཟང་རབ་གནས་འབད་ནི་དང་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་དང་ས་གཞི་དང་འབྲུ་ནོར་ཕྱི་འབྲེལ་ཚོང་འབྲེལ་འཐབ་ནི་དེ་ལས་ཁྱིམ་གསརཔ་ནང་ལུ་འཛུལ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཕྱི་རུ་གི་ཆུ་ཚོད་4དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་2པའི་གི་ཚེས་7གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་གི་ཆུ་ཚོད་8དང་སྐར་མ་1ལས་ཉིནམ་ཆུ་ཚོད་2ཚུན་བཟངམ་ལས་ཁྱིམ་གསརཔ་ནང་ལུ་འཛུལ་ནི་དང་རིག་གནས་རྩིས་ལྷབ་ནི་བང་མཛོད་བཙུགས་ནི་དང་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་དང་ལམ་འགྲུལ་འབད་ནི་ཚུ་ལེགས་ཤོམ་ཡོད་དེ་ར་འབད་རུང་ལྷ་སྲུང་གསོལ་ནི་དང་རབ་གནས་འབད་ནི་དར་འཕྱར་ནི་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་ཉིནམ་གི་ཆུ་ཚོད་2དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་ལས་རིམ་འདི་གསན་གནང་ལགས། རང་ཟླ་2པའི་ཚེས་7ལས་འགོ་སྤྱི་ཟླ་3པའི་སྤྱི་ཚེས་25ལས་27ཚུན་ཉིན་གྲངས་གསུམ་གྱི་རིང་དགེ་ལེགས་ཕུག་ལུ་པད་གླིང་གྲྭ་ཚང་ནང་སྤྱིར་སྟོན་འགྲོའི་སྐུ་རིམ་དང་བྱེ་བྲག་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གེགས་མེད་ཡིད་བཞིན་དུ་འགྲུབ་པའི་སྐུ་རིམ་ལུ་དམིགས་ཏེ་ལྷ་མོ་སྔགས་སྲུང་རྡོ་རྗེ་དྲག་མོའི་མདོས་ཆོག་དང་གཏོར་སྣ་སྒོ་གསུམ་མི་ཁ་ས་སྒོ་གནམ་སྒོ་ཐུན་གསུམ་བདུན་ཟུར་སོགས་ལོ་འཁོར་12ཀྱི་གཏོ་བཅོས་རིམ་གྲོ་གནང་ལེ་ཨིནམ་ལས་དད་མོས་ཅན་ཡོངས་ཀྱིས་རང་སོའི་ལོ་དང་ཞག་ཆ་གི་སྔར་ལུས་ལུ་གླུད་གཟུགས་དང་འབྲུ་སྣ་སོགས་ཕུལ་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་དྲུང་ཆེན་དང་གཅིག་ཁར་17293629གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་ཡེ་སེ་སྤང་ལུ་སེམས་ཅན་གྱི་འདྲ་པར་བཟོ་ནི་གི་འཕྲུལ་ཆས་མཁོ་སྒྲུབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་3པའི་སྤྱི་ཚེས་30གི་ཉིནམ་ཆུ་ཚོད་1གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་17795736ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་55%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་གནང་། ཁ་ཚིག་འགན་ལེན་ཚུ་www.bbs.bt གི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་འདི་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་ཡེ་སེ་སྤང་དང་དབང་འདུས་ཕོ་བྲང་བ་འཇུ་གི་ས་ཁོངས་གཉིས་ནང་ལུ་སི་ཊྲསི་དང་ཀེ་བ་ཐོན་སྐྱེད་ལས་རིམ་གྱི་དོན་ལུ་ལག་ཆས་དང་མཁོ་ཆས་མཁོ་སྒྲུབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་བཞི་པའི་སྤྱི་ཚེས་6གི་ཉིན་མ་ཆུ་ཚོད་1གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དུས་ཚོད་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795763ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོག་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། རྒྱལ་ཡོངས་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕུན་ཚོགས་གླིང་ལུ་སྡོད་སའི་སྒྲིང་ཁྱིམ་བཟོ་སྐྲུན་དང་ཡར་རྒྱས་ཀྱི་ལཱ་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.nppf.org.bt ནང་ལས་ཕབ་ལེན་འབད་དེ་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་27ཉིན་མ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17851689དང་kunzang.tenzin@nppf.org.bt ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་ལས་རོགསཔ་གཉིས་དང་པར་སྟོན་ཞུན་དག་པ་གཉིས་པར་བཏབ་མི་གཅིག་སྒྲ་བཟུང་མི་གཅིག་དེ་ལས་པར་རིས་བཟོ་བཀོད་པ་གཅིག་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་གསུམ་པའི་སྤྱི་ཚེས་31གི་ནང་འཁོད་དུ་བཙུགས་གནང་། ཁ་གསལ་གྱི་དོན་ལུ་322600 དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་སྦེ་ཧེ་མ་ག་འོང་མི་མི་ངོམ་35ལུ་སྤྱི་ཟླ་བཞི་པའི་སྤྱི་ཚེས་13ལས་22ཚུན་བི་ལཱསི་ཊར་གྱི་སློབ་སྦྱོང་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་སློབ་རིམ་10པའི་སྐུ་ཚེ་ལག་ཁྱེར་འདྲ་དང་ངོ་སྤྲོད་ལག་ཁྱེར་འདྲ་དེ་ལས་ཉོགས་མེད་ལག་ཁྱེར་ཚུ་གསལ་སྟོན་འབད་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་9གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་བསྟན་འཛིན་རྡོ་རྗེ་དང་གཅིག་ཁར་77854630 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱི་ལོ་2026གི་ལོ་ལུ་མགར་ས་རྫོང་ཁག་ལུ་ན་ན་རྒེད་འོག་ནང་ལུ་དབྱར་རྩྭ་དགུན་འབུབ་འཐུ་བའི་སྐབས་སྲུང་སྐྱོབ་ཚུ་དམ་དམ་སྦེ་སྲུང་ནི་ཟེར་ཨིནམ་ལས་གཞན་རྫོང་ཁག་གི་མི་སེར་དང་ཕྱིའི་མི་ཚུ་ལྷམ་འཛུལ་དང་ཚུལ་མིན་གྱི་ཐོག་ལས་ལུ་ན་ན་རྒེད་འོག་གི་ས་གོ་ནང་ལུ་བྱོན་མ་གནང་ཟེར་རྒེད་འོག་དང་རྫོང་ཁག་བདག་སྐྱོང་གི་ཁ་ཐུག་ལས་ཧེ་མ་ལས་ར་དྲན་སྐུལ་ཕུལཝ་ཨིན་མས། ག་དེམ་ཅིག་སྦེ་གསལ་བསྒྲགས་འདི་ལུ་མ་གནས་པར་བྱ་སྟབས་མ་བདེཝ་རེ་ཐོན་པ་ཅིན་རྒེད་འོག་དང་རྫོང་ཁག་བདག་སྐྱོང་གིས་ཉེན་ཁ་མེད་པ་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འཕུར་འགྲུལ་འབད་ནི་གི་དོན་ལུ་འཛུལ་སྒོ་གི་ས་གོ་དེ་འཕུར་འགྲུལ་མ་འབད་བའི་གི་ཆུ་ཚོད་3གྱི་ཧེ་མ་སྒོ་ཕྱེ་བཞག་ནི་དང་དེ་བཟུམ་སྦེ་འཕུར་འགྲུལ་འབད་ནི་གི་དུས་ཡུན་ཆུ་ཚོད་1ཡོལ་ཟེརཝ་ད་ལུ་སྒོ་བསྡམ་ནི་ཟེར་ཨིན་མས། འཕྲལ་ཁམས་ཅིག་ཁར་འཕུར་འགྲུལ་པ་ཚུ་གིས་དུས་ཚོད་ནང་འཁོད་མ་ལྷོད་པར་གནམ་གྲུའི་འཛུལ་ཞུགས་འབད་ནི་ནང་ལུ་བྱ་སྟབས་མ་བདེཝ་ཐོན་ཏེ་གི་སྦེ་ཡོད་ཟེར་ཨིནམ་ལས་ག་ར་གིས་འཕུར་འགྲུལ་མ་འབད་བའི་གི་ཆུ་ཚོད་2ཀྱི་ཧེ་མ་ལྷོདཔ་སྦེ་འོང་དགོ་ཟེར་ཨིན་མས། ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་བསྐྱེད་དེ་ར་ཡོད་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲུག་མི་སྔོ་ལྗང་ཚུ་གིས་རྒྱལ་ཡོངས་སྔོ་ཚལ་གོང་འཕེལ་ལྟེ་བའི་ནང་འཕྲུལ་རིག་ཞབས་ཏོག་སྤྲོད་ནི་གི་དོན་ལུ་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་3པའི་སྤྱི་ཚེས་30ཉིན་མ་ཆུ་ཚོད་1གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་g@moal.gov.bt དང་སྐལ་བཟང་དབང་མོ@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་4པའི་སྤྱི་ཚེས་15ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་ཀ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་མས། ཁྲལ་བཏབ་ཅི་ལགས་དུས་ཅི་གི་ལགས། དུས་ཅི་མ་བཏབ་ལགས། མ་བཏབ་ཡ་ལགས། མ་བཏབ་མ་བཏབ། བཏབ་ད་བཏབ་ད་ང་ཡ་ཨོན་ལའིན་སྦེ་བཏབ་ད། བེ་ཊ་ཨེཔ་ནང་ལས་བཏབ་ད། ཁྲལ་བཏབ་འོང་ཡི་ཟེར་ལགས། ཚོང་གི་ཁྲལ་བཏབ་པ། ཁྲལ་བཏབ་མ་ཚུགས་པ་ཏེ་ལཱ་ཁག་རྐྱབ་ཅི་ལགས། ལཱ་གིས་མ་ཐོབ་ད་རུང་ཚོང་འགོ་དང་པ་སྦེ་འབད་ནི་དེ་གིས་ཏེ་ཚོང་ག་དེ་སྦེ་ཁྲལ་ག་དེ་སྦེ་བཏབ་ནི་ན་མ་ཤེས་པར་འགོ་དང་པ་འབད་ནི་དེ་གིས་ཏེ་ནཱ་ཆ་རོགས་ཅིག་གིས་སླབ་དེ་འབདཝ་ལགས། ནཱ་BCCIགི་ཡིག་ཚང་ནང་ལུ་ནཱ་ཆ་རོགས་འབད་ནི་དེ་ཟེར་སྒེར་གྱི་ཡིག་ཚང་ཅིག་བཙུགས་ནུག་པ་ལགས། ཨ་ནི་འབད་ནི་དེ་གིས་ད་རེས་ནཱ་འོང་སོང་པ་ཨིན་པས་རོགས། ག་ར་མ་ཐུབ་ཐུབ་སྦེ་ག་རོགས་ང་བཅས་བཟུམ་ཚོང་ལཱ་འབད་མི་ཚོང་ཁྲལ་བཏབ་མ་ཤེས་མི་ཚུ་གིས་དེ་ལས་གནམ་མེད་ས་མེད་ཕན་ཐོགས་པས་ཞུ་ནི་ལགས། ཨིན་ར་ནི་ཊེན་འབད་ཡི་པ་ལགས། DRC ནང་ལས་ཊེན་འབད་སྦེ་སར་ཊི་ཕའིཌ་འབད་སྦེ་ཊེགསི་ཨིན་ཊར་མི་ཌི་ཡེ་རི་ཟེར་སླབ་སྦེ། On behalf of taxpayer, VAT, small དང་ཀོ་ཊེཇ་དེ་ཚུ་གི་དོན་ལས་བེ་ཊར་ཕའི་ལིང་ཟེར་བ་ལགས། ང་བཅས་ཨེཔས་ཅིག་ཨ་ནཱ་ནང་ལས་ཕའིལ་འབད་སྦེ་བྱིན་དོ། ང་བཅས་ཀྱི་རོགས་ཆ་རོགས་ང་བཅས་མ་ཤེས་མི་ཚུ་ཆ་རོགས་འབད་བྱིན་མས། དེ་ལས་ཅིག་ཨམ་ཅིག་དང་ཅིག་ཕོག་མི་ལུ་ཅིག་ང་ཟེར་ལགས། ཁ་གསལ་སྦེ་གསུངས་འདུག། དེ་ནང་ག་དེམ་ཅིག་སེལ་འགྱོཝ་མས། དེ་ལས་མནཐ་ནང་ག་དེམ་ཅིག་ཨིམ་པོརཊ་འབད་འོང་ག་མེད་པས་ག་ཨ་ནི་ཚུ་ག་ར་ཨ་ནི་ཌི་ཊེལ་འབག་འགྱོ་ཡི། དེ་ལས་ཨ་ནི་ཨོན་ལའིན་འབད་སྦེ། This year གི་ཨ་ནི་མཱརཆ་མནཐ་ནང་ལུ་བཏབ་དགོ་ཟེར་ཨ་ནི་སྦེ་གོ་ཡི་པ་ལགས། ད་ཨ་ནི་འབད་ནི་དེ་གིས་ང་ད་རིས་ཕའིནཌ་ཨའུཊ་ཅིག་འབད་སྦེ་དེ་ནི་ཊེགསི་དེ་ག་དེམ་ཅིག་ཕོགཔ་མས་ག་བལྟ་འོང་ཡི་ཟེར་ལགས། ཏེ་བེ་ཊར་ཌའུན་ལོཌ་འབད་སྦེ་བེ་ཊར་ནང་བཙུགས་སྦེ་དེ་ལས་ཨ་ནི་འབག་སྦེ་ཏེ་ཡར་རེ་བི་ནིའུ་ནང་འགྱོཝ་ད་ཏེ་ཏིག་ཏིག་སྦེ་བཏབ་བཏུབ་པས་ལགས། བེ་ཊར་ནང་ཐོནམ་ད་ཏེ་རོགས་ཁྲལ་ཨ་ནེམ་ཅིག་ཕོག་པས་ཟེར་ཨ་ནི་སྦེ་གསུངས་ཏེ་ལགས། ཏེ་ཨ་ནི་སྦེ་བཏབ། མཱརཆ་31ནང་འཁོད་ནང་ཏེ་བཏབ་དགོ་ཟེར་ཧེ་མ་ལས་ར་ཨ་ནི་སྦེ་ལོ་རྒྱུས་གོ་ཡི་པ་ལགས་ཨ་ནི། གལ་སྲིད་ནཱ་གིས་སྤྱི་ལོ་2025ལུ་ཚོང་ལཱ་གསརཔ་ཐོ་བཀོད་འབད་དེ་ཐོ་བཀོད་ལག་ཁྱེར་གསརཔ་ཨིན་རུང་ཡང་སྤྱི་ལོ་2025ཡི་འོང་འབབ་རྩིས་ཐོ་ཁྲལ་གྱི་རིམ་ལུགས་ཐོག་སྙན་ཞུ་འབད་དགོཔ་ལས་ག་ར་གིས་ཐུགས་ཁར་བསྣམས་ཏེ་སྙན་ཞུ་འབད་གནང་། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ང་དང་ངེ་གི་ཆ་རོགས་ཚུ་མགར་ས་ལུ་སྡོད་པའི་ཚེ་ཞབས་དྲུང་རིན་པོ་ཆེ་བཞུགས་པའི་གནས་པའི་ཁྱིམ་དང་མགར་ས་རྫོང་ནང་དང་ཕུ་ཆུ་འོག་པའི་སྲང་ལམ་ཚུ་ད་ལྟོའི་བར་ན་ཡང་ཡོད་མི་འདི་བལྟ་ཡི། ད་རུང་ས་གནས་ནང་གི་མི་རྒན་ཤོས་ཚུ་ལུ་དྲི་ཞིནམ་ལས་མགར་ས་རྫོང་གི་ཆགས་རབས་ཚུ་ལེགས་ཤོམ་སྦེ་ཧ་གོ་ཚུགསཔ་མ་ཚད་ རྫོང་ཁག་འདི་གི་རྒྱ་ཚད་འདི་སྦོམ་ཤོས་ཅིག་དང་མི་རློབས་འདི་ཉུང་ཤོས་ཅིག་ཨིནམ་ང་གིས་ཤེས་ཚུགས་ཅི། དེ་ལས་ནངས་པ་བཟུམ་ཅིག་ལས་མགར་ས་ལས་ལ་ཡ་ཁ་ཐུག་ལུ་འགྲོ་འགྲུལ་འབད་དེ་ཉིནམ་གཉིས་ཀྱི་ཤུལ་ལས་ལ་ཡ་ལུ་ལྷོད་དེ་ལ་ཡ་གི་གཡུས་ཚན་ཚུ་བཤལ་ཏེ་ཁོང་གི་ལམ་སྲོལ་མ་འདྲཝ་ཚུ་མཐོང་ཚུགས་ཅི། ང་ལ་ཡ་གི་གཡུས་ཚུ་བཤལ་ཏེ་སྦེ་དེ་ཁའི་ལམ་སྲོལ་དང་མི་ཚུ་གི་འཚོ་བའི་གནས་སྟངས་ལེགས་ཤོམ་སྦེ་ར་ཤེས་ཚུགས་པའི་མཐའ་མ་ད་རིས་ང་ལ་ཡ་ཁ་ཐུག་ལས་ཚ་རི་རྒྱ་ཐང་ལུ་ལམ་འགྱོ་ནི་སྦེ་ཨིན། མོ་གི་མིང་ཨམ་འཕྲིན་ལས་སྒྲོལ་མ་ཟེར་སླབ་མས། ང་ལ་ཡ་ལུ་སྡོད་པའི་སྐབས་ངེ་གི་གནསཔོ། ཁོ་གི་མིང་ཨཔ་ཀུན་ལེགས་རྡོ་རྗེ་ཟེར་ནི་དང་ཨམ་འཕྲིན་ལས་སྒྲོལ་མའི་རྨགཔ་ཨིན། ང་ལམ་འགྲུལ་འབད་བའི་སྐབས་ཁོ་ངེ་གི་ལམ་སྟོན་པ་སྦེ་ཚ་རི་རྒྱ་ཐང་ཚུན་ཚོད་འཁྱིད་ནི་ཨིན། ཅིག་ཤ་པ་ལགས། ལགས་སོ། ཅིག་ང་ད་གེ་ལགས། དེ་ས་ལེགས་ཤོམ་སྦེ་བྱོན་ཤིག་ལགས། ལགས་སོ་ཨ་མ་ལོ་ངོམ་ད་ཅིག་གེ་བཏུབ་ག། ལགས་སོ་ལགས་སོ་ལགས། ལེགས་ཤོམ་སྦེ་བྱོན། ལགས་སོ། ཏེ་ཕར་ག་ཅི་ག་ཅི་དགོ་པས་ན་སྐོར་རྐྱབ་ལགས། ལགས་སོ་ལགས་སོ། བཏུབ་ཨ་མ་བཏུབ། ང་ལ་ཡ་ལས་ཚ་རི་རྒྱ་ཐང་ཁ་ཐུག་ལུ་འགྱོཝ་ད་ཆུ་དང་གངས་སྦོམ་ལེ་ཤ་ཅིག་བརྒལ་དགོཔ་ཡོད་ཟེར་སླབ་མས། ལ་ཡ་གི་གཡུས་འདི་རྒྱ་མཚོའི་མཐའ་མ་ལས་མཐོ་ཚད་མི་ཊར་4200་དེ་ཅིག་གི་ས་ཁར་ཆགས་ཏེ་འདུག། ང་བཅས་ཀྱིས་ལམ་འགྲུལ་འབད་སའི་ས་གོ་གི་མཐོ་ཚད་འདི་དེ་བ་ཡང་མཐོ་སྦེ་འགྱོ་དགོཔ་འབདཝ་ལས་སེམས་ཁར་ཚ་གྱང་སྦོམ་ཤོས་ར་ལ་ཐོག་ཁ་ལས་ཕར་འགྱོཝ་ད་ལཱ་ཁག་བཏང་ནི་འདི་ཨིན། ཨིན་རུང་ས་ཆ་འདི་ཁ་ལས་ཕར་འགྱོ་བའི་སྐབས་ཆུ་ཚུ་ག་ནི་བ་བསིལ་བའི་ཁར་གཙང་ཏོག་ཏོ་སྦེ་མཐོངམ་མ་ཚད་སྔོ་སྨན་གྱི་རིགས་ཚུ་ཡང་ལེ་ཤ་མཐོང་ནི་འདུག། ཏེ་ས་གནས་འབད་བ་ཅིན་སྤུ་སྤུ་ཟེར་ས་ལུ་ལྷོད་དེ་ཡོད་ལགས། ཏེ་ཨ་ནཱ་ལས་ཡར་འགྱོཝ་ད་ལུ་ལམ་དང་རི་ཐམས་ཅད་མེ་ཏོག་ཚུ་གིས་གང་སྟེ་གི་སྦེ་འདུག་ས་ལགས། ཏེ་འདི་ཡང་ཧེམ་དཀརཔོ་སེརཔོ་ཏེ་རྣམ་པ་སྣ་ཚོགས་སྦེ་ཤར་ཏེ་འདུག་ལགས། དེ་ཚེ་ཨ་ནེམ་ཅིག་ཁར་ལུ་འབད་བ་ཅིན། ཏེ་ནཱ་ལས་ཡར་འགྱོཝ་ད་ལུ་ཅིག་འདི་ཨ་ནི་མས་ལགས། ཨུབ་ཅུ་ཟེར་སླབ་མས་ལགས་ཨ་ནི་མིང་འདི་ལགས། ད་ཨ་ནི་འདི་ང་བཅས་ཀྱིས་ག་ཅི་འབད་འོང་ཟེར་བ་ཅིན་ཨ་ནི་ལས་ཨ་ནི་སྦེ་འཇིབ་འཇིབ་ནི་མས་ལགས། ཏེ་ཆརཔ་རྐྱབ་པ་ཅིན་ཨ་ནི་སྦྲང་རྩི་བཟུམ་སྦེ་ལྟེམ་ལྟེམ་གང་སྟེ་སྦེ་ལོ་རྒྱུས་འདུག་ལགས། ཨ་ནི་མེ་ཏོག་ནང་ན་ལུ་ལགས། ད་ཆརཔ་མ་རྐྱབ་ནི་འདི་གིས་གནམ་མེད་ས་མེད་ཅིག་མིན་འདུག་ལགས། ད་ཨ་ནི་བཟུམ་སྦེ་ད་རུང་ཏེ་མར་ཁ་ཐུག་འགྱོ་བ་ཅིན་ཏེ་ང་ག་ཏེ་ཤེས་ད་དེ་འབད་ས་ཅིག་བཞུགས་བཞུགས་ས་ཡོད་ལགས། ང་བཅས་ར་གི་ཏེ་སྨན་ལྗོངས་འབྲུག་གི་རྒྱལ་ཁབ་འདི་ཏེ་ག་ར་ང་ངོ་ཤེསཔ་འདྲཝ་ཅིག་འབད་བ་ཅིན་ག་ཏེ་འགྱོ་སྟེ་འབད་ས་ཅིག་རུང་ཏེ་རང་ཕོ་སྟོངམ་སྦེ་ལུས་ཏེ་འདི་ཏེ་ཤི་ནི་གི་ཉེན་ཁ་མི་མཐོང་པས་ཟེར་ཞུ་ནི་ལགས། ཏེ་ཨ་ནཱ་ལས་ཡར་འགྱོ་བ་ཅིན་རང་ཚེམ་རེ་མེད། ངོ་འདི་ཤེས་དགོ་མས་ལགས་རང་གིས་ལགས། ཨ་ནི་འདི་ལགས་ལ་ཁའི་སྒོགཔ་ཟེར་ཨ་ནི། མར་རབ་ཏུ་འདི་བཟའ་མི་བཏུབ་པས། ཨ་ནི་ལྟོ་སྦེ་ལགས། ཨ་ནི་སྒོགཔ་ཅོག་ར་འཐདཔ་སྦེ་ལགས། ཨ་ནི་དྲིམ་འདི་ཚུ་ཡང་ད་ཨ་ནི་སྦེ་ཕུ་སྦེ་དྲིམ་གནང་པ་ཅིན་ཨ་ནི་སྒོགཔ་གི་དྲིམ་འོང་ནི་འདུག་ལགས། ཨ་ནཱ་ལགས་ཅིག་ཨ་ནི་མེ་ཏོག་ལགས། ང་བཅས་ཀྱི་སྒོགཔ་གི་མེ་ཏོག་ཅོག་ར་འཐདཔ་སྦེ་ལགས། ཨ་ནཱ་ལགས་གཟིགས་ཤིག་ལགས། ཨ་ནི་ནང་ན་འདི་མེ་ཏོག་ཨ་ནི་ཨ་ཙི་ཙི་སོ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 ་ཙམ་ཅིག་སྦེ་འདུག་ལགས། མ་པ་བཟོ་རྣམ་འདི་ང་བཅས་ཀྱི་སྒོགཔ་གི་མེ་ཏོག་ཅོག་ར་འཐདཔ་སྦེ་ལགས། ཨ་ནི་སྦེ་ལགས། ཏེ་ཨ་ནི་འདི་ང་བཅས་ར་གི་ནང་པའི་གི་སྨན་བཟོ་ནི་གི་ཅིག་ཨིན་མས་ལགས་ཨ་ནི་ལགས། ནཱ་ཁོང་གི་ཨི་ཁ་གི་མི་འདི་ཚུ་གིས་འབད་བ་ཅིན་གཡག་གོ་གོ་ཟེར་སླབ་མས་ལགས། ཏེ་ནང་པའི་གི་ཏེ་རོགས་ཏེ་ནང་པའི་གི་ཁ་ཐུག་ལས་འབད་བ་ཅིན་མིང་ག་ཅི་ཨིན་ན་མི་ཤེས་པས་ལགས། ད་ལྟོ་ཨ་ནི་འདི་སྨན་སྦེ་ཏེ་ལག་ལེན་འཐབ་པའི་གི་ལོ་རྒྱུས་ཅིག་ཨིན་མས་ལགས། ཨ་ནི་འདི་ལགས། ད་ལྟོ་ཏེ་ཆུང་ཀུ་སྦེ་མཐོང་མས་པ་ལགས་ཨ་ནི་འདི་ལགས། ད་ལམ་ད་སྦོམ་སྦེ་ཡོད་པ་ཅིན་ང་སྟོན་གེ་མས་ལགས། ཨ་ནི་འདི་ད་ཆུང་ཀུ་སྦེ་འདུག་ལགས། སྦོམ་ཨ་ནི་སྦེ་ཏེ་ཀི་བ་བཟུམ་སྦེ་ར་ཐལ་བའི་གི་ལོ་རྒྱུས་སླབ་མས་ལགས་ཁོང་གིས་ལགས། ལམ་འདི་ཁ་ལས་ཕར་འགྱོཝ་ད་ཁ་ཡར་འཛེག་མ་དགོ་པར་ཆུའི་མཐའམ་ད་དེ་ར་ཡོདཔ་ལས་ལམ་བདེ་ཏོག་ཏོ་སྦེ་ཡོད་པའི་གུ་གནམ་བྱཱར་འབད་ནི་འདི་གིས་མཐའ་འཁོར་ཚུ་ཡང་སྔོ་ལྡེམ་ལྡེམ་སྦེ་ག་ནི་བ་མཛེས་པས། ད་ང་ད་ལྟོ་བ་ཅི་ཟམ་པ་ཟེར་ས་ལུ་ལྷོད་དེ་ཡོད་པས་ལགས། ཏེ་ས་གནས་འདི་ཁ་ལུ་ལྷོད་དེ་བལྟཝ་ད་ལུ་ངེའི་རྒྱབ་ཁ་ལུ་བལྟ་བ་ཅིན་ཏེ་གངས་ཅན་སྟག་ཟེར་མི་འདི་གནམ་མེད་ས་མེད་གཟི་བརྗིད་དང་ལྡནམ་སྦེ་ཏེ་མཐོང་ནི་འདུག་ཟེར་ཞུ་ནི་ལགས། ལ་ཡ་གི་མི་ཚུ་གིས་གངས་འདི་ལུ་གུས་ཞབས་དང་བཅསཔ་སྦེ་བཞགཔ་ཨིན་མས། ཁོང་ཚུ་གིས་འབད་བ་ཅིན་སེམས་ཅན་སྟག་འདི་ ལོ་རེ་བཞིན་དུ་འགངས་ཆེན་ཏེ་མཇལ་བར་འོང་དོ་ཡོདཔ་སྦེ་སླབ་མས། ལོ་རེ་ཚར་རེ་མཇལ་འོངམ་ད་ཁོ་འགྱོ་ས་ལམ་ཁར་སེམས་ཅན་ཡོད་པ་ཅིན་ཏེ་ནི་ཐུག་དགོ་ད་ཏེ་རོགས་ནཱ་ཤེས་ཏེ་གི་ཡར་འགྱོ་མར་འགྱོ་ཨ་ནི་སྡོད་ནི་མེད་ལགས། ཡར་ཉིནམ་གཅིག་ཏེ་ཅིག་ཡར་གངས་ཅན་ལྟ་མཇལ། གངས་ཅན་ལྟ་སྡོད། གངས་ཅན་ལྟ་ལས་ཨ་ནི་གངས་ཅན་ལྟ་མཇལ་ཚརཝ་ཅིག་ཏེ་མར་ལོག་ཡར་ཡོད་ལགས་དགོན་མགར་ས་ལུ། ང་བཅས་རའི་རྒྱལ་ཁབ་ནང་ལྟ་བཤལཔ་ཚུ་གིས་ས་ཁ་མཐོ་ས་ལས་ཕར་ལམ་འགྲུལ་འབད་དེ་འགྱོ་སའི་ལམ་གཙོ་བོ་ཅིག་ཨིན། དེ་ཡང་སྤ་རོ་འབྲུག་རྒྱལ་རྫོང་ལས་འཛུལ་ཏེ་མགར་ས་ལས་ཐོན་ནི་དང་ལ་ལུ་གིས་སེ་ཕུ་ལས་ཐོན་འགྱོ་བའི་ཁར་ལམ་རིང་ཤོས་ར་བུམ་ཐང་དུར་ཁ་ཐུག་ལུ་ཐོན་འགྱོ་བའི་སྐབས་ཨིན་མས། ལྟ་བཤལཔ་ཚུ་ལ་བཤལ་རྐྱབ་སྟེ་འགྱོ་ནི་གི་དོན་ལུ་བྱ་སྟབས་བདེ་ཏོག་ཏོ་དང་ས་གནས་དགའ་ཤོས་ཚུ་གི་གྲངས་སུ་ཚུད་དེ་ཡོདཔ་ཨིན། ཨིན་རུང་རྒྱལ་ཁབ་ནང་ལམ་འགྱོ་ནི་གི་ས་ཆ་ཚུ་གི་གྲས་ལས་ལཱ་ཁག་ཤོས་ཅིག་ཨིན། ད་འབདན་ནཱ་གངས་ཅན་རྟ་གི་ཏེ་རྩ་བ་ར་ལྷོད་ཅི་མས་ལགས། ད་ཅི་མཇལ་མི་འདི་གངས་ཅན་རྟ་འདི་ཨ་ནཱ་བར་ན་ལུ་ལ་ཆེན་སྦོམ་ཅིག་འདུག་ལགས། ཏེ་ཕར་ལས་སྦེ་བལྟ་ཡི་ལགས། ད་ཅི་འདི་ཏེ་ནཱ་སྦོ་ལོགས་ཁར་མཇལ་བལྟ་བའི་ཁར་ལུ་གནམ་མེད་ས་མེད་གཟི་བརྗིད་ཆེ་ཏོག་ཏོ་སྦེ་མཐོང་ནི་འདུག་ས་ལགས། ད་འདི་ད་ལྟོ་འབད་བ་ཅིན་ས་བོན་ལས་བཀབ་སྦེ་ཡར་ག་དེམ་ཅིག་རིངམ་ཨིན་ན་འདི་ང་བཅས་ཀྱིས་ཏེ་ཧིང་སངས་ས་སྦེ་འདི་མཇལ་མི་ཚུགས་པས། ཨིན་ནི་འབད་ས་ཅིག་རུང་ཏེ་ཁཝ་འདི་ག་དེ་སྦེ་ཆགས་ཏེ་ཡོདཔ་ཨིན་ན་གནམ་བྱཱར་དེམ་ཅིག་ལུ་ཧིང་སངས་ས་སྦེ་ལགས། དེ་གི་ཐོག་ཁ་ལུ་གནམ་མེད་ས་མེད་སྦོ་ལོགས་ཁར་མཇལཝ་ད་འདི་ཧིང་ཁར་རླུང་མ་འཁྱིལ་སི་སི་སྦེ་འབད་ར་མི་ཚུགས་པས་ལགས། ཡར་ཕར་ཁ་ཐུག་བརྒལ་འགྱོ་མི་འདི་ང་བཅས་ཐིམ་ཕུག་ཟམ་པ་ཟེར་ཨ་ནི་རྐང་ཟམ་ཆུང་ཀུ་ཅིག་བཙུགས་ཏེ་འདུག་ལགས། འབྲུག་རྒྱལ་ཁབ་འདི་ཧི་མ་ལ་ཡའི་གངས་ལྗོངས་ནང་ཆགས་ཏེ་ཡོདཔ་ལས་ང་བཅས་རའི་རྒྱལ་ཁབ་ནང་གངས་རི་སྦོམ་མཐོ་ཚད་མི་ཊར་7000ལྷགཔ་སྦེ་ཡོད་མི་18དེ་ཅིག་ཡོདཔ་ཨིན། གངས་ཅན་རྟ་གི་མཐོ་ཚད་འདི་ཡང་མི་ཊར་7000དེ་ཅིག་ཡོདཔ་ལས་གངས་རི་འདི་སྦོམ་ཤོས་ཚུ་གི་གྲས་ཁར་ཨིན། ཕྱི་ལྟ་བཤལཔ་ཚུ་གི་དོན་ལུ་མིང་གཏམ་ཅན་ཅིག་འབད་རུང་ཨ་ནི་གངས་ཅན་ཚུ་གི་ཐོག་ཁར་འཛེག་ནི་ལུ་ཉེན་ཁ་སྦོམ་ཡོདཔ་མ་ཚད་ལཱ་ཁག་ཡོདཔ་སྦེ་བརྩིཝ་ཨིན། ལ་ཡ་ལས་ཆུ་ཚོད་6དེ་ཅིག་རྟ་དང་གཅིག་ཁར་ལམ་འགྲུལ་འབད་དེ་འོངམ་ད་གངས་ཅན་རྟ་གི་རྩ་བར་ཞག་གཅིག་ཉལ་དགོ་པས། ས་ཆ་འདི་གི་མིང་གླིང་སྨད་ཐང་ཟེར་སླབ་མས། ཤུག་པ་ཤིང་དང་དུང་ཤིང་སྐྱེ་སའི་ས་གོ་འདི་གླིང་སྨད་ཐང་ལས་རྫོགསཔ་མས། ས་གནས་འདི་བརྒལ་འགྱོ་བའི་སྒང་ལས་ལ་སྦོམ་གྱི་སྔོ་ཤིང་དང་མེ་ཏོག་རྐྱངམ་ཅིག་མཐོང་ཚུགས་པས། ལ་ནོར་འཚོ་སྟེ་སྡོད་མི་ལ་ཡབ་ཚུ་གི་རྟ་ཚུ་ཡང་ཨ་ནི་གླིང་སྨད་ཐང་ནང་བཏང་བཞག་དོ་ཡོདཔ་མས། གནམ་དགུན་གྱི་དུས་ལུ་འབད་བ་ཅིན་ལ་ཡབ་ཚུ་གིས་ལ་ནོར་ཚུ་ལ་ཁ་མཐོ་ས་ལས་བཏོན་ཏེ་ཨ་ནཱ་བཞག་དོ་ཡོདཔ་མས། ད་རིས་འབདཝ་ད་ལ་ཡ་ལས་ཚ་རི་བྱ་ཐང་ཁ་ཐུག་ལུ་ལམ་འགྲུལ་འབད་ནི་གི་ཉིནམ་གཉིས་པ་ཨིན། ད་རིས་ཀྱི་ལམ་འདི་གླིང་སྨད་ཐང་ལས་འགོ་བཙུགསཔ་ཅིག་ར་གྱེན་འཛེག་དགོ་པས། དུས་ཡུན་ཆུ་ཚོད་1དེ་ཅིག་ལམ་འགྱོ་བའི་ཤུལ་ལས་གངས་ཅན་རྟ་གི་རྩ་བར་ལྷོད་དོ་ཡོདཔ་ད་དང་ཕུ་ཁལ་རྐྱབ་པའི་ཤུལ་ཚུ་ཡང་མཐོངམ་ལས་ད་རེས་མཐོང་ནི་མེད་པར་འགྱོ་མི་འདི་འཛམ་གླིང་ནང་ཚ་དྲོད་ཡར་འཕར་འགྱོ་ལས་བརྟེན་ཏེ་ཨིན་མས་ཟེར་མནོཝ་མས། ཨ་ལོ་ཝའི། ཤི་དོ་སྨ་རེ། ཨ་ནི་ས་ཆ་གི་མིང་ཤིང་ལྕགས་ཟེར་སླབ་མས། སྐུ་བཟང་པ་མ། ང་བཅས་འགྱོ་སའི་ལམ་ཁར་ལ་ནོར་བརྐྱང་ས་འགོ་དང་པ་འདི་འདི་ཁར་ཆདཔ་མས། ལེགས་ཤོམ་སྦེ་ར་བཞུགས་ག། རོ་ཁྱི་འདི་མས་རོ་ཁྱི། ཁྱི། རྟ་བཞག་གེ། ཁྱེད་རང་གི། ལ་ཁ་སྡོད་མི་ཚུ་མང་ཤོས་ར་ལ་ནོར་དང་གཅིག་ཁར་གནམ་བྱཱར་གྱི་དུས་ལུ་བཟའ་ཚང་སྦེ་ར་གཅིག་ཁར་སྡོད་དེ་འདུག། ཡ། ཨ་ནི་སྦེ་ལགས་རོ། དགའ་ཏོག་ཏོ་སྦེ་སྡོད་ནི་མས་ལགས། ཏེ་ཆབ་ཟ་ནི་མིན་འདུག་སྨོ་ལགས། ཆབ་ཟ་ནི་ལགས། ཨ་ཙི་ལྗིད་འོང་བ་འདྲ་ཡོད་མས་ལགས། ལྗིད། ལྗིད་འདི་ཡོད་ལགས། གནམ་འབོ་བ་ཟེར་ཏེ་གནམ་རྟ་གཅིག་གིས་འབག་ཐེག་ག། གནམ་འབོ་བ་ང་བཅས་རྟ་གཉིས་ལགས། རྟ་གཉིས་དགོ་ག་ནི། འོ་ལགས། ང་བཅས་རའི་རྒྱལ་ཁབ་ནང་ད་ལྟོའི་བར་ན་ཡང་བྱ་ཟེར་མི་གི་མགུར་འདི་ལག་ལེན་འཐབ་སྟེ་ཡོདཔ་ལས་ལམ་སྲོལ་དང་མཐུན་པའི་ཁར་མགུར་གྱི་ཚེ་ཡང་ཡུན་རིངམོ་སྦེ་ཐུབ་པའི་ལོ་རྒྱུས་འདུག། ཏེ་ལ་དྭགས་ཀྱི་ས་གནས་ནང་སྡོད་མི་ཚུ་གིས་ཡང་འབྲུག་ལུ་བཟུམ་སྦེ་ཧེ་མ་ལག་ལེན་འཐབ་སྡོད་ཡོདཔ་ཨིན་རུང་ད་རེས་ནངས་པ་མི་ཚུ་གིས་གུར་ཚུ་ལག་ལེན་མ་འཐབ་ལས་དེ་བཟུམ་གྱི་སྲོལ་འདི་ཡལ་འགྱོཝ་ཨིན་མས། ཏེ་ང་བཅས་རའི་རྒྱལ་ཁབ་ནང་ཡང་ཇ་ལག་ལེན་མ་འཐབ་པར་འབག་ནི་ལུ་འཇམ་ཧིང་བཏགས་ཏེ་གུར་དཀརཔོ་འདི་ལག་ལེན་འཐབ་པ་ཅིན་ལམ་སྲོལ་འདི་ཉམས་ནི་གི་ཉེན་ཁ་མཐོངམ་མས། ཨ་ནི་ས་ཆ་གི་མིང་ཕོ་དིང་དིང་ཟེར་སླབ་མས། འདི་ནང་ལྷོདཔ་ད་གངས་ཅན་སྟག་གི་སྐེད་པ་མཚམས་ལྷོད་དོ་ཡོདཔ་ལས་མཐའ་འཁོར་ནང་རླུང་མ་ཧིང་སྐལ་ར་བསིལ་བའི་ཁར་ལམ་འགྱོ་ད་ལུ་ཡང་བུང་ཁ་ལུ་འདྲིས་དོ་ཡོདཔ་ལས་རླུང་སྲབ་སུ་ཡོད་པའི་རྟགས་མཚན་འོང་ནི་མས། གངས་ཅན་སྟག་གི་ཐོག་ཁར་བཀལ་བའི་གངས་ཚུ་ཡ་མཚན་ཆེ་ཏོག་ཏོ་སྦེ་མཐོང་ཚུགས་པས། ང་བཅས་ལམ་འགྱོ་བའི་སྐབས་འཕྲལ་འཕྲལ་ར་གངས་ཚུ་འུར་སྒྲ་དང་བཅས་པའི་རི་ཆད་ས་འགོཝ་ལས་དེ་སྦེ་མཐོང་བའི་སྐབས་འཛམ་གླིང་ནང་ཚ་དྲོད་ཡར་འཕར་འགྱོ་བའི་ཉེན་བརྡ་ཨིནམ་ལས་ཚ་དྲོད་བཀག་ཐབས་མ་འབད་བ་ཅིན་ད་ལྟོ་མཐོང་མི་ཁྱེགས་ཚུ་རིམ་གྱིས་སྦེ་ཞུ་སྟེ་ནམ་ཅིག་གི་ཚེ་མཐོང་ནི་ར་མེདཔ་ཅིག་ལུ་འགྱུར་ནི་གི་ཉེན་ཁ་ཡོད། དེ་ཁ་ལས་ད་རུང་ཁ་ཡར་འཛེགས་ཏེ་འོངམ་ད་མཐའ་མཇུག་ལུ་ཅིང་ཅེ་ལ་ཟེར་མི་གི་ལ་སྦོམ་ཅིག་ནང་ལྷོདཔ་མས། ལ་འདི་གི་མཐོ་ཚད་མི་ཊར་5000་ལྷག་ཙམ་ཡོདཔ་མས། ཏེ་ཤིན་ཅི་ལ་འདི་ནཱ་ལ་ཡ་དང་ཏེ་ནཱ་ཚར་བཞག་དང་འགལ་བ་ཅིན་ཏེ་ལ་མཐོ་ཤོས་རྒྱལ་ཁབ་ཅིག་ར་ཨ་ནི་མས་ལགས། ཏེ་ཨ་ནཱ་ལྷོདཔ་ད་ལུ་ང་བཅས་ག་འབད་དེ་འབད་ས་ཅི་རུང་ལགས་མར་ལས་ཡར་འཛེགསཔ་ད་ལུ་ཨ་ནི་ལྟག་ཀོ་གུ་ལས་ཏེ་ཀེ་ཇི་50་དེ་ཅིག་བཅག་བཞག་དོ་བཟུམ་ཅིག་འབད་འབདཝ་མས་ལགས། གནམ་མེད་ས་མེད་ལཱ་ཁག་འདུག་ལགས། ཏེ་གནམ་གཤིས་ཨ་ནི་ཅིག་ཁར་ལུ་དེ་ས་རིམ་ཅིག་ཁར་ལུ་འབད་བ་ཅིན་ཏེ་ཆརཔ་ཅིག་ཡང་ཟམ་ཟིམ་ཅིག་རྐྱབ་སྦེ་གནམ་གཤིས་གནས་སྟངས་ཡང་བསིལ་དྲགས་དྲགས་འབད་ནི་དེ་གིས་ཏེ་གནམ་མེད་ས་མེད་ལཱ་ཁག་འདུག་ལགས། ཏེ་གནམ་དགུན་ལུ་འདི་ག་དེ་སྦེ་འགྱོ་དོ་ཡོདཔ་ཨིན་ན་མ་ཤེས་ལགས། ག་ར་ཁཝ་གིས་གང་སྦེ་གི་ལོ་རྒྱུས་འདུག་ལགས། ལགས་སོ། ལཱ་ཁག་སྦེ་བརྒལ་ཚུགས་ཅི་མས་ད་རིས་འབད་ལགས། ལ་འདི་ནང་མེ་ཏོག་མ་འདྲཝ་དང་ཧིང་དུམ་མ་འདྲཝ་ཚུ་སྐྱེས་ཏེ་མཐོངམ་ལས་འདི་ཚུ་ག་ར་ང་བཅས་རའི་ནང་པའི་སྨན་ལུ་འགྱུར་བཏུབ་མི་ཙང་ཙ་ར་ཨིན་མས། ཤིང་ཅེ་ལ་འདི་བརྒལ་ཞིནམ་ལས་ཁ་མར་འབབ་སྟེ་འགྱོ་དགོ་པས། འདི་ནང་ལས་འགྱོ་བའི་སྐབས་ལམ་ལྟག་དང་འོག་ལུ་ཆུ་དཀར་མེ་ཏོག་ཚུ་ལེ་ཤ་སྐྱེས་ཏེ་ཡོདཔ་མ་ཚད་ས་ཐག་རིང་ས་ལས་བལྟ་བའི་སྐབས་མེ་ཏོག་འདི་རི་གི་སྤོ་ཏོ་དང་སྒལ་པ་ཚུ་ནང་མཆོད་རྟེན་བཞེངས་བཞག་བཞགཔ་བཟུམ་སྦེ་མཐོངམ་ལས་ག་ནི་བ་མཛེས་པས། ཨ་ནི་འདི་ཚེར་ངན་མེ་ཏོག་ཟེར་མི་འདི་ཨིན། མེ་ཏོག་འདི་ང་བཅས་རའི་རྒྱལ་ཡོངས་མེ་ཏོག་ཨིན། དེ་ལས་ལ་བདའ་སྟེ་ཁ་མར་འབབ་ཅི་ར་ཆུ་ཚོད་གསུམ་དེ་ཅིག་འགྱོཝ་ད་མཐའ་མཇུག་ལུ་ཚ་རི་བྱ་ཐང་གི་ས་ཁོངས་ནང་ལྷོདཔ་མས། ང་བཅས་ཚུ་ས་གནས་འདི་ཁར་ལྷོདཔ་ད་ནགས་ཚལ་ལས་ཁུངས་ནང་ལས་རི་དྭགས་ཀྱི་ཞིབ་འཚོལ་འབད་མི་སྡེ་ཚན་ཚུ་ཡང་འདི་ཁར་སྡོད་ནུག། ཚ་རི་བྱ་ཐང་གི་ས་ཆ་གཙོ་བོ་ར་རྒྱལ་ཁབ་ཀྱི་རྒྱལ་ཡོངས་སེམས་ཅན་འབྲོང་རྒནམ་རྩེ་འཁྱམ་ས་ཨིན། ང་ཡང་འདི་ཁར་ལ་ལུང་སྤུབ་སྟེ་ར་འོང་དགོ་མི་འདི་འབྲོང་རྒནམ་རྩེ་འདི་བལྟ་ནི་སྦེ་འོངམ་ཨིན། འབྲོང་རྒནམ་རྩེ་བལྟ་ནིའི་དོན་ལུ་གོ་གྱོན་ཏེ་འབད་བ་ཅིན་སེམས་ཅན་གྱིས་མཐོང་སྟེ་སྡོད་མ་བཏུབ་པར་འགྱོ་འགྱོ་ནི་གི་ཉེན་ཁ་ཡོདཔ་ལས་ངེ་གི་གྱོན་ཆས་འདི་ཡང་སེམས་ཅན་གྱིས་མ་མཐོངམ་སྦེ་བཟོ་བཟོཝ་ཨིན། ང་ས་གནས་ནང་ལྷོདཔ་ད་ཁོང་ཞིབ་འཚོལ་པ་ཚུ་གིས་སླབ་མི་ནང་འབྲོང་རྒནམ་རྩེ་ཚུ་མཐོང་ནི་ར་མེད་པར་བདུན་ཕྲག་གཉིས་ལྷག་སོང་ཡི་ཟེར་སླབ་མས། ཨིན་རུང་ང་བདེན་ཅིག་ར་སེམས་ཅན་འདི་བལྟ་ནི་སྦེ་འོངམ་ལས་ང་འབྲོང་རྒནམ་རྩེ་མ་མཐོང་པ་འདི་རྩ་ལས་ར་ལོག་མི་འགྱོ་ཟེར་སེམས་ཐག་བཅད་དེ་ཡོད། ད་རེས་འབདཝ་ད་སེམས་ཅན་ལུ་སྒུག་སྟེ་ཉིནམ་བདུན་ལང་སོ་ཡི། ཁོང་ཞིབ་འཚོལ་པ་ཚུ་གིས་སླབ་དོ་བཟུམ་སྦེ་ར་སེམས་ཅན་ཚུ་མ་མཐོང་པར་ཉིནམ་ལེ་ཤ་ལང་སོ་ཡི། ཨོ། མིན་འདུག་སྨ་རེ་ལགས། ཁ་སྟག་པ་ཤིང་གི་ཚང་ནང་ལས་ཕར་ལགས་གནམ་མེད་ས་མེད་ཚལ་མ་སྟུག་དྲགས་ཨིན་མས་ལགས། ཏེ་ནཱ་ལྷོད་སྦེ་ནཱ་གི་ཏེ་ནོར་འཚོ་མི་འདི་ཚུ་སླབ་ད་ལ་ལུ་གི་ཨ་མ་འདི་སྦེ་ལོ་ལ་ལུ་གི་ཕ་འདི་སྦེ་ལོ་ག་ཏེ་ཤེས་ད་ཡི་ལགས། ཏེ་ནཱ་བདུན་ཕྲག་གཅིག་དེ་ཅིག་ཚལ་མ་ནང་ལས་ཕར་འདི་ལགས་གནམ་མེད་ས་མེད་ལཱ་ཁག་འདུག་ལགས་མཐོངམ་ད་ལུ་ལགས། ཏེ་ནཱ་རྒྱ་སྐད་བཟོ་ཙམ་ཅིག་སྦེ་ནཱ་འབྲོང་རྒནམ་ཅིག་མཐོང་ནི་མེདཔ་སྦེ་གནམ་མེད་ས་མེད་བུང་གམ་སི་སི་ཡར་སོ་ཡི་ལགས། འབད་མི་ཚུགས་པས་མས་ལགས། ལཱ་ཁག་འདུག་ལགས། ཚ་རི་བྱ་ཐང་གི་ས་ཁོངས་ནང་ར་སྒུག་སྟེ་སྡོད་རུང་སེམས་ཅན་ཚུ་ཐོན་ནི་མེདཔ་ལས་ང་ཚར་གཅིག་ས་གནས་འདི་ཁ་གི་ལཱ་བདའ་སྟེ་བཤལ་ཏེ་འཚོལ་ནི་འགོ་བཙུགས་ཅི། དེ་སྒང་འབྲོང་རྒནམ་ཚུ་མཐོང་ས་ར་མེད་རུང་གནའ་བ་ཚུ་སྡེ་ཚན་སྦེ་རྩྭ་བཟའ་སྟེ་འཁྱམ་ས་མཐོང་མས། ལ་མཐོ་ས་ལས་བཤལ་ཏེ་འཚོལ་ནི་འདི་ཡང་ལཱ་ཁག་ཡོདཔ་ལས་དེ་བ་འདི་ཚ་རི་བྱ་ཐང་ལུ་ལོག་སོང་ཞིནམ་ལས་ས་གནས་འདི་ཁར་ར་སྒུག་ནི་སྦེ་ལོག་ལྷོད་ཅི། ཨ་ནི་སྦེ་ཨ་ཕ་ཨ་ནི་འདམ་རྩྭ་བཟུམ་སྦེ་མཐོང་མས་མེན་ན་ལགས། ལོགས་གཅིག་ཁ་ལས་ཨའི་ཨ་ཙི་དམརཔོ་ཙམ་ཅིག་སྦེ་ཏེ་ལོགས་གཅིག་ཁ་ལས་ཨ་མ་མ་ཁ་ཐུག་འབད་བ་ཅིན་ཨ་ཙི་གནགཔོ་ཙམ་ཅིག་སྦེ། ཨ་ནི་འདི་ཏེ་མ་པ་ཚ་ཁུ་ཐོན་ས་གི་ཏེ་ས་གནས་ཅིག་མས་ས་ལགས། ཏེ་དྲོ་པ་ཉིན་ཕྱེད་མེད་པར་ང་ནཱ་དྲོ་པ་ཨ་རྟག་ར་ཨེར་པོརཊ་ཏུ་གུ་ཚར་རེ། དྲོ་པ་ཚར་རེ་ཕྱི་རུ་ཚར་རེ། ཏེ་ཨ་རྟག་ར་ལྟ་ལྟ་ས་ཨིན་ས་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་ནཱ་འབྲོང་རྒནམ་ཚུ་འདི་ཚུ་མ་པ་ཨ་ནི་སྦེ་ལྟཝ་ད་ལུ་ཏེ་འཁྱམ་སྡོད་པའི་གི་ས་གོ་འདི་ཨ་ནི་ལེ་ཤ་འདུག་པ་ལགས། ཏེ་ཨིན་རུང་ནཱ་འོང་དགོ་པའི་གི་གནད་དོན་ཅིག་འདི་ད་ཁོང་ཨ་ནི་ཚ་ཁུ་འདི་འཐུང་པར་ཏེ་འོང་པའི་གི་ལོ་རྒྱུས་འདུག་ལགས། ཏེ་ཨིན་རུང་ཏེ་ང་ནཱ་དེ་བཞིན་སྡོད་པའི་གི་རིང་གོ་འདི་ཏེ་ཚར་གཅིག་འོང་ས་མ་མཐོང་ལགས་ང་གིས་ལགས། ཏེ་ཨ་མ་འགྱོ་བ་ཅིན་ཧ་ལམ་ད་སྦོ་ལོགས་ཁར་ར་ཨིན་མས་ལགས། ཨིན་རུང་ཨ་མ་ཤིང་ཡོད་ས་ལས་ཚང་ནང་ལས་ཕར་ཨ་ཙི་ཙི་ཨ་ནི་སྦེ་མི་གི་རྐང་རྗེས་དང་ཨ་ནི་བཟུམ་སྦེ་དྲིམ་ཡོད་པ་ཅིན་ཏེ་མར་དཀྲོག་འོང་ཟེར་མནོ་སྟེ་གིས་མ་འགྱོ་ལགས། བསྟན་འཛིན་རི་པོརཊ། ཨོ་ག་ཅི་སྨོ། བསྟན་འཛིན་ཁྱོད་ལོ་ཀེ་ཤཱན་ག་ཏེ་སྨོ། ཨ་ནི་ཁོང་ཨ་ནི་ཚྭ་ཐོན་ས་གི་ས་གོ་ཅིག་ཨིན་མེན་ན། ཨ་ནི་པོག་ཏོ་གུ་ལུ་ཡོད་པས། ཨོ་ཨ་ནི་འབྲོང་རྒནམ་ཅིག་འདི་ཚུ་ནཱ་འདུག། ང་བཅས་ཨ་ནི་སྡོད་ས་གི་དར་ཤིང་གི་རྩ་བ་ལས་མར་ད་འདུག། ཁྱོད་ཕར་ལས་སྦེ་ཡར་ད་སོང་ཤིག། ཨ་ནི་ཡ་དར་ཤིང་ཡོད་ས་གི་ང་བཅས་ལྟ་ས་གི་ས་ཁོངས་འདི་ནང་ལུ་ཡ། ང་བཅས་སྡོད་ས་གི་ཨ་ནི་ཕར་ཏོ་ནི་དར་ཤིང་གི་རྩ་བ་ཨ་ནི་མར་ཁ་ཐུག་ག་ར་ནཱ་འདུག། ཡ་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 འོང་དོ་འོང་དོ་འོང་དོ། ཝའེ་ག་ཏེ་ག་ཏེ་འདུག། ཁྱོད་རྡོ་སྦོམ་གྱི་རྩ་བ་མ་ལྷོད། ཨ་ནི་རྡོ་སྦོམ་གྱི་ཐོག་ཁར་ཡོད། ག་ཏེ་འདུག་ག་ཏེ་འདུག། ཨ་ནི་རྡོ་སྦོམ་གྱི་མར་ཁ་ཐུག་ལྟ་མས། རྡོ་སྦོམ་གྱི་མར་ཁ་ཐུག་མར་ལས་ལེ་ཤ་འདུག། ཨ་ནི་ལས་མར་ད་རྡོ་སྦོམ་གྱི་རྒྱབ་ལས་སྦེ་འཛུལ་མས། རྡོ་སྦོམ་ཐོག་ཁ་ལས་སྦེ། ཐུགས་རྗེ་ཐུགས་རྗེ་ཐུགས་རྗེ། ཐུགས་རྗེ་ཐུགས་རྗེ། ཕར་ད་རིས་འབདན་ལགས་ཚ་ཁ་ཚུད་མི་ཟེར་ལགས། ངེའི་རྩ་བ་ར་ཧེ་ཏེ་ནི་སོང་ད་རིས་འབདན་ལགས། ཞག་བཅུ་ཐམ་11 དེ་ཅིག་ཡར་སོང་ལགས། ཚེ་འབད་ལགས་པའོ་འབད་ར་མ་སོང་། བཀའ་དྲིན་ཆེ་དཀོན་མཆོག་གསུམ། ད་རིས་འབདན་ཝའེ། ང་དཀའཝ་སྦོམ་སྤྱད་དེ་འོང་སྟེ་ཉིནམ་ལེ་ཤ་ཅིག་སྒུག་པའི་མཐའ་མ་འབྲོང་རྒནམ་ཚུ་མཐའ་མཇུག་ལུ་དངོས་སུ་སྦེ་ནགས་ཚལ་ནང་འཁྱམས་ཏེ་སྡོད་ས་མཐོང་ཅི། ང་བཅས་ཨི་ཁར་ནོར་བཟུམ་སྦེ་ར་སྡོད་ནུག་ལགས། ཆུ་ཆུ་སྦེ་ལགས། ཏེ་སེམས་ཅན་ཚུ་ལ་མཐོ་ཤོས་ར་མི་ཊར་4500 དེ་ཅིག་གི་ས་ཁར་འཁྱམས་དོ་ཡོདཔ་མ་ཚད་ཁོང་ཚུ་ས་ཆ་འདི་ནང་ག་གིས་ཡང་མ་དཀྲོགས་པར་སྐྱིད་ཏོང་ཏོ་སྦེ་སྡོད་ས་མཐོང་མས། ཝའེ་ལགས་ཀྱི། Yes, reporting. ག་ཅི་ལོ་ད་རིས་ཨ་ནི་སྦེ་ལྟཝ་ད་ས་ཕོབ་ཅིག་སྤོ་སྦེ་ལེགས་ཤོམ་སྦེ་མི་མཐོང་པས་ལགས། ཨ་ནི་སྦེ་ལྟཝ་ད་མར་ཤིང་ནང་གཟིགས་ཏེ་མས་ཁོང་། ཏེ་ཨ་ནི་སྦེ་ལྟཝ་ད་ལུ་ཁོང་ནཱ་ཤིང་ནང་ར་ཉལ་ནི་བཟུམ་ཅིག་འདུག། ད་རིས་མར་ང་བཅས་མ་དཀྲོག་པ་ཅིན། ཏེ་ཨ་ནི་མ་དཀྲོག་པར་སྨོ་ནངས་པ་དྲོ་པ་འབད་བ་ཅིན་ཧ་སག་ལོང་ནངས་པ་འབད་གེ། ཝའེ་ནངས་པ་དྲག་ནི་བཟུམ་ཅིག་འདུག་མེན་ན། ཡ་ཡ་ཨོ་ཀེ་འདུག་འདུག། ཡ་ཤོག་ཡ་ཤོག། ལགས་སོ། ད་རིས་གནམ་མེད་ས་མེད་བསམ་ཅིག་སྦེ་ཨ་ནི་ས་སྨུག་སྤུབས་ཏེ་གིས་སྦེ་ལགས། ང་བཅས་པར་ལེགས་ཤོམ་སྦེ་བཏབ་མི་ཚུགས་པས་ལགས། ཨ་ནི་འབདཝ་ད་ལུ་ཁོང་འདི་ཚུ་སེམས་ཅན་འདི་ཚུ་འདི་ང་བཅས་ཀྱིས་མ་དཀྲོག་པ་ཅིན་ཁོང་ ཨ་ནཱ་ལས་ཕར་འདི་འབདཝ་ལགས། ཏེ་ག་དེམ་ཅིག་ང་བཅས་སྤྲོ་ཨ་ནི་བཟུམ་འབད་བ་ཅིན་ཁོང་ས་གནས་སྤོ་སྟེ་གིས་འགྱོཝ་མས་ལགས། ཏེ་ད་རིས་མ་སྤྲོ་བར་ཨ་ནི་སྦེ་བཞག་ཞིནམ་ལས་ཏེ་ནངས་པ་འབད་བ་ཅིན་ཚར་ག་དེ་སྦེ་ཚུགས་འོང་མ་ཤེས་ལགས། ཚར་ཚུགས་པ་ཅིན་པར་ལེགས་ཤོམ་སྦེ་ཐོབ་ཐོབ་ར་འདྲཝ་ཡོད་ཟེར་ལགས། ད་རིས་ཨ་ནེམ་ཅིག་བཞག་གེ་ལགས། ཁ་ཙ་ཏེ་ཨ་ཕ་པོག་ཏོ་ཁར་ཐོན་ཅི་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་ཨ་ནི་ཕར་སྤང་ཐང་ནང་ལས་ཕར་ཕར་ཚུར་ཏེ་ཤིང་གི་ཚང་ནང་ལུ་ཏེ་གཟིགས་སོང་ཡི་ཟེར་ལགས། ཨ་ནི་འབདཝ་ད་ལུ་མ་པ་ངེའི་སེམས་ཁ་ལས་འབད་བ་ཅིན་ཁོང་ཨ་ནི་ཨ་ནཱ་ལས་ཕར་ར་ཏེ་ཞག་ཉལ་དོ་བཟུམ་ཅིག་འབད་ཡི་ལགས། ཏེ་མར་ག་དེམ་ཅིག་མར་འགྱོ་བ་ཅིན་མར་ཆུ་གི་མཐའ་མར་འོང་། ཏེ་མར་ཆུ་གི་མཐའ་མར་མེདཔ་འདི་འབད་ས་ཅིག་ར་ཨ་ནི་སྤང་དང་ནགས་ཀྱི་མཚམས་ནང་ལུ་ཏེ་སྡོད་དོ་བཟུམ་ཅིག་ར་ཚོར་ཡི་ལགས། ཚར་གཅིག་མར་འགྱོ་བལྟ་གེ་ལགས། སེམས་ཅན་ཚུ་ཁ་ཙ་མ་དཀྲོགཔ་ལས་སྦོ་ལོགས་ཁར་ར་སྡོད་པའི་རེ་བ་བསྐྱེད་དོ་བཟུམ་སྦེ་ར་ག་ཏེ་ཡང་མ་འགྱོ་བར་ས་གནས་འདི་གི་མཐའ་འཁོར་ནང་ར་སྡོད་ནུག། ཨའོ་ཚ་ཁ་ཚུད་མི་ཚུགས་ལགས། ད་རིས་འབདན་ལགས། ག་ར་ཉལ་ཏེ་འདུག་ས་ཁོང་ལགས། ཕོ་འགྲམ་འགྲམ་འདྲས་ཁ་ཙ་ལགས། ཨ་ནི་སྦེ་སྟབས་མི་བདེ་ལགས་ནཱ་ལས་ཕར་ལགས། ཡར་ལས་སྦེ་འགྱོ་དགོ་པས་ལགས་པ་ཏ་བ་ལགས། ཨ་ཙི་སྦེ་ཅིག་ཁོང་ཅོག་འགྱོ་མི་ས་ལགས། འབྲོང་རྒནམ་རྩེ་ཚུ་སྤྱིར་བཏང་གི་ཧི་མ་ལ་ཡའི་གངས་ལྗོངས་དང་ནུབ་ཕྱོགས་རྒྱ་ནག་གི་ས་ཁོངས་ཚུ་ནང་འཁྱམས་ཏེ་མཐོང་རུང་འབྲུག་ལུ་ཡོད་པའི་འབྲོང་རྒནམ་རྩེ་གི་རིགས་འདི་ང་བཅས་རའི་རྒྱལ་ཁབ་ནང་རྐྱངམ་ཅིག་མཐོང་ཚུགས་པའི་རིགས་ཅིག་ཨིན་ཟེར་སླབ་མས། འབྲོང་རྒནམ་རྩེ་འདི་འབྲུག་གི་རྒྱལ་ཡོངས་སེམས་ཅན་ཨིནམ་མ་ཚད་དང་ཕུ་བླམ་འབྲུག་པ་ཀུན་ལེགས་བཞུགས་པའི་སྐབས་ལུ་སེམས་ཅན་འདི་ག་དེ་སྦེ་བྱུང་བྱུངམ་ཨིན་ན་སྐོར་ལས་ལོ་རྒྱུས་བཤད་ནི་ཡོདཔ་ཨིན། ད་རིས་ང་བཅས་མཐོང་མི་ཆུ་འདི་རྒྱང་ཁ་འབད་བ་ཅིན་ཧ་ལམ་ཏེ་20སྐོར་ཆ་ཅིག་ཡོད་པའི་གི་ཡོདཔ་བཟུམ་ཅིག་མཐོང་མས་ལགས། མ་པ་དེ་ཚུ་ནང་ལུ་ནཱ་50 60 70 ཨ་ནི་སྦེ་ཡོད་པའི་གི་ལོ་རྒྱུས་སླབ་སྟེ་ར་ཁོང་ང་ཡི་ཁ་ཡི་མི་སེར་དེ་ཚུ་གིས། གདོང་ཁར་འགྱོ་མི་འདི་ལགས་ཁོ་པེ་ནི་མས་ལགས། ཁོང་ལྟོ་ཀ་ལགས། ཁོང་ནཱ་ཡི་ཁ་ཡི་མི་སེར་དེ་ཚུ་སླབ་དོ་བཟུམ་འབད་བ་ཅིན་ཧ་ལམ་ནཱ་ས་ཁོངས་འདི་ནང་མ་ཤོངམ་སྦེ་འོང་མི་གི་ལོ་རྒྱུས་དང་ནཱ་ཡོད་པའི་གི་ཆུ་དེ་ཚུ་ག་ར་ནཱ་འཛོམས་ཏེ་ར་ལགས། ད་རིས་འོང་མི་འདི་ཆུ་གཅིག་ར་ཨིན་མས་ལགས། ཨ་ནི་སྦེ་ལགས། ཏེ་ཁོང་གིས་ཨ་ནི་ལྟོ་ཀ་དེ་ཚུ་གིས་ཉིན་དང་མ་འབད་བ་ཅིན་ཏེ་ཁོང་ངལ་གསོ་དང་ལྡན་པའི་མར་ཆུ་འཐུང་དེ་ནི་བཟུམ་སྦེ་ཉལ་ཏེ་འབད་ས་ཅིག་རུང་རྩྭ་ཟ་སྟེ་འབད་ས་ཅིག་རུང་ཨ་ནི་སྦེ་ངལ་གསོ་དང་ལྡན་པའི་སྡོད་མས་པ་ལགས། ཏེ་ག་དེམ་ཅིག་སྦེ་དགྲ་བྱང་ཆེ་ར་ཕྱོགས་ག་ཏེ་ར་འོང་སྟེ་འབད་ས་ཅིག་རུང་ཏེ་ལྟོ་ཀ་གིས་སྐད་རྐྱབ་མས་པ་ལགས། ཉེན་བརྡ་འབད། ཨ་ནི་ལས་ཏེ་ལྟོ་ཀ་དེ་གིས་ག་ཏེ་འཁྱིད་ས་ལུ་ཁོང་རྟིང་བདའ་འགྱོཝ་མས་པ་ལགས། ཟེར་ཞུ་ནི་ལགས། འབྲོང་རྒནམ་རྩེ་ཚུ་ཉིན་མ་སྤང་དང་ནགས་ཚལ་ཚུ་ནང་ལས་ཕར་འཁྱམས་ཏེ་རྩྭ་ཟ་སྟེ་སྡོད་དོ་ཡོདཔ་ད་ཉིམ་ཤུགས་སྦེ་ཚ་བ་ཅིན་ཤིང་གི་གྱིབ་མ་ནང་འཛུལ་ཏེ་སྡོད་ས་མཐོངམ་མས། ཨ་བ་འདི་ནི་ལགས་ག་ར་ལགས། འབྲོང་རྒནམ་རྩེ་འདི་གི་གྱངས་ཁ་ཡང་ལེ་ཤ་མེདཔ་ལས་དེ་ཚུ་འཁྱམས་ས་གི་ས་ཁོངས་ཚུ་ལུ་མི་གིས་མ་དཀྲོགས་པར་བཞག་སྟེ་སྲུང་སྐྱོབ་འབད་དེ་མི་དང་སེམས་ཅན་གཉིས་ཆ་ར་ཕུན་སུམ་ཚོགས་ཏོག་ཏོ་སྦེ་སྡོད་ནི་འདི་ཁག་ཆེ་བས་ཟེར་མནོཝ་མས། སེམས་ཅན་འདི་ཚུ་གནམ་བྱཱར་ཚ་རི་བྱ་ཐང་ཚུན་ཚོད་འགྱོ་རུང་གནམ་དགུན་གྱི་དུས་ཚོད་ཁར་དགུན་འདམ་བྱེ་གི་ས་གནས་ནང་ལས་ཕར་འཁྱམས་ཏེ་སྡོད་དོ་ཡོདཔ་མས། མ་པ་ཨ་ནི་ཚ་ཁོ་གི་ཏེ་ཆུ་འདི་ཨ་ནཱ་ཨིན་མས་ས་ལགས། ད་ཨ་ནི་སྦེ་འགྱོ་ལ་བལྟ་བ་ཅིན་པའོ་ཚ་གནམ་མེད་ས་མེད་ཤུགས་འདི་མིན་འདུག་ལགས། ཧ་ལམ་ཅིག་འདུག། འདི་འབདཝ་ད་ཨ་ནི་ལྕགས་ལུ་ཨ་ནི་རྩྭ་བསགས་པའི་གི་ཨ་ནི་དྲིམ་བཟུམ་ཅིག་འོང་ནི་འདུག་ས་ལགས། མ་པ་ཨ་ནི་ས་ཁོངས་ནང་འབད་བ་ཅིན་ཨ་ནི་བཟུམ་སྦེ་ཏེ་ཚ་ཁོ་ཡོད་པའི་གི་ས་གནས་གསུམ་བཞི་དེ་ཅིག་ར་ཡོད་པའི་ལོ་རྒྱུས་འདུག་ལགས། ད་ནཱ་འབད་བ་ཅིན་སྦོམ་སྦེ་ལགས། ཏེ་སེམས་ཅན་འདི་ཚུ་ག་ར་ང་མ་འདྲཝ་ཕར་བལྟ་སྟེ་ཡི་ས་ལགས། ཁོང་འདི་ཚུ་ནཱ་འུ་ཅིག་འཐབ། དེ་ལས་བང་ཡོད་མི་འདི་ཚུ་ཧེ་མ་འཐུང་། ཏེ་བང་མེད་མི་འདི་ཚུ་དང་ཆུང་ཀུ་འདི་ཚུ་ཆུང་ཀུ་འདི་ཚུ་ཏེ་རྟིང་མ་སྦེ་ད་ཨ་ཕ་པོག་ཏོ་ཅིག་འདུག་མེན་ན་ལགས། ཨ་ནི་གི་ཡར་སོ་ཡི་ལགས་ཕར་ཁ་ཐུག་ལགས། འབྲོང་རྒྱལ་མཚན་འདི་གྱངས་ཁ་ལེ་ཤ་མེདཔ་མ་ཚད་འཁྱམ་ས་ཡང་འབྲུག་པའི་ས་ཆ་ཁ་དག་པ་ཅིག་རྐྱངམ་ཅིག་ཡོདཔ་ཨིན། སེམས་ཅན་འདི་ཚུ་རྒྱལ་རབས་དང་ལྡནམ་ཅིག་ཨིནམ་མ་ཚད་རབས་ཆད་མ་བཅུག་པར་བཞག་ནི་ལུ་སྲུང་སྐྱོབ་འབད་དེ་དེ་དང་ཕུ་ལས་ད་ལྟོ་ཚུན་ཚོད་གཅིག་ཁར་འཆམ་སྟེ་སྡོད་དོ་བཟུམ་སྦེ་ད་ལས་ཕར་ར་འབད་རུང་དེ་སྦེ་ར་སྡོད་ནི་འདི་ཁག་ཆེ་བས་ཟེར་ཞུ་ནི་ཨིན། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་སྦེ་ཧེ་མ་ག་འོང་མི་མི་ངོམ་35ལུ་སྤྱི་ཟླ་4པའི་སྤྱི་ཚེས་13ལས་22ཚུན་བི་ལཱསི་ཊར་གྱི་སློབ་སྦྱོང་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་སློབ་རིམ་10པའི་སྐུགས་ཚད་ལག་ཁྱེར་འདྲ་དང་ངོ་སྤྲོད་ལག་ཁྱེར་འདྲ་དེ་ལས་ཉོགས་མེད་ལག་ཁྱེར་ཚུ་གསལ་སྟོན་འབད་ཐོག་ལས་སྤྱི་ཟླ་4པའི་སྤྱི་ཚེས་9གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་བསྟན་འཛིན་རྡོ་རྗེ་དང་གཅིག་ཁར་77854630ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱི་ལོ་2026གི་ལོ་ལུ་མགར་ས་རྫོང་ཁག་ལུ་ན་ན་རྒེད་འོག་ནང་ལུ་དབྱར་རྩྭ་དགུན་འབུབ་འཐུ་བའི་སྐབས་སྲུང་སྐྱོབ་ཚུ་དམ་དམ་སྦེ་སྲུང་ནི་ཟེར་ཨིནམ་ལས་གཞན་རྫོང་ཁག་གི་མི་སེར་དང་ཕྱིའི་མི་ཚུ་ལྷམ་འཛུལ་དང་ཚུལ་མིན་གྱི་ཐོག་ལས་ལུ་ན་ན་རྒེད་འོག་གི་ས་གོ་ནང་ལུ་བྱོན་མ་གནང་ཟེར་རྒེད་འོག་དང་རྫོང་ཁག་བདག་སྐྱོང་གི་ཁ་ཐུག་ལས་ཧེ་མ་ལས་ར་དྲན་སྐུལ་ཕུལཝ་ཨིན་མས། ག་དེམ་ཅིག་སྦེ་གསལ་བསྒྲགས་འདི་ལུ་མ་གནས་པར་བྱ་སྟབས་མ་བདེཝ་རེ་ཐོན་པ་ཅིན་རྒེད་འོག་དང་རྫོང་ཁག་བདག་སྐྱོང་གིས་ཉེན་ཁ་མེད་པ་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འཕུར་འགྲུལ་འབད་ནི་གི་དོན་ལུ་འཛུལ་སྒོ་གི་ས་གོ་འདི་འཕུར་འགྲུལ་མ་འབད་བའི་གི་ཆུ་ཚོད་3གྱི་ཧེ་མ་སྒོ་ཕྱེ་བཞག་ནི་དང་དེ་བཟུམ་སྦེ་འཕུར་འགྲུལ་འབད་ནི་གི་དུས་ཡུན་ཆུ་ཚོད་1ཡོད་ཟེརཝ་ད་ལུ་སྒོ་བསྡམ་ནི་ཟེར་ཨིན་མས། འཕྲལ་ཁམས་ཅིག་ཁར་འཕུར་འགྲུལ་པ་ཚུ་གིས་དུས་ཚོད་ནང་འཁོད་མ་ལྷོད་པར་གནམ་གྲུའི་འཛུལ་ཞུགས་འབད་ནི་ནང་ལུ་བྱ་སྟབས་མ་བདེཝ་ཐོན་ཏེ་གི་སྦེ་ཡོད་ཟེར་ཨིནམ་ལས་ག་ར་གིས་འཕུར་འགྲུལ་མ་འབད་བའི་གི་ཆུ་ཚོད་2ཀྱི་ཧེ་མ་ལྷོདཔ་སྦེ་འོང་དགོ་ཟེར་ཨིན་མས། ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་བསྐྱེད་དེ་ར་ཡོད་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲུག་མི་སྔོ་ལྗང་ཚུ་གིས་རྒྱལ་ཡོངས་སྔོ་ཚལ་གོང་འཕེལ་ལྟེ་བའི་ནང་འཕྲུལ་རིག་ཞབས་ཏོག་སྤྲོད་ནི་གི་དོན་ལུ་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་3པའི་སྤྱི་ཚེས་30ཉིན་མ་ཆུ་ཚོད་1གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་g@moal.gov.bt དང་སྐལ་བཟང་དབང་མོ་@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་གནམ་གྲུ་གི་ཐོག་ལས་སྤྱི་ཟླ་4པའི་སྤྱི་ཚེས་15ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་145,000སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་མས། ཁྲལ་བཏབ་ཅི་ལགས་དུས་ཅི་གི་ལགས། དུས་ཅི་མ་བཏབ་ལགས། མ་བཏབ་ཡ་ལགས། མ་བཏབ་མ་བཏབ། བཏབ་ད་བཏབ་ད་ང་ཡང་ཨོན་ལའིན་སྦེ་བཏབ་ད། བེ་ཊ་ཨེཔ་ནང་ལས་བཏབ་ད། ཁྲལ་བཏབ་འོང་ཡི་ཟེར་ལགས། ཚོང་གི་ཁྲལ་བཏབ་པ། ཁྲལ་བཏབ་མ་ཚུགས་པ་ཏེ་ལཱ་ཁག་རྐྱབ་ཅི་ལགས། ལཱ་གིས་མ་ཐོབ་ད་རུང་ཚོང་འགོ་དང་པ་སྦེ་འབད་ནི་དེ་གིས་ཏེ་ཚོང་ག་དེ་སྦེ་ཁྲལ་ག་དེ་སྦེ་བཏབ་ནི་ཨིན་ན་མ་ཤེས་པར་འགོ་དང་པ་འབད་ནི་དེ་གིས་ཏེ་ནཱ་ཆ་རོགས་ཅིག་གིས་སླབ་དེས་པ་ལགས། ནཱ་BCCIགི་ཡིག་ཚང་ནང་ལུ་ནཱ་ཆ་རོགས་འབད་ནི་དེ་ཟེར་སྒེར་གྱི་ཡིག་ཚང་ཅིག་བཙུགས་ནུག་པ་ལགས། ཨ་ནི་འབད་ནི་དེ་གིས་ད་རེས་ནཱ་འོང་སོང་པ་ཨིན་པས་རོགས། ག་ར་མ་བཏུབ་བཏུབ་སྦེ་ག་རོགས་ང་བཅས་བཟུམ་ཚོང་ལཱ་འབད་མི་ཚོང་ཁྲལ་བཏབ་མ་ཤེས་མི་ཚུ་གིས་དེ་ལས་གནམ་མེད་ས་མེད་ཕན་ཐོགས་པས་ཞུ་ནི་ཨིན་ལགས། ཨ་ནི་ཊེན་འབད་ཡི་པ་ལགས། DRC ནང་ལས་ཊེན་འབད་སྦེ་སར་ཊི་ཕའིཌ་འབད་སྦེ་ཊེགསི་ཨིན་ཊར་མི་ཌི་ཡེ་རི་ཟེར་སླབ་སྦེ། On behalf of taxpayer, VAT, small དང་ཀོ་ཊེཇ་དེ་ཚུ་གི་དོན་ལས་བེ་ཊ་ཕའི་ལིང་ཟེར་བ་ལགས། ང་བཅས་ཨེཔས་ཅིག་ཨ་ནཱ་ནང་ལས་ཕའིལ་འབད་སྦེ་བྱིན་དོ། ང་བཅས་ཀྱིས་རོགས་ཆ་རོགས་ང་བཅས་མ་ཤེས་མི་ཚུ་ཆ་རོགས་འབད་བྱིན་མས། དེ་ནང་ཅིག་ཨམ་ཅིག་དང་ཅིག་ཕོག་མི་ལོ་ཅིག་ནང་ཟེར་ལགས། ཁ་གསལ་སྦེ་གསུངས་འདུག། དེ་ནང་ག་དེམ་ཅིག་སེལ་འགྱོ་མི་དེ་ལས་མནཐ་ནང་ག་དེམ་ཅིག་ཨིམ་པོརཊ་འབད་འོང་ག་མེད་པས་ག་ཨ་ནི་ཚུ་ག་ར་ཨ་ནི་ཌི་ཊེལ་འབག་འགྱོ་ཡི། དེ་ལས་ཨ་ནི་ཨོན་ལའིན་འབད་སྦེ། This year གི་ཨ་ནི་མཱརཆ་མནཐ་ནང་ལུ་བཏབ་དགོ་ཟེར་ཨ་ནི་སྦེ་གོ་ཡི་པ་ལགས། ད་ཨ་ནི་འབད་ནི་དེ་གིས་ང་ད་རེས་ཕའིནཌ་ཨའུཊ་ཅིག་འབད་སྦེ་ཏེ་ངེ་གི་ཊེགསི་དེ་ག་དེམ་ཅིག་ཕོག་མི་ག་བལྟ་འོང་ཡི་ཟེར་ལགས། ཏེ་བེ་ཊ་ཌའུན་ལོཌ་འབད་སྦེ་བེ་ཊ་ནང་བཙུགས་སྦེ་དེ་ལས་ཨ་ནི་འབག་སྦེ་ཏེ་ཡར་རེ་ཝེ་ནིའུ་ནང་འགྱོཝ་ད་ཏེ་ཏིག་ཏིག་སྦེ་བཏབ་བཏུབ་པས་ལགས། བེ་ཊ་ནང་ཐོནམ་ད་ཏེ་རོགས་ཁྲལ་ཨེམ་ཅིག་ཕོག་པས་ཟེར་ཨ་ནི་སྦེ་གསུངས་ཏེ་ལགས། ཏེ་ཨ་ནི་སྦེ་བཏབ། མཱརཆ་31ནང་འཁོད་ནང་འདི་བཏབ་དགོ་ཟེར་ཧེ་མ་ལས་ར་ཨ་ནི་སྦེ་ལོ་རྒྱུས་གོ་ཡི་པ་ལགས་ཨ་ནི། གལ་སྲིད་ནཱ་གིས་སྤྱི་ལོ་2025ལུ་ཚོང་ལཱ་གསརཔ་ཐོ་བཀོད་འབད་དེ་ཐོ་བཀོད་ལག་ཁྱེར་གསརཔ་ཨིན་རུང་ཡང་སྤྱི་ལོ་2025ཡི་འོང་འབབ་རྩིས་ཐོ་ཁྲལ་གྱི་རིམ་ལུགས་ཐོག་སྙན་ཞུ་འབད་དགོཔ་ལས་ག་ར་གིས་ཐུགས་ཁར་བསྣམས་ཏེ་སྙན་ཞུ་འབད་གནང་། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། རང་ཟླ་གཉིས་པའི་ཚེས་7ལས་འགོ་སྤྱི་ཟླ་3པའི་སྤྱི་ཚེས་25ལས་27ཚུན་ཉིན་གྲངས་གསུམ་གྱི་རིང་དགེ་ལེགས་ཕུག་ལུ་པད་གླིང་གྲྭ་ཚང་ནང་སྤྱིར་བསྟན་འགྲོའི་སྐུ་རིམ་དང་བྱེ་བྲག་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གེགས་མེད་ཡིད་བཞིན་དུ་འགྲུབ་པའི་སྐུ་རིམ་ལུ་དམིགས་ཏེ་ལྷ་མོ་སྔགས་སྲུང་རྡོ་རྗེ་དྲག་མོའི་མདོས་ཆོག་དང་གཏོར་སྣ་སྒོ་གསུམ་མི་ཁ་ས་སྒོ་གནམ་སྒོ་ཐུན་གསུམ་བདུན་ཟུར་སོགས་ལོ་འཁོར་12ཀྱི་གཏོ་བཅོས་རིམ་གྲོ་གནང་ལེ་ཨིནམ་ལས་དད་མོས་ཅན་ཡོངས་ཀྱིས་རང་སོའི་ལོ་དང་ཞག་ཆ་གི་སྔར་ལུས་ལུ་གླུད་གཟུགས་དང་འབྲུ་སྣ་སོགས་ཕུལ་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་དྲུང་ཆེན་དང་གཅིག་ཁར་17293629གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་ཡེ་སེ་སྤང་ལུ་སེམས་ཅན་གྱི་འདྲ་པར་བཟོ་ནི་གི་འཕྲུལ་ཆས་མཁོ་སྒྲུབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་3པའི་སྤྱི་ཚེས་30གི་ཉིན་མ་ཆུ་ཚོད་1གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་17795736ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་55%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་10གི་ནང་འཁོད་ལུ་བཙུགས་གནང་། ཁ་གསལ་འགན་ལེན་ཚུ་www.bbs.bt གི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་ཡེ་སེ་སྤང་དང་དབང་འདུས་ཕོ་བྲང་བ་འཇོ་གི་ས་ཁོངས་གཉིས་ནང་ལུ་སི་ཊྲས་དང་ཀེ་བ་ཐོན་སྐྱེད་ལས་རིམ་གྱི་དོན་ལུ་ལག་ཆས་དང་མཁོ་ཆས་མཁོ་སྒྲུབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་ www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་བཞི་པའི་སྤྱི་ཚེས་6གི་ཉིན་མ་ཆུ་ཚོད་1གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795763ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། རྒྱལ་ཡོངས་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕུན་ཚོགས་གླིང་ལུ་སྡོད་སའི་སྒྲིང་ཁྱིམ་བཟོ་སྐྲུན་དང་ཡར་རྒྱས་ཀྱི་ལཱ་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ www.nppf.org.bt ནང་ལས་ཕབ་ལེན་འབད་དེ་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་27ཉིན་མ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17851689དང་ kunzang.tenzin@nppf.org.bt ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་ལས་རོགསཔ་གཉིས་དང་པར་སྟོན་ཞུན་དག་པ་གཉིས་པར་བཏབ་མི་གཅིག་སྒྲ་བཟུང་མི་གཅིག་དེ་ལས་པར་རིས་བཟོ་བཀོད་པ་གཅིག་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་གསུམ་པའི་སྤྱི་ཚེས་31གི་ནང་འཁོད་ལུ་བཙུགས་གནང་། ཁ་གསལ་གྱི་དོན་ལུ་322600དང་ཡང་ན་ www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལོག་སྟེ་ར་སོ་ནམ་ཚེ་རིང་གི་སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན་ཞུ་གེ། གསང་ཕུ་ལས་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གིས་གློག་ཤུགས་འགྲུལ་འཁོར་དང་འཕྲུལ་རིག་གི་གཙུག་ལག་འོག་མའི་གི་སྦྱོང་བརྡར་ལས་རིམ་འགོ་བཙུགས་ནི་སྦེ་འདུག། ཕོ་སྐྱེས་ཀྱི་SAFF་སྐྱེས་ལོ་20་མན་ཆད་ཀྱི་རྐང་རྩེད་འགྲན་བསྡུར་ནང་ལུ་ད་རེས་འབྲུག་པའི་གི་སྡེ་ཚན་འདི་བལ་པོ་ལས་གོལ་2་དང་ཀླད་ཀོར་སྦེ་ཕམ་སོཔ་ཨིན། ད་གནས་ཚུལ་ཁ་གསལ་སྦེ་ཞུ་གེ་ལགས། གལ་སྲིད་ལཱ་ཚུ་འཆར་གཞི་དང་འཁྲིལ་ཏེ་ར་འགྱོ་བ་ཅིན་གསང་ཕུ་ལས་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གིས་གློག་ཤུགས་འགྲུལ་འཁོར་དང་འཕྲུལ་རིག་གི་གཙུག་ལག་འོག་མའི་གི་སྦྱོང་བརྡར་ལས་རིམ་འགོ་བཙུགས་ནི་སྦེ་འདུག། དེ་མ་ཚད་སློབ་གྲྭ་དེ་གིས་སྣུམ་འཁོར་བོ་ལེ་རོ་ཅིག་གློག་ཤུགས་ལུ་བརྟེན་པའི་གི་འགྲུལ་འཁོར་ལུ་བསྒྱུར་བཅོས་འབད་དེ་སྦེ་འདུག། ཨ་ནི་སྣུམ་འཁོར་བོ་ལེ་རོ་འདི་ཀི་ལོ་ཝཊ་20་འབད་མི་འཕྲུལ་ཨམ་དང་འཕྲུལ་ཏོ་ཅིག་ལག་ལེན་འཐབ་སྟེ་གློག་ཤུགས་ལས་བཏོན་པའི་འགྲུལ་འཁོར་ཅིག་ལུ་བསྒྱུར་བཅོས་འབད་དེ་འདུག། ཏེ་སྣུམ་འཁོར་འདི་གིས་འཕྲུལ་ཏོ་ཧྲིལ་བུམ་སྦེ་བསྐྱར་གསོ་འབད་ཞིནམ་ལས་མཐོ་ཤོས་ར་ཀི་ལོ་མི་ཊར་70་ཚུན་འགྲོ་འགྲུལ་འབད་ཚུགས་ནི་ཨིནམ་ལས་ཉེ་འདབས་ཀྱི་ས་གནས་ཚུ་ནང་འགྱོ་ནི་ཅིག་འདི་སྟབས་བདེ་ཏོག་ཏོ་ཡོདཔ་ཨིན་མས། དེ་མ་ཚད་འགྲུལ་འཁོར་འདི་གིས་འཕྲུལ་ཏོ་བསྐྱར་གསོ་འབད་ནིའི་དོན་ལས་ཀི་ལོ་ཝཊ་5་འབད་མི་ཉིན་དྲོད་ལས་བརྟེན་པའི་བསྐྱར་གསོའི་མཐུན་རྐྱེན་ཅིག་དང་ཀི་ལོ་ཝཊ་7་འབད་མི་གློག་ཤུགས་བསྐྱར་གསོའི་མཐུན་རྐྱེན་ཅིག་ཡང་གཞི་བཙུགས་འབད་དེ་འདུག། དེ་ལས་བརྟེན་འཕྲུལ་ཏོ་འདི་དུས་ཡུན་ཆུ་ཚོད་5་དེ་ཅིག་ནང་ཧྲིལ་བུམ་སྦེ་བསྐྱར་གསོ་འབད་ཚུགས་དོ་ཡོདཔ་ཨིན་མས། ཏེ་ལས་འགུལ་འདི་ཡང་སློབ་གྲྭའི་འཕྲུལ་རིག་དང་གློག་མེ་ལས་ཁུངས་ཀྱིས་བཟོ་ཡོདཔ་ད་འགྲོ་སོང་དངུལ་ཀྲམ་ས་ཡ་ཕྱེད་དང་གཉིས་དེ་ཅིག་གནས་ཡོདཔ་ཨིན་མས། Number one འདི་to promote the sustainable transportation system ལགས། ཏེ་གཉིས་པ་འབདཝ་ད་ལུ་འདི་ང་བཅས་ཇེ་ནི་ང་བཅས་འཇིགས་མེད་རྣམ་རྒྱལ་བཟོ་རིག་སྤེལ་ཁང་གིས་ཨ་ནི་བཟུམ་སྦེ་བཟོ་ཚུགས་ཟེར་བའི་གི་ཏེ་སྟོན་ནི་མེན་པར་ཨ་ནི་ང་བཅས་ཀྱིས་ཨ་ནི་བཟུམ་སྦེ་ཨེཌ་ཝར་ཊའིཛ་བཟུམ་ཅིག་འབད་ནི་བཟུམ་ཅིག་སྦེ་ཨིན་ལགས། ཨི་བི་ཅརཇ་མ་འབད་བའི་གི་སྐབས་འདི་ནང་གློག་མེ་ཐོན་མི་འདི་ཚུ་ཕར་སློབ་ཁང་དང་ལེབ་འདི་ཚུ་ནང་ལས་ཕར་ལག་ལེན་འཐབ་ཨིན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ནམ་རྒྱུན་ང་བཅས་རྒྱལ་ཁབ་ཁྱིམ་ཚང་རྒྱལ་ཁབ་ལས་གློག་མེ་ནང་འདྲེན་འབད་དགོ་པའི་གི་ནམ་འདི་ནང་རིན་མེད་སྟོང་པ་གི་གློག་མེ་ང་བཅས་ཀྱིས་ལོངས་སྤྱོད་ཚུགས་ཟེར་ཞུ་ནི། ཏེ་ད་ལྟོ་འབད་བ་ཅིན་འགྲུལ་འཁོར་འདི་སློབ་གྲྭའི་ས་ཁོངས་ནང་ལག་ལེན་འཐབ་དོ་ཡོདཔ་ད་གཞན་མི་ས་གོ་འདི་ཚུ་ནང་ལག་ལེན་འཐབ་ནི་གི་གནང་བ་ཅིག་འབྲུག་བཟོ་སྐྲུན་དང་སྐྱེལ་འདྲེན་ལས་ཁུངས་ལས་ལེན་ནི་གི་འཆར་གཞི་ཚུ་ཡང་འདུག། ཏེ་ལས་འགུལ་འདི་གིས་སློབ་ཕྲུག་འདི་ཚུ་ལུ་གློག་ཤུགས་འགྲུལ་འཁོར་དང་སླར་འབྱུང་ནུས་ཤུགས་ཀྱི་ལམ་ལུགས་ཚུ་གི་ཐད་ཁར་ཉམས་མྱོང་ཚུ་ཐོབ་ནི་ནང་ལྷན་ཐབས་འབད་ཚུགས་པའི་རེ་བ་བསྐྱེདཔ་ཨིན་མས། ད་འབདན་ཏེ་འདི་བཟུམ་སྦེ་ཅིག་ང་བཅས་ནཱ་ཚུད་ཞིནམ་ལས་ཏེ་ང་བཅས་ར་ད་འབདན་རི་ཡལ་ལའིཕ་ཨེགསི་པི་རི་ཡེནསི་ཟེར་སྨོ་ལགས། ང་བཅས་ར་ད་ནཱ་འོང་སྟེ་གིས་སྦེ་ཏེ་ང་བཅས་ར་པེཀ་ཊི་ཀལ་ཟེར་འདི་འོང་མས་ལགས། པེཀ་ཊི་ཀལ་འདི་ཚུ་ག་ར་འབད་ཞིནམ་ལས་ད་ཨ་ནཱ་ལས་ཐོབ་མི་ཌེ་ཊ་འདི་ཚུ་འདི་ང་བཅས་ར་ཀམ་པེར་འབད་ཚུགས་པས་ལགས། ད་ང་བཅས་ར་ཕར་ཀི་དེབ་ནང་ཡོད་མི་ཌེ་ཊ་དང་ང་བཅས་ར་ནཱ་ཐོབ་མི་ཌེ་ཊ་གཉིས་འདི་ཀམ་པེར་འབད་ཚུགས་ལས་ཏེ་ང་བཅས་ཚུ་གིས་ད་ག་དེ་སྦེ་འབད་ནི་ཨིན་ན་འདི་ཚུ་ཡང་ང་བཅས་ཀྱིས་ཤེས་པས་ལགས། ཨ་ནི་འབད་ནི་འདི་གིས་ང་བཅས་སློབ་ཕྲུག་ཚུ་ལུ་འདི་དེ་བཟུམ་སྦེ་ཕན་པ་འདུག་ལགས། ཏེ་ལས་འགུལ་འདི་གིས་ནང་འཁོད་གསར་གཏོད་ལས་བརྟེན་ས་སྣུམ་ནང་འདྲེན་དང་ཡུན་བརྟན་སྐྱེལ་འདྲེན་གྱི་ཐབས་ལམ་ཚུ་གསལ་སྟོན་འབདཝ་ཨིན་མས། ཏེ་གལ་སྲིད་ལས་འགུལ་འདི་མཐར་འཁྱོལ་ཅན་ཅིག་ལུ་འགྱུར་སོང་པ་ཅིན་གློག་ཤུགས་ཀྱི་འཕྲུལ་རིག་གོང་འཕེལ་གྱི་དོན་ལས་བཟོ་རིགཔ་དང་མཁས་མཆོག་འདི་ཚུ་ཡང་མང་སུ་སྦེ་བཏོན་ཚུགས་པའི་ཁེ་ཕན་འབྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་འཇིགས་མེད་གླིང་ལུ་ཡོད་མི་ཁྲིམས་སྲུང་སྦྱོང་བརྡར་སྤེལ་ཁང་གི་སློབ་སྟོན་སྒྲིང་ཁྱིམ་གསརཔ་འདི་ད་རིས་སྒོ་འབྱེད་འབད་ཡི། མཐུན་རྐྱེན་འདི་གིས་སྦེ་སྦྱོང་བརྡར་གྱི་སྤུས་ཚད་ཡར་དྲག་བཏང་ཚུགས་པའི་གི་རེ་བ་འདུག། ཁྲིམས་སྲུང་འགོ་དཔོན་དང་དམག་གསར་ཚུ་གི་དོན་ལས་རྐྱབ་མི་སློབ་སྟོན་མཐུན་རྐྱེན་གསརཔ་འདི་ཡང་ཁྲིམས་སྲུང་གི་གཙོ་འཛིན་མདོ་འཛིན་ཕུརབ་རྒྱལ་མཚན་གྱིས་སྒོ་འབྱེད་གནང་ཡོདཔ་ད་མཐུན་རྐྱེན་འདི་གི་དོན་ལས་རྒྱ་གར་གཞུང་གིས་རྒྱབ་སྐྱོར་འབད་ཡོདཔ་ཨིན་མས། ཏེ་རྒྱ་གར་གྱི་གཞུང་ཚབ་ཡིག་ཚང་ལས་དྲུང་ཆེན་སྨྲི་ཏི་མི་ཤྲ་གིས་འབད་བ་ཅིན་ཤེས་ཡོན་ལྷབ་སྦྱང་གི་མཐུན་རྐྱེན་ཆ་ཚང་ཡོད་པའི་ལས་འགུལ་ཅིག་ཨིནམ་ད་འདི་གིས་གཞི་རྟེན་མཐུན་རྐྱེན་གོང་འཕེལ་དང་རྐྱེན་ངན་ཚུ་ལུ་གདོང་ལེན་གྱི་རྒྱབ་སྐྱོར་དེ་མ་ཚད་ལྕོགས་གྲུབ་གོང་འཕེལ་ལུ་ཕན་ཐོགས་ནི་ཨིན་མས། མཐུན་རྐྱེན་གསརཔ་དེ་ཡང་ཐོག་གསུམ་སྦེ་ཡོདཔ་ད་འདི་ནང་སློབ་ཁང་དགུ་དང་ཞལ་འཛོམས་ཁང་གཅིག་དཔེ་མཛོད་ཁང་གཅིག་དང་བརྡ་དོན་འཕྲུལ་རིག་གི་ཁང་མིག་དེ་ལས་གསང་སྤྱོད་དང་ཚན་རིག་བརྟག་དཔྱད་ཁང་ཚུ་ཡོདཔ་ཨིན་མས། ཏེ་དངུལ་ཀྲམ་ས་ཡ་20་དེ་ཅིག་གནས་པའི་མཐུན་རྐྱེན་འདི་གིས་སྦྱོང་བརྡར་འབད་མི་ཚུ་ལུ་ཁྱད་རིག་གོང་འཕེལ་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། ད་རུང་མཐུན་རྐྱེན་འདི་གིས་མ་དོ་བར་ཕྱི་ཁར་སྦྱོང་བརྡར་འབད་སའི་ཐང་གུ་རྩི་ནག་བཏང་ནི་དང་རྩལ་རྐྱབ་ས་དེ་བཟུམ་སྦེ་ར་གྱིབ་རྩེད་རྩེད་ཐང་ཚུ་ཡང་བཟོ་ནི་སྦེ་འདུག། ཏེ་འགོ་དཔོན་ཚུ་གིས་འབད་བ་ཅིན་མ་འོངས་པའི་ནང་དམག་མི་ཚུ་ལུ་ལྕོགས་གྲུབ་དང་ཁྱད་རིག་དང་ལྡནམ་སྦེ་བཟོ་ཚུགས་པ་གིས་མ་ཚད་རྒྱལ་ཁབ་དང་མི་སེར་ལུ་ཞབས་ཏོག་གང་དྲག་བྱིན་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལུ་འཕྲུལ་རིག་དང་ལག་རྩལ་སྦྱོང་བརྡར་ཤེས་ཡོན་གྱི་སྐོར་ལས་གོ་བ་བརྡ་སྤྲོད་མེད་མི་ལུ་བརྟེན་ན་གཞོན་ལེ་ཤ་ཅིག་ལུ་སྦྱོང་བརྡར་ལས་རིམ་གདམ་ཁ་རྐྱབ་ནི་ནང་གདོང་ལེན་བྱུང་སྟེ་ར་ཡོདཔ་ཨིན་མས། ཏེ་ཐིམ་ཕུག་ལུ་སྦེ་འགོ་འདྲེན་འཐབ་མི་འཕྲུལ་རིག་དང་ལག་རྩལ་སྦྱོང་བརྡར་ཤེས་ཡོན་གྱི་འགྲེམས་སྟོན་ནང་ལུ་གྲལ་ཁར་གཏོགས་མི་ཚུ་གིས་འབད་བ་ཅིན་འགྲེམས་སྟོན་འདི་གོ་བརྡ་སྤེལ་ནི་དང་ལྕོགས་གྲུབ་ཡོད་མི་ན་གཞོན་ཚུ་སྦྱོང་བརྡར་ལས་རིམ་ནང་ལུ་འཛུལ་ཞུགས་འབད་ནི་གི་གོ་སྐབས་ཅིག་ཨིན་མས་ཟེར་བཤད་ཅི། སློབ་ཕྲུག་ཚུ་ཆུ་རྩིས་འཁོར་ལོ་ཀ་ཆེན་གྱི་རྩ་བར་ཡོད་པའི་འགྲེམས་སྟོན་ཁང་ཚུ་ནང་འཛོམས་ཏེ་འཕྲུལ་རིག་སྦྱོང་བརྡར་སྤེལ་ཁང་གི་སློབ་ཕྲུག་ཚུ་གིས་གསལ་སྟོན་འབད་མི་མཐུན་རྐྱེན་ཚུ་བལྟ་ནུག། ཏེ་འགྲེམས་སྟོན་འདི་ནང་མི་600ལྷགཔ་ཅིག་འཛོམས་ཡོདཔ་ད་དེ་ཡང་མང་ཤོས་ཅིག་ར་སློབ་གྲྭ་ཁག་18ནང་ལས་སློབ་ཕྲུག་ཚུ་ཨིན་མས། འགྲེམས་སྟོན་ལས་རིམ་འདི་སྦྱོང་བརྡར་ལས་རིམ་གྱི་སྐོར་ལས་གོ་བརྡ་སྤེལ་ནི་གི་གོ་སྐབས་ཅིག་སྦེ་ཐོན་ཏེ་འདུག། ང་བཅས་ཀྱིས་རིག་རྩལ་འདི་ག་དེ་སྦེ་ར་བྱིན་ཏེ་ར་འབད་རུང་སྤྲོ་བ་ག་དེ་སྦེ་ར་ལེན་བཅུག་སྟེ་ར་འབད་རུང་ད་ང་བཅས་ལུ་ཨེན་རོལ་མེནཊ་ཟེར་ཞུཝ་མས་སྨོ་ལགས། ཨ་ནི་འོང་ནི་གི་ཨ་ཙི་ཙི་ཨ་ལུ་ཐོབ་ནི་གི་ཨ་ཙི་ཙི་ལཱ་ཁག་བཏངམ་མས་ལགས། སོ་ཨ་ནི་འབདཝ་ད་ལུ་ནཱ་ལུ་གོ་སྐབས་གནང་མི་འདི་གིས་ད་ང་གི་དམིགས་ཡུལ་འདི་ག་ཅི་སྨོ་ཟེར་བ་ཅིན་ཏེ་ནཱ་ཨ་ལུ་འདི་ཚུ་ལུ་སྨོ་ལགས་ང་བཅས་ཀྱི་ཡུཐ་ན་གཞོན་འདི་ཚུ་ལུ་ང་བཅས་ཀྱིས་ད་ད་རེས་ནངས་པ་སི་ཀིལ་ག་དེམ་ཅིག་ཁག་ཆེ་བས་ལགས། ཨ་ནི་འབདཝ་ད་ལུ་སི་ཀིལ་གྱི་ཉམས་མྱོང་ཨ་ནི་སྦེ་ཡོད་གོ་སྐབས་ཨ་ནི་སྦེ་ཡོད་ཟེར་ང་གིས་ནཱ་ཤེས་ཚུགས་ནི་གི་གོ་སྐབས་ཐོབ་ནི་འདི་གིས་ང་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ད་ཚུན་ཚོད་ང་བཅས་གོ་ཝར་མེནཊ་གིས་ཙམ་ཅིག་གོ་སྐབས་ལེན་དོ་ནུག་པ་ལགས། ད་པྲའི་ཝེཊ་གིས་གོ་སྐབས་ལེན་མ་ཚུགས་ཞུ་ནི་ལགས། ད་རེས་བཟུམ་ཅིག་ལུ་ད་རེས་བཟུམ་ཅིག་འབདཝ་ད་ལུ་ང་བཅས་པྲའི་ཝེཊ་ནང་ལུ་གོ་སྐབས་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་ཨ་ནི་ང་བཅས་ལུ་ག་ཅི་ཕན་ཐོགས་པས་ཟེར་བ་ཅིན་ལགས། ང་བཅས་ག་བཟུམ་ཊི་ཝེཊ་ཕེར་ནང་ལུ་ང་བཅས་ཀྱིས་ཨེགསི་པ་ལོར་འབད་ནི་མངམ་ལེ་ཤ་འདུག་ལགས། ཏེ་ང་བཅས་ལུ་ཙམ་ཅིག་མེན་པར་ཁོང་སོ་སོ་ཚུ་ལུ་ཡང་ཕན་ཐོགས་པས་ཞུ་ནི་ལགས། ང་བཅས་པྲའི་ཝེཊ་ཨིན་སི་ཊི་ཊིའུཊ་ཅིག་གིས་ང་བཅས་ལུ་ཨ་ནི་བཟུམ་ཨོ་པོར་ཅུ་ནི་ཊི་བྱིན་དོ་ཟེར་ལགས། ཊི་ཝེཊ་གིས་ལའིཀ་ང་བཅས་ནཱ་འབད་དགོ་མི་འདི་ར་སི་ཊུ་ཌེནཊ་ཚུ་ལུ་ལའིཀ་ཨེཌ་ཝར་ཊའིསི་མེནཊ་བྱིན་དོ་བཟུམ་ཅིག་ལགས། ཁོང་ཚུ་ལུ་ལའིཀ་སི་ཀིལ་ཌི་ཝེ་ལོབ་འབད་ནི་དང་ཏེ་ཁོང་ཚུ་སྤྲོ་བ་སྐྱེ་སྦེ་ལྷབ་དོ་འོང་ཟེར། ག་ཅི་ཅིག་ང་བཅས་ཕིའུ་ཅར་ནང་དགོཔ་ཟེར་རུང་སི་ཀིལ་མེད་པ་ལགས། དེ་དང་གཅིག་ཁར་འགྲེམས་སྟོན་ལས་རིམ་འདི་གིས་བཟོ་གྲྭ་དང་འབྲེལ་བའི་རིག་རྩལ་དང་སྤེལ་ཁང་དང་བཟོ་གྲྭ་ཚུ་གི་བར་ན་མཉམ་འབྲེལ་སྒྲིང་སྒྲི་བཟོ་ནི་དེ་ལས་ཕོ་མོ་འདྲ་མཉམ་དང་གྲལ་ཚུ་ཡར་དྲག་བཏང་ནི་དང་ན་གཞོན་ཚུ་ལུ་རིག་རྩལ་གོང་འཕེལ་ལས་རིམ་ཚུ་ནང་ལས་ཕར་འཛུལ་ཞུགས་འབད་ནི་ནང་སེམས་ཤུགས་བྱིན་ཚུགས་པའི་རེ་བ་འདུག། ཏེ་འགྲེམས་སྟོན་འདི་ད་རིས་ལས་འགོ་བཙུགས་ཏེ་ད་རིས་ཀྱི་སྤྱི་ཟླ་མཇུག་ཚུན་ཚོད་ཐིམ་ཕུག་དང་བུམ་ཐང་དེ་ལས་བཀྲ་ཤིས་སྒང་དང་བསམ་གྲུབ་ལྗོངས་མཁར་ཚུ་བརྩིས་ཏེ་རྫོང་ཁག་བཞི་ནང་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཧེ་མ་འབད་བ་ཅིན་མོང་སྒར་ཐང་རོང་རྒེད་འོག་ནང་ལུ་ས་གཞི་ཚུ་གད་པ་གུ་ལས་ཕར་ཡོདཔ་ལས་སོ་ནམ་གྱི་ལཱ་འབད་ནི་འདི་ལཱ་ཁག་བཏང་དོ་ཡོད་རུང་ཏེ་ད་རིས་གནས་སྟངས་འདི་འགྱུར་བཅོས་འགྱོ་དོ་ཡོདཔ་ཨིན་མས། དེ་ཡང་ས་གཞི་འཛིན་སྐྱོང་དང་འབྲེལ་བའི་གི་ལས་འགུལ་འགོ་བཙུགས་མི་འདི་གིས་ས་གཞི་ཚུ་སྙོམས་ཏོག་ཏོ་བཟོ་ནི་དང་ས་བཅུད་ཡོདཔ་སྦེ་བཟོ་མི་འདི་གིས་སོ་ནམ་པ་ཚུ་ལུ་ཕན་ཐོགས་ཏེ་འབད་འདུག། མོང་སྒར་ཐང་རོང་རྒེད་འོག་འདི་ས་གན་སྦེ་ས་ལུ་ཆགས་ཏེ་ཡོདཔ་ཨིན་པས། ཨིན་རུང་སོ་ནམ་ལྷན་ཁག་གིས་སྤྱི་ལོ་2015ལུ་འགོ་བཙུགས་མི་ས་ཞིང་འཛིན་སྐྱོང་གི་ལས་འགུལ་དང་འབྲེལ་ས་གོ་ལ་ལུ་ཅིག་ནང་ལས་ཕར་ས་བཅད་དེ་མཉམ་ཏོག་ཏོ་བཟོ་ཞིནམ་ལས་སོ་ནམ་གྱི་ལཱ་འབད་ནི་སྟབས་བདེ་ཏོག་ཏོ་བཟོ་དོ་ཡོདཔ་ཨིན་པས། སྤྱི་འོག་སྦོམ་ཤོས་འདི་ནཱ་བའུ་ཆི་གླིང་སྤང་ལེན་སྤྱི་འོག་ཟེར་ནཱ་གི་སྤྱི་འོག་ཨིན་ལགས། ད་ཨ་ནཱ་ལུ་ང་བཅས་རྒེད་འོག་གི་མ་དངུལ་གྱི་ཐོག་ཁ་ལས་འབུམ་5བཞག་ཡི། དེ་ལས་ང་བཅས་ར་ཀར་ལེབ་པྲོ་ཇེཀཊ་ཀྱི་ནང་ལས་སྦེ་འབུམ་7འབདཝ་ད་ལུ་ས་ཡ་གཅིག་དང་འབུམ་2ཀྱི་མ་དངུལ་གྱི་ཐོག་ལས་སྦེ་གུང་པ་33ཨེ་ཀར་ཧ་ལམ་20ལྷག་ཙམ་ཅིག་འབད་ཚུགས་ཅི་ཟེར་ཞུ་ནི་ལགས། དུས་ཅི་འདི་ང་བཅས་ཀྱིས་འབུམ་ས་ཡ་གཅིག་དེ་ཅིག་བཞག་སྟེ་ཡོད་ལགས། ས་ཡ་གཅིག་ར་ཨིན་ལགས། ས་ཡ་གཅིག་གིས་སྦེ་ད་ལྟོ་ང་བཅས་ཨེ་ཀར་ཧ་ལམ་10དེ་ཅིག་འབད་ཚར་ནི་འབད་དོ་ཟེར་ཞུ་ནི། སོ་ནམ་པ་ཚུ་གིས་སླབ་མི་ནང་ལས་འགུལ་འདི་ལས་བརྟེན་ཁོང་ཆ་ཁྱབ་ལུ་ཕན་སྦོམ་སྦེ་ར་ཐོགས་ཏེ་ཡོད་ཟེར་ཨིན་པས། ཐོགས་ཏེ་ཡང་གནམ་མེད་ས་མེད་ཧེ་མ་གླང་གི་དུས་གསུམ་གསུམ་བཞི་བཞི་གི་འབདཝ་ད་ལུ་ད་རིས་ནངས་པ་པའུ་ཌར་ལུ་གཅིག་གིས་ཉིནམ་གསུམ་ལུ་བཟོ་ནི། ཧེ་མ་འདི་ལཱ་ག་དེ་ར་འབད་རུང་ཏེ་རྩིའུ་གསུམ་བཞི་ལྔ་དྲུག་ལས་ཐོན་ནི་མིན་འདུག་ལགས། ན་ཧིང་འདི་ཀེ་ཇི་ཧ་ལམ་2000་3000མ་ཧ་ལམ་ཅིག་ཨ་ནི་ཀེ་ཇི་གི་གུ་རྩིས་རྐྱབ་པ་ཅིན་ཨ་ནི་ཏེ་ཐོན་འདུག་ལགས། ཡར་ལས་ཏེ་ཤ་མ་ཡར་བ་སར་གོ་མ་ལ་རྒྱ་ཚ་རྒྱ་ཚ་12རྒྱ་ཚ་ཀ་རྒྱ་ཚ་25། ད་འབདན་སོ་ནམ་གྱི་ལཱ་འབད་ནི་འདི་ཧ་ལམ་ཅིག་གིས་ར་འཇམ་ཏོང་ཏོ་ཡར་སོ་ཡི། ཧེ་མ་འབད་བ་ཅིན་ཞིང་གླང་གིས་རྨོ་དགོཔ་ལས་འུ་སྡུག་པའི་ཁར་དུས་ཚོད་ཡང་མང་སུ་འགོར་བས། ད་རུང་ལས་མི་ཚུ་ལུ་བཞེས་སྒོ་དང་གླ་ཡང་སྤྲོད་དགོ། ཨིན་རུང་ད་རིས་ལཱ་ག་ར་འཕྲལ་ལང་གིས་འབད་ཚུགས་པས། རྒྱ་ཚ་གི་རྔམ་25 གོར་ཁན་པའུ་ཌར་ཐུར་གི་རྔམ་ཐུར་ག་སམ་ཀི་ར་ཆིམ་ལ་ས། ས་ད་ཆིབ་ཅ་མེ་ས། འོ་ཅི་བ་དི་ཀེ་ད་ལེ་བར་རི་ལི་དིན་གེ་ཉིམ་ཅང་། ནཱ་ལུ་ས་གྱེན་སྦེ་ཡོད་རུང་ས་མཉམ་ཏོག་ཏོ་བཟོ་ནི་དང་ཐམ་བདའ་སྟེ་རྡོ་བཞིབ་ནི་དེ་གིས་ལཱ་འབད་དགོ་སྟབས་བདེ་ཏོག་ཏོ་ཡར་སོ་ཡི། ད་རུང་རྡོ་བཞིབ་ནི་དེ་གིས་ར་བ་སྦེ་བཏུབ་ལས་སེམས་ཅན་ཚུ་ནང་ན་འཛུལ་ནི་ལས་བཀག་ཚུགས་ནི་ཨིན་མས། ཀེ་དས་ལུས་པ་མེ་ཉེ་ལ་མི་ཤིང་ཤེག་པ་ལ་ཨ་ནི་དས་ཁྲི་འཛིན་གི་དས་འོ་ནི་ཞུ་དིན། ས་ཅིག་མ་བཟོ་ཨ་ནི་ལུ་ཨ་ལི་ལ་ཐོ་ལ་ཉ་ཏ་ཐོ་ཤ་མ་རྒྱ་ཚ་རྔམ། ངེའི་ཞིང་ཁ་ག་ར་རྡོ་གིས་གང་སྟེ་ཡོདཔ་ལས་སྤང་སྦེ་བཞག་དགོཔ་ཐོན་ཡི། ཨིན་རུང་ད་རེས་ས་བརྐོ་ནི་འཕྲུལ་ཆས་བཙུགས་ཏེ་རྡོ་བསལ་དོ་ཡོདཔ་ལས་ང་གིས་ཀེ་བ་དང་རྒྱས་ཤིང་ཀེ་བ་བཙུགས་ནི་མནོ་བསམ་བཏང་དོ། ལུང་གནམ་ས་མེད་གདུང་མ་སྐམ་པོ་ཟེར་མི་ལ་མེན་འོ་ནི་མ་ན་ནི་ལ་འཇོག་བཏང་སྟེ་ཕི་ནི་ལ་འོ་ཕི་ད་པ་ར། ཏེ་སང་ཕོད་སྤྱི་འོག་སོ་སོ་ཅིག་ནང་དེ་བཟུམ་མའི་ལས་འགུལ་འགོ་འདྲེན་འཐབ་ནིའི་དོན་ལུ་རྒེད་འོག་གིས་ལོ་ལྟར་གནང་སྦྱིན་མ་དངུལ་ལས་དངུལ་ཀྲམ་ས་ཡ་ཕྱེད་དང་གཉིས་བགོ་བཀྲམ་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་སངས་རྒྱས་མཚོ་མོ་གིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་རྫོང་ཁག་ཁྲིམས་ཞིང་རྒེད་འོག་བེར་གདུང་མ་གི་མི་སེར་ཚུ་གི་དོན་ལས་ཀི་ལོ་མི་ཊར་12འབད་མི་གི་སོ་ནམ་ཞིང་ལམ་འདི་ཕན་ཐོགས་ཤུགས་ཆེ་ཨིན་མས། དེ་ཡང་ཞིང་ལམ་འདི་གིས་སྦེ་བཀྲ་ཤིས་སྒང་དང་བསམ་གྲུབ་ལྗོངས་མཁར་གྱི་གཞུང་ལམ་དང་མཐུད་དོ་ཡོདཔ་མ་ཚད་ཚོང་ལམ་གཙོ་བོ་ཅིག་ཡང་ཨིན་མས། ཨིན་རུང་ད་རེས་ལམ་གྱི་གནས་སྟངས་འདི་སྐྱོ་སུ་ཐལ་ཏེ་ཡོདཔ་ལས་འཚོ་བའི་གི་གནས་སྟངས་དང་ཉེན་སྲུང་གི་ཐད་ཁར་ལུ་ཚ་གྱང་ལང་དགོཔ་ཐོན་ཏེ་འབད་འདུག། སྤྱི་ལོ་2011ལུ་བཟོ་མི་ཁྱི་ལམ་དང་བེར་གདུང་མ་གི་བར་ན་ཞིང་ལམ་འདི་གིས་སོ་ནམ་གྱི་ཐོན་སྐྱེད་ཚུ་བསམ་གྲུབ་ལྗོངས་མཁར་དང་གཞན་མི་རྫོང་ཁག་ཚུ་ནང་སྐྱེལ་འདྲེན་འབད་ནི་ནང་ཕན་ཐོགས་དོ་ཡོདཔ་ཨིན་མས། ཨིན་རུང་རྒྱུན་འགྲུལ་འཐབ་མི་ཚུ་དང་འཁྲིལ་བ་ཅིན་ལམ་འདི་གྱེན་གཟར་དྲགས་འབད་བའི་ཁར་སྙོམས་ཏོག་ཏོ་ཡང་མེདཔ་ལས་གནམ་བྱཱར་ལུ་འདམ་བག་ཁོག་ཁོག་ལུ་འགྱུར་ཏེ་ཉེན་ཁ་སྦོམ་འདུག་ཟེར་བཤད་ཅི། མ་གཞི་ས་གོ་ལ་ལུ་ཅིག་ནང་རྩི་འདམ་ཚུ་བླུགས་ཏེ་ལམ་གྱི་གནས་སྟངས་འདི་ཡར་དྲག་བཏང་སྟེ་ཡོད་རུང་སྤྱིར་བཏང་ལུ་ལམ་གྱི་གནས་སྟངས་འདི་སྐྱོ་སུ་སྦེ་ར་ཡོདཔ་ཨིན་མས། ལམ་དང་སྤུས་ཚད་དང་ལྡན་མ་མ་པ་ར་མ་ཀ་འུ་ཉུ་མ་ཚད། སོ་ནམ་ཞིང་ལམ་དང་འདི་ཧ་ཀ་ཧོ་ཀ་དང་རྡོ་ཚུ་ཡོདཔ་ལས་གནས་སྟངས་ལེགས་ཤོམ་མིན་འདུག། ང་བཅས་ཀྱིས་ཚལ་ལུ་དང་ས་ཁ་ཚུ་བཏོན་དོ་ཡོད་རུང་ལམ་གྱི་གནས་སྟངས་སྐྱོ་སུ་ཡོདཔ་ལས་གླ་ཆ་མཐོ་སུ་གནས་དོ་ཡོདཔ་མ་ཚད་ལ་ལུ་ཅིག་གིས་འགྱོ་ཡང་མི་བཏུབ་པས། ཏེ་ལམ་འདི་ཁ་ལས་སྣུམ་འཁོར་ཆུང་བ་ཚུ་མི་ཐལ་དོ་ཡོདཔ་ལས་མང་ཤོས་ཅིག་གིས་ར་སྣུམ་འཁོར་འདི་ཁྱི་ལམ་གྱི་ལམ་ཁ་འབྱེད་ཁར་བཞག་སྟེ་སྣུམ་འཁོར་བོ་ལེ་རོ་ཚུ་གླ་ཁར་ལེནམ་མས། བོ་ལེ་རོ་འདི་འུ་ཉུ་བ་དང་དང་མི་ཤེས་ཡོད་ལགས། ག་རི་ད་ནིང་ཁལ་ཆོ་ལུ་ཆོ་ནི་ནིང་ང་ད། སྣུམ་འཁོར་འདི་ལོ་ཁལ་གཅིག་དེ་ཅིག་ལག་ལེན་འཐབ་བཏུབ་ནི་ཨིན་པ་ཅིན་ལོ་ལྔ་ཡང་མི་བཏུབ་ནི་མས། ལམ་གྱི་གནས་སྟངས་འདི་སྐྱོ་སུ་ཡོད་པའི་ཁར་ཆུ་གཡོར་བ་ཚུ་ཡང་བསལ་ཏེ་མེདཔ་ལས་ཆརཔ་ཤུགས་སྦེ་རྐྱབ་པའི་སྐབས་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐལཝ་མས། ཏེ་ང་བཅས་ཀྱིས་གནད་དོན་འདི་གི་སྐོར་ལས་འགོ་དཔོན་ཚུ་མཇལཝ་ད་ར་ཞུ་བ་འབད་དོ་ཡོདཔ་ཨིན་རུང་ད་ལྟོ་ཚུན་ཚོད་ག་ནི་ཡང་འབད་འབདཝ་མེད། ཕི་ལས་ཨ་ཅོ་སྲུང་མ་མ་གཏོགས་ཅིག་ཕིང་ག་ཧན་ཐུ་རང་མ་ལགས། ཏེ་ས་གནས་ཀྱི་འགོ་ཁྲིདཔ་ཚུ་དང་འཁྲིལ་བ་ཅིན་མ་དངུལ་མ་ལང་པའི་དཀའ་ངལ་ལས་བརྟེན་ལམ་གྱི་གནས་སྟངས་ཡར་དྲག་བཏང་ནི་འདི་གདོང་ལེན་ཅན་ཅིག་ཡོད་རུང་དུས་ཅི་འཆར་དངུལ་བགོ་བཀྲམ་འབད་ནི་ནང་གཙོ་རིམ་བཟུང་སྟེ་ཡོད་ཟེར་བཤད་ཅི། ཨ་ནཱ་ལུ་ལོ་རིམ་ཅིག་མེད་པར་ང་བཅས་ཀྱིས་འབུམ་10རེ་དེ་ཅིག་གི་དེ་སྦེ་བགོ་བཀྲམ་བཞག་སྟེ་གི་སྦེ་ཏེ་དེ་སྦེ་མི་སེར་ལུ་ཏེ་ཐད་ཀར་དུ་དཀའ་ངལ་སེལ་ནི་གི་དོན་ལུ་དེ་སྦེ་ང་བཅས་ཀྱིས་ཕྱག་ཞུ་དོ་ཡོད། དུས་ཅི་གི་ཆ་ལུ་ནང་འབད་དེ་འབད་རུང་ང་བཅས་ཀྱིས་འབུམ་10དེ་ཅིག་ང་བཅས་ཀྱིས་མི་སེར་ལུ་ཐད་ཀར་དུ་ཕན་ཐོགས་ནི་གི་ལམ་ཅིག་ཨིན་པས་ཟེར། མ་འོངས་པ་ང་བཅས་ར་མར་བསམ་རྫོང་ཁ་འགྱོ་སྟེ་གི་འབད་རུང་ཨ་ནཱ་ལས་སྦེ་འགྱོ་སྟེ་གི་འབད་རུང་ཐག་ག་ནི་ཡང་ཐུང་ཀུ་སྦེ་བཟོ་ནི་གི་དམིགས་གཏད་བསྐྱེད་དེ་གི་སྦེ་ད་རེས་ཆ་ལུ་ནང་འབད་དེ་འབད་རུང་ང་བཅས་ཀྱིས་མ་དངུལ་འདི་དེ་སྦེ་བགོ་བཀྲམ་འབད་དེ་གི། ཏེ་ཝམ་རོང་དྲུང་ཁག་བདག་སྐྱོང་དང་འཁྲིལ་བ་ཅིན་རྒེད་འོག་གི་ས་གོ་ཁག་ཚུ་ནང་ལམ་ཉམས་བཅོས་ཀྱི་ལཱ་ཚུ་འགོ་འདྲེན་འཐབ་པའི་བསྒང་ར་ཡོད་ཟེར་ཨིན་མས། ཨིན་རུང་ཁྱི་ལམ་དང་བེར་གདུང་མ་གི་བར་ན་ལམ་འདི་རྩིས་ལོ་2027དང་བརྒྱད་ནང་རྐྱངམ་ཅིག་ཉམས་བཅོས་སྦོམ་སྦེ་འབད་ནི་གི་འཆར་གཞི་ཡོད་ཟེར་བཤད་ཅི། ཏེ་ལམ་འདི་བེར་གདུང་མ་གིས་མ་དོ་བར་ཁྲིམས་ཤིང་དང་རྐང་སྤར་རྒེད་འོག་གི་མི་སེར་ཚུ་ལུ་ཡང་མ་འོངས་པའི་ནང་བསམ་གྲུབ་ལྗོངས་མཁར་ལུ་འགྱོ་ནི་གི་དོན་ལས་ཕན་སྦོམ་སྦེ་ར་ཐོགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། མཱལ་དིབསི་ལུ་སྦེ་འགོ་འདྲེན་འཐབ་དོ་ཡོད་མི་སྤྱི་ལོ་2026ལོའི་སྐྱེས་ལོ་20མན་ཆད་ཀྱི་SAFF་རྐང་རྩེད་འགྲན་བསྡུར་ནང་ལུ་ད་རིས་འབྲུག་པའི་གི་སྡེ་ཚན་འདི་བལ་པོ་ལས་གོལ་གཅིག་གིས་སྦེ་ཕམ་སོ་ནུག། དེ་ཁར་བར་མཚམས་ཚུན་བལ་པོ་གིས་གོལ་གཅིག་བཙུགས་ཡོད་རུང་འབྲུག་པའི་སྡེ་ཚན་གྱིས་གཅིག་ར་བཙུགས་མ་ཚུགས་པས། ཏེ་དེ་ལས་བར་མཚམས་ཀྱི་ཤུལ་ལས་སྡེ་ཚན་གཉིས་ཆ་ར་གིས་གོལ་རེ་རེ་བཙུགས་ཡོདཔ་ཨིན། འགྲན་བསྡུར་འདི་ད་རིས་ལས་འགོ་བཙུགས་ཡོདཔ་ད་ཏེ་དེ་ནང་ལུ་འབྲུག་དང་བལ་པོ་དེ་ལས་བེང་ལ་དེཤ་དང་སི་རི་ལང་ཀ་མཱལ་དིབསི་དང་པ་ཀི་སི་ཐན་དེ་ལས་རྒྱ་གར་རྒྱལ་ཁབ་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། དེ་དང་གཅིག་ཁར་ལུ་འབྲུག་པའི་སྡེ་ཚན་གྱི་ཤུལ་མའི་གི་རྩེད་འགྲན་འདི་གནངས་ཚེ་མཱལ་དིབསི་དང་གཅིག་ཁར་རྩེད་འགྲན་འབད་ནི་ཨིན་མས། ལོག་སྟེ་ར་གནས་ཚུལ་གཙོ་དོན་དུ་ས་ཞུ་གེ། གསང་ཕུ་ལས་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གིས་གློག་ཤུགས་འགྲུལ་འཁོར་དང་འཕྲུལ་རིག་གི་གཙུག་ལག་འོག་མའི་གི་སྦྱོང་བརྡར་ལས་རིམ་འགོ་བཙུགས་ནི་སྦེ་འདུག། ཕོ་སྐྱེས་ཀྱི་SAFF་སྐྱེས་ལོ་20་མན་ཆད་ཀྱི་རྐང་རྩེད་འགྲན་བསྡུར་ནང་ལུ་ད་རིས་འབྲུག་པའི་གི་སྡེ་ཚན་འདི་བལ་པོ་ལས་གོལ་2་དང་ཀླད་ཀོར་སྦེ་ཕམ་སོཔ་ཨིན། ལགས། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་བྱང་ཕྱོགས་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། དང་པ་ར་ནངས་པ་རང་ཟླ་2་པའི་གི་ཚེས་6་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་གི་ཆུ་ཚོད་9་དང་སྐར་མ་13་ལས་བཟངམ་ལས་གོ་གནས་གསརཔ་བཀོད་ནི་དང་དགའ་སྟོན་རྟེན་འབྲེལ་བརྩི་ནི་གཉེན་རྐྱབ་ནི་དང་རིག་གནས་ཡིག་རྩིས་ལྷབ་ནི་ཏེ་དེ་ལས་ལེགས་པའི་བསྟུན་གྲོས་འབད་ནི་དང་རྩེད་རིགས་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ཁང་བཟང་རབ་གནས་འབད་ནི་དང་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་དང་ས་གཞི་དང་འབྲུ་ནོར་ཚོང་འབྲེལ་འཐབ་ནི་དེ་ལས་ཁྱིམ་གསར་པའི་ནང་ལུ་འཛུལ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཕྱི་རུ་གི་ཆུ་ཚོད་4་དང་སྐར་མ་1་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་སྤོཝ་ཨིན་མས། གནངས་ཚེ་རང་ཟླ་2་པའི་གི་ཚེས་7་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་གི་ཆུ་ཚོད་8་དང་སྐར་མ་1་ལས་ཉིན་མ་གི་ཆུ་ཚོད་2་ཚུན་བཟངམ་ལས་ཁྱིམ་གསར་པའི་ནང་ལུ་འཛུལ་ནི་དང་རིག་གནས་ཡིག་རྩིས་ལྷབ་ནི་བང་མཛོད་བཙུགས་ནི་དང་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་ལམ་འགྲུལ་འབད་ནི་ཚུ་ལེགས་ཤོམ་ཡོད་རུང་ལྷ་སྲུང་གསོལ་ནི་དང་རབ་གནས་འབད་ནི་དར་འཕྱར་ནི་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་ཉིན་མ་གི་ཆུ་ཚོད་2་དང་སྐར་མ་1་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་སྤོཝ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་གཟིགས་གནང་ལགས། རང་ཟླ་2་པའི་ཚེས་7་ལས་འགོ་སྤྱི་ཟླ་3་པའི་སྤྱི་ཚེས་25་ལས་27་ཚུན་ཉིན་གྲངས་གསུམ་གྱི་རིང་དགེ་ལེགས་ཕུག་ལུ་པད་གླིང་གྲྭ་ཚང་ནང་སྤྱིར་སྟོན་འགྲོའི་སྐུ་རིམ་དང་བྱེ་བྲག་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གེགས་མེད་ཡིད་བཞིན་དུ་འགྲུབ་པའི་སྐུ་རིམ་ལུ་དམིགས་ཏེ་ལྷ་མོ་སྔགས་སྲུང་རྡོ་རྗེ་དྲག་མོའི་མདོས་ཆོག་དང་གཏོར་སྣ་སྒོ་གསུམ་མི་ཁ་ས་སྒོ་གནམ་སྒོ་ཐུན་གསུམ་བདུན་ཟུར་སོགས་ལོ་འཁོར་12་ཀྱི་གཏོ་བཅོས་རིམ་གྲོ་གནང་ལེ་ཨིནམ་ལས་དད་མོས་ཅན་ཡོངས་ཀྱིས་རང་སོའི་ལོ་དང་ཞག་ཆ་གི་ངར་གླུད་ལུ་གླུད་གཟུགས་དང་འབྲུ་སྣ་སོགས་ཕུལ་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་དྲུང་ཆེན་དང་གཅིག་ཁར་17293629་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་ཡེ་སེ་སྤང་ལུ་སེམས་ཅན་གྱི་འདྲ་པར་བཟོ་ནི་གི་འཕྲུལ་ཆས་མཁོ་སྒྲུབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་3་པའི་སྤྱི་ཚེས་30་གི་ཉིན་མ་ཆུ་ཚོད་1་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་17795736་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10་པ་དང་12་པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་55%་ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4་པའི་སྤྱི་ཚེས་10་གི་ནང་འཁོད་ལུ་བཙུགས་གནང་། ཁ་ཚིག་འགན་ལེན་ཚུ་www.bbs.bt་གི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་322600་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་མི་གི་ཅ་ལ་འདི་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་ཡེ་སེ་སྤང་དང་དབང་འདུས་ཕོ་བྲང་བ་འཇོ་གི་ས་ཁོངས་གཉིས་ནང་ལུ་སི་ཊྲསི་དང་ཀེ་བ་ཐོན་སྐྱེད་ལས་རིམ་གྱི་དོན་ལུ་ལག་ཆས་དང་མཁོ་ཆས་མཁོ་སྒྲུབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་ www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་བཞི་པའི་སྤྱི་ཚེས་6གི་ཉི་མ་ཆུ་ཚོད་1གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དུས་ཚོད་ཉི་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17795763ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། རྒྱལ་ཡོངས་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕུན་ཚོགས་གླིང་ལུ་སྡོད་སའི་སྒྲིང་ཁྱིམ་བཟོ་སྐྲུན་དང་ཡར་རྒྱས་ཀྱི་ལཱ་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ www.nppf.org.bt ནང་ལས་ཕབ་ལེན་འབད་དེ་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་27ཉི་མ་ཆུ་ཚོད་12དང་སྐར་མ་30གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17851689དང་ཀུན་བཟང.བསྟན་འཛིན@nppf.org.bt ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་ལས་རོགསཔ་གཉིས་དང་པར་སྟོན་ཞུན་དག་པ་གཉིས་པར་བཏབ་མི་གཅིག་སྒྲ་བཟུང་མི་གཅིག་དེ་ལས་པར་རིས་བཟོ་བཀོད་པ་གཅིག་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་གསུམ་པའི་སྤྱི་ཚེས་31གི་ནང་འཁོད་ལུ་བཙུགས་གནང་། ཁ་གསལ་གྱི་དོན་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ང་བཅས་རྩི་རང་རྫོང་ཁག་ནང་ལུ་ཏེ་རྒེད་འོག་12་དང་རྫོང་ཁག་བདག་སྐྱོང་ཚུ་དང་གཅིག་ཁར་ཏེ་དྲི་ལན་གྱི་གོ་སྐབས་ཅིག་ཞུ་སྦེ་ལས་རིམ་ཚུ་གོ་རིམ་སྒྲིག་སྟེ་སྦེ་ཕུལ་བསྒང་ར་ཡོད་ཟེར་ཞུ་ནི་ཨིན་ལགས། ད་ད་ལྟོ་བཟུམ་ཅིག་ཨིན་པ་ཅིན་ང་བཅས་ར་ནཱ་རྩི་རང་རྫོང་ཁག་གི་སྒོ་ནོར་འགོ་དཔོན་དང་གཅིག་ཁར་ཏེ་གོ་སྐབས་ཅིག་ཞུ་འབད་ཞིནམ་ད་དྲི་ལན་ཅིག་འབད་དེ་གིས་སྦེ་ཕུལ་གེ་ཟེར་ནཱ་གིས་ང་བཅས་ཀྱི་ཞུ་བ་ཕུལ་བཞིན་དུ་ང་བཅས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ལགས། ད་ང་བཅས་རྒེད་འོག་ཐེམ་ཐེ་ཁ་ལས་ཕར་བཤལ་སྦེ་འགྱོཝ་ད་ལུ་རྩི་རང་རྫོང་ཁག་གི་སོ་ནམ་པ་ཚུ་གི་ལཱ་ཤུགས་ཅིག་ག་ཅི་གུ་འབདཝ་སྨོ་ཟེར་བ་ཅིན་གཅིག་འདི་སོ་ནམ་ར་ཨིན་པས་ཟེར། ལོགས་གཅིག་ཁ་ལས་སྒོ་ནོར་འདི་ཨིན་པས་ཟེར། ཏེ་ཐོན་ཤུགས་ལས་བལྟ་རུང་རྩི་རང་རྫོང་ཁག་ནང་ལུ་ཏེ་སྒོ་ནོར་དང་སོ་ནམ་གྱི་ཐོན་ཤུགས་འདི་སྦོམ་སྦེ་ཐོནམ་ཨིན་པས་ཟེར། རྒྱལ་ཁབ་ནང་ལུ་ཏེ་སོ་ནམ་དང་སྒོ་ནོར་འདི་ཨང་དང་པ་གཉིས་པ་ཅིག་ཁ་ལས་ཕར་ར་རྩི་རང་རྫོང་ཁག་གིས་ཕྱག་ཞུ་འབདཝ་ད་ལུ་ཏེ་ནཱ་དང་གཅིག་ཁར་གོ་སྐབས་ཞུ་མི་འདི་འདི་ཨིན་ཟེར། ཨིན་རུང་ད་སྒོ་ནོར་གྱི་ཐད་ཁར་ལྷོདཔ་ད་ལུ་འབད་མི་ལེ་ཤ་འདུག་ལགས། ག་ཅི་ཐད་ཁར་ལས་འབད་རུང་འདྲ་མི་འདྲ་ལེ་ཤ་འབད་མི་འདུག་ཟེར། ཨིན་རུང་ཏེ་སོ་ནམ་པ་ཚུ་གིས་སྤྲོ་བ་ཅིག་ནེ་སོང་ཟེར་བསྐྱེད་འབདཝ་ད་རྫོང་ཁག་བདག་སྐྱོང་ཡང་མ་པ་སྤྲོ་བ་བསྐྱེད་མི་ར་ཨིན། རྒྱབ་སྐྱོར་ཁྱད་ཆོས་ཀྱི་རྒྱབ་སྐྱོར་འབད་ནི་ཅིག་ཨིན་པས། འགན་ཁུར་འདི་ཡང་འདུག་ཟེར། ཨིན་རུང་དེ་དང་བསྟུན་ཏེ་སྦེ་གི་དཀའ་ངལ་དང་སྟབས་བདེཝ་མ་བདེཝ་ཏེ་རེ་རེ་གཉིས་གཉིས་བཤད་མི་ཐོནམ་མས་ཟེར། ལ་ལུ་གིས་ཚོང་ལམ་ལེགས་ཤོམ་འགྱོ་མི་བཏུབ་པས་ཟེར། ལ་ལུ་གིས་ང་བཅས་ཀྱི་གོང་ཚད་འདི་མནོ་དོ་བཟུམ་ཅིག་མིན་འདུག་ཟེར། ཨ་ནི་སྦེ་ཉམས་མྱོང་བརྡུང་མི་ཅིག་འདུག་ཟེར། དེ་ཚུ་ཅིག་ག་དེ་སྦེ་གཟིགས་དོ་ག་ཟེར། དེ་དེ་སྦེ་ར་ཨིན་ན་ཟེར་མི་ཅིག། ཏེ་རྩི་རང་རྫོང་ཁག་འདི་ཏེ་ཨང་དང་པ་ཅིག་ད་སྒོ་ནོར་ཐོན་སྐྱེད་ལས་འབད་དེ་ར་འབད་རུང་ད་ཨང་དང་པ་སྦེ་ར་དེ་སྦེ་ཡོད་ཟེར་ཞུ་ནི་ལགས། ད་ང་བཅས་ཐོན་སྐྱེད་ཀྱི་ཐོ་གྲངས་ཐོ་འཕྲོད་ད་ར་དེ་སྦེ་ཨིན་ཟེར་ཞུ་ནི། དེ་འབདཝ་ད་ལུ་དཔྱེ་བ་ད་ང་བཅས་ཀྱི་ད་དཀའ་ངལ་ཅིག་འདི་ད་ཚོང་འབྲེལ་གྱི་དཀའ་ངལ་ར་ཡོད་ཟེར་ཞུ་ནི་ལགས། ད་ཚོང་འབྲེལ་གྱི་དཀའ་ངལ་འདི་བྱུང་དགོ་མི་འདི་གཙོ་བོ་ར་ཏེ་མ་པ་མ་གཞི་ད་མི་སེར་གྱི་ཨིན་པས་ལགས། ད་མི་སེར་ཁ་ཐུག་ལས་ཏེ་ང་བཅས་ར་ཚོང་འབྲེལ་ལེགས་ཤོམ་འགྱོ་བའི་སྐབས་སུ་ལུ་གནམ་མེད་ས་མེད་ཏེ་རྒྱ་ཆེ་དྲགས་སྦེ་ར་བཙུགས་ལགས། དེ་ལས་ཚོང་འབྲེལ་འདི་མེདཔ་ཅིག་ག་ར་གིས་ཏེ་ཚར་གཅིག་གུ་ད་ཨ་ནི་སྦེ་བཀོ་བཞག་ནི་གི་ད་ཨ་ནི་བཟུམ་ཅིག་གི་གནས་སྟངས་ཐོབ་ད་ལུ་ཡར་དང་མར་གནམ་མེད་ས་མེད་འགྱོཝ་མས་ཟེར་ཞུ་ནི་ལགས། རེ་ཅིག་སྐབས་འདི་ཚོང་འབྲེལ་ལེགས་ཤོམ་ར་འགྱོ་བཏུབ་པས། རེ་ཅིག་སྐབས་འདི་ཚོགས་འགྱོ་མི་འདི་ཁོང་ར་གིས་གཅིག་གིས་གཅིག་ཏེ་ད་གཙོ་སྐྱོང་འཐབ་ད་ལུ་ད་ནཱ་ལུ་སྟབས་མ་བདེཝ་ཐོན་ནི་འདི་ཨིན་ཟེར་ཞུ་ནི་ལགས། ཏེ་ང་བཅས་ཁ་ཐུག་ལས་འདི་ག་དེ་དྲག་དྲག་ཁོང་ལུ་ཏེ་གོ་བ་དང་ཨ་ནི་ཚུ་དེ་སྦེ་ར་ཏེ་སྤྲོད་དོ་ཟེར་ཞུ་ནི་ལགས། ཨིན་དེ་འབད་ཟེར་རུང་འདི་ང་བཅས་ཀྱིས་ཏེ་ལེགས་ཤོམ་ཅིག་སྦེ་ཏེ་འདི་གི་དཀའ་ངལ་འདི་སེལ་མ་ཚུགས། ད་ལྟོ་འདི་ད་ལྟོ་དཀའ་ངལ་དེ་སྦེ་ར་ཐོན་ཏེ་ཡོད་ཟེར་ཞུ་ནི་ལགས། ད་དཀའ་ངལ་འདི་ཡོད་ཟེར་ནཱ་ལས་མ་བཏུབ་བཏུབ་སྦེ་སེལ་ཏེ་གི་སྦེ་གསུངས་ཏེ། ཨིན་རུང་དཀའ་ངལ་སེལ་ཐབས་ཀྱི་དོན་ལུ་རྫོང་ཁག་གི་ཁ་ཐུག་ལས་རྒྱབ་སྐྱོར་ག་ཅི་བཟུམ་ཅིག་འབད་དོ། ཕྱག་ལཱ་ག་ཅི་བཟུམ་ཅིག་གནང་དོ་ག་ཟེར། ད་ནི་དཀའ་ངལ་སེལ་ནིའི་དོན་ལུ་ང་བཅས་ཀྱིས་མི་སེར་གཅིག་ཁར་ལུ་བསྟུན་གྲོས་འབད་འབད་ཏེ་དང་པ་ར་ད་ང་བཅས་ར་ཏེ་ཨ་ནི་བ་མི་ཨ་ནི་སྦེ་ལཱ་འབད་མི་འདི་ཚུ་ཨིན་པས་ལགས། ཚོང་འབྲེལ་འཐབ་ད་ལུ་མི་བ་ལུ་འཛུལ་སྦེ་ལཱ་འབད་མི་འདི་ཚུ་གིས་སྟབས་མ་བདེཝ་ར་ཁོང་གིས་སྦེ་ཡར་དང་མར་ཚོང་འབྲེལ་གྱི་ཡར་དང་མར་འགྱོ་མི་འདི་ཨ་ནི་མས་ཟེར་ཞུ་ནི་ལགས། ཏེ་ལ་ལུ་ཅིག་གིས་ཏེ་ཡོད་པའི་སྐབས་སུ་ཏེ་གོང་ཚད་མངམ་བྱིན་སྦེ་ཏེ་ཨ་ནི་སྦེ་འབག། ཏེ་མེད་པའི་སྐབས་སུ་ལུ་ཁོང་གིས་འབག་ཡང་མ་བཏུབ་ཨ་ནི་བཟུམ་སྦེ་གནས་སྟངས་བྱུང་སྟེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་དང་པ་ར་ག་ཅི་འབད་དོ་ཟེར་བ་ཅིན་ད་ཁོང་དང་གཅིག་ཁར་ང་བཅས་ད་བྲིག་ས་ལས་འགུལ་ཡོད་པས་ལགས། རྩི་རང་ལུ་རྒྱབ་སྐྱོར་འབད་མི། ད་ཨ་ནི་འདི་ཚུ་གཅིག་ཁར་བསྟུན་གྲོས་ལེགས་ཤོམ་སྦེ་འབད་འབད་ད་འདི་ཚུ་ག་དེ་སྦེ་ར་འབདཝ་དྲག་ག། ནཱ་ལས་ཕར་ད་ང་བཅས་ར་ད་འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་ག་ར་ཚོང་འབྲེལ་ལེགས་ཤོམ་འགྱོ་བཏུབ་ནི་དོན་ལུ་ཐབས་ལམ་འདི་ཚུ་ག་དེ་སྦེ་ཨིན་ན་ཁོང་དང་གཅིག་ཁར་བསྟུན་གྲོས་འབད་ནི་གི་ཏེ་ལས་རིམ་འདི་ཚུ་ཡང་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་ད་རུང་ང་བཅས་ར་ཏེ་བྲིག་ས་ལས་འགུལ་གྱི་ར་ཨིན་པས། ཏེ་ང་བཅས་རྒྱབ་སྐྱོར་རྫོང་ཁག་དང་གཅིག་ཁར་རྒྱབ་སྐྱོར་འབད་འབད་མི་སེར་གཅིག་ཁར་གཅིག་ཁར་སྡོད་སྦེ་ཏེ་ང་བཅས་ཀྱིས་ད་ལྟོ་ཁོང་དང་གཅིག་ཁར་ཚོང་འབྲེལ་འདི་ཚུ་ག་དེ་སྦེ་འཐབ་ན་ང་བཅས་ཀྱི་གནས་སྟངས་འདི་ཚུ་ད་དཔེར་ན་ནཱ་ལས་ཐོན་ཁུངས་ཨ་ནེམ་ཅིག་ཐོན་པ་ཅིན་ག་ཏེ་བཙུགས་ནི་ཨིན་ན་ད་ཨ་ནི་ཚུ་ད་ལྟོ་ག་ར་ཞིབ་དཔྱད་འབད་སྒང་ཡོད་ཟེར་ཞུ་ནི་ལགས། འདི་གིས་མ་ཚད་པར་ད་ང་བཅས་ཀྱིས་ད་ཏེ་ཀོལཌ་སི་ཊོ་རེཇ་ཕེ་སི་ལི་ཊི་ནང་ཏེ་བསིལ་སྒྲོམ་འདི་ཚུ་ཁྱེགས་སྒྲོམ་འདི་ཚུ་གི་ཨ་ནི་བཟུམ་གྱི་ཏེ་འཆར་གཞི་འདི་ཚུ་ད་དཔེར་ན་མར་སྒོ་གསར་གླིང་ལུ་ཅིག་བཙུགས་ཏེ་ཡོད་པས་ལགས། ད་ཨ་ནི་ཚུ་གིས་ཡང་ཁོང་ལུ་ཕན་ཟེར་ཞུ་ནི། དེ་ལས་ད་ཅང་ཅེས་ད་བྲིག་ས་ལས་འགུལ་སྦེ་ང་བཅས་མར་གྱི་ཅང་ཅེས་CSI་དེ་ང་བཅས་སྒོ་ནོར་གྱིས་སྦེ་ལེན་སྦེ་དེ་ནང་ལུ་ད་ང་བཅས་ཤ་གི་ལས་རིམ་འདི་ཚུ་ཤ་གི་འདི་ཚུ་ཤ་འདི་ཚུ་ཏེ་ལེགས་ཤོམ་སྦེ་ཧིང་སངས་ས་བཟོ་སྦེ་ད་ཁོང་གིས་ཚོང་འབྲེལ་ལེགས་ཤོམ་སྦེ་པེ་ཀེ་ཇིང་འདི་ཚུ་ལེགས་ཤོམ་སྦེ་རྐྱབ་སྦེ་ད་ཨ་ནི་ཚུ་བཙོང་ནི་གི་ཏེ་ལས་རིམ་ཨིན་ཞུ་ནི། ལགས། ཨ་ནི་ཅང་ཅེས་ཀྱི་ཐད་ཁར་ལྷོདཔ་ད་ལུ་ལོགས་སུ་ཅིག་སྦེ་ར་ཞུ་དགོ་ནི་མས་ཟེར། ད་ཅི་རྫོང་བདག་གི་ཁ་ཐུག་ལས་བཀའ་དེ་སྦེ་གནང་སྟེ་ལགས། མར་གྱི་འདི་སྤྲོད་ཆོགཔ་ཡར་སོང་ཡི་ཟེར། ཏེ་སྒོ་ནོར་གྱི་དོན་ལུ་ལག་ལེན་འཐབ་ནི་ཨིན་ཟེརཝ་ད་ལུ་ ཏེ་ཨ་ནི་ག་ཅི་བཟུམ་ར་འབད་འོང་ག་ཟེར་མི་ཚུ་གིས་ཧ་མི་གོ་ཡ་པ་ལགས། ང་བཅས་སེམས་ལྗོངས་རྒེད་འོག་ནང་ལས་ཕར་ཡང་ཤེས་ད་ཡི། སྤྲོད་ནི་ཨིན་ན་མེན་ན་ཡང་ལེགས་ཤོམ་སྦེ་མི་ཤེས་པས། ཏེ་སྤྲོད་ནི་གི་གདོང་ཁ་གུ་ལྷོད་དེ་གི་སྦེ་འདུག་ཟེར། ཨ་ནི་འབདཝ་ད་ནམ་ལས་འགོ་བཙུགས་འོང་ག། ནམ་དེ་ཅིག་ཁར་ད་ལེན་མི་ཚུ་ལུ་སྤྲོད་དེ་གི་སྦེ་ལཱ་འབད་ཚུགསཔ་ག། དེ་ལས་མི་ནང་ལུ་ལཱ་གི་རིམ་པ་ཚུ་ག་ཅི་ག་ཅི་འབད་དེ་ར་ཏེ་གྲུབ་འབྲས་ག་ཅི་བཟུམ་ཅིག་ཐོན་འོང་ག་ཟེར་མི་ཚུ་མི་གིས་ཤེས་དགོཔ་ཁག་ཆེ་ཟེར་ཨ་ནི་ཅིག། ད་ཨ་ནི་ལས་འགུལ་འདི་ང་བཅས་ཀྱིས་ད་ལྟོ་ད་ལས་མི་ག་ར་གིས་ཞུ་ནི་ལགས། ད་བྲིཀྵ་ས་ལས་འགུལ་གྱིས་སྦེ་ང་བཅས་གཅིག་ཁར་བསྟུན་གྲོས་འབད་སྦེ་ད་ལྟོ་ད་ང་བཅས་ཀྱི་མི་འདི་ཚུ་ལུ་ད་ཁོང་གི་སྤྲོ་བ་ཡོད་པ་ཅིན་ད་འདི་གི་ལེན་ནི་གི་ཏེ་ expression of interest སླབ་མི་ཨ་ནི་བཙུགས་ཟེར་སླབ་སྦེ་ཏེ་ད་ལྟོ་འདི་ཤང་རི་ལགས་ཀྱིས་སྦེ་ཨ་ནི་འོང་ནི་དེ་སྦེ་འོང་སྟེ་ཞུ་ནི་ལགས། ཁོང་གིས་སྦེ་བཙུགས་ནི་གི། ད་འདི་ནང་བཙུགསཔ་ད་ལུ་ད་ཨ་རྟག་ཧ་ལུགས་ར་ང་བཅས་ར་ཤར་གྱི་ད་ལཱ་འབདཝ་མས། ད་གཡུས་ཁ་ལས་ཕར་ག་ར་ཕགཔ་གསོ་སྐྱོང་འབད་བྱ་གསོ་སྐྱོང་འབད་ཏེ་གཙོ་བོ་ར་ཏེ་ད་ཨ་ནི་འབདཝ་ད་ལུ་ཏེ་ག་ར་ད་ལྟོ་གཅིག་ཁར་མེན་པར་ག་ར་ཐེམ་ཐེ་ཁ་སྦེ་ཨ་ནི་སྦེ་ཡོད་པས་ལགས། ད་ཨ་ནི་འབདཝ་ད་ལུ་ཨ་ཙི་ཅིག་སྟབས་མི་བདེ་ཟེར་མ་པ་དེ་ལས་ཁོང་ལག་ལེན་འཐབ་ད་ལུ་ཨ་ཙི་ཧིང་སངས་ས་ཅིག་ཏེ་ག་ནི་སྦེ་ཨ་ནི་སྦེ་འབད་མི་ཚུགས་པས་ལགས། ད་ཨ་ནི་འབདཝ་ད་ལུ་ཏེ་ད་གཅིག་ཁར་སྦེ་ད་སྤྱི་རུབ་མ་ག་ར་གཅིག་ཁར་སྦེ་མར་བསྡུ་ལེན་འབད། ཏེ་མ་པ་བཟོ་ནི་བཅའ་ནི་འདི་ཚུ་འདི་རོགས་ཁོ་ར་ཡར་ཕཱམ་ནང་ར་བཟོ་སྦེ་ལགས། དེ་ལས་ཤ་འདི་ཚུ་འདི་མར་ཧིང་སངས་ས་སྦེ་བསྐྱལ་སྦེ་དེ་ལས་ང་བཅས་ཀྱིས་འདི་དང་གཅིག་ཁར་ཏེ་པེ་ཀེ་ཇིང་ཏེ་ཨིང་སྐད་ནང་པེ་ཀེ་ཇིང་དང་ཨ་ནི་ཚུ་ལེགས་ཤོམ་སྦེ་འབད་སྦེ་བཙོང་ནི་གི་འཆར་གཞི་དེ་སྦེ་བརྩམས་དོ་ཞུ་ནི་ལགས། ལགས། ཅིག་ད་རྒེད་འོག་ཐེམ་ཐེ་ཁ་ལས་ཕར་ཨ་ནི་ར་ཞུ་ཡི་ལགས། མ་འོངས་པའི་གི་གོ་སྐབས་དང་འོས་འབབ་འདི་ཇི་ཨེམ་སི་གི་དོན་ལུ་རྩི་རང་གདོང་ཁ་འདི་ཐག་ཉེ་དྲགས་སྦེ་ནཱ་རྫོང་ཁག་གི་གནས་ཚད་ཁར་འབད་བ་ཅིན་འཛུལ་སྒོ་བཟུམ་ཅིག་སྦེ་འདུག་ཟེར། ཨ་ནི་འབདཝ་ད་མི་ནང་གི་གོ་སྐབས་ཚུ་ག་ཅི་ཡོད་ཟེར་ཏེ་ས་གནས་གཞུང་གི་འགོ་ཁྲིདཔ་ཁོང་ར་ལུ་ཞུ་རུང་མི་སེར་ཁོང་ར་དང་བསྟུན་གྲོས་རྐྱབ་རུང་ཡང་ག་ར་གིས་ཨ་ནི་ར་ཤེསཔ་མས་ཟེར། ང་བཅས་སོ་ནམ་དང་སྒོ་ནོར་གྱི་ཐོན་ཤུགས་འདི་ཨིན་ཟེར། ད་ད་ལྟོ་ཡང་སྒོ་ནོར་གྱི་ཐོན་སྐྱེད་དང་ཐོན་ཤུགས་འདི་རྩི་རང་རྫོང་ཁག་ནང་ལས་དཔེ་ལྟ་བཏུབ་སྦེ་ར་ཐོནམ་ཨིན་པས་ཟེར། ལོག་ཤུལ་ལས་ད་འདི་བ་དྲག་སྦེ་རྒྱ་སྐྱེད་བཏང་སྟེ་གིས་སྦེ་འབད་ཚུགས་པའི་གི་འོས་འབབ་དང་ས་གོ་ཅིག་ག་དེ་སྦེ་ཡོད་ག་ཟེར་མི་ཅིག། ད་ང་བཅས་ཀྱིས་ད་ཇི་ཨེམ་སི་སྦོ་ལོགས་ཁར་འབད་སྦེ་ད་ང་བཅས་ཀྱིས་ད་འཆར་གཞི་13པའི་ནང་ཨིན་པས་ལགས། ད་གཙོ་བོ་ར་ཏེ་གཅིག་འདི་ད་ཐོན་ཁུངས་འདི་ར་ཨིན་པས་ཞུ་ནི་ལགས། ཐོན་ཁུངས་ལེགས་ཤོམ་སྦེ་བཟོ་ནི་གི་འདི་ང་བཅས་འཆར་གཞི་13པའི་ནང་ར་དེ་སྦེ་ར་ཚུད་དེ་ཡོད་པས་ལགས། དེ་བ་ཏེ་ད་ཕར་ད་འགྱོ་བ་ཅིན་ང་བཅས་ར་སྤུས་ཚད་ཨིན་པས་ལགས། ད་ཚོང་འབྲེལ་ལེགས་ཤོམ་སྦེ་ང་བཅས་ཇི་ཨེམ་སི་ནང་ལུ་ཚོང་འབྲེལ་འཐབ་དགོཔ་འདྲཝ་ཅིག་འབད་བ་ཅིན་སྤུས་ཚད་འདི་གནམ་མེད་ས་མེད་ཁག་ཆེཝ་ཡར་སོ་ཡི་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ནཱ་ཡོད་མི་གི་ད་མ་པ་ཐོན་ཁུངས་འདི་ང་བཅས་ཨ་རྟག་ཧ་ལུགས་ར་ཏེ་རྒྱབ་སྐྱོར་འབད་ཁོང་ལུ་ལ་ལུ་ཅིག་ད་ཆུང་ཀུ་སྦེ་གསོ་མི་འདི་ཚུ་ཁོང་ར་གི་སྤྲོ་བ་དང་དང་འདོད་ཡོད་པ་ཅིན་ང་བཅས་ཁ་ཐུག་ལས་རྒྱབ་སྐྱོར་འབད་སྦེ་ཨ་ཙི་ཅིག་ཀོ་མར་ཤལ་ལེ་ཝེལ་ཨ་ཙི་མངམ་སྦེ་རྒྱ་ཆེ་དྲགས་སྦེ་གསོ་ནི་གི་ཏེ་དེ་ཡང་རྒྱབ་སྐྱོར་འབད་དོ་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་ང་བཅས་ཀྱི་ད་ནད་གཞི་འདི་ད་ཨེ་ཨེསི་ཨེཕ་ཟེར་མི་འདི་ཨེ་ཕི་རི་ཀཱན་སུའིན་ཕི་བར་འདི་ཚུ་ཡང་ཏེ་ང་བཅས་མར་ད་ང་བཅས་ཀྱི་ཏེ་ཐེམ་ཐོན་ས་ར་ཡོད་ཞུ་ནི་ལགས། དགེ་ལེགས་ཕུག་ལུ་མར་བསམ་རྩེ་ལས་ཕར་ནཱ་ཡང་ན་ཧིང་ང་བཅས་ཀྱི་ཚ་གྱང་ཨ་ནི་སྦེ་ཏེ་ཐོན་ཐོན་ཡི་ཞུ་ནི་ལགས། ཐོནམ་ད་ལུ་གནམ་མེད་ས་མེད་ཏེ་མི་སེར་ལུ་སྟབས་མ་བདེཝ་སྦོམ་སྦེ་ར་ཏེ་འགྱོཝ་མས་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་བའི་ཡོ་སི་ཀུ་རི་ཊི་ཟེར་ང་བཅས་ར་ཏེ་ང་བཅས་གསོ་སྐྱོང་ཁང་འདི་ལེགས་ཤོམ་སྦེ་བདག་འཛིན་འབད་ནི་གི་དོན་ལུ་ང་བཅས་བའི་ཡོ་སི་ཀུ་རི་ཊི་པྲོ་གརམ་ཟེར་ཏེ་བྲིཀ་ས་ལས་འགུལ་དང་ང་བཅས་རྫོང་ཁག་བསྡོམས་སྦེ་ཏེ་ཐེམ་ཐེ་ཁ་ལས་ཕར་ང་བཅས་ཀྱི་ད་ནཱ་རྩི་རང་རྫོང་ཁག་ནང་ལུ་ད་ཕཱམ་ཕགཔ་དང་ད་གསོ་སྐྱོང་ཁང་ཕགཔ་དང་བྱ་གི་འབད་བ་ཅིན་1600དེ་ཅིག་ལགས། ད་ཨ་ནི་ག་ར་ང་བཅས་ཀྱིས་རྒྱབ་སྐྱོར་འབད་སྦེ་ཁོང་གི་ར་བ་འདི་ཚུ་རྐྱབ་སྟེ་སེམས་ཅན་དང་འདི་ཚུ་ག་ནི་ཡང་འཛིང་ནི་མེད་པའི་གི་ཏེ་ལས་འགུལ་གཙོ་བོ་ཅིག་ཨ་ནི་སྦེ་འབད་དོ་ཞུ་ནི་ལགས། བའི་ཡོ་སི་ཀུ་རི་ཊི་པྲོ་གརམ་འདི་ཨིན་པས། ཏེ་གཉིས་པ་ཟེརཝ་ད་ལུ་ད་ང་བཅས་ཀྱི་ད་སྤུས་ཚད་ཨིན་པས་ལགས། སྤུས་ཚད་འདི་གནམ་མེད་ས་མེད་ད་ཅི་ང་ཞུ་དོ་བཟུམ་སྦེ་ང་བཅས་མར་ད་ལྟོ་ཅང་ཅེ་ཨིན་ཌསི་ཊི་རི་ཡལ་ཨེ་རི་ཡ་ལེན་དགོ་མི་གཙོ་བོ་ར་ད་ཨ་ནི་སྤུས་ཚད་འདི་ལེགས་ཤོམ་སྦེ། ད་ལྟོ་འདི་ང་བཅས་ཀྱི་མི་སེར་ཕར་ལས་ཤ་འདི་ཚུ་ཐོབ་རུང་ད་ཨོམ་འབད་རུང་ད་མར་དར་ཚི་འབད་རུང་ད་ཏེ་ཕར་ལས་ཏེ་གཡུས་ཁ་ལས་ཐེངས་གཅིག་ཚོང་འབྲེལ་འཐབ་ནི་གི་ད་ཨ་ནི་འདི་ལེགས་ཤོམ་སྦེ་ཨ་ཙི་ཅིག་འགྱོ་མི་བཏུབ་པས་ལགས། ཏེ་སྤུས་ཚད་ལེགས་ཤོམ་མི་ཐོན་པས་ཞུ་ནི་ལགས། ཏེ་འདི་དང་འདྲཝ་སྦེ་ད་ང་བཅས་ཀྱིས་སྦེ་ཏེ་བར་ན་ཁོ་ན་ཏེ་འཕྲུལ་ཆས་ཁང་འདི་ཚུ་བཙུགས་ཨ་ནི་སྦེ་ཡར་དྲག་བཏང་ནི་གི་འབད་ནི་གི་ཏེ་ལས་རིམ་འདི་ཚུ་ད་ཨ་ནི་སྦེ་ར་བརྩམ་དོ་ཞུ་ནི་ལགས། ད་དཔེར་ན་ཨོམ་གྱི་འབད་བ་ཅིན་ད་ལྟོ་ད་ང་བཅས་མར་ཨིན་ཌསི་ཊི་རི་ཡལ་ཨེ་རི་ཡ་མར་ཇི་ཨེམ་སི་ནང་བཙུགས་དགོཔ་འདྲ་བ་ཅིན་སྤུས་ཚད་ལྡནམ་འབད་དགོ་པས་ལགས། ད་ང་བཅས་ཀྱིས་ག་དེ་འབད་དོ་ཟེར་བ་ཅིན་ད་མི་སེར་མར་ལས་ར་ད་འགོ་བ་ལས་འགོ་བཟུང་སྟེ་ང་བཅས་ཀྱིས་ལེགས་ཤོམ་སྦེ་འབད་ནི་གི་འཆར་གཞི་དང་འདི་གིས་མ་ཚད་པར་ད་ང་བཅས་ར་གི་ཨོམ་བཞོཝ་ད་ལུ་ཏེ་འདི་ནང་ཅ་ཆས་འདི་ཚུ་དགོ་པས་ལགས། དང་པ་ཨོམ་བཞོཝ་ད་ལུ་ཅ་ཆས་དགོ་པས། དེ་ལས་ཨོམ་གྱི་སྐྱེལ་འདྲེན་འབདཝ་ད་ལུ་ ཅ་ཆས་འདི་ཚུ་ད་ལྟོ་ང་བཅས་ག་ར་ཏེ་འཇར་ཀིན་འདི་ཚུ་ཏེ་ཨ་ནི་སྦེ་ལག་ལེན་འཐབ་སྟེ་ཡོད་པས་ཞུ་ནི། ད་ཨ་ནི་ཚུ་ང་བཅས་ཀྱིས་ད་ཨ་ཙི་ཅིག་ལེགས་ཤོམ་སྦེ་འདེམས་བཟོ། དེ་ལས་ནཱ་འཕྲུལ་ཆས་ཁང་ང་བཅས་ཀྱི་དཔེར་ན་ཨོམ་གྱི་འཕྲུལ་ཆས་ཁང་ཡོད་པས་ལགས། ད་ཨ་ནི་ཚུ་ཡར་དྲག་བཏང་སྦེ་འབད་ནི་གི་ཏེ་ལས་རིམ་འདི་ཚུ་དེ་སྦེ་ཡོད་ཞུ་ནི། ལགས། གཅིག་འདི་ཨ་ནི་ང་བཅས་ར་མ་ད་ད་ཟེར་གྱི་ཐད་ཁར་ལྷོདཔ་ད་ལུ་ཏེ་གངས་ཅན་བྱ་གསོ་སྐྱོང་ཁང་ཕགཔ་གསོ་སྐྱོང་ཁང་ལེ་ཤ་ཡོདཔ་ད་ཨ་ནི་ནོར་གྱི་ཐད་ཁར་ལྷོདཔ་ད་ལུ་དུམ་གྲ་ཅིག་ཉུང་དོ་བཟུམ་སྦེ་རྩི་རང་རྫོང་ཁག་གི་ས་གོ་ནང་ལུ། ག་ཅི་སྨོ་ཟེར་བ་ཅིན་མ་འོངས་པའི་ནང་ལུ་GMC་གི་དོན་ལུ་ལོགས་ཅིག་ཁ་ལས་སྨོ་ལགས། ཕྱི་ལས་འབད་རུང་རང་ནང་གི་དོན་རེ་མི་གི་སྦུག་ལུ་ངོམ་སྟོན་བཏུབ། བློ་འབད་རུང་སླབ་བཏུབ། ག་ཅི་འབད་རུང་ཏེ་གོང་ཚད་ག་ཅི་ཐད་ཁར་ལས་འབད་རུང་སྟབས་བདེ་ཏོག་ཏོ་ཅིག་ཏེ་ཨ་ནི་མ་ད་ད་ཟེར་ཏེ་འོང་ནི་བཟུམ་སྦེ་ང་ར་གིས་ཏེ་ཨ་ནི་སྦེ་ཚོར་ཡི། ཨིན་རུང་ཐོན་ཤུགས་ཀྱི་ཐད་ཁར་ལྷོདཔ་ད་ནེ་སོན་སེ་ད་རེས་ཐོན་མི་གི་ཐོན་ཤུགས་འདི་ར་འདི་ཉུང་ར་ཉུངམ་མས་ཟེར་མནོ་བསམ་ཨ་ནི་སྦེ་བཏངམ་མས་ཟེར། ཨ་ནི་གི་ཐད་ཁར་ལྷོདཔ་ད་ད་རྒྱ་སྐྱེད་འབད་ནི་གི་ས་གོ་ཏེ་མི་སེར་ལུ་སེམས་ཤུགས་བཙུགས་དགོ་པས་སྨོ་ལགས། མི་སེར་གྱིས་ཏེ་ཁེབ་ས་ག་ཅི་མེད་ཟེར་མནོ་བསམ་བཏང་སྡོདཔ་མས། ཨིན་རུང་མ་འོངས་པའི་ནང་ལུ་ཕན་ཐོགས་ཡུན་བརྟན་གྱི་དམིགས་ཡུལ་ཚུ་བལྟ་འབད་བ་ཅིན་ཨ་ནི་ཚུ་བརྟན་ཏོག་ཏོ་ས་ཅིག་སྦེ་མཐོངམ་མས་ཟེར། ཨ་ནི་འབདཝ་ད་ང་བཅས་ར་ནོར་གུ་ཤུགས་རྐྱབ་སྟེ་གིས་སྦེ་མ་ད་ད་ཟེར་རྒྱ་སྐྱེད་འབད་ས་གི་ས་གོ་ཅིག་རྫོང་ཁག་གིས་ག་དེ་སྦེ་གཟིགས་དོ་ཟེར། ད་ད་ཅི་ཞུ་དོ་བཟུམ་སྦེ་ལགས། ང་བཅས་ཀྱི་ད་ནོར་གྱི་དོན་ལུ་འདི་ད་ང་བཅས་ཀྱིས་སྡེ་ཚན་འདི་ཚུ་བཟོ་སྟེ་ཡོད་པས་ལགས། ཏེ་སྡེ་ཚན་སྡེ་ཚན་བཟོ་སྦེ་ཏེ་ཨོམ་འདི་ཚུ་བསྡུ་ལེན་འབད། ཏེ་འདི་དང་བསྟུན་པའི་གི་ང་བཅས་ཀྱི་རྒྱབ་སྐྱོར་འདི་ཚུ་ནོར་ཉོ་ནི་གི་ལས་འགོ་བཟུང་སྟེ་རྒྱབ་སྐྱོར་ལགས། དེ་ལས་ཏེ་ནོར་གྱི་ཁྱིམ་འདི་ཚུ་རྐྱབ་ནི་གི་རྒྱབ་སྐྱོར་འབད་དེ་ཡོད་པས་ལགས། ཏེ་ཨ་ནི་འབདཝ་ད་ལུ་གཙོ་བོ་ར་ད་ང་ད་ཞུ་དོ་བཟུམ་སྦེ་ད་ཚོང་འབྲེལ་ཨིན་པས་ལགས། ཏེ་ཚོང་འབྲེལ་འཐབ་སའི་ས་གོ་ཡོད་པ་ཅིན་མི་གིས་ཏེ་འབད་ར་འབདཝ་མས་ཞུ་ནི་ལགས། ཏེ་ང་བཅས་ད་ལྟོ་ཨ་ནི་ནོར་གྱི་འདི་ཨོམ་དང་ཨོམ་གྱི་ཨ་ནི་ཚོང་འབྲེལ་འདི་གནམ་མེད་ས་མེད་ལེགས་ཤོམ་འགྱོ་དོ་ཞུ་ནི་ལགས། ད་ང་བཅས་ར་ཨོམ་ཁྲི་ཁང་ཅིག་ནང་སྒྲོམ་ཕུ་ལུང་པ་ལུ་སྒྲོམ་ཕུ་ཁྲོམ་ཉེ་འདབས་ལུ་ཅིག་ཡོད་ཞུ་ནི། འདི་དང་འདྲཝ་སྦེ་ཕར་པ་སངས་གླིང་ལུ་ཅིག་ཡོད་ལགས། ད་ང་བཅས་ནཱ་སྒྲོམ་ཕུ་བཟུམ་ཅིག་འབད་བ་ཅིན་ཏེ་ཉིན་ལྟར་བཞིན་དུ་ཏེ་ལི་ཊར་3000་དེ་རེ་ད་ཨ་ནི་སྦེ་བསྡུ་ལེན་འབད། འབདཝ་ད་ལུ་ད་ཧེ་མ་ང་བཅས་འགོ་བཙུགསཔ་ད་ལུ་འདི་ཏེ་ལི་ཊར་500་600་རེ་ཨིན་ལགས། ཏེ་ན་ཧིང་གཞེས་ཧིང་ཚུན་ཚོད་ར་ཡོདཔ་ཅིག་1000་དེ་ཅིག་ད་དུས་ཅི་ལས་གནམ་མེད་ས་མེད་ཏེ་ཡར་ཕར་འགྱོ་སྦེ་ཏེ་ལི་ཊར་3000་དེ་རེ་ཏེ་དེ་སྦེ་འབད་དོ་ཞུ་ནི་ལགས། ད་ཨ་ནི་ལུ་དམིགས་ཏེ་བལྟཝ་ད་ལུ་ང་བཅས་ཀྱི་ད་གཙོ་བོ་ར་ད་ང་བཅས་ཀྱི་ཚོང་འབྲེལ་འདི་ར་ཏེ་ལེགས་ཤོམ་འགྱོ་བ་ཅིན་འདི་རུང་གསོ་སྐྱོང་འཐབ་མི་འདི་སྤྲོ་བ་སྐྱེ་མི་འདི་ཡོད་ར་ཡོད་ཞུ་ནི་ལགས། ཏེ་ཨོམ་གྱི་འདི་ང་བཅས་ཀྱིས་རུང་བཙུགས་ས་ཡང་གཅིག་ཁར་སྦེ་ཏེ་དེ་ལས་གོང་ཚད་འདྲན་འདྲ་སྦེ་ཐོབ། སྟབས་བདེ་ཏོག་ཏོ་ཨིན་ནི་འདི་གིས་མངམ་སྦེ་ར་ད་ཨ་ནི་སྦེ་གསོ་སྦེ་ང་བལྟ་བ་ཅིན་ངེ་ཨ་ནི་ལྟ་བུ་ར་ང་བཅས་ར་ད་གསོ་སྟེ་ར་དེ་སྦེ་ར་སྡོད་འོང་ཟེར་མནོཝ་མས་ལགས། ལེགས་ཤོམ་སྦེ་ར་འགྱོ་འོང་ཟེར་མནོཝ་མས། ད་རྫོང་ཁག་ནང་ལུ་རང་སྒོ་ནོར་འགོ་དཔོན་ཅིག་སྦེ་ཕྱག་ལཱ་གནང་འབདཝ་ད་རྩི་རང་རྫོང་ཁག་ནང་ལུ་འབད་བ་ཅིན་རྒེད་འོག་12་འདུག་སྨོ་ལགས། རྒེད་འོག་12་མི་སྡེ་འགོ་ཁྲིདཔ་ཚུ་དང་གཅིག་ཁར་འབྲེལ་བ་འཐབ་ནི་གི་གོ་སྐབས་མི་སེར་དང་བསྟུན་གྲོས་རྐྱབ་སྟེ་གིས་སྦེ་ཕྱག་ཞུ་ནི་གི་གོ་སྐབས་སྦོམ་ཨིན་པས་ཟེར། ཨ་ནི་འབདཝ་ད་སེམས་ཤུགས་རེ་བཙུགས་དགོཔ་ཐོན། མི་ལུ་གོ་བ་བརྡ་སྤྲོད་རེ་འབད་དགོཔ་ཐོན་འབདཝ་ད་ནོར་གསོ་སྐྱོང་ནང་ལུ་ཏེ་གཞན་མི་བྱ་གསོ་སྐྱོང་ཕགཔ་གསོ་སྐྱོང་ཨ་ནི་འབད་ནི་བ་ལྷག་པའི་ནོར་གསོ་སྐྱོང་ནང་སྤྲོ་བ་སྐྱེ་མི་ཐོན་མི་རེ་ཡོད་ག་ལགས། ནཱ་རྒེད་འོག་འབད་བ་ཅིན་ཨ་ནི་བཟུམ་ཅིག་ཏེ་ནོར་ལུ་ཤུགས་རྐྱབ་པའི་ཟེར་མི་ཅིག་ག་དེ་སྦེ་ཡོད་ག། མ་པ་མ་གཞི་གིས་ང་བཅས་ད་གུང་པ་ད་ང་བཅས་ནཱ་ལུ་རྩི་རང་ལུ་འདི་5000་ལྷགཔ་འདི་ཡོད་ལགས། ད་ནཱ་ལུ་སྡེབ་ཅིག་མང་ཤོས་ཅིག་གིས་ར་ནོར་འདི་གསོ་སྐྱོང་འཐབ་མི་ཡོད་ཞུ་ནི་ལགས། ད་ནོར་མེད་མི་གི་ཁྱིམ་གནམ་མེད་ས་མེད་ར་ཡོད་ར་མེད། ཨ་ནི་འབདཝ་ད་ལུ་ཨ་ནི་ང་བཅས་ནོར་འདི་ད་རུང་ཧེ་མ་ལས་ར་ལེགས་ཤོམ་སྦེ་གསོ་སྟེ་འདུག། ད་ལྟོ་ར་འབད་རུང་སྤྲོ་བ་སྐྱེ་མི་ལེ་ཤ་ཡོད་ལགས། ད་ཁོང་གི་སྤྲོ་བ་འདི་ཏེ་ང་བཅས་ར་ཨ་ནི་མེན་ད་ནོར་གྱི་རིགས་ལེགས་ཤོམ་དེ་འབདཝ་ད་གྱངས་ཁ་འདི་ཨ་ཙི་ཉུང་སུ་ཅིག་སྦེ་ལགས། ག་ཅི་ཟེར་བ་ཅིན་ཁོང་ལུ་ཨ་ནི་ས་གོ་འདི་ཚུ་གནམ་མེད་ས་མེད་མེདཔ་ལས་བརྟེན་གནམ་མེད་ས་མེད་ཕང་སྦོམ་སྦེ་བཙུགས་ནི་གི་འདི་ཏེ་འོས་འབབ་ཅིག་གནམ་མེད་ས་མེད་མིན་འདུག་ཞུ་ནི་ལགས། ད་ཡོད་རུང་མེད་རུང་ཁོང་ར་གི་ས་གོ་ཡོད་མི་འདི་ནང་ལུ་ཏེ་གཅིག་ལས་ཏེ་ནོར་ལྔ་ལྔ་དྲུག་དྲུག་ཨ་ནི་གསོ་མི་འདི་ཏེ་སྤྱིར་བཏང་གི་དེ་སྦེ་ར་ཡོད་ཞུ་ནི། ནོར་གསོ་སྐྱོང་འབད་མི་ལུ་རྒྱབ་སྐྱོར་ག་ཅི་ར་ཐོབ་ག་ཟེར། ད་ང་བཅས་ནོར་གྱི་གསོ་སྐྱོང་འབད་མི་འདི་ད་ཅི་ཞུ་དོ་བཟུམ་སྦེ་ད་ནོར་གྱི་ཁྱིམ་གྱི་རྒྱབ་སྐྱོར་འདི་འོང་ལགས། ཨ་ནཱ་ལུ་ང་བཅས་ཀྱི་ཀོསཊ་ཤེ་རིང་ཟེར་ང་བཅས་ཀྱི་ཨ་ནི་ཟད་འགྲོ་འདི་ཚུ་ཏེ་བགོ་བཤའ་རྐྱབ་སྦེ་ལགས། ཕྱེད་ཀ་ཅིག་ཁོང་གིས་ཏེ་ཕྱེད་ཀ་ཅིག་ང་བཅས་ཀྱིས་འབད། འདི་དང་བསྟུན་པའི་གི་ཏེ་ནོར་གྱི་ཕ་སྲིང་ཁབ་འདི་ཚུ་ང་བཅས་ད་ཕྱི་ཁ་ལས་ནང་འདྲེན་འབད་དོ་ལགས། སེགས་སོར་ཊེཌ་སི་མེན་ཟེར་ཏེ་ཡོདཔ་ཅིག་95%་འདི་ཏེ་ཕི་མེལ་ར་ད་ཨ་ནི་སྦེ་མོ་ར་ཐོན་ནི་ཡང་ཨ་ནི་བཟུམ་གྱི་ལས་འགུལ་འདི་ཚུ་སྦོམ་ཡོད་ཞུ་ནི་ལགས། དེ་ལས་ཚོང་འབྲེལ་འཐབ་ནི་གི་དེ་ལུ་ང་བཅས་MPU་འདི་ཚུ་ཏེ་ཡར་རྒྱས་བཏང་ནི་འབདཝ་ད་ལུ་ཏེ་ལེགས་ཤོམ་སྦེ་ར། ལགས། གོང་གསལ་གྱི་ཐད་ཁར་ནཱ་སྒོ་ནོར་གྱི་ཐོན་ཤུགས་ ཤ་ཀེ་ཇི་གང་ལུ་ནཱ་300་400་དེ་ཅིག་འབད་ས་ང་བཅས་ཡར་ཐིམ་ཕུག་ལྷོདཔ་ད་ལུ་800་900་དེ་རེ་གིས་རྩིས་སྤྲོད་དེ་གིས་སྦེ་ལོག་ཐབས་སྤྲོད་དེ་གིས་སྦེ་ཉོ་བཟའ་དགོཔ་ཐོནམ་མས་ཟེར། ཏེ་ང་བཅས་ཀྱི་རྐྱངམ་ཅིག་མེན་ཐེམ་ཐེ་ཁ་ལས་ཀྱི་ཉམས་མྱོང་དེ་སྦེ་འདུག་མས་ཟེར། ཏེ་ནཱ་ས་གོ་ནང་འོང་བལྟཝ་ད་ལུ་ནཱ་ས་གོ་ནང་གོང་མཐོ་བའི་གི་དཀའ་ངལ་མེན་པས། ཡར་ཐིམ་ཕུག་སྡོད་སྦེ་ཡར་ཉོཝ་ད་ཡར་ཡར་གོང་ལོག་ཐབས་རྐྱབ་བལྟ་བའི་གི་དཀའ་ངལ་མེན་པས། ཨ་ནི་བར་ཚོང་རྐྱབ་མི་ཚུ་གིས་བར་ན་ལས་གནམ་མེད་ས་མེད་ཏེ་ཁོང་གི་ཁེབ་ས་ཐེབས་ཁེབ་ས་ལོག་ཐབས་གསུམ་ཐབས་སྦེ་རྐྱབ་སྟེ་གིས་སྦེ་ཨ་ནི་སྦེ་འབད་བའི་གི་སྐྱོན་ཅིག་ཡང་ནཱ་འདུག་ཟེར། ཨ་ནི་འབདཝ་ད་ཐད་ཀར་དུ་ནཱ་རྫོང་ཁག་བདག་སྐྱོང་གིས་མཛད་མ་ཚུགས་རུང་འབྲེལ་བ་ཡོད་མི་གི་ཡིག་ཚང་ཚུ་དང་ལོ་རྒྱུས་རེ་སླབ་སྦེ་ཨ་ནི་ཚུ་མི་གི་ཚད་འཛིན་འབད་ནི་གི་ཐབས་ཤེས་གནས་སྐབས་ཅིག་ག་དེ་སྦེ་གཟིགས་དོ་ཟེར་མི་ཅིག། ཏེ་དེ་མེན་ལགས། མ་པ་ད་ཨིན་ལགས། ད་ང་བཅས་ཀྱི་ད་གོང་ཚད་འདི་འབད་བ་ཅིན་ད་ལྟོ་ཚུན་ཚོད་འདི་ད་རོགས་ཚོང་འབྲེལ་གྱི་ལམ་ལུགས་དང་འཁྲིལ་ཏེ་ར་ལགས། ད་ཨིང་སྐད་ནང་འབད་བ་ཅིན་མར་ཀེཊ་ཕོརསི་ར་ད་ཨ་ནི་སྦེ་ར་དེ་སྦེ་འགྱོ་དོ་ཞུ་ནི་ལགས། ད་ད་ལྟོ་ཚུན་ཚོད་འདི་ང་བཅས་ཀྱི་ཏེ་རྫོང་ཁག་གི་ཏེ་རྡོག་རྡོག་རིལ་རིལ་སྦེ་ད་ཁོང་གི་གོང་ཚད་འདི་ཨ་ནེམ་ཅིག་ཐོབ་དགོ་ཟེར་ཏེ་དེ་བཟུམ་མ་པ་འབད་ཐབས་སྦེ་མིན་འདུག་ལགས། ག་ཅི་ཟེར་བ་ཅིན་ཐོན་ཁུངས་བཏོན་ནི་ང་བཅས་ར་སྦེ་ཨ་ནི་ཚོང་འབྲེལ་གྱི་ད་གོང་ཚད་འདི་ཚུ་ང་བཅས་ཀྱིས་འབདཝ་ད་ལུ་ཨ་ཙི་ཅིག་སྟབས་མ་བདེཝ་ལས་བརྟེན་ཏེ་འདི་ཚུ་འདི་གནམ་མེད་ས་མེད་ལག་ལེན་མ་འཐབ་ཟེར། ཨིན་དེ་འབད་ཅི་རུང་ང་བཅས་མི་སེར་གཅིག་ཁར་ཏེ་བསྟུན་གྲོས་ལྟ་བུ་ར་འབདཝ་འབད་ས་ར་ཨིན་ཞུ་ནི་ལགས། ད་ནི་ཚོང་འབྲེལ་འདི་ཚུ་ཁོང་ར་གིས་ད་ནི་ཏེ་ཟད་འགྲོ་ག་དེམ་ཅིག་སྦེ་ཏེ་གོང་དོ་ཅིག་ཏེ་ཐོན་ནི་གི་དོན་ལུ་ཏི་རུ་ག་དེམ་ཅིག་འགྱོ་དོ་ག་ཨ་ནི་ཚུ་ལེགས་ཤོམ་སྦེ་རྩིས་རྐྱབ། དེ་ལས་ཁེ་ཕན་ཁེབ་ས་འདི་ཚུ་ག་དེམ་ཅིག་བཞག་ནི་ཨིན་ན། ཏེ་ག་ནང་ལས་ཕར་ཚོང་འབྲེལ་འདི་ཚུ་ག་དེ་སྦེ་ང་བཅས་ཁོང་ལུ་འདི་གོ་བ་སྤྲོད་སྤྲོདཔ་ས་ར་ཨིན་ཞུ་ནི་ལགས། ད་འབདཝ་ད་ལུ་ད་གཙོ་བོ་ར་ད་མི་སེར་ལུ་གོ་བ་དེ་སྦེ་ཏེ་ཁོང་གིས་ཧ་མ་གོ་འདྲཝ་ཅིག་འབད་བ་ཅིན་ད་རུང་འདི་ཚོང་འབྲེལ་གྱི་འདི་ཏེ་ལེགས་ཤོམ་ཅིག་འགྱོ་མི་བཏུབ་བཟུམ་ཅིག་ཨ་ནི་སྦེ་འགྱོཝ་མས་ཞུ་ནི་ལགས། ཏེ་ད་ལྟོ་འདི་ད་ནཱ་གིས་གསུང་དོ་བཟུམ་སྦེ་ང་བཅས་ཀྱིས་ཏེ་བར་མི་མི་འཛིན། ཏེ་ད་ཚོང་ད་གོང་ཚད་ཡོད་མེད་པའི་སྐབས་སུ་ཏེ་ཁོང་གིས་འབག་ར་མི་བཏུབ། ད་ཞུ་དོ་བཟུམ་སྦེ་ལགས། ཏེ་ཡོདཔ་ད་ཏེ་གནམ་མེད་ས་མེད་ཁོང་གིས་ཏི་རུ་མངམ་སྦེ་ར་སྤྲོད་དེ་ད་ལྟོ་དཔེར་ན་གོང་དོ་བཟུམ་ཅིག་འབད་བ་ཅིན་ཏེ་མི་གཅིག་འོངམ་སྦེ་3000སྤྲོད་གེ་ཟེར། ད་རུང་སོ་སོ་ཅིག་བར་མི་མི་གཅིག་འོངམ་ཅིག་3200སྤྲོད་གེ་ཟེར། དེ་ལས་ཨ་ནི་འབདཝ་ད་ལུ་ད་རུང་ད་མར་གསོ་སྐྱོང་འཐབ་མི་འདི་ཚུ་གིས་འདི་ཏེ་ད་འདི་ནང་ལུ་གནམ་མེད་ས་མེད་ད་ཏི་རུ་ག་མང་མི་འདི་ར་དེ་སྦེ་ར་ད་རུང་དེ་སྦེ་བཙོངམ་མས་ཞུ་ནི། ཨིན་དེ་འབད་ཅི་རུང་ད་ཅི་ཞུ་དོ་བཟུམ་སྦེ་ཏེ་ད་ང་བཅས་ཀྱིས་ད་བར་མི་འདི་ཚུ་དང་གཅིག་ཁར་ཚར་གཅིག་བསྟུན་གྲོས་ལེགས་ཤོམ་སྦེ་བཙུགས་སྦེ་འདི་གི་འཆར་གཞི་བརྩམ་ཟེར་ཞུ་ནི་ལགས། ད་ལེགས་ཤོམ་སྦེ་བསྟུན་གྲོས་རྐྱབ་ཁོང་དང་གཅིག་ཁར་ཏེ་དེ་སྦེ་ཚར་གཅིག་ལེགས་ཤོམ་སྦེ་རྐྱབ་ནི་དོན་ལུ་འཆར་གཞི་འདི་ཚུ་བརྩམ་སྦེ་དེ་སྦེ་ཡོད་ཞུ་ནི། ལགས་སོ། ཨ་ནི་བར་ཚོང་རྐྱབ་མི་ཚུ་ལུ་འབྲེལ་བ་ཡོད་པའི་གི་ཡིག་ཚང་འགོ་དཔོན་ཚུ་གིས་རྩིས་བདའ་བཏང་དགོཔ་ཁག་ཆེ་ཏོག་ཏོ་ཅིག་སྦེ་ཚོརཝ་མས་ཟེར་ཞུ་སྟེ། ད་ཅི་འདི་ནཱ་ང་བཅས་ར་གི་རྒྱལ་ཁབ་ནང་ལུ་ལོ་དུས་ཅི་སང་ཕོད་སྦེ་མེན་པར་ན་ཧིང་གཞེས་ཧིང་ཅིག་ཁར་ཚར་གཅིག་གོང་དོ་གི་དཀའ་ངལ་འདི་མེདཔ་སྦེ་ར་ཡར་སོ་ཡི་སྨོ་ལགས། ད་ལོག་ཐོན་དོ་བ་ལགས། ལོག་ཐོན་འབདཝ་ད་ཏེ་མི་སེར་སོ་ནམ་པ་ཚུ་ལུ་ཡང་ཁག་མིན་འདུག་ཟེར་རོགས་ཁེབ་ས་ག་ཐོབ་མི་ཅིག་རང་ཚོང་གི་ཚོང་འབྲེལ་གྱི་དོན་ལུ་འབད་འབདཝ་ད་སྒོ་ནོར་ར་འབད་རུང་སོ་ནམ་ར་འབད་རུང་ཐོན་ཤུགས་ག་ཆེ་མི་ཅིག་རང་ལུ་ཁེབ་ས་ག་ཐོབ་མི་ཅིག་སྟབས་ག་བདེ་མི་འདི་ར་འབད་དགོ་པས་སྨོ་ལགས། ཏེ་བྱ་གི་ཐད་ཁར་ལྷོདཔ་ད་ལུ་ད་བྱ་གནམ་མེད་ས་མེད་ད་གཞན་མི་ཕགཔ་གསོ་སྐྱོང་དང་ཨ་ནི་ཚུ་བཟུམ་སྦེ་གཙོ་བོ་བཏོན་ཏེ་གིས་སྦེ་འབད་མི་མེད་པའི་ཁར་ཏེ་དུས་ཚོད་དང་འཁྲིལ་གོང་དོ་འབུལ་དགོཔ་འབད་འབདཝ་ད་གོང་དོ་ལང་མ་ཚུགས་པའི་གི་དཀའ་ངལ་དེ་ར་ཐོན་དོ་ཟེར། ད་རྩི་རང་རྫོང་ཁག་ནང་འབད་བ་ཅིན་བྱ་གསོ་སྐྱོང་ཁང་བཙུགས་པ་ཅིན་འདི་འོས་འབབ་ཡོད་ཟེར་རྒེད་འོག་གི་འགོ་ཁྲིདཔ་ཚུ་གིས་དེ་སྦེ་ར་གསུངམ་མས། ཨིན་རུང་ནེ་སེམས་ཅན་ཡོད་ག་ཟེར་བ་ཅིན་ཁོང་གི་ས་གོ་ནང་འབད་མི་རེ་ནི་སྨོ་གེ་མིན་འདུག་ཟེར། ཨ་ནི་འབདཝ་ད་ཨ་ནི་ཚུ་གུ་ཨ་ཙི་སེམས་ཤུགས་བཙུགས་ཏེ་གིས་སྦེ་མི་ཚུ་ལུ་ཏེ་རྒྱབ་སྐྱོར་འབད་དགོ་རུང་མི་ལུ་གོ་བ་དང་གྲོས་བཤད་སྤྲོད་དགོ་རུང་སྤྲོད་འབད་ཞིནམ་ད་ཨ་ནི་ཅིག་རྒྱ་སྐྱེད་བཏང་ཚུགསཔ་ཅིག་ཡོད་པ་ཅིན་ཟེར་ང་ར་གི་རེ་བ་རེ་ཆེ་ཆེ་ཨ་ནེམ་ཅིག་བསྐྱེད་ཅི་ལགས། དེ་ལས་བརྟེན་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་ནང་ཕན་ཐོགས་སྨོ་ལགས། གོང་དོ་ཐེམ་ཐེ་ཁ་ལས་ཕར་ཁྱབ་ཚུགསཔ་གོང་ཚད་རན་ཏོག་ཏོ་སྤུས་ཚད་ཡོདཔ་སྦེ་བཀྲམ་ཚུགས་པའི་གི་དུས་ཚོད་ཅིག་ཤར་ནི་མས་ཟེར། ཨ་ནི་འབདཝ་ད་རྫོང་ཁག་གི་ཨ་ནི་ཚུ་གི་ཐད་ཁར་ལྷོདཔ་ད་ད་ཅི་ནོར་གྱི་ཐད་ཁར་མེན་ཟེར་འབད་ནི་མིན་འདུག། ཕགཔ་གི་ཐད་ཁར་ཨ་ནི་བཟུམ་ནང་འདི་གཙོ་རིམ་མ་བཏུབ་བཏུབ་སྦེ་སྒྲིག་སྟེ་གྲུབ་འབྲས་སྦོམ་སྦེ་ཐོན་དོ་འདུག། ཨ་ནི་བྱ་གི་ཐད་ཁར་ཅིག་ག་དེ་སྦེ་ར་མཛད་དོ་ག་ཟེར་མི་ཅིག། བྱ་གི་ཏེ་ཅོག་ར་གཅིག་ཞུ་ནི་ལགས། ང་བཅས་ཀྱིས་ད་རྒྱབ་སྐྱོར་འདི་ཁོང་ལུ་ད་བྱ་ཁྱིམ་རྐྱབ་ནི་ལས་འགོ་བཟུང་སྟེ་དེ་ལས་ཏེ་ད་བ་ཡོ་སི་ཀུ་རི་ཊི་གི་ང་བཅས་ཀྱིས་ར་བ་རྐྱབ་ནི་འདི་ཚུ་ལས་འགོ་བཟུང་སྟེ་ཏེ་རྒྱབ་སྐྱོར་འདི་ཅོག་ར་གཅིག་སྦེ་ར་འབད་དོ་ཞུ་ནི་ལགས། ད་ཁོང་གིས་ད་ལྟོ་ཏེ་བརྒྱ་ཆ་ད་ཨ་ནི་བརྒྱ་ཆ་ལས་བརྒྱ་ཆ་སྦེ་ད་བྱ་སྦོམ་སྦེ་ཏེ་འབད་མ་ཚུགས་མི་གནས་སྟངས་འདི་གཙོ་བོ་ར་ང་བཅས་རེ་ཅིག་སྐབས་ཚོང་འབྲེལ་གྱི་སྟབས་མ་བདེཝ་ཏེ་ད་ཨ་ནི་བྱུངམ་ལས་བརྟེན་ཏེ་ཏེ་ག་ར་གིས་ཉེན་ཁ་འབག་སྦེ་ཏེ་དེ་སྦེ་ཨ་ཙི་ཅིག་འབད་མ་ཚུགས་པའི་གི་དཀའ་ངལ་ཡོད་པས་ལགས། ཨིན་དེ་ར་འབད་ཅི་རུང་ང་བཅས་ཀྱིས་ཏེ་ཀོ་མར་ཤལ་ཟེར་མི་ཨ་ནི་རོགས་རྒྱ་ཆེ་དྲགས་སྦེ་འབད་མི་འདི་ཚུ་ལུ་ང་བཅས་རྒྱབ་སྐྱོར་ཕུལ་ཏེ་ར་ཡོད་པས་ལགས། ཏེ་ད་ལྟོ་གནས་སྟངས་བལྟ་བ་ཅིན་ཡོདཔ་ཅིག་ང་བཅས་སྒོང་རྡོག་བུད་མེད་ཀྱི་ཏེ་ཕཱརམ་ཡོདཔ་ཅིག་170་དེ་ཅིག་ཡོད་ཟེར་ཞུ་ནི་ལགས། དེ་ལས་ཏེ་ཤ་གི་འབད་མི་འབད་བ་ཅིན་ཡོདཔ་ཅིག་80་90་དེ་ཅིག། ད་ཨ་ནི་འབདཝ་ད་ལུ་ཧེ་མ་དང་ཕྱདཔ་ད་འདི་ད་ཏེ་གནམ་མེད་ས་མེད་ཡར་སེང་འགྱོ་ཡི། དྲག་ནི་འདི་དྲག་ཟེར། ཨིན་རུང་ད་རུང་ག་དེམ་ཅིག་སྦེ་ཐེབས་སྦེ་འབད་དགོ་པ་ཅིན་བྱ་གསོ་སྐྱོང་ཁང་གི་དོན་ལུ་ཐེབས་སྦེ་འབད་ཚུགས་པའི་གི་ས་གོ་ཡང་ཡོད་ག་ལགས། ཐེབས་སྦེ་འབད་ཚུགས་པའི་ས་གོ་ཡོད་ཟེར་ཞུ་ནི་ལགས། ད་ལྟོ་ཁོང་ར་གི་ཕཱརམ་ཡོད། ཨ་ནི་ཕཱརམ་ད་ལྟོ་ཡོད་མི་འདི་ར་ཏེ་ཁོང་ལུ་ཨ་ནཱ་ར་འོས་འབབ་ཡོད་པས་ལགས། མངམ་གསོ་ནི་གི་ལགས། ད་ཨ་ནཱ་ལུ་ས་གོ་ཡང་ཏེ་བདེ་ཏོག་ཏོ་ཡོད། ཏེ་ཚོང་འབྲེལ་འདི་ར་ལེགས་ཤོམ་འགྱོ། དེ་ལས་མར་གྱི་ད་ང་བཅས་ར་བྱི་ཅུང་འདི་ཚུ་དུས་ཚོད་གུ་ཐོབ། ཨ་ནི་འབད་བ་ཅིན་ཏེ་འོས་འབབ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་རེ་ཅིག་སྐབས་ཨ་ནི་སྦེ་ཡར་དང་མར་འགྱོ་དགོ་མི་འདི་གཙོ་བོ་ར་ཚོང་འབྲེལ་གྱི་དཀའ་ངལ་ཅིག་བྱུངམ་མས་པ་ལགས། ཚོང་འབྲེལ་འདི་དཀའ་ངལ་བྱུངམ་ཅིག་མི་སེར་གྱི་ཕཱརམ་ཏེ་མར་ཡོད་མི་འདི་གསོ་ཁང་འདི་ར་ག་ར་ར་ཏེ་རྩ་མེད་བཏང་སྦེ་ཏེ་དེ་ལས་སྟོངམ་བཞགཔ་མས་པ་ལགས། དེ་ལས་ད་རུང་ཕར་ད་འགོ་བཙུགས་སྡོདཔ་ད་ཏེ་བར་ན་ལུ་ཏེ་སྟོངམ་ཐོན། དེ་ལས་གོང་ཚད་ཡར་དང་མར་འགྱོ་མི་འདི་ཨ་ནི་སྦེ་ཏེ་དཀའ་ངལ་འདི་བྱུངམ་མས་ཨ་ནི། མི་སྡེ་གི་འཚོ་བའི་གནས་སྟངས་ཟེར་འབད་ནི་མིན་འདུག། མི་སེར་ཁོང་ར་གི་འོང་འབབ་ཟེར་འབད་ནི་མིན་འདུག། འདི་ཚུ་ལས་བརྟེན་ཏེ་གིས་སྦེ་ཕན་བདེ་ལེ་ཤ་ར་ཐོབ་མས་ཟེར། དེ་འབདཝ་ད་ཉེན་ཁ་ཅིག་འདི་སྦོམ་སྦེ་མ་འབད་མི་འདི་ད་མར་བྱ་ནད་འདྲོག་སི་སི་ཅིག་འོང་པ་ཅིན་ཏེ་ཐེངས་ཐེངས་པོ་ཅིག་ནང་ར་ང་བཅས་རང་གི་འཚོ་བ་ར་སྐྱོང་མ་ཚུགས་པའི་གནས་སྟངས་གུ་ཡང་ཐུག་ནི་གི་ཉེན་ཁ་འདུག་ཟེར་རེ་རེ་གཉིས་གཉིས་ཀྱིས་ཨ་ནི་སྦེ་བཤདཔ་མས་ལགས། ཨ་ནི་འབདཝ་ད་ཏེ་མ་འོངས་པའི་ནང་ལུ་ཉེན་ཁ་ག་ཅི་ཐོནམ་མས་ག་མཁས་མཆོག་གིས་དགོ་པའི་མནོ་བསམ་བཏང་ཡར་སོང་པ་ཅིན་རྫོང་ཁག་བདག་སྐྱོང་གིས་སྦེ་གྲ་སྒྲིག་འབད་དགོ་པས་སྨོ་ལགས། སང་ཕོད་དེ་ཅིག་ཁར་དུས་ཚོད་ཨ་ནི་བཟུམ་ཅིག་འོང་པ་ཅིན་བྱ་ནད་ཨ་ནི་བཟུམ་ཅིག་ཐོན་པ་ཅིན་ང་བཅས་ཀྱི་ཁ་ཐུག་ལས་སྔོན་འགོག་གི་ཐབས་ཤེས་གནས་སྐབས་ཨ་ནི་བཟུམ་ཅིག་ཟེར། ཐོན་ར་ཐོན་པ་ཅིན་མི་སེར་ལུ་རྒྱབ་སྐྱོར་ཨ་ནི་བཟུམ་ཅིག་ཟེར། ཨ་ནི་བཟུམ་གྱི་སྒོ་ལས་སྦེ་སེམས་ཤུགས་བཙུགས་དགོཔ་ཁག་ཆེ་ཟེར། ད་ངེ་གི་དྲི་བ་ནང་མ་ཚུདཔ་གཞན་མི་གསུང་ནི་ག་ཅི་ར་ཡོད་རུང་གསུང་གནང་ཟེར། ཅིག་ཨ་ནི་གཉིས་སྦེ། ད་ང་བཅས་ར་ཨ་ནི་བྱ་གི་ནད་ད་དཔེར་ན་བྱ་གི་ནད་བཟུམ་ཅིག་འབད་བ་ཅིན་ཐོན་ནི་འདི་ད་མར་མཐོ་ས་གཡུས་ཁ་ལས་ཕར་ད་ལེ་ཤ་ར་བྱུང་ཡི་ལགས། ཨ་ནི་བཟུམ་མའི་དཀའ་ངལ་ཐོན་ཡི། ཨིན་དེ་འབད་ཅི་རུང་རྩི་རང་ལུ་འདི་མ་ལྷོད་ལགས། ཏེ་ད་ཚུན་ཚོད་འདི་དཀའ་ངལ་ག་ནི་ཡང་མེད། མི་སེར་གྱི་ཏེ་ཚོར་སྣང་ར་འབད་རུང་ཏེ་ཚུན་ཚོད་གནམ་མེད་ས་མེད་ཅིག་མེད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ཨ་ནི་གི་ད་མ་ཐོན་ནི་གི་གནས་སྟངས་འདི་ང་བཅས་གོ་བ་བརྡ་སྤྲོད་འབདཝ་འབད་ས་རེ་ཡོད་ཟེར་ཞུ་ནི། འདི་གིས་མ་ཚད་པར་ད་ཞུ་དོ་བཟུམ་སྦེ་བ་ཡོ་སི་ཀུ་རི་ཊི་འདི་ཨིམ་པོར་ཊེནཊ་གནམ་མེད་ས་མེད་ཁག་ཆེཝ་སྦེ་འབད་ནི་འདི་གིས་ཕཱརམ་ག་ར་ང་བཅས་ཀྱིས་རྒྱབ་སྐྱོར་འབད་སྦེ་ཁོང་རོགས་འདི་ཚུ་རྐྱབ་པའི་སྒང་ར་ཡོད་ཟེར་ཞུ་ནི། ད་རེས་ཀྱི་ལས་འགུལ་མར་བྲིག་ས་ལས་འགུལ་དང་ང་བཅས་རྫོང་ཁག་བསྡོམས་སྦེ་ཏེ་གཙོ་རིམ་ཅིག་ཨ་ནི་ཨིན་ཟེར་ཞུ་ནི། ག་དེམ་ཅིག་སྦེ་ཐོན་རུང་སྔོན་འགོག་གི་ཐབས་ཤེས་གནས་སྐབས་ཏེ་ཨ་ནི་ཚུ་གིས་སྔོན་འགོག་ཐབས་ཤེས་འདི་ཚུ་ད་ག་དེམ་ཅིག་སྦེ་ཐོན་ཡར་སོང་སྟེ་ར་འབད་རུང་ཏེ་ང་བཅས་ཀྱིས་ཡར་ལས་ལམ་ལུགས་དང་སྒྲིག་གཞི་འདི་ཚུ་ཀྲིག་ཀྲི་སྦེ་སྒྲིག་སྟེ་ཡོད་ཟེར་ཞུ་ནི་ལགས། འདི་ཚུ་ག་ར་ང་བཅས་ཀྱིས་གྲ་སྒྲིག་ར་ཡོད་ཟེར་ཞུ་ནི་ལགས། འདི་འདི་རུང་ཡར་ལྟེ་བ་ལས་ར་ཏེ་བཀའ་གནང་ལྟེ་བ་གིས་ར་སྒྲུབ་ཨ་ནི་འབད་སྦེ་ང་བཅས་ར་སྟབས་མ་བདེཝ་ཐེངས་ཅིག་འདི་ནང་ལུ་འཆར་གཞི་འདི་ཚུ་ཀྲིག་ཀྲི་སྦེ་ཏེ་བཟོ་སྦེ་ཡོད་ཟེར་ཞུ་ནི་ལགས། མཇུག་གི་གོ་སྐབས་ཅིག་ང་ལོག་ཅི་ལོག་ཅི་ནཱ་དང་གཅིག་ཁར་དྲི་ལན་འབད་ནི་གོ་སྐབས་མི་ཐོབ་འོང་ལགས། ད་གསུང་དགོཔ་བཅའ་དགོཔ་ལེ་ཤ་འོང་ཟེར། ཨིན་རུང་ཕྱི་ནང་གསང་གསུམ་སྦེ་དབྱེ་བ་ཕྱེ་ཡི་ཕྱེ་ཡི་གསུང་དགོཔ་ཁག་ཆེ་སྨོ་ལགས། ཨ་ནི་འབདཝ་ད་ད་མི་སེར་གྱིས་མཁྱེན་དགོཔ་ཏན་ཏན་ཨ་ནི་ཡོད། འདི་གི་ནང་དོན་འདི་ལས་ཡང་རྩི་རང་རྫོང་ཁག་ནང་ལུ་སོ་ནམ་དང་སྒོ་ནོར་གྱི་ལཱ་འདི་རྒྱ་ཆེཝ་སྦེ་འབདཝ་ད་མི་སེར་སོ་ནམ་པ་ཚུ་གིས་ཏེ་མཁྱེན་དགོཔ་ཏན་ཏན་ཨ་ནི་ཡོད་ས་ཁོ་གིས་འདྲི་ནི་མིན་འདུག་ཟེར་ལྷག་འཕྲོ་ལུས་ལུས་རེ་ཡོད་པ་ཅིན་མཇུག་བསྡུ་ནི་གི་གོ་སྐབས་ཅིག་ཨ་ནི་ཕུལ་གེ་ཟེར། ལགས་སོ་ལགས། ད་སྤྱིར་བཏང་གི་ད་ཞུ་དོ་བཟུམ་མ་པ་རྩི་རང་གི་འདི་ང་བཅས་ཀྱི་སྒོ་ནོར་གྱི་ཏེ་ཐོན་ཁུངས་ནང་ལུ་འདི་གནམ་མེད་ས་མེད་ལེགས་ཤོམ་སྦེ་ར་འགྱོ་ནི་ཞུ་ནི་ལགས། ད་བྱ་ཤ་ཨིན་རུང་འདྲ་ཕག་ཤ་ཨིན་རུང་འདྲ་ནོར་གྱི་ཐོན་ཁུངས་ཨོམ་མར་དར་ཚི་ཏེ་གནམ་མེད་ས་མེད་ཡར་དྲག་ལེགས་ཤོམ་སྦེ་ར་འགྱོ་དོ་ཞུ་ནི་ལགས། ད་འདི་ནང་ལུ་ཏེ་ག་ར་གིས་ཏེ་རྒྱབ་སྐྱོར་འབད་དགོ་མི་ད་ང་བཅས་ར་གཙོ་བོ་ར་ཨ་ནི་ཏེ་དང་པ་གོང་ཚད་ཨིན་པས། ཨ་ནི་ཚུ་ཡང་ཏེ་ག་ར་གིས་ལ་ལུ་གིས་འབད་ཚུགས་ཟེར་མངམ་ར་སྤྲོད་བཞག། ཏེ་ལ་ལུ་ཅིག་ལུ་གནམ་མེད་ས་མེད་སྟབས་མ་བདེཝ་ཐོན་པས་ལགས། དེ་དང་ལྡན་པའི་སྤུས་ཚད་གནམ་མེད་ས་མེད་ཏེ་ཁག་ཆེ་ཞུ་ནི་ལགས། ད་ཨ་ནི་འབདཝ་ད་སྤྱིར་བཏང་ང་བཅས་མི་སེར་འདི་ཚུ་གིས་མ་ཚད་པར་ང་བཅས་ར་ཏེ་ལག་ལེན་འཐབ་མི་གཞན་མི་འདི་ཚུ་གིས་ཏེ་སྤུས་ཚད་དང་ལྡན་པའི་ཡར་ལས་ཏེ་ང་བཅས་ནཱ་ལས་ཏེ་སྐྱེད་ཚལ་ཅིག་ལ་ལུ་ཅིག་གིས་ཏེ་གོང་ཏེ་ག་ཐོབ་སྦེ་འབད་སྦེ་ཏེ་ཨ་ནི་སྦེ་བཀྲམ་སྤེལ་འབདཝ་མས་པ། ད་ཨ་ནི་མ་འབད་བར་རང་གི་སྤུས་ཚད་དང་ལྡན་ཏོག་ཏོ་སྦེ་ཏེ་དེ་སྦེ་བཞེས་པ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས་ཞུ་ནི་ལགས། ཏེ་ནཱ་རོགས་ཚོང་འབྲེལ་ནཱ་གསོ་སྐྱོང་གི་འབད་མི་ལུ་ཡང་ཕན་ནི་ཨིན་པས་ལགས། ག་ཅི་ཟེར་བ་ཅིན་ག་ཏེ་གུ་ཏེ་ལ་ལུ་ཅིག་ཏེ་ཕར་ཚུར་གཞན་ཁ་ལས་འབག་འོང་བཙོང་ནི་གི་ཏེ་ཨ་ནི་བཟུམ་ཉེན་ཁ་ཡང་འོང་པས་ལགས། ཨ་ནི་ཚུ་འདི་ཚུ་ག་དེ་སྦེ་ཨིན་ན་གུ་དེ་སྦེ་ཨིན་ན་ལེགས་ཤོམ་སྦེ་ཞིབ་དཔྱད་འབད་སྦེ་ཏེ་ང་བཅས་མི་སེར་འདི་ཚུ་གིས་ང་བཅས་ར་ལོ་ཀཱལ་ དེ་སྦེ་ནཱ་ཐོན་ཁུངས་ར་ནཱ་ལས་ར་ཐོན་མི་གི་འདི་ཚུ་ར་བཞེས་སྦེ་ནཱ་ལས་ཀྱི་ང་བཅས་གོང་འཕེལ་བཏང་པ་ཅིན་གནམ་མེད་ས་མེད་ལེགས་ཤོམ་འགྱོ་ནི་མས་ཟེར་ལགས། ད་ཨ་ནེམ་ཅིག་སྦེ་ ལགས། གནམ་མེད་ས་མེད་བཀའ་དྲིན་ཆེ་ལགས། སྒོ་ནོར་འགོ་དཔོན་གྱིས་ལས་རིམ་ནང་ལུ་བཅའ་མར་གཏོགས་པ་གིས་མ་ཚད་གསུང་དགོཔ་བཅའ་དགོཔ་ཚུ་ཡང་ལྷག་ཆད་ག་ནི་ཡང་མེདཔ་སྦེ་གསུང་གནང་ཡི་ཟེར། གནམ་མེད་ས་མེད་བཀའ་དྲིན་ཆེ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་སྦེ་ཧེ་མ་སྒར་འོང་མི་མི་ངོམ་35ལུ་སྤྱི་ཟླ་4པའི་སྤྱི་ཚེས་13ལས་22ཚུན་བི་ལཱསི་ཊར་གྱི་སློབ་སྦྱོང་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་སློབ་རིམ་10པའི་སྐུ་རྩེད་ལག་ཁྱེར་འདྲ་དང་ངོ་སྤྲོད་ལག་ཁྱེར་འདྲ་དེ་ལས་ཉོགས་མེད་ལག་ཁྱེར་ཚུ་གསལ་སྟོན་འབད་ཐོག་ལས་སྤྱི་ཟླ་4པའི་སྤྱི་ཚེས་9གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་བསྟན་འཛིན་རྡོ་རྗེ་དང་གཅིག་ཁར་77854620ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱི་ལོ་2026གི་ལོ་ལུ་མགར་ས་རྫོང་ཁག་ལུ་ན་ན་རྒེད་འོག་ནང་ལུ་དབྱར་རྩྭ་དགུན་འབུབ་འཐུ་བའི་སྐབས་སྲུང་རྒྱབ་ཚུ་དམ་དམ་སྦེ་སྲུང་ནི་ཟེར་ཨིནམ་ལས་གཞན་རྫོང་ཁག་གི་མི་སེར་དང་ཕྱིའི་མི་ཚུ་ལྷམ་འཛུལ་དང་ཚུལ་མིན་གྱི་ཐོག་ལས་ལུ་ན་ན་རྒེད་འོག་གི་ས་གོ་ནང་ལུ་བྱོན་མ་གནང་ཟེར་རྒེད་འོག་དང་རྫོང་ཁག་བདག་སྐྱོང་གི་ཁ་ཐུག་ལས་ཧེ་མ་ལས་ར་དྲན་སྐུལ་ཕུལཝ་ཨིན་མས། ག་དེམ་ཅིག་སྦེ་གསལ་བསྒྲགས་འདི་ལུ་མ་གནས་པར་བྱ་སྟབས་མ་བདེཝ་རེ་ཐོན་པ་ཅིན་རྒེད་འོག་དང་རྫོང་ཁག་བདག་སྐྱོང་གིས་ཉེན་ཁ་མེད་པ་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འཕུར་འགྲུལ་འབད་ནི་གི་དོན་ལུ་འཛུལ་སྒོ་གི་ས་གོ་འདི་འཕུར་འགྲུལ་མ་འབད་བའི་གི་ཆུ་ཚོད་3གྱི་ཧེ་མ་སྒོ་ཕྱེ་བཞག་ནི་དང་དེ་བཟུམ་སྦེ་འཕུར་འགྲུལ་འབད་ནི་གི་དུས་ཡུན་ཆུ་ཚོད་1ཡོལ་ཟེརཝ་ད་ལུ་སྒོ་བསྡམ་ནི་ཟེར་ཨིན་མས། འཕྲལ་ཁམས་ཅིག་ཁར་འཕུར་འགྲུལ་པ་ཚུ་གིས་དུས་ཚོད་ནང་འཁོད་མ་ལྷོད་པར་གནམ་གྲུའི་འཛུལ་ཞུགས་འབད་ནི་ནང་ལུ་བྱ་སྟབས་མ་བདེཝ་ཐོན་ཏེ་གི་སྦེ་ཡོད་ཟེར་ཨིནམ་ལས་ག་ར་གིས་འཕུར་འགྲུལ་མ་འབད་བའི་གི་ཆུ་ཚོད་2ཀྱི་ཧེ་མ་ལྷོདཔ་སྦེ་འོང་དགོ་ཟེར་ཨིན་མས། ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་བསྐྱེད་དེ་ར་ཡོད་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲུག་མི་སྔོ་ལྗང་ཚུ་གིས་རྒྱལ་ཡོངས་འོ་ཕྱེ་གོང་འཕེལ་ལྟེ་བའི་ནང་འཕྲུལ་རིག་ཞབས་ཏོག་སྤྲོད་ནི་གི་དོན་ལུ་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་3པའི་སྤྱི་ཚེས་30ཉིནམ་ཆུ་ཚོད་1གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་sherabg@moal.gov.bt དང་སྐལ་བཟང་དབང་མོ@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་4པའི་སྤྱི་ཚེས་15ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་མས། ཁྲལ་བཏབ་ཅི་ལགས་དུས་ཅི་གི་ལགས། དུས་ཅི་གི་མ་བཏབ་ལགས། མ་བཏབ་ཡ་ལགས། མ་བཏབ་ལགས། བཏབ་ད་བཏབ་ད་ང་ཡ་ཨོན་ལའིན་སྦེ་སྦེ་བཏབ་ད། བེ་ཊར་ཨེཔ་ནང་ལས་བཏབ་ད། ཁྲལ་བཏབ་འོང་ཡི་ཟེར་ལགས། ཚོང་གི་ཁྲལ་བཏབ་པ། ཁྲལ་བཏབ་མ་ཚུགས་པ་ཏེ་ལཱ་ཁག་རྐྱབ་ཅི་ལགས། ལཱ་གིས་མ་ཐོབ་ད་རུང་ཚོང་འགོ་དང་པ་སྦེ་འབད་ནི་དེ་གིས་ཏེ་ཚོང་ག་དེ་སྦེ་ཁྲལ་ག་དེ་སྦེ་བཏབ་ནི་ན་མ་ཤེས་པར་འགོ་དང་པ་འབད་ནི་དེ་གིས་ཏེ་ནཱ་ཆ་རོགས་ཅིག་གིས་སླབ་དེས་པ་ལགས། ནཱ་BCCIགི་ཡིག་ཚང་ནང་ལུ་ནཱ་ཆ་རོགས་འབད་ནི་དེ་ཟེར་སྒེར་གྱི་ཡིག་ཚང་ཅིག་བཙུགས་ནུག་པ་ལགས། ཨ་ནི་འབད་ནི་དེ་གིས་ད་རེས་ནཱ་འོང་སོང་པ་ཨིན་པས་རོགས། ག་ར་མ་ཐུབ་ཐུབ་སྦེ་ག་རོགས་ང་བཅས་བཟུམ་ཚོང་ལཱ་འབད་མི་ཚོང་ཁྲལ་བཏབ་མ་ཤེས་མི་ཚུ་གིས་དེ་ལས་གནམ་མེད་ས་མེད་ཕན་ཐོགས་པས་ཞུ་ནི་ལགས། ཨ་ནི་ཊེན་འབད་ཡི་པ་ལགས། DRC ནང་ལས་ཊེན་འབད་སྦེ་སར་ཊི་ཕའིཌ་འབད་སྦེ་ཊེགསི་ཨིན་ཊར་མི་ཌི་ཨེ་རི་ཟེར་སླབ་སྦེ། On behalf of taxpayer, VAT, small དང་ཀོ་ཊེཇ་དེ་ཚུ་གི་དོན་ལས་བེ་ཊར་ཕའི་ལིང་ཟེར་བ་ལགས། ང་བཅས་ཨེཔས་ཅིག་ཨ་ནཱ་ནང་ལས་ཕའིལ་འབད་སྦེ་བྱིན་དོ། ང་བཅས་ཟེར་རུང་ཆ་རོགས་ང་བཅས་མ་ཤེས་མི་ཚུ་ཆ་རོགས་འབད་བྱིན་མས། དེ་ནང་ཅིག་ཨ་ནི་ཅིག་ཨ་ནི་ཅིག་དགོ་མི་ལོ་ཅིག་ནང་ཟེར་ལགས། ཁ་གསལ་སྦེ་གསུངས་འདུག། ཌེ་ནང་ག་དེམ་ཅིག་སེལ་འགྱོ་མས། དེ་ལས་མནཐ་ནང་ག་དེམ་ཅིག་ཨིམ་པོརཊ་འབད་འོང་ག་མེད་པས་ག་ཨ་ནི་ཚུ་ག་ར་ཨ་ནི་ཌི་ཊེལ་འབག་འགྱོ་ཡི། དེ་ལས་ཨ་ནི་ཨོན་ལའིན་འབད་སྦེ། This year གི་ཨ་ནི་མཱརཆ་མནཐ་ནང་ལུ་བཏབ་དགོ་ཟེར་ཨ་ནི་སྦེ་གོ་ཡི་པ་ལགས། ད་ཨ་ནི་འབད་ནི་དེ་གིས་ང་ད་རིས་ཕའིནཌ་ཨའུཊ་ཅིག་འབད་སྦེ་ཏེ་ངེ་གི་ཊེགསི་དེ་ག་དེམ་ཅིག་ཕོགཔ་མས་ག་བལྟ་འོང་ཡི་ཟེར་ལགས། ཏེ་བེ་ཊར་ཌའུན་ལོཌ་འབད་སྦེ་བེ་ཊར་ནང་བཙུགས་སྦེ་དེ་ལས་ཨ་ནི་འབག་སྦེ་ཏེ་ཡར་རེ་བི་ནིའུ་ནང་འགྱོཝ་ད་ཏེ་ཏིག་ཏིག་སྦེ་བཏབ་བཏུབ་པས་ལགས། བེ་ཊར་ནང་ཐོནམ་ད་ཏེ་རོགས་ཁྲལ་ཨ་ནེམ་ཅིག་ཕོག་པས་ཟེར་ཨ་ནི་སྦེ་གསུངས་ཏེ་ལགས། ཏེ་ཨ་ནི་སྦེ་བཏབ། མཱརཆ་31ནང་འཁོད་ནང་འདི་བཏབ་དགོ་ཟེར་ཧེ་མ་ལས་ར་ཨ་ནི་སྦེ་ལོ་རྒྱུས་གོ་ཡི་པ་ལགས་ནི། གལ་སྲིད་ནཱ་གིས་སྤྱི་ལོ་2025ལུ་ཚོང་ལཱ་གསརཔ་ཐོ་བཀོད་འབད་དེ་ཐོ་བཀོད་ལག་ཁྱེར་གསརཔ་ཨིན་རུང་ཡང་སྤྱི་ལོ་2025ཡི་འོང་འབབ་རྩིས་ཐོ་ཁྲལ་གྱི་རིམ་ལུགས་ཐོག་སྙན་ཞུ་འབད་དགོཔ་ལས་ག་ར་གིས་ཐུགས་ཁར་བསྣམས་ཏེ་སྙན་ཞུ་འབད་གནང་། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོརབུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་གནས་ཚུལ་འདི། སང་ཕོད་ལས་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གིས་གློག་ཤུགས་འགྲུལ་འཁོར་དང་འཕྲུལ་རིག་གི་གཙུག་ལག་འོག་མའི་གི་སྦྱོང་བརྡར་ལས་རིམ་འགོ་བཙུགས་ནི་སྦེ་འདུག། ཕོ་སྐྱེས་ཀྱི་SAFF་སྐྱེས་ལོ་20་མན་ཆད་ཀྱི་རྐང་རྩེད་འགྲན་བསྡུར་ནང་ལུ་ད་རིས་འབྲུག་པའི་གི་སྡེ་ཚན་འདི་བལ་པོ་ལས་གོལ་2་དང་1་སྦེ་ཕམ་སོཔ་ཨིན། གནས་ཚུལ་ཁ་གསལ་དེ་ཞུ་གེ། གལ་སྲིད་ལཱ་ཚུ་འཆར་གཞི་དང་འཁྲིལ་ཏེ་འགྱོ་བ་ཅིན་སང་ཕོད་ལས་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གིས་གློག་ཤུགས་འགྲུལ་འཁོར་དང་འཕྲུལ་རིག་གི་གཙུག་ལག་འོག་མའི་གི་སྦྱོང་བརྡར་ལས་རིམ་འགོ་བཙུགས་ནི་སྦེ་འདུག། དེ་མ་ཚད་སློབ་གྲྭ་དེ་གིས་སྣུམ་འཁོར་བོ་ལེ་རོ་ཅིག་གློག་ཤུགས་ལུ་བརྟེན་པའི་གི་འགྲུལ་འཁོར་ལུ་བསྒྱུར་བཅོས་འབད་དེ་སྦེ་འདུག། ཨ་ནི་སྣུམ་འཁོར་བོ་ལེ་རོ་འདི་ཀི་ལོ་ཝཊ་20་འབད་མི་འཕྲུལ་ཨམ་དང་འཕྲུལ་ཏོ་ཅིག་ལག་ལེན་འཐབ་སྟེ་གློག་ཤུགས་ལས་བཏོན་པའི་འགྲུལ་འཁོར་ཅིག་ལུ་བསྒྱུར་བཅོས་འབད་དེ་འདུག། ཏེ་སྣུམ་འཁོར་འདི་གིས་འཕྲུལ་ཏོ་ཧྲིལ་བུམ་སྦེ་བསྐྱར་གསོ་འབད་ཞིནམ་ལས་མཐོ་ཤོས་ར་ཀི་ལོ་མི་ཊར་70་ཚུན་འགྲོ་འགྲུལ་འབད་ཚུགས་ནི་ཨིནམ་ལས་ཉེ་འདབས་ཀྱི་ས་གནས་ཚུ་ནང་འགྱོ་ནི་ཅིག་འདི་སྟབས་བདེ་ཏོག་ཏོ་ཡོདཔ་ཨིན་མས། དེ་མ་ཚད་འགྲུལ་འཁོར་འདི་གིས་འཕྲུལ་ཏོ་བསྐྱར་གསོ་འབད་ནིའི་དོན་ལས་ཀི་ལོ་ཝཊ་5་འབད་མི་ཉིན་དྲོད་ལས་བརྟེན་པའི་བསྐྱར་གསོའི་མཐུན་རྐྱེན་ཅིག་དང་ཀི་ལོ་ཝཊ་7་འབད་མི་གློག་ཤུགས་བསྐྱར་གསོའི་མཐུན་རྐྱེན་ཅིག་ཡང་གཞི་བཙུགས་འབད་དེ་འདུག། དེ་ལས་བརྟེན་འཕྲུལ་ཏོ་འདི་དུས་ཡུན་ཆུ་ཚོད་5་དེ་ཅིག་ནང་ཧྲིལ་བུམ་སྦེ་བསྐྱར་གསོ་འབད་ཚུགས་དོ་ཡོདཔ་ཨིན་མས། ཏེ་ལས་འགུལ་འདི་ཡང་སློབ་གྲྭའི་འཕྲུལ་རིག་དང་གློག་མེ་ལས་ཁུངས་ཀྱིས་བཟོ་ཡོདཔ་ད་འགྲོ་སོང་དངུལ་ཀྲམ་ས་ཡ་ཕྱེད་དང་གཉིས་དེ་ཅིག་གནས་ཡོདཔ་ཨིན་མས། Number one འདི་to promote the sustainable transportation system ལགས། ཏེ་གཉིས་པ་འབདཝ་ད་ལུ་འདི་ང་བཅས་ཇེ་ནི་ག་ཅི་འཇིགས་མེད་རྣམ་རྒྱལ་བཟོ་རིག་སྤེལ་ཁང་གིས་ཨ་ནི་བཟུམ་སྦེ་བཟོ་ཚུགས་ཟེར་བའི་གི་ཏེ་སྟོན་ནི་མེན་པར་ཨ་ནི་ང་བཅས་ཀྱིས་ཨ་ནི་བཟུམ་སྦེ་ཨེཌ་ཝར་ཊའིཛ་བཟུམ་ཅིག་འབད་ནི་བཟུམ་ཅིག་སྦེ་ཨིན་ལགས། ཨི་ཝི་ཅཱརཇ་མ་འབད་བའི་གི་སྐབས་འདི་ནང་གློག་མེ་ཐོན་མི་འདི་ཚུ་ཕར་སློབ་ཁང་དང་ལེབ་འདི་ཚུ་ནང་ལས་ཕར་ལག་ལེན་འཐབ་ཨིན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ནམ་རྒྱུན་ང་བཅས་རྒྱལ་ཁབ་ཁྱིམ་ཚང་རྒྱལ་ཁབ་ལས་གློག་མེ་ནང་འདྲེན་འབད་དགོ་པའི་གི་ནམ་འདི་ནང་རིན་མེད་སྟོང་པ་གི་གློག་མེ་ང་བཅས་ཀྱིས་ལོངས་སྤྱོད་ཚུགས་ཟེར་ཞུ་ནི། ཏེ་ད་ལྟོ་འབད་བ་ཅིན་འགྲུལ་འཁོར་འདི་སློབ་གྲྭའི་ས་ཁོངས་ནང་ལག་ལེན་འཐབ་དོ་ཡོདཔ་ད་གཞན་མི་ས་གོ་འདི་ཚུ་ནང་ལག་ལེན་འཐབ་ནི་གི་གནང་བ་ཅིག་འབྲུག་བཟོ་སྐྲུན་དང་སྐྱེལ་འདྲེན་ལས་ཁུངས་ལས་ལེན་ནི་གི་འཆར་གཞི་ཚུ་ཡང་འདུག། ཏེ་ལས་འགུལ་འདི་གིས་སློབ་ཕྲུག་འདི་ཚུ་ལུ་གློག་ཤུགས་འགྲུལ་འཁོར་དང་སླར་འབྱུང་ནུས་ཤུགས་ཀྱི་ལམ་ལུགས་ཚུ་གི་ཐད་ཁར་ཉམས་མྱོང་ཚུ་ཐོབ་ནི་ནང་ལྷན་ཐབས་འབད་ཚུགས་པའི་རེ་བ་བསྐྱེདཔ་ཨིན་མས། ད་འབདན་ཏེ་འདི་བཟུམ་སྦེ་ཅིག་ང་བཅས་ར་ཚུ་ཞིནམ་ལས་ཏེ་ང་བཅས་ར་ད་འབདན་རི་ཡལ་ལའིཕ་ཨེགསི་པི་རི་ཡེནསི་ཟེར་སྨོ་ལགས། ང་བཅས་ར་ད་ནཱ་འོང་སྟེ་གིས་སྦེ་ཏེ་ང་བཅས་ར་པེཀ་ཊི་ཀལ་ཟེར་འདི་འོང་མས་ལགས། པེཀ་ཊི་ཀལ་འདི་ཚུ་ག་ར་འབད་ཞིནམ་ལས་ད་ཨ་ནཱ་ལས་ཐོབ་མི་ཌེ་ཊ་འདི་ཚུ་འདི་ང་བཅས་ར་ཀམ་པེར་འབད་ཚུགས་པས་ལགས། ད་ང་བཅས་ར་ཕར་ཀི་དེབ་ནང་ཡོད་མི་ཌེ་ཊ་དང་ང་བཅས་ར་ནཱ་ཐོབ་མི་ཌེ་ཊ་གཉིས་འདི་ཀམ་པེར་འབད་ཚུགསཔ་ལས་ཏེ་ང་བཅས་ཚུ་གིས་ད་ག་དེ་སྦེ་འབད་ནི་ཨིན་ན་འདི་ཚུ་ཡང་ང་བཅས་ཀྱིས་ཤེས་པས་ལགས། ཨ་ནི་འབད་ནི་འདི་གིས་ང་བཅས་སློབ་ཕྲུག་ཚུ་ལུ་འདི་དེ་བཟུམ་སྦེ་ཕན་པ་འདུག་ལགས། ཏེ་ལས་འགུལ་འདི་གིས་ནང་འཁོད་གསར་གཏོད་ལས་དོན་ས་སྣུམ་ནང་འདྲེན་དང་ཡུན་བརྟན་སྐྱེལ་འདྲེན་གྱི་ཐབས་ལམ་ཚུ་གསལ་སྟོན་འབདཝ་ཨིན་མས། ཏེ་གལ་སྲིད་ལས་འགུལ་འདི་མཐར་འཁྱོལ་ཅན་ཅིག་ལུ་འགྱུར་སོང་པ་ཅིན་གློག་ཤུགས་ཀྱི་འཕྲུལ་རིག་གོང་འཕེལ་གྱི་དོན་ལས་བཟོ་རིགཔ་དང་མཁས་མཆོག་འདི་ཚུ་ཡང་མང་སུ་སྦེ་བཏོན་ཚུགས་པའི་ཁེ་ཕན་འབྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་འཇིགས་མེད་གླིང་ལུ་ཡོད་མི་ཁྲིམས་སྲུང་སྦྱོང་བརྡར་སྤེལ་ཁང་གི་སློབ་སྟོན་སྒྲིང་ཁྱིམ་གསརཔ་འདི་ད་རིས་སྒོ་འབྱེད་འབད་ཡི། མཐུན་རྐྱེན་འདི་གིས་སྦྱོང་བརྡར་གྱི་སྤུས་ཚད་ཡར་དྲག་བཏང་ཚུགས་པའི་གི་རེ་བ་འདུག། ཁྲིམས་སྲུང་འགོ་དཔོན་དང་དམག་གསར་ཚུ་གི་དོན་ལས་རྐྱབ་མི་སློབ་སྟོན་མཐུན་རྐྱེན་གསརཔ་འདི་ཡང་ཁྲིམས་སྲུང་གི་གཙོ་འཛིན་མདོ་འཛིན་ཕུརབ་རྒྱལ་མཚན་གྱིས་སྒོ་འབྱེད་གནང་ཡོདཔ་ད་མཐུན་རྐྱེན་འདི་གི་དོན་ལས་རྒྱ་གར་གཞུང་གིས་རྒྱབ་སྐྱོར་འབད་ཡོདཔ་ཨིན་མས། ཏེ་རྒྱ་གར་གྱི་གཞུང་ཚབ་ཡིག་ཚང་ལས་དྲུང་ཆེན་སྨྲི་ཏི་མི་ཤྲ་གིས་འབད་བ་ཅིན་ཤེས་ཡོན་ལྷབ་སྦྱང་གི་མཐུན་རྐྱེན་ཆ་ཚང་ཡོད་པའི་ལས་འགུལ་ཅིག་ཨིནམ་ད་འདི་གིས་གཞི་རྟེན་མཐུན་རྐྱེན་གོང་འཕེལ་དང་རྐྱེན་ངན་ཚུ་ལུ་གདོང་ལེན་གྱི་རྒྱབ་སྐྱོར་དེ་མ་ཚད་ལྕོགས་གྲུབ་གོང་འཕེལ་ལུ་ཕན་ཐོགས་ནི་ཨིན་མས། མཐུན་རྐྱེན་གསརཔ་དེ་ཡང་ཐོག་གསུམ་སྦེ་ཡོདཔ་ད་འདི་ནང་སློབ་ཁང་དགུ་དང་ཞལ་འཛོམས་ཁང་གཅིག་དཔེ་མཛོད་ཁང་གཅིག་དང་བརྡ་དོན་འཕྲུལ་རིག་གི་ཁང་མིག་དེ་ལས་གསང་སྤྱོད་དང་ཚན་རིག་བརྟག་དཔྱད་ཁང་ཚུ་ཡོདཔ་ཨིན་མས། ཏེ་དངུལ་ཀྲམ་ས་ཡ་20་དེ་ཅིག་གནས་པའི་མཐུན་རྐྱེན་འདི་གིས་སྦྱོང་བརྡར་འབད་མི་ཚུ་ལུ་ཁྱད་རིག་གོང་འཕེལ་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། ད་རུང་མཐུན་རྐྱེན་འདི་གིས་མ་དོ་བར་ཕྱི་ཁར་སྦྱོང་བརྡར་འབད་སའི་ཐང་གུ་རྩི་ནག་བཏང་ནི་དང་རྩེད་རྐྱབ་ས་དེ་བཟུམ་སྦེ་ར་གྱིབ་རྩེད་རྩེད་ཐང་ཚུ་ཡང་བཟོ་ནི་སྦེ་འདུག། ཏེ་འགོ་དཔོན་ཚུ་གིས་འབད་བ་ཅིན་མ་འོངས་པའི་ནང་དམག་མི་ཚུ་ལུ་ལྕོགས་གྲུབ་དང་ཁྱད་རིག་དང་ལྡནམ་སྦེ་བཟོ་ཚུགས་པ་གིས་མ་ཚད་རྒྱལ་ཁབ་དང་མི་སེར་ལུ་ཞབས་ཏོག་གང་དྲག་བྱིན་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལུ་འཕྲུལ་རིག་དང་ལག་རྩལ་སྦྱོང་བརྡར་ཤེས་ཡོན་གྱི་སྐོར་ལས་གོ་བ་བརྡ་སྤྲོད་མེད་མི་ལུ་བརྟེན་ན་གཞོན་ལེ་ཤ་ཅིག་ལུ་སྦྱོང་བརྡར་ལས་རིམ་གདམ་ཁ་རྐྱབ་ནི་ནང་གདོང་ལེན་བྱུང་སྟེ་ར་ཡོདཔ་ཨིན་མས། ཐིམ་ཕུག་ལུ་སྦེ་འགོ་འདྲེན་འཐབ་མི་གི་འཕྲུལ་རིག་དང་ལག་རྩལ་སྦྱོང་བརྡར་ཤེས་ཡོན་གྱི་འགྲེམས་སྟོན་ནང་ལུ་གྲལ་ཁར་གཏོགས་མི་ཚུ་གིས་འབད་བ་ཅིན་འགྲེམས་སྟོན་འདི་གོ་བརྡ་སྤེལ་ནི་དང་ལྕོགས་གྲུབ་ཡོད་མི་ན་གཞོན་ཚུ་སྦྱོང་བརྡར་ལས་རིམ་ནང་ལུ་འཛུལ་ཞུགས་འབད་ནི་གི་གོ་སྐབས་ཅིག་ཨིན་མས་ཟེར་བཤད་ཅི། སློབ་ཕྲུག་ཚུ་ཆུ་ཚད་འཁོར་ལོ་ཀ་ཆེན་གྱི་རྩ་བར་ཡོད་པའི་འགྲེམས་སྟོན་ཁང་ཚུ་ནང་འཛོམས་ཏེ་འཕྲུལ་རིག་སྦྱོང་བརྡར་སྤེལ་ཁང་གི་སློབ་ཕྲུག་ཚུ་གིས་གསལ་སྟོན་འབད་མི་ཐོན་སྐྱེད་ཚུ་བལྟ་ནུག། ཏེ་འགྲེམས་སྟོན་འདི་ནང་མི་600ལྷགཔ་ཅིག་འཛོམས་ཡོདཔ་ད་དེ་ཡང་མང་ཤོས་ཅིག་ར་སློབ་གྲྭ་ཁག་18ནང་ལས་སློབ་ཕྲུག་ཚུ་ཨིན་མས། འགྲེམས་སྟོན་ལས་རིམ་འདི་སྦྱོང་བརྡར་ལས་རིམ་གྱི་སྐོར་ལས་གོ་བརྡ་སྤེལ་ནི་གི་གོ་སྐབས་ཅིག་སྦེ་ཐོན་ཏེ་འདུག། ང་བཅས་ཀྱིས་རིག་རྩལ་འདི་ག་དེ་སྦེ་ར་བྱིན་ཏེ་ར་འབད་རུང་སྤྲོ་བ་ག་དེ་སྦེ་ར་ལེན་བཅུག་སྟེ་ར་འབད་རུང་ད་ང་བཅས་ལུ་ཨེན་རོལ་མེནཊ་ཟེར་ཞུཝ་མས་སྨོ་ལགས། ཨ་ནི་འོང་ནི་གི་ཨ་ཙི་ཙི་ཨ་ལུ་ཐོབ་ནི་གི་ཨ་ཙི་ཙི་ལཱ་ཁག་བཏངམ་མས་ལགས། སོ་ཨ་ནི་འབདཝ་ད་ལུ་ནཱ་ལུ་གོ་སྐབས་གནང་མི་འདི་གིས་ད་ང་གི་དམིགས་ཡུལ་འདི་ག་ཅི་སྨོ་ཟེར་བ་ཅིན་ཏེ་ནཱ་ཨ་ལུ་འདི་ཚུ་ལུ་སྨོ་ལགས་ང་བཅས་ཀྱི་ཡུཐ་ན་གཞོན་འདི་ཚུ་ལུ་ང་བཅས་ཀྱིས་ད་ད་རེས་ནངས་པ་སི་ཀིལ་ག་དེམ་ཅིག་ཁག་ཆེ་བས་ལགས། ཨ་ནི་འབདཝ་ད་ལུ་སི་ཀིལ་གྱི་ཉམས་མྱོང་ཨ་ནི་སྦེ་ཡོད་གོ་སྐབས་ཨ་ནི་སྦེ་ཡོད་ཟེར་ང་གིས་ནཱ་ཤེས་ཚུགས་ནི་གི་གོ་སྐབས་ཐོབ་ནི་འདི་གིས་ང་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ད་ད་ཚུན་ཚོད་ང་བཅས་གོ་ཝར་མེནཊ་གིས་ཙམ་ཅིག་གོ་སྐབས་ལེན་དོ་ནུག་པ་ལགས། ད་པྲའི་ཝེཊ་གིས་གོ་སྐབས་ལེན་མ་ཚུགས་ཞུ་ནི་ལགས། ད་རེས་བཟུམ་ཅིག་ལུ་ད་རེས་བཟུམ་ཅིག་འབདཝ་ད་ལུ་ང་བཅས་པྲའི་ཝེཊ་ནང་ལུ་གོ་སྐབས་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་ཨ་ནི་ང་བཅས་ལུ་ག་ཅི་ཕན་ཐོགས་པས་ཟེར་བ་ཅིན་ལགས། ང་བཅས་ཀྱིས་ཨ་ནི་བཟུམ་ཊི་ཝེཊ་ཕེར་ནང་ལུ་ང་བཅས་ཀྱིས་ཨེགསི་པློར་འབད་ནི་མངམ་ལེ་ཤ་འདུག་ལགས། ཏེ་ང་བཅས་ལུ་ཙམ་ཅིག་མེན་པར་ཁོང་སོ་སོ་ཚུ་ལུ་ཡང་ཕན་ཐོགས་པས་ཞུ་ནི་ལགས། ང་བཅས་པྲའི་ཝེཊ་ཨིན་སི་ཊི་ཊིའུཊ་ཅིག་གིས་ང་བཅས་ལུ་ཨ་ནི་བཟུམ་ཨོ་པོར་ཅུ་ནི་ཊི་བྱིན་དོ་ཟེར་ལགས། ཊི་ཝེཊ་གིས་ལའིཀ་ང་བཅས་ནཱ་འབད་དགོ་མི་འདི་ར་སི་ཊུ་ཌེནཊ་ཚུ་ལུ་ལའིཀ་ཨེཌ་ཝར་ཊའིསི་མེནཊ་བྱིན་དོ་བཟུམ་ཅིག་ལགས། ཁོང་ཚུ་ལུ་ལའིཀ་སི་ཀིལ་ཌི་ཝེ་ལོབ་འབད་ནི་དང་ཏེ་ཁོང་ཚུ་སྤྲོ་བ་སྐྱེས་སྦེ་ལྷབ་དོ་འོང་ཟེར། ག་ཅི་ཟེར་ཅིག་ང་བཅས་ཕིའུ་ཅར་ནང་དགོཔ་ཟེར་རུང་སི་ཀིལ་མེད་པ་ལགས། དེ་དང་གཅིག་ཁར་འགྲེམས་སྟོན་ལས་རིམ་འདི་གིས་བཟོ་གྲྭ་དང་འབྲེལ་བའི་རིག་རྩལ་དང་སྤེལ་ཁང་དང་བཟོ་གྲྭ་ཚུ་གི་བར་ན་མཉམ་འབྲེལ་སྒྲིང་སྒྲིང་བཟོ་ནི་དེ་ལས་ཕོ་མོ་འདྲ་མཉམ་དང་གྲལ་ཚུ་ཡར་དྲག་བཏང་ནི་དང་ན་གཞོན་ཚུ་ལུ་རིག་རྩལ་གོང་འཕེལ་ལས་རིམ་ཚུ་ནང་ལས་ཕར་འཛུལ་ཞུགས་འབད་ནི་ནང་སེམས་ཤུགས་བྱིན་ཚུགས་པའི་རེ་བ་འདུག། ཏེ་འགྲེམས་སྟོན་འདི་ད་རིས་ལས་འགོ་བཙུགས་ཏེ་ད་རིས་ཀྱི་སྤྱི་ཟླ་མཇུག་ཚུན་ཚོད་ཐིམ་ཕུག་དང་བུམ་ཐང་དེ་ལས་བཀྲ་ཤིས་སྒང་དང་བསམ་གྲུབ་ལྗོངས་མཁར་ཚུ་བརྩིས་ཏེ་རྫོང་ཁག་བཞི་ནང་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཧེ་མ་འབད་བ་ཅིན་མོང་སྒར་ཐང་གྲོང་རྒེད་འོག་ནང་ལུ་ས་གཞི་ཚུ་གད་པ་གུ་ལས་ཕར་ཡོདཔ་ལས་སོ་ནམ་གྱི་ཏེ་ལཱ་འབད་ནི་འདི་ལཱ་ཁག་བཏང་དོ་ཡོད་རུང་ཏེ་ད་རེས་གནས་སྟངས་འདི་འགྱུར་བཅོས་འགྱོ་དོ་ཡོདཔ་ཨིན་མས། དེ་ཡང་ས་གཞི་འཛིན་སྐྱོང་དང་འབྲེལ་བའི་གི་ལས་འགུལ་འགོ་བཙུགས་མི་འདི་གིས་ས་གཞི་ཚུ་སྙོམས་ཏོག་ཏོ་བཟོ་ནི་དང་ས་བཅུད་ཡོདཔ་སྦེ་བཟོ་མི་འདི་གིས་སོ་ནམ་པ་ཚུ་ལུ་ཕན་ཐོགས་ཏེ་འབད་འདུག། མོང་སྒར་ཐང་རོང་རྒེད་འོག་འདི་ས་གན་པའི་ས་ལུ་ཆགས་ཏེ་ཡོདཔ་ཨིན་པས། ཨིན་རུང་སོ་ནམ་ལྷན་ཁག་གིས་སྤྱི་ལོ་2015ལུ་འགོ་བཙུགས་མི་ས་ཞིང་འཛིན་སྐྱོང་གི་ལས་འགུལ་དང་འབྲེལ་ས་གོ་ལ་ལུ་ཅིག་ནང་ལས་ཕར་ས་བཅད་དེ་མཉམ་ཏོག་ཏོ་བཟོ་ཞིནམ་ལས་སོ་ནམ་གྱི་ལཱ་འབད་ནི་སྟབས་བདེ་ཏོག་ཏོ་བཟོ་དོ་ཡོདཔ་ཨིན་པས། སྤྱི་འོག་སྦོམ་ཤོས་འདི་ནཱ་བའུ་ཆི་གླིང་སྤང་ལེན་སྤྱི་འོག་ཟེར་ནཱ་གི་སྤྱི་འོག་ཨིན་ལགས། ད་ནཱ་ལུ་ང་བཅས་རྒེད་འོག་གི་མ་དངུལ་གྱི་ཐོག་ཁ་ལས་འབུམ་5བཞག་ཡི། དེ་ལས་ང་བཅས་ར་ཀར་ལེབ་པྲོ་ཇེཀཊ་གི་ནང་ལས་སྦེ་འབུམ་7འབདཝ་ད་ལུ་ས་ཡ་1དང་འབུམ་2ཀྱི་མ་དངུལ་གྱི་ཐོག་ལས་སྦེ་གུང་པ་33ཨེ་ཀར་ཧ་ལམ་20ལྷག་ཙམ་ཅིག་འབད་ཚུགས་ཅི་ཟེར་ཞུ་ནི་ལགས། དུས་ཅི་འདི་ང་བཅས་ཀྱིས་འབུམ་ས་ཡ་1དེ་ཅིག་བཞག་སྟེ་ཡོད་ལགས། ས་ཡ་1ར་ཨིན་ལགས། ས་ཡ་1གིས་སྦེ་ད་ལྟོ་ང་བཅས་ཨེ་ཀར་ཧ་ལམ་10དེ་ཅིག་འབད་ཚར་ནི་འབད་དོ་ཟེར་ཞུ་ནི། སོ་ནམ་པ་ཚུ་གིས་སླབ་མི་ནང་ལས་འགུལ་འདི་ལས་བརྟེན་ཁོང་ཆ་ཁྱབ་ལུ་ཕན་སྦོམ་སྦེ་ར་ཐོགས་ཏེ་ཡོད་ཟེར་ཨིན་པས། ཐོགས་ཏེ་ཡང་གནམ་མེད་ས་མེད་ཧེ་མ་གླང་གི་དུས་གསུམ་གསུམ་བཞི་བཞི་གི་འབདཝ་ད་ལུ་ད་རེས་ནངས་པ་པའུ་ཌར་ལས་གཅིག་གིས་ཉིནམ་གསུམ་ལུ་བཟོ་ནི། ཧེ་མ་འདི་ལཱ་ག་དེ་ར་འབད་རུང་ཏེ་རྩིའུ་གསུམ་བཞི་ལྔ་དྲུག་ལས་ཐོན་ནི་མིན་འདུག་ལགས། ན་ཧིང་འདི་ཀེ་ཇི་ཧ་ལམ་2000 3000ཕུང་ཧ་ལམ་ཅིག་ཨ་ནི་ཀེ་ཇི་གི་གུ་རྩིས་རྐྱབ་པ་ཅིན་ཨ་ནི་ཅིག་ཐོན་འདུག་ལགས། ཡར་ལས་ཏེ་ཤ་མ་ཡར་བ་སར་གོ་མ་ལ་བརྒྱ་ཆ་12བརྒྱ་ཆ་ཀ་བརྒྱ་ཆ་25། ད་འབདན་སོ་ནམ་གྱི་ལཱ་འབད་ནི་འདི་ཧ་ལམ་ཅིག་གིས་ར་འཇམ་ཏོང་ཏོ་ཡར་སོ་ཡི། ཧེ་མ་འབད་བ་ཅིན་ཞིང་གླང་གིས་རྨོ་དགོཔ་ལས་འུ་སྡུག་པའི་ཁར་དུས་ཚོད་ཡང་མང་སུ་འགོར་བས། ད་རུང་ལས་མི་ཚུ་ལུ་བཞེས་སྒོ་དང་གླ་ཡང་སྤྲོད་དགོ། ཨིན་རུང་ད་རེས་ལཱ་ག་ར་འཕྲུལ་གླང་གིས་འབད་ཚུགས་པས། བརྒྱ་ཆ་གི་ངམ་25ཕུང་འགོར་མཁན་པའུ་ཌར་ཐུར་གྱི་ངམ་ཐུར་ག་བསམ་གྱི་རང་ཁྱིམ་ལ་ས། ས་དང་ཆིབས་ཅན་མེད་ས། ऊंची बारी के लेबर ली दिन गई नियम चंग। ནཱ་ལུ་ས་གྱེན་སྦེ་ཡོད་རུང་ས་མཉམ་ཏོག་ཏོ་བཟོ་ནི་དང་ཐམ་བདའ་སྟེ་རྡོ་བཞིབ་ནི་དེ་གིས་ལཱ་འབད་དགོ་སྟབས་བདེ་ཏོག་ཏོ་ཡར་སོ་ཡི། ད་རུང་རྡོ་བཞིབ་ནི་དེ་གིས་ར་བ་འབད་བཏུབ་ལས་སེམས་ཅན་ཚུ་ནང་ན་འཛུལ་ནི་ལས་བཀག་ཚུགས་ནི་ཨིན་མས། दस लुस पमे नेला मिसिङ से एक पल अनि दस सिजन के दस हुने जुदिन। ས་ཅི་མ་ཟོ་ཨ་ནི་ལ་ཨ་ལི་ལ་ཐའོ་ལ་ཉ་ཏ་ཐའོ་ཤ་མ་ཇ་ཚ་ངམ། ངེའི་ཞིང་ཁ་ག་ར་རྡོ་གིས་གང་སྟེ་ཡོདཔ་ལས་སྤང་སྦེ་བཞག་དགོཔ་ཐོན་ཡི། ཨིན་རུང་ད་རེས་ས་བརྐོ་ནི་འཕྲུལ་ཆས་བཙུགས་ཏེ་རྡོ་བསལ་དོ་ཡོདཔ་ལས་ང་གིས་ཀེ་བ་དང་རྒྱས་ཤིང་ཀེ་བ་བཙུགས་ནི་མནོ་བསམ་བཏང་དོ། ལུང་གནམ་ས་མེད་གདུང་མ་སྐམ་པོ་ཟེ་མུ་ལ་མེན་ཨོ་ནི་མ་ན་ནི་ལ་འཇོག་བཏང་སྟེ་ཕི་ནི་ལ་ཨོ་ཕི་ད་པ་ར། ཏེ་སང་ཕོད་སྤྱི་འོག་སོ་སོ་ཅིག་ནང་དེ་བཟུམ་མའི་ལས་འགུལ་འགོ་འདྲེན་འཐབ་ནིའི་དོན་ལུ་རྒེད་འོག་གིས་ལོ་ལྟར་གནང་སྦྱིན་མ་དངུལ་ལས་དངུལ་ཀྲམ་ས་ཡ་ཕྱེད་དང་གཉིས་བགོ་བཀྲམ་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་སངས་རྒྱས་མཚོ་མོ་གིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་རྫོང་ཁག་ཁྲིམས་ཞིང་རྒེད་འོག་བེར་གདུང་མ་གི་མི་སེར་ཚུ་གི་དོན་ལས་ཀི་ལོ་མི་ཊར་12འབད་མི་གི་སོ་ནམ་ཞིང་ལམ་འདི་ཕན་ཐོགས་ཤོས་ཅིག་ཨིན་མས། དེ་ཡང་ཞིང་ལམ་འདི་གིས་བཀྲ་ཤིས་སྒང་དང་བསམ་གྲུབ་ལྗོངས་མཁར་གྱི་གཞུང་ལམ་དང་མཐུད་དོ་ཡོདཔ་མ་ཚད་ཚོང་ལམ་གཙོ་བོ་ཅིག་ཨིན་མས། ཨིན་རུང་ད་རེས་ལམ་གྱི་གནས་སྟངས་འདི་སྐྱོ་སུ་ཐལ་ཏེ་ཡོདཔ་ལས་འཚོ་བའི་གནས་སྟངས་དང་ཉེན་སྲུང་གི་ཐད་ཁར་ཚ་གྱང་ལང་དགོཔ་ཐོན་ཏེ་འབད་འདུག། སྤྱི་ལོ་2011ལུ་བཟོ་མི་ཁྱི་ལམ་དང་བེར་གདུང་མ་གི་བར་ན་ཞིང་ལམ་འདི་གིས་སོ་ནམ་གྱི་ཐོན་སྐྱེད་ཚུ་བསམ་གྲུབ་ལྗོངས་མཁར་དང་གཞན་མི་རྫོང་ཁག་ཚུ་ནང་སྐྱེལ་འདྲེན་འབད་ནི་ནང་ཕན་ཐོགས་དོ་ཡོདཔ་ཨིན་མས། ཨིན་རུང་རྒྱུན་འགྲུལ་འཐབ་མི་ཚུ་དང་འཁྲིལ་བ་ཅིན་ལམ་འདི་གྱེན་གཟར་དྲགས་འབད་བའི་ཁར་སྙོམས་ཏོག་ཏོ་ཡང་མེདཔ་ལས་གནམ་བྱཱར་ལུ་འདམ་བག་ཁོག་ཁོག་ལུ་འགྱུར་ཏེ་ཉེན་ཁ་སྦོམ་འདུག་ཟེར་བཤད་ཅི། མ་གཞི་ས་གོ་ལ་ལུ་ཅིག་ནང་རྩི་འདམ་ཚུ་བླུགས་ཏེ་ལམ་གྱི་གནས་སྟངས་འདི་ཡར་དྲག་བཏང་སྟེ་ཡོད་རུང་སྤྱིར་བཏང་ལུ་ལམ་གྱི་གནས་སྟངས་འདི་སྐྱོ་སུ་སྦེ་ར་ཡོདཔ་ཨིན་མས། ལམ་དང་སྤུས་ཚད་དང་ལྡན་མ་མ་པ་ར་མ་ཀ་འུ་ཉུ་མ་ཚད། སོ་ནམ་ཞིང་ལམ་དག་འདི་ཧ་ཀ་ཧོ་ཀ་དང་རྡོ་ཚུ་ཡོདཔ་ལས་གནས་སྟངས་ལེགས་ཤོམ་མིན་འདུག། ང་བཅས་ཀྱིས་ཚལ་ལུ་དང་ས་ཁ་ཚུ་བཏོན་དོ་ཡོད་རུང་ལམ་གྱི་གནས་སྟངས་སྐྱོ་སུ་ཡོདཔ་ལས་གླ་ཆ་མཐོ་སུ་གནས་དོ་ཡོདཔ་མ་ཚད་ལ་ལུ་ཅིག་གིས་འགྱོ་ཡང་མི་བཏུབ་པས། ཏེ་ལམ་འདི་ཁ་ལས་སྣུམ་འཁོར་ཆུང་བ་ཚུ་མི་ཐལ་དོ་ཡོདཔ་ལས་མང་ཤོས་ཅིག་གིས་ར་སྣུམ་འཁོར་འདི་ཁྱི་ལམ་གྱི་ལམ་ཁ་འབྱེད་ཁར་བཞག་སྟེ་སྣུམ་འཁོར་བོ་ལེ་རོ་ཚུ་ལ་ཁར་ལེནམ་མས། བོ་ལེ་རོ་ཏེ་འུ་ཉུ་བ་དང་དང་མི་ཤི་ཡོད་ལགས། ག་རི་ད་ནིང་ཁལ་ཆོ་ལུ་ཆུ་ནི་ནིང་ང་དང་། སྣུམ་འཁོར་འདི་ལོ་20དེ་ཅིག་ལག་ལེན་འཐབ་བཏུབ་ནི་ཨིན་པ་ཅིན་ལོ་ལྔ་ཡང་མི་ཐུབ་ནི་མས། ལམ་གྱི་གནས་སྟངས་འདི་སྐྱོ་སུ་ཡོད་པའི་ཁར་ཆུ་གཡོར་བ་ཚུ་ཡང་བསལ་ཏེ་མེདཔ་ལས་ཆརཔ་ཤུགས་སྦེ་རྐྱབ་པའི་སྐབས་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐལཝ་མས། ཏེ་ང་བཅས་ཀྱིས་གནད་དོན་འདི་གི་སྐོར་ལས་འགོ་དཔོན་ཚུ་མཇལཝ་ད་ར་ཞུ་བ་འབད་དོ་ཡོདཔ་ཨིན་རུང་ད་ལྟོ་ཚུན་ཚོད་ག་ནི་ཡང་འབད་འབདཝ་མེད། ཕི་ལས་ཨ་ཅོ་སྲུང་མ་མ་གཏོགས་ཅིག་ཕིང་ག་ཧན་ཏོ་རང་མ་ལགས། ཏེ་ས་གནས་ཀྱི་འགོ་ཁྲིདཔ་ཚུ་དང་འཁྲིལ་བ་ཅིན་མ་དངུལ་མ་ལང་པའི་དཀའ་ངལ་ལས་བརྟེན་ལམ་གྱི་གནས་སྟངས་ཡར་དྲག་བཏང་ནི་འདི་གདོང་ལེན་ཅན་ཅིག་ཡོད་རུང་དུས་ཅི་འཆར་དངུལ་བགོ་བཀྲམ་འབད་ནི་ནང་གཙོ་རིམ་བཟུང་སྟེ་ཡོད་ཟེར་བཤད་ཅི། ཨ་ནཱ་ལུ་ལོ་རིམ་ཅིག་མེད་པར་ང་བཅས་ཀྱིས་འབུམ་10རེ་དེ་ཅིག་དེ་སྦེ་བགོ་བཀྲམ་བཞག་སྟེ་གི་སྦེ་ཏེ་དེ་སྦེ་མི་སེར་ལུ་ཏེ་ཐད་ཀར་དུ་དཀའ་ངལ་སེལ་ནི་གི་དོན་ལུ་དེ་སྦེ་ང་བཅས་ཀྱིས་ཕྱག་ཞུ་སྟེ་ཡོད། དུས་ཅི་གི་ཆ་ལུ་ནང་འབད་དེ་འབད་རུང་ང་བཅས་ཀྱིས་འབུམ་10དེ་ཅིག་ང་བཅས་ཀྱིས་མི་སེར་ལུ་ཐད་ཀར་དུ་ཕན་ཐོགས་ནི་གི་ལམ་ཅིག་ཨིན་པས་ཟེར། མ་འོངས་པ་ང་བཅས་ར་མར་བསམ་རྫོང་ཁ་འགྱོ་སྟེ་གི་འབད་རུང་ཨ་ནཱ་ལས་སྦེ་འགྱོ་སྟེ་གི་འབད་རུང་ཐག་ག་ནི་ཡང་ཐུང་ཀུ་སྦེ་བཟོ་ནི་གི་དམིགས་གཏད་བསྐྱེད་དེ་གི་སྦེ་ད་རེས་ཆ་ལུ་ནང་འབད་དེ་འབད་རུང་ང་བཅས་ཀྱིས་མ་དངུལ་འདི་དེ་སྦེ་བགོ་བཀྲམ་འབད་དེ་གི། ཏེ་ཝམ་རོང་དྲུང་ཁག་བདག་སྐྱོང་དང་འཁྲིལ་བ་ཅིན་རྒེད་འོག་གི་ས་གོ་ཁག་ཚུ་ནང་ལམ་ཉམས་བཅོས་ཀྱི་ལཱ་ཚུ་འགོ་འདྲེན་འཐབ་པའི་བསྒང་ར་ཡོད་ཟེར་ཨིན་མས། ཨིན་རུང་ཁྱི་ལམ་དང་བེར་གདུང་མ་གི་བར་ན་ལམ་འདི་རྩིས་ལོ་2027དང་བརྒྱད་ནང་རྐྱངམ་ཅིག་ཉམས་བཅོས་སྦོམ་སྦེ་འབད་ནི་གི་འཆར་གཞི་ཡོད་ཟེར་བཤད་ཅི། ཏེ་ལམ་འདི་བེར་གདུང་མ་གིས་མ་དོ་བར་ཁྲིམས་ཤིང་དང་རྐང་སྤར་རྒེད་འོག་གི་མི་སེར་ཚུ་ལུ་ཡང་མ་འོངས་པའི་ནང་བསམ་གྲུབ་ལྗོངས་མཁར་ལུ་འགྱོ་ནི་གི་དོན་ལས་ཕན་སྦོམ་སྦེ་ར་ཐོགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། མཱལ་དིབས་ལུ་སྦེ་འགོ་འདྲེན་འཐབ་དོ་ཡོད་མི་སྤྱི་ལོ་2026ལོའི་སྐྱེས་ལོ་20མན་ཆད་ཀྱི་SAFF རྐང་རྩེད་འགྲན་བསྡུར་ནང་ལུ་ད་རེས་འབྲུག་པའི་གི་སྡེ་ཚན་འདི་བལ་པོ་ལས་གོལ་གཅིག་གིས་སྦེ་ཕམ་སོང་ནུག། ཏེ་དེ་སྒང་ལུ་བར་མཚམས་ཚུན་བལ་པོ་གིས་གོལ་གཅིག་བཙུགས་ཡོད་རུང་འབྲུག་པའི་སྡེ་ཚན་གྱིས་གཅིག་ར་བཙུགས་མ་ཚུགསཔ་ཨིན་མས། དེ་ལས་བར་མཚམས་ཀྱི་ཤུལ་ལས་སྡེ་ཚན་གཉིས་ཆ་ར་གིས་གོལ་རེ་རེ་བཙུགས་ཡོདཔ་ཨིན། འགྲན་བསྡུར་འདི་ད་རིས་ལས་འགོ་བཙུགས་ཡོདཔ་ད་དེ་ནང་ལུ་འབྲུག་དང་བལ་པོ་དེ་ལས་བེང་ལ་དེཤ་དང་སི་རི་ལང་ཀ་མཱལ་དིབས་དང་པ་ཀི་སི་ཐན་དེ་ལས་རྒྱ་གར་རྒྱལ་ཁབ་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། དེ་དང་གཅིག་ཁར་ལུ་འབྲུག་པའི་སྡེ་ཚན་གྱི་ཤུལ་མའི་གི་རྩེད་འགྲན་འདི་གནངས་ཚེ་མཱལ་དིབས་དང་གཅིག་ཁར་རྩེད་འགྲན་འབད་ནི་ཨིན་མས། ལོག་སྟེ་ར་གནས་ཚུལ་གཙོ་དོན་ཚུ་ཚར་ཞུ་གེ། སང་ཕོད་ལས་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གིས་གློག་ཤུགས་འགྲུལ་འཁོར་དང་འཕྲུལ་རིག་གི་གཙུག་ལག་འོག་མའི་གི་སྦྱོང་བརྡར་ལས་རིམ་འགོ་བཙུགས་ནི་སྦེ་འདུག། ཕོ་སྐྱེས་ཀྱི་SAFF་སྐྱེས་ལོ་20་མན་ཆད་ཀྱི་རྐང་རྩེད་འགྲན་བསྡུར་ནང་ལུ་ད་རིས་འབྲུག་པའི་སྡེ་ཚན་འདི་བལ་པོ་ལས་གོལ་2་དང་1་སྦེ་ཕམ་སོང་མས། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་བྱང་ཕྱོགས་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ལུ་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་གཉིས་པའི་གི་ཚེས་6་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་གི་ཆུ་ཚོད་9་དང་སྐར་མ་13་ལས་བཟངམ་ལས་གོ་གནས་གསརཔ་བཀོད་ནི་དང་དགའ་སྟོན་རྟེན་འབྲེལ་བརྩི་ནི། གཉེན་རྐྱབ་ནི་དང་རིག་གནས་རྩིས་ལྷབ་ནི། དེ་ལས་ལཱ་འབད་བསྟུན་གྲོས་འབད་ནི་དང་རྩེད་རིགས་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ཁང་བཟང་རབ་གནས་འབད་ནི་དང་ཁྱིམ་ཐོག་བཀབ་ནི། སྡོད་གནས་སྤོ་ནི་དང་ས་གཞི་དང་འབྲུ་ནོར་ཚོང་འབྲེལ་འཐབ་ནི། དེ་ལས་ཁྱིམ་གསར་པའི་ནང་ལུ་འཛུལ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་ཕྱི་རུ་གི་ཆུ་ཚོད་4་དང་སྐར་མ་1་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་གཉིས་པའི་གི་ཚེས་7་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་གི་ཆུ་ཚོད་8་དང་སྐར་མ་1་ལས་ཉི་མ་གི་ཆུ་ཚོད་2་ཚུན་བཟངམ་ལས་ཁྱིམ་གསར་པའི་ནང་ལུ་འཛུལ་ནི། རིག་གནས་རྩིས་ལྷབ་ནི་དང་བང་མཛོད་བཙུགས་ནི། རྟེན་འབྲེལ་བརྩི་ནི། ལཱ་འབད་བསྟུན་གྲོས་འབད་ནི། ལམ་འགྲུལ་འབད་ནི་ཚུ་ལེགས་ཤོམ་ཡོད་རུང་ལྷ་སྲུང་གསོལ་ནི་དང་རབ་གནས་འབད་ནི། དར་འཕྱར་ནི། མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ། དེ་ལས་ཉི་མ་གི་ཆུ་ཚོད་2་དང་སྐར་མ་1་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་ཁུངས་སྡེ་ཁག་སོ་སོ་ལས་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་གཟིགས་གནང་། བཀའ་དྲིན་ཆེ་ལགས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་སྦེ་ཧེ་མ་ག་འོང་མི་མི་ངོམ་35་ལུ་སྤྱི་ཟླ་4་པའི་སྤྱི་ཚེས་13་ལས་22་ཚུན་བི་ལཱསི་ཊར་གྱི་སློབ་སྦྱོང་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་སློབ་རིམ་10་པའི་སྐུ་ཚེ་ལག་ཁྱེར་འདྲ་དང་ངོ་སྤྲོད་ལག་ཁྱེར་འདྲ་དེ་ལས་ཉོགས་མེད་ལག་ཁྱེར་ཚུ་གསལ་སྟོན་འབད་ཐོག་ལས་སྤྱི་ཟླ་4་པའི་སྤྱི་ཚེས་9་གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་བསྟན་འཛིན་རྡོ་རྗེ་དང་གཅིག་ཁར་7785463་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱི་ལོ་2026་གི་ལོ་ལུ་མགར་ས་རྫོང་ཁག་ལུ་ན་ན་རྒེད་འོག་ནང་ལུ་དབྱར་རྩྭ་དགུན་འབུབ་འཐུ་བའི་སྐབས་སྲུང་རྒྱབ་ཚུ་དམ་དམ་སྦེ་སྲུང་ནི་ཟེར་ཨིནམ་ལས་གཞན་རྫོང་ཁག་གི་མི་སེར་དང་ཕྱིའི་མི་ཚུ་ལྷམ་འཛུལ་དང་ཚུལ་མིན་གྱི་ཐོག་ལས་ལུ་ན་ན་རྒེད་འོག་གི་ས་གོ་ནང་ལུ་བྱོན་མ་གནང་ཟེར་རྒེད་འོག་དང་རྫོང་ཁག་བདག་སྐྱོང་གི་ཁ་ཐུག་ལས་ཧེ་མ་ལས་ར་དྲན་སྐུལ་ཕུལཝ་ཨིན་མས། ག་དེམ་ཅིག་སྦེ་གསལ་བསྒྲགས་འདི་ལུ་མ་གནས་པར་བྱ་སྟབས་མ་བདེཝ་རེ་ཐོན་པ་ཅིན་རྒེད་འོག་དང་རྫོང་ཁག་བདག་སྐྱོང་གིས་ཉེན་ཁ་མེད་པ་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འཕུར་འགྲུལ་འབད་ནི་གི་དོན་ལུ་འཛུལ་སྒོ་གི་ས་གོ་དེ་འཕུར་འགྲུལ་མ་འབད་བའི་གི་ཆུ་ཚོད་3་གྱི་ཧེ་མ་སྒོ་ཕྱེ་བཞག་ནི་དང་དེ་བཟུམ་སྦེ་འཕུར་འགྲུལ་འབད་ནི་གི་དུས་ཡུན་ཆུ་ཚོད་1་ཡོད་ཟེརཝ་ད་ལུ་སྒོ་བསྡམ་ནི་ཟེར་ཨིན་མས། འཕྲལ་ཁམས་ཅིག་ཁར་འཕུར་འགྲུལ་པ་ཚུ་གིས་དུས་ཚོད་ནང་འཁོད་མ་ལྷོད་པར་གནམ་གྲུའི་འཛུལ་ཞུགས་འབད་ནི་ནང་ལུ་བྱ་སྟབས་མ་བདེཝ་ཐོན་ཏེ་གི་སྦེ་ཡོད་ཟེར་ཨིནམ་ལས་ག་ར་གིས་འཕུར་འགྲུལ་མ་འབད་བའི་གི་ཆུ་ཚོད་2་ཀྱི་ཧེ་མ་ལྷོདཔ་སྦེ་འོང་དགོ་ཟེར་ཨིན་མས། ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་བསྐྱེད་དེ་ར་ཡོད་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲུག་མི་སྔོ་ལྗང་ཚུ་གིས་རྒྱལ་ཡོངས་སྔོ་ཚལ་གོང་འཕེལ་ལྟེ་བའི་ནང་འཕྲུལ་རིག་ཞབས་ཏོག་སྤྲོད་ནི་གི་དོན་ལུ་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་3་པའི་སྤྱི་ཚེས་30་ཉིན་མ་ཆུ་ཚོད་1་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་sherabg@moal.gov.bt དང་སྐལ་བཟང་དབང་མོ@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་4་པའི་སྤྱི་ཚེས་15་ལས་ཉིན་གྲངས་21་གི་རིང་ཏི་རུ་དངུལ་ཀྲམ་110,045་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ནང་ལུ་འབྲེལ་བ་འཐབ་གནང་ཟེར་མས། ཁྲལ་བཏབ་ཅི་ལགས་དུས་ཅི་གི་ལགས། དུས་ཅི་འདི་མ་བཏབ་ལགས། མ་བཏབ་ཡ་ལགས། མ་བཏབ་ལགས། བཏབ་ད་བཏབ་ད་ང་ཡ་ཨོན་ལའིན་སྦེ་བཏབ་ད། བེ་ཊར་ཨེཔ་ནང་ལས་བཏབ་ད། ཁྲལ་བཏབ་འོང་ཡི་ཟེར་ལགས། ཚོང་གི་ཁྲལ་བཏབ་པ། ཁྲལ་བཏབ་མ་ཚུགས་པར་ཏེ་ལཱ་ཁག་རྐྱབ་ཅི་ལགས། ལཱ་གིས་མ་ཐོབ་ད་རུང་ཚོང་འགོ་དང་པ་སྦེ་འབད་ནི་དེ་གིས་ཏེ་ཚོང་ག་དེ་སྦེ་ཁྲལ་ག་དེ་སྦེ་བཏབ་ནི་ན་མ་ཤེས་པར་འགོ་དང་པ་འབད་ནི་དེ་གིས་ཏེ་ནཱ་ཆ་རོགས་ཅིག་གིས་སླབ་དེས་པ་ལགས། ནཱ་BCCI་གི་ཡིག་ཚང་ནང་ལུ་ནཱ་ཆ་རོགས་འབད་ནི་དེ་ཟེར་སྒེར་གྱི་ཡིག་ཚང་ཅིག་བཙུགས་ནུག་པ་ལགས། ཨ་ནི་འབད་ནི་དེ་གིས་ད་རེས་ནཱ་འོང་སོང་པ་ཨིན་པས་རོགས། ག་ར་མ་ཐུབ་ཐུབ་སྦེ་ག་རོགས་ང་བཅས་བཟུམ་ཚོང་ལཱ་འབད་མི་ཚོང་ཁྲལ་བཏབ་མ་ཤེས་མི་ཚུ་གིས་དེ་ལས་གནམ་མེད་ས་མེད་ཕན་ཐོགས་པས་ཞུ་ནི་ལགས། ཨིན་ར་ནི་ཊེན་འབད་ཡི་པ་ལགས། DRC་ནང་ལས་ཊེན་འབད་སྦེ་སར་ཊི་ཕའིཌ་འབད་སྦེ་ཊེགསི་ཨིན་ཊར་མི་ཌི་ཡེ་རི་ཟེར་སླབ་སྦེ། On behalf of taxpayer, VAT, small དང་ཀོ་ཊེཇ་དེ་ཚུ་གི་དོན་ལས་བེ་ཊར་ཕའི་ལིང་ཟེར་ཡི་པ་ལགས། ང་བཅས་ཨེཔས་ཅིག་ཨ་ནཱ་ནང་ལས་ཕའིལ་འབད་སྦེ་བྱིན་དོ། ང་བཅས་ཀྱི་རོགས་ཆ་རོགས་ང་བཅས་མ་ཤེས་མི་ཚུ་ཆ་རོགས་འབད་བྱིན་མས། དེ་ལས་ཅིག་ཨ་ནི་ཅིག་དང་ཨ་ནི་ཅིག་ཕོརམ་ལོག་ཅིག་ནང་ཟེར་ལགས། ཁ་གསལ་སྦེ་གསུངས་འདུག། དེ་ནང་ག་དེམ་ཅིག་སེལ་འགྱོ་མས། དེ་ལས་མནཐ་ནང་ག་དེམ་ཅིག་ཨིམ་པོརཊ་འབད་འོང་ག་མེད་པས་ག་ཨ་ནི་ཚུ་ག་ར་ཨ་ནི་ཌི་ཊེལ་འབག་འགྱོ་ཡི། དེ་ལས་ཨ་ནི་ཨོན་ལའིན་འབད་སྦེ། དིས་ཡར་གྱི་ཨ་ནི་མཱརཆ་མནཐ་ནང་ལུ་བཏབ་དགོ་ཟེར་ཨ་ནི་སྦེ་གོ་ཡི་པ་ལགས། ད་ཨ་ནི་འབད་ནི་དེ་གིས་ང་ད་རིས་ཕའིནཌ་ཨའུཊ་ཅིག་འབད་སྦེ་དེ་ནི་ཊེགསི་དེ་ག་དེམ་ཅིག་ཕོགཔ་མས་ག་བལྟ་འོང་ཡི་ཟེར་ལགས། ཏེ་བེ་ཊར་ཌའུན་ལོཌ་འབད་སྦེ་བེ་ཊར་ནང་བཙུགས་སྦེ་དེ་ལས་ཨ་ནི་འབག་སྦེ་ཏེ་ཡར་རེ་བི་ནིའུ་ནང་འགྱོཝ་ད་ཏེ་ཏིག་ཏིག་སྦེ་བཏབ་བཏུབ་པས་ལགས། བེ་ཊར་ནང་ཐོནམ་ད་ཏེ་རོགས་ཁྲལ་ཨ་ནེམ་ཅིག་ཕོག་པས་ཟེར་ཨ་ནི་སྦེ་གསུངས་ཏེ་ལགས། ཏེ་ཨ་ནི་སྦེ་བཏབ། མཱརཆ་31ནང་འཁོད་ནང་བཏབ་དགོ་ཟེར་ཧེ་མ་ལས་ར་ཨ་ནི་སྦེ་ལོ་རྒྱུས་གོ་ཡི་པ་ལགས་ཨ་ནི། གལ་སྲིད་ནཱ་གིས་སྤྱི་ལོ་2025་ལུ་ཚོང་ལཱ་གསརཔ་ཐོ་བཀོད་འབད་དེ་ཐོ་བཀོད་ལག་ཁྱེར་གསརཔ་ཨིན་རུང་ཡང་སྤྱི་ལོ་2025་ཡི་འོང་འབབ་རྩིས་ཐོ་ཁྲལ་གྱི་རིམ་ལུགས་ཐོག་སྙན་ཞུ་འབད་དགོཔ་ལས་ག་ར་གིས་ཐུགས་ཁར་བསྣམས་ཏེ་སྙན་ཞུ་འབད་གནང་། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ད་ནཱ་ནི་བཀྲ་ཤིས་སྒང་དགོན་པ་བཟུམ་ཅིག་འབད་བ་ཅིན་ཏེ་སྐྱབས་རྗེ་ཁྲི་རབས་12་པ་ཏེ་རྗེ་ཀུན་དགའ་རྒྱ་མཚོ་གིས་གནམ་ལོ་སྤྱི་ལོ་1768་ལུ་ཏེ་ཁོ་ར་གིས་གདན་ས་ཕྱག་བཏབ་གནང་ནུག་ཞུ་ནི་ལགས། ཏེ་ཨ་ནི་གདན་ས་ཕྱག་མ་བཏབ་པའི་ཧེ་མ་ལུ་ཏེ་ཁོ་ར་ནཱ་ལས་ཡར་ལུང་ཆུ་ས་ག་ཟེར་མི་ད་ཏེ་ཡར་དབེན་པའི་རི་ཁྲོད་ཅིག་ཡོདཔ་ལགས། ཏེ་ཨ་ནཱ་ལུ་ཐུགས་དམ་གནང་ཡར་བཞུགས་འབདཝ་ད་ཏེ་ནཱ་གི་གདན་ས་བཅག་ནི་གི་ལུང་བསྟན་གཟིགས་གནང་སྦེ་ཏེ་ཡར་ལས་སྦེ་ནཱ་བྱོན་སྦེ་ཏེ་དེ་ལས་ནཱ་གི་གདན་ས་ཕྱག་བཏབ་གནང་ནུག་ལགས། ཏེ་སྐྱབས་རྗེ་ཁོ་ར་གིས་བཞེངས་གནང་མི་འདི་ལྷ་ཁང་མར་འོག་ཐོག་ལུ་མགོན་ཁང་ཏེ་ཐོག་ཁ་ལུ་ཏེ་བླམ་ཁོ་ར་གི་སྐུ་འབག་ལྷ་ཁང་སྦེ་ཨ་ནི་ལྷ་ཁང་ཐོག་གཉིས་བཞེངས་གནང་ནུག་ཞུ་ནི། ད་ ཏེ་ཧེ་མ་སྔར་ག་ཨིནམ་བཟུམ་སྦེ་བཟོ་ཡི་ཟེར་ཞུ་དོ་ལགས། ཏེ་ཤིང་ཆ་འདི་ཚུ་འབད་བ་ཅིན་ཏེ་ཤིང་འདི་ཚུ་མང་སུ་ས་ཅིག་ག་ར་རུལ་ཡར་སོ་ནུག་ལགས། ཏེ་ཤིང་ཆ་སླབ་ད་ཏེ་ང་བཅས་ཀྱིས་ཏེ་ཤིང་ག་ར་སྦེ་སོར་མ་བཏང་ལགས། ཤིང་ནང་ལུ་འབད་བ་ཅིན་ང་བཅས་ཀྱིས་ལྕམ་ཏིང་བཞི་དེ་ལས་རྣམ་པ་དེ་ལས་སྒོ་སྒྲིག་སྒོ་རབ་གསལ་འདི་ཚུ་ཏེ་ག་ར་སོར་ཡི་ལགས། ཏེ་ཀ་ཆེན་འདི་ཚུ་ཡང་སོར་ཡི་ལགས། དེ་འབདཝ་ད་སོརཝ་ད་ག་ར་མ་སོར་ལགས། ཏེ་ང་བཅས་ཀྱིས་ཤིང་རུལ་ཡོད་མི་འདི་ཚུ་ག་ར་བཏོག་བཏང་། དེ་ལས་ཨ་ནི་གུ་ཐུལ་གསརཔ་སྦེ་རྐྱབ་ལགས། དེ་ལས་གསུམ་པ་སླབ་ད་ཏེ་ཡར་ལྷ་ཁང་ནང་ཁོངས་ནང་གི་ལྡེབས་རིས་འདི་ཚུ་ཏེ་གྱང་འདི་ཚུ་ག་འགྱོ་ལས་བརྟེན་ཏེ་གིས་སྦེ་ཏེ་ལྡེབས་རིས་འདི་ཚུ་ག་ར་ལ་ལུ་ཕར་དུ་ཚུར་དོག་འགྱོ་ཨ་ནི་སྦེ་གནམ་མེད་ས་མེད་སྐྱོན་ཤུགས་ར་ཕོག་ནུག་ལགས། ཏེ་ང་བཅས་ཏེ་ལྡེབས་རིས་འདི་ཚུ་ག་ར་ཐང་ཀ་ཉམས་གསོ་གིས་སྦེ་ཉམས་གསོ་ཞུ་ཡི་ལགས། ཏེ་བཞི་པ་ཟེརཝ་ད་ཏེ་གཅིག་འདི་ད་ང་བཅས་ལྷ་ཁང་གི་མཐའ་འཁོར་འདི་ཏེ་དཀོན་གཉེར་ཁྱིམ་ཅིག་དང་དེ་ལས་གཏོར་བཞེངས་ཁང་ཅིག་འདུག་ལགས། ཏེ་ཨ་ནི་ང་བཅས་དཀོན་གཉེར་གྱི་ཁྱིམ་འདི་དང་གཏོར་ཁྱིམ་འདི་ཕྱི་ཁར་བཏོན་ད་ཡི་ལགས། རྡོ་ཤལ་ནང་ལས་ཨེ་མ་གི་ཁྱིམ་ཏེ་འཆམ་ཁྱིམ་ཡོད་མི་ཚུ་ག་ར་ཕྱིར་བཏོན་ཏེ་ལྷ་ཁང་གི་གདོང་ཁ་ལས་ཏེ་རྡོ་ཤལ་ཡོངས་ཁྲི་ཆོས་སྦེ་ཨ་ནི་ཚུ་ག་ར་བཙུགས་གནང་ཡི་ཞུ་དོ་ལགས། དེ་ལས་མར་ལྷ་ཁང་མགོན་ཁང་གི་རྒྱ་ཁ་ལས་ཕར་ཧེ་མ་ནི་སྦེ་ཅ་ལ་ཏེ་ཧ་རོ་བཞག་སྦེ་ཨ་ནི་ཡོད་མི་འདི་ཚུ་ཏེ་ཨ་ནི་ག་ར་ཅ་ལ་ཨིནམ་ཚུ་བཏོན་ཞིནམ་ལས་ཏེ་དེ་ནང་ལུ་ག་ར་ཏེ་རྡོ་ཤལ་མ་བཏུབ་བཏུབ་སྦེ་ཏེ་རྡོ་ལེབ་སྒྲིག་གནང་ཡི་ཞུ་དོ་ལགས། དེ་ལས་ང་བཅས་ཡར་ལྷ་རྫོང་བཀྲ་ཤིས་སྒང་དགོན་པ་ལུ་ཡར་གྱི་གློག་མེ་འདི་འབད་བ་ཅིན་རྫོང་ཁག་བདག་སྲིད་འཛིན་ལྷན་ཁག་མཉམ་རུབ་ཀྱི་ཐོག་ལས་སྦེ་ཡར་གྱི་གློག་མེ་འདི་ཨ་ནི་སྦེ་བཙུགས་གནང་ཡི་ཟེར་ཞུ་དོ་ལགས། དེ་ལས་ཐོག་གཉིས་པ་ནང་བཟུམ་ཅིག་འབད་བ་ཅིན་ཏེ་དེ་ནང་གི་རྣམ་པ་དེ་ལས་ཡར་ལས་མར་གྱི་ཏེ་ཐིང་བཞི་ཏེ་ཨ་ནི་ཚུ་ག་ར་ཏེ་ད་ཤིང་ཆ་མེདཔ་ཐལ། ཧེ་མ་སྤོས་ཀྱིས་ཟ་སྦེ་ཏེ་ལྟ་བུ་ཐལཝ་ཟ་ཨ་ནི་ལུས་མི་ཆ་ཁྱབ་འདི་ཏེ་དེ་ཚུ་ག་ར་ཏེ་ད་གསརཔ་སྦེ་ར་ཏེ་ཨ་ནི་སྦེ་བཟོ་གནང་ཡི་ཞུ་དོ་ལགས། ཏེ་ཐོག་གསུམ་པ་ནང་བཟུམ་ཅིག་འབད་རུང་ཐོག་གསུམ་པ་ནང་ལས་ཏེ་ཨ་ནི་སྦེ་ད་ཤིང་ཆ་འདི་ཚུ་ཏེ་ལྕམ་དེ་ལས་ཐིང་བཞི་ཨེན་ད་འདི་ཚུ་ག་ར་མེདཔ་འགྱོ་མི་མི་ཚུ་ཨ་ནི་ཚུ་ག་ར་ཏེ་གསརཔ་སྦེ་ཏེ་བཟོ་གནང་ཡི་ཞུ་དོ་ལགས། ནང་ཁོངས་ནང་ཤིང་ཆ་འདི་ཚུ་གསརཔ་སྦེ་བཟོ་སྟེ་འབད་རུང་ད་ད་རེས་ནངས་པ་ང་བཅས་ར་ཨ་ནི་མཇལ་བ་ཅིན་དེ་ལས་ཏེ་ཤིང་ཆ་ག་ནི་ཡང་མ་སོར་བཟུམ་སྦེ་ར་ཏེ་ཨེ་མ་གི་སྔར་སྲོལ་ག་ཨིནམ་སྦེ་གི་ཏེ་ཨ་ནི་ལམ་ལུགས་ཨ་ནི་གུ་ཐོག་ཏུ་སྦེ་ར་ཏེ་ཚོན་གྱི་ཁ་དོག་ཨ་ནི་ཚུ་འབད་འབད་རུང་ཏེ་ཉམས་བཅོས་མ་རྐྱབ་བཟུམ་སྦེ་ར་ཏེ་མཐོང་སྦེ་ཏེ་ད་ཨ་ནི་ཚུ་ག་ར་ད་རེས་ནངས་པ་གི་ད་ཏེ་ཁྱད་ཆོས་ཀྱི་ཐོག་ལས་འབད་ཞིནམ་ལས་ཏེ་ཨ་ནི་སྦེ་ཏེ་མ་བཏུབ་སྦེ་མཛད་གནང་ཡི་ཞུ་དོ་ལགས། ཏེ་ཕར་ད་ཨ་ནི་གནས་བརྟན་16གི་ལྷ་ཁང་ནང་བཟུམ་ཅིག་འབད་རུང་ཏེ་ཨ་ནཱ་ལས་ག་ར་ལྕམ་ཏེ་ཅིག་ཕིཊ་18དེ་རེ་ཨིན་མས་ལགས། ཏེ་ཨ་ནི་ཚུ་ག་ར་ད་སྤོས་ཀྱིས་ཟ་མེདཔ་ཐལ་ཨ་ནི་ལུས་མི་འདི་ཚུ་ཏེ་འདི་ཚུ་ག་ར་ཏེ་གསརཔ་སྦེ་བཟོ། ཏེ་དེ་ནང་ལས་ཐིང་བཞི་ཨེན་ད་འདི་ཚུ་ཏེ་མཆོད་བཤམ་གྱི་རྒྱལ་པོ་ཨ་ནི་སྦེ་མཆོད་བཤམ་སྤོས་ཀྱིས་ཟ་ཨ་ནི་འབད་མི་འདི་ཚུ་ཏེ་མཆོད་ཁྲི་ཏེ་ཨ་ནི་ཚུ་ག་ར་ཏེ་ད་མ་བཏུབ་སྦེ་ར་ཏེ་ཨ་ནི་གསརཔ་བཟོ་གནང་ཡི་ལགས། ལྷ་ཁང་གི་གསེར་ཏོག་ཏེ་ཧེ་མ་ག་ཡོད་མི་འདི་ར་ཏེ་ཨ་ནི་ཚུ་ད་བཅོ་ཁ་མ་བཏུབ་བཏུབ་སྦེ་རྐྱབ་གནང་སྦེ་ཏེ་གསེར་འདི་ཚུ་སྒྲོན་ཏེ་གསེར་ཏོག་ཨ་ནི་སྦེ་ཏེ་བཀལ་གནང་ཡི་ཞུ་དོ་ལགས། ཨ་ནི་ཡུམ་རིན་པོ་ཆེ་མོ་ར་གིས་ར་ཨ་ནི་སྦེ་ཏེ་ག་ར་ཕྱག་ལེན་གནང་སྦེ་བཟོ་གནང་ཡི་ཟེར། ཏེ་ད་ལྟོ་གསེར་ཏོག་གི་ལོ་རྒྱུས་སླབ་དོ་ཅིག་ར་བཏང་མི་མེད་ལགས། ང་བཅས་ར་ནཱ་རྐྱངམ་ཅིག་མེན་པར་ཞིནམ་ལས་ཏེ་ཕར་སྤ་རོ་ལུ་ཏེ་གནམ་ལོ་2022ལུ་ཡང་ཏེ་ཕར་སྐྱིད་ཆུ་ཇོ་བོའི་གི་ཏེ་སྐུ་མདུན་གྱི་གསེར་ཏོག་འདི་ཏེ་ག་ར་གསེར་སྒྲོན་ཏེ་ཏེ་མ་བཏུབ་བཏུབ་སྦེ་ཏེ་ཡུམ་རིན་པོ་ཆེ་གིས་ཨ་ནི་སྦེ་ཏེ་མཛད་གནང་ནུག་ཞུ་དོ་ལགས། ཏེ་དེ་བཟུམ་སྦེ་དེ་ལས་གནམ་ལོ་དུས་ཅི་གནམ་ལོ་2023ལུ་སྤ་རོ་རྫོང་ནང་ལས་ཏེ་གསེར་ཏོག་ཁག་གཉིས་སྦེ་མི་ཅིག་གསར་སྒྲུབ་གནང་སྦེ་ཏེ་ཨ་ནི་སྦེ་ག་ར་མ་དངུལ་འདི་ཚུ་ག་ར་ཡུམ་རིན་པོ་ཆེ་མོ་ར་གིས་གནང་སྟེ་སྦེ་ཏེ་ཕར་སྤ་རོ་རྫོང་གི་གསེར་ཏོག་ཏེ་ཨ་ནི་སྦེ་བཀལ་གནང་ནུག་ཞུ་དོ་ལགས། ཏེ་དེ་ལས་ང་བཅས་ར་བཀྲ་ཤིས་སྒང་དགོན་པ་གི་ཏེ་གསེར་ཏོག་བཟུམ་ཅིག་འབད་རུང་དུས་ཅི་ཏེ་ཟླཝ་ལྔ་པའི་གི་ཏེ་སྤྲེལ་ཟླ་ཚེས་10དང་འཁྲིལ་སྦེ་རྡོ་རྗེ་སློབ་དཔོན་རིན་པོ་ཆེ་བྱོན་གནང་། ཏེ་སློབ་དཔོན་རིན་པོ་ཆེ་ཁ་ཐུག་ལས་དེ་ལས་ཏེ་མདོ་ལུགས་རབ་གནས་འདི་ཚུ་ག་ར་གནང་སྦེ་ཏེ་རྟགས་དང་རྟེན་འབྲེལ་གནམ་མེད་ས་མེད་ལེགས་ཤོམ་སྦེ་བསྒྲིགས་སྦེ་ཏེ་ང་བཅས་ར་ཆ་ཁྱབ་ལུ་ཏེ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་ཨིན་གསེར་ཏོག་རབ་གནས་མཛད་པའི་སྐབས་འདི་ལུ་ཡང་ཏེ་ཐུགས་ཀྱི་བརྩེ་བ་གིས་ཏེ་མ་དགོངས་པར་ཏེ་དགོན་པ་འདི་ནང་ལུ་ཞབས་པད་བཅགས་ཏེ་སྦེ་ཏེ་ཡུམ་རིན་པོ་ཆེ་མོ་ར་བྱོན་གནངམ་མ་ཚད་ཏེ་སྲསམོ་བཞི་པདྨ་ལྷ་སྒྲོན་དང་དེ་ལས་ཨ་ཞེ་སྐལ་བཟང་ཏེ་གཞན་སྐུ་འཁོར་འདི་ཚུ་ཏེ་དེ་སྦེ་བྱོན་གནང་སྦེ་ཏེ་ཁོང་གིས་གནམ་མེད་ས་མེད་ད་ཐུགས་སྨོན་མ་བཏུབ་བཏུབ་སྦེ་གནང་། ཏེ་ཉིནམ་གཅིག་གི་ལས་རིམ་འདི་ཏེ་གནམ་མེད་ས་མེད་མ་བཏུབ་སྦེ་དེ་སྦེ་བྱོན་ཡི་ཞུ་དོ་ལགས། ཏེ་ཡར་ལུ་ལས་འགུལ་འགོ་བཙུགསཔ་ད་ང་བཅས་ཟླཝ་18ཀྱི་དོན་ལུ་སྦེ་འགོ་བཙུགས་བཙུགསཔ་ཨིན་ལགས། ཏེ་ལས་འགུལ་འདི་འགོ་བཙུགསཔ་ཅིག་ར་ཏེ་ང་བཅས་ཉེན་ཉམས་ཀྱི་སྟབས་མ་བདེ་བར་ཏེ་ད་རེས་འབདཝ་ད་ཏེ་ལོ་གསུམ་དེ་ཅིག་ལང་སོ་ཡི་ལགས། ཏེ་ལོ་གསུམ་དེ་ཅིག་ཏེ་ཉེན་ཉམས་ནང་ལུ་སྟབས་བདེཝ་མ་བདེཝ་ཐོན་རུང་ཏེ་ལོ་གསུམ་ནང་ལུ་ཏེ་མཇུག་བསྡུ་སྦེ་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ཡོདཔ་ཅིག་ད་2023འབདཝ་ད་ལུ་ལོ་ངོ་གསུམ་དེ་ཅིག་གི་རིང་ལུ་མ་ཐུབ་ཐུབ་སྦེ་ཏེ་ཨ་ནི་ཉམས་གསོ་མཛད་གནང་ཡི་ཟེར་ཞུ་ནི་ལགས། ཏེ་དེའི་སྐབས་འདི་ལུ་ཏེ་རུང་ང་གཞུང་ལས་དེ་ལས་ང་བཅས་ར་ད་རྫོང་ཁག་ཏེ་རྒེད་འོག་དེ་ལས་ང་བཅས་ར་ནཱ་སློབ་གྲྭ་ཁ་ཐུག་ལས་འབད་རུང་ཏེ་ག་ར་རབ་རིབ་གཏོགས་མས། ཏེ་མ་འདི་ཏེ་ངོ་མ་འདི་ར་ཏེ་ཡུམ་རིན་པོ་ཆེ་གིས་འགོ་འདྲེན་མཛད་གནང་སྦེ་ཏེ་ད་ག་ར་ཏེ་མ་ཐུབ་ཐུབ་སྦེ་ཨ་ནི་གྲུབ་སོང་མི་འདི་ཏེ་ཡུམ་རིན་པོ་ཆེ་གི་བཀའ་དྲིན་ཨིན་ཟེར་ཞུ་དོ་ལགས། ཏེ་དེ་ལས་ང་བཅས་ར་དབྱིན་ཟླ་10པའི་གི་ཏེ་ཚེས་9་དེ་ལས་ཏེ་རང་ཟླ་8པའི་གི་25ལུ་དེ་ལས་ཏེ་ང་བཅས་ར་རབ་གནས་འདི་རྡོ་རྗེ་སློབ་དཔོན་རིན་པོ་ཆེ་གི་དབུ་བཞུགས་ཀྱི་ཐོག་ལས་སྦེ་ཏེ་དྲོ་པ་དང་ཚེ་དཔག་མེད་ཀྱི་ཏེ་གསུང་ཆོག་འདི་ཚུ་གནང་ཡི་ཟེར་ཞུ་ནི་ལགས། གཙུག་ལག་ཁང་འདི་ལ་རབ་ཏུ་གནས་པར་བྱ་ཡི། གང་སུ་ཡང་རུང་ས་ཕྱོགས་འདི་ན་གནས་པའི་ལྷ་དང་ཀླུ་དང་ལྷ་མ་ཡིན་དང་གནོད་སྦྱིན་དང་སྲིན་པོ་དང་ཡི་དྭགས་དང་ཤ་ཟ་དང་འཇིགས་བྱེད་དང་འབྱུང་པོ་དང་ནམ་མཁའ་ལྡིང་དང་མིའམ་ཅི་དང་རིམ་པ་དེ་ལས་ད་བཀྲ་ཤིས་མངའ་གསོལ་གྱི་ནང་ལྷོདཔ་ད་ལུ་ཏེ་དེ་ལས་ཏེ་རྒྱལ་ཡུམ་རིན་པོ་ཆེ་ཐུགས་ཀྱི་བརྩེ་བ་གཟིགས་གནང་སྟེ་སྦེ་ཏེ་དེ་ནང་ལུ་ཏེ་ཡུམ་རིན་པོ་ཆེ་ཏེ་ཕྱག་ཕེབས། ཏེ་དེ་བཞིན་དུ་དེ་ལས་ཨ་ཞེ་བསོད་ནམས་ཆོས་སྒྲོན་ཏེ་དེ་ལས་ཨ་ཞེ་པདྨ་ལྷ་སྒྲོན་དེ་ལས་ཨ་ཞེ་སྐལ་བཟང་ཏེ་གཞན་ཡང་སྐུ་འཁོར་ཏེ་དེ་ལས་ང་བཅས་ར་གི་བླམ་ཆོསཔ་ཏེ་ཐེམ་ཐེ་ཁ་ལས་ཀྱི་ཏེ་མི་སེར་དེ་ལས་ད་ང་བཅས་ར་ནཱ་གི་རྒེད་འོག་རྫོང་ཁག་ཏེ་དེ་ཚུ་ག་ར་གི་མི་སེར་ཚུ་གཅིག་ཁར་འཛོམས་ཏེ་སྦེ་ཏེ་ཨ་ནི་རབ་གནས་ཀྱི་ཏེ་ལས་རིམ་འདི་དེ་སྦེ་བརྩི་སྲུང་ཞུ་ཞུ་ནི་འདི་གིས་ཏེ་གནམ་མེད་ས་མེད་ཏེ་ང་བཅས་ར་སྐལ་བ་བཟང་ཡི་ཟེར་ཞུ་ནི་ལགས། གི་སྐབས་འདི་ལུ་ཏེ་རྟགས་དང་རྟེན་འབྲེལ་འདི་ཚུ་ག་ར་མ་ཐུབ་ཐུབ་སྦེ་བྱུངམ་མ་ཚད་གནམ་གཤིས་གནས་སྟངས་འདི་ཚུ་ག་ཏེ་ལས་འབད་རུང་ཏེ་གནམ་མེད་ས་མེད་ག་ཅི་དེ་ཅིག་ཏེ་ཡ་མཚན་ཆེ་ཏོག་ཏོ་སྦེ་ཨ་ནི་སྦེ་འོངམ་འབད་ནི་འདི་གིས་ཏེ་ད་ང་བཅས་ཀྱིས་དེ་གི་ད་རྟེན་འབྲེལ་ལུ་བརྟེན་ཏེ་སྦེ་ཏེ་ཡུམ་རིན་པོ་ཆེ་གི་མཛད་འཕྲིན་འདི་ཚུ་ཏེ་གོང་ནས་གོང་དུ་སྦེ་ཏེ་དེ་སྦེ་འཕེལ་ཚུགས་པའི་གི་ཏེ་རེ་བ་དང་སྨོན་ལམ་ཏེ་ང་བཅས་ཁ་ཐུག་ལས་ཨ་ནི་སྦེ་ཏེ་གཅིག་ཁར་སྦེ་འཛོམས་བཏབ་ཚུགས་ནི་འདི་གིས་ཏེ་གནམ་མེད་ས་མེད་སྐལ་བ་བཟང་ནུག་ཟེར་ཞུ་ནི་ཨིན་ལགས། འཁོར་བ་ཇི་སྲིད་དུ་འགྲོ་བའི་དོན། ཁྱད་པར་ཅན་གྱི་འབྱུང་བ་དག་ལ་བར་དབྱིངས་ཀྱི་བདག་པོ་མི་དབང་རྒྱལ་ཡུམ་རིན་པོ་ཆེ་སྐུ་ཚེ་ཞབས་པད་བརྟན་ཅིང་མཛད་འཕྲིན་ཕྱོགས་བཅུར་རྒྱས་པའི་སླད་དུ་ཡུངས་ཀར་གྱི་རྫས་ཕུལ་བ་ལ་བརྟེན་ནས་བཀྲ་ཤིས་པར་གྱུར། དེ་ལས་ང་བཅས་ར་ཡུམ་རིན་པོ་ཆེ་གིས་ཏེ་ང་བཅས་ར་ད་ནཱ་གི་དགོན་སྡེ་འདི་རྐྱངམ་ཅིག་མེན་པར་ཞིནམ་ལས་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་མཐའ་དབུས་མེད་པའི་གི་ཏེ་ཆོས་སྡེ་ཐེམ་ཐེ་ཁ་ལས་ཕར་ཏེ་མ་བཏུབ་བཏུབ་སྦེ་ཏེ་ད་ཕྱག་ལཱ་དེ་སྦེ་མཛད་གནང་མི་གི་ཏེ་བཀའ་དྲིན་དགའ་ཚོར་བཟུམ་ཅིག་སྦེ་ཏེ་ང་བཅས་ར་ད་ཆོས་སྡེ་གི་ཁ་ཐུག་ལས་འབད་སྦེ་ཏེ་རྡོ་རྗེ་སློབ་དཔོན་རིན་པོ་ཆེ་གིས་ཏེ་ཡུམ་གྱི་སྐུ་གསུང་ཐུགས་ལུ་འགྱུར་བ་ག་ནི་ཡང་མེད་པར་སྦེ་ཏེ་ཇི་སྲིད་ནམ་གནས་ཀྱི་བར་དུ་ལུ་ཏེ་བཞུགས་ཚུགས་པའི་གི་ཏེ་རྟེན་འབྲེལ་ལུ་དམིགས་ཏེ་སྦེ་ཏེ་སྐུ་གསུང་ཐུགས་ཀྱི་མཎྜལ་འདི་ཚུ་ཡང་ཏེ་ཕུལ་གནང་ཡི་ཟེར་ཞུ་ནི་ཨིན་ལགས། ཏེ་ད་ཡུམ་རིན་པོ་ཆེ་གིས་ཏེ་ཕྱག་ལཱ་ཏེ་ནེ་མཛད་གནངམ་མ་ཚད་ཏེ་ལྷག་པར་དུ་ག་ད་ང་བཅས་ནཱ་ལཱ་འབད་མི་ཏེ་ད་ལགས་ང་ར་ལས་འགོ་བཙུགས་ཏེ་སྦེ་ནཱ་གི་ལྷ་ཁང་ཉམས་བཅོས་ནང་ལུ་ཏེ་འབྲེལ་གཏོགས་མེན་པར་ཡོད་རིགས་ཡོད་ཚད་ཏེ་རྒེད་འོག་རྫོང་ཁག་འདི་ཚུ་ག་ར་ལུ་དེ་ལས་ལས་བྱེད་པ་མི་མང་ཧེང་དེམ་ལུ་ཏེ་གསོལ་རས་འདི་ཚུ་འབོར་ཆེ་ཏོག་ཏོ་སྦེ་ཏེ་མ་ཏོག་ཏོ་སྦེ་དེ་སྦེ་གནང་ཡི་ཞུ་དོ་ལགས། ཏེ་ངོ་མ་ར་ཨིན་པ་ཅིན་འདི་ད་དེ་བཟུམ་སྦེ་གསོལ་རས་འདི་ཏེ་ང་བཅས་ལུ་གནང་ནི་མེན་པར་ཞིནམ་ལས་ང་བཅས་རའི་ཁ་ཐུག་ལས་ཏེ་ག་དེ་དེ་སྦེ་སོ་སོ་ཏེ་ཕར་ཕྱག་ཞུ་ནི་གི་དེ་མེན་པས། ཨིན་ས་ཅི་རུང་ཡུམ་རིན་པོ་ཆེ་ཁ་ཐུག་ལས་ཏེ་ང་བཅས་ག་ར་ལུ་ཏེ་ད་གསོལ་རས་འདི་ཚུ་ཏེ་ཨ་ནི་མ་ཏོག་ཏོ་སྦེ་ཏེ་གནང་ཡི་ཟེར་ཞུ་ནི་ཨིན་ལགས། ཏེ་ང་ར་བཟུམ་ཅིག་འབད་རུང་ར་ཏེ་ལས་འགུལ་འདི་ནང་ལུ་ཏེ་ལས་འགུལ་འཛིན་སྐྱོང་པ་སྦེ་ཕྱག་ཞུ་ནི་ཐོབ་མི་འདི་ལུ་གནམ་མེད་ས་མེད་སྐལ་བ་བཟང་ནུག་ཟེར་ཞུ་ནི་ཨིན་ལགས། ཏེ་ལོ་ངོ་གསུམ་དེ་ཅིག་གི་རིང་ལུ་ཏེ་ཨ་ནི་སྦེ་ཏེ་ལྷ་ཁང་འདི་ད་སྔར་སྲོལ་གྱི་ལམ་ལུགས་ག་རྙིངམ་གུ་སྦེ་བཞག་སྟེ་སྦེ་མ་བཏུབ་བཏུབ་སྦེ་ཏེ་ཨ་ནི་ཉམས་གསོ་མཛད་གནང་ཡི་ཟེར་ཞུ་ནི་ལགས། ཏེ་ད་ག་ར་ཏེ་མ་བཏུབ་བཏུབ་སྦེ་ཨ་ནི་འགྲོ་ཚུགས་མི་འདི་ཏེ་ཡུམ་རིན་པོ་ཆེ་གི་བཀའ་དྲིན་ཨིན་ཟེར་ཞུ་དོ་ལགས། ཏེ་དེ་འབདཝ་ལས་བརྟེན་ཏེ་སྦེ་ད་ང་བཅས་ར་ཆ་ཁྱབ་ཀྱིས་ཏེ་དུས་ནམ་ར་འབད་རུང་ཏེ་ང་བཅས་ར་ཆོས་སྡེ་ཡོངས་ཀྱི་ཁ་ཐུག་ལས་ཏེ་ཡུམ་རིན་པོ་ཆེ་གི་སྐུ་གསུང་ཐུགས་ཀྱི་ཏེ་འགྱུར་བ་ག་ནི་ཡང་མེད་པར་སྦེ་ཏེ་ཡུན་རིང་དུ་གནས་བཅུག་ཟེར་གྱི་ཏེ་ང་བཅས་ར་ཁ་ཐུག་ལས་ད་བཀའ་དྲིན་དགེ་སྦྱོང་ལས་འགོ་བཙུགས་ཏེ་ཏེ་ཕྱི་འབུམ་སྡེ་ག་ཅི་ར་བཏང་སྟེ་སྦེ་འབད་རུང་ཏེ་ང་བཅས་ར་ད་འབྲུག་རྒྱལ་ཁབ་ནང་ལུ་ཏེ་མི་དབང་སྐུ་འཁོར་ལྷན་རྒྱས་ཏེ་དགེ་ལེགས་བར་གསུམ་ག་ར་ལུ་ཏེ་ཇི་སྲིད་ནམ་གནས་ཀྱི་བར་དུ་བསྟན་པ་འདི་ཏེ་ཡུན་རིང་དུ་གནས་བཅུག་ཟེར་སྨོན་ལམ་འདི་ཏེ་ང་བཅས་ར་ཆོས་སྡེ་ཁ་ཐུག་ལས་ཏེ་བཏབ་བཏབ་ས་ར་སྡོད་འོང་ཟེར་དེ་སྦེ་ཞུ་ནི་ཨིན། རང་ཟླ་གཉིས་པའི་ཚེས་7ལས་9 སྤྱི་ཟླ་གསུམ་པའི་སྤྱི་ཚེས་25ལས་27ཚུན་ཉིན་གྲངས་གསུམ་གྱི་རིང་དགེ་ལེགས་ཕུག་ལུ་པད་ཚལ་གླིང་གྲྭ་ཚང་ནང་སྤྱིར་སྟོན་འགྲོའི་སྐུ་རིམ་དང་བྱེ་བྲག་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་གེགས་མེད་ཡིད་བཞིན་དུ་གྲུབ་པའི་སྐུ་རིམ་ལུ་དམིགས་ཏེ་ལྷ་མོ་སྔགས་སྲུང་རྡོ་རྗེ་དྲག་མོའི་མདོས་ཆོག་དང་གཏོར་སྣ་སྒོ་གསུམ་མི་ཁ་ས་སྒོ་གནམ་སྒོ་ཐུན་གསུམ་བདུན་ཟུར་སོགས་ལོ་འཁོར་12ཀྱི་གཏོ་བཅོས་རིམ་གྲོ་གནང་ལེ་ཨིནམ་ལས་དད་མོས་ཅན་ཡོངས་ཀྱིས་རང་སོའི་ལོ་དང་ཞག་ཆ་གི་སྔར་ལུས་ལུ་གླུད་གཟུགས་དང་འབྲུ་སྣ་སོགས་ཕུལ་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་དྲུང་ཆེན་དང་གཅིག་ཁར་17293629གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་ཡར་སེང་སྤང་ལུ་སེམས་ཅན་གྱི་འདྲ་པར་བཟུང་ནི་གི་འཕྲུལ་ཆས་མཁོ་སྒྲུབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་གསུམ་པའི་སྤྱི་ཚེས་30གི་ཉིན་མ་ཆུ་ཚོད་1གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་17795736ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་བརྒྱ་ཆ་55ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་10གི་ནང་འཁོད་ལུ་བཙུགས་གནང་། ཁ་ཚིག་འགན་ལེན་ཚུ་www.bbs.bt གི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་དེ་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་དེ་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམ་ཆུང་གི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་དེ་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་ཡར་སེང་སྤང་དང་དབང་འདུས་ཕོ་བྲང་བ་འཇུ་གི་ས་ཁོངས་གཉིས་ནང་ལུ་སི་ཊྲས་དང་ཀེ་བ་ཐོན་སྐྱེད་ལས་རིམ་གྱི་དོན་ལུ་ལག་ཆས་དང་མཁོ་ཆས་མཁོ་སྒྲུབ་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་བཞི་པའི་སྤྱི་ཚེས་6གི་ཉིན་མ་ཆུ་ཚོད་1གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་17795763ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། རྒྱལ་ཡོངས་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཕུན་ཚོགས་གླིང་ལུ་སྡོད་སའི་སྒྲིང་ཁྱིམ་བཟོ་སྐྲུན་དང་ཡར་རྒྱས་ཀྱི་ལཱ་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་www.nppf.org.bt ནང་ལས་ཕབ་ལེན་འབད་དེ་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་27 ཉིནམ་ཆུ་ཚོད་12 དང་སྐར་མ་30 གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17851689 དང་ཀུན་བཟང.བསྟན་འཛིན@nppf.org.bt ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་ལས་རོགསཔ་གཉིས་དང་པར་སྟོན་ཞུན་དག་པ་གཉིས་པར་བཏབ་མི་གཅིག་སྒྲ་བཟུང་མི་གཅིག་དེ་ལས་པར་རིས་བཟོ་བཀོད་པ་གཅིག་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་གསུམ་པའི་སྤྱི་ཚེས་31 གི་ནང་འཁོད་ལུ་བཙུགས་གནང་། ཁ་གསལ་གྱི་དོན་ལུ་322600 དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་སྦེ་ཧེ་མ་ག་འོང་མི་མི་ངོམ་35 ལུ་སྤྱི་ཟླ་བཞི་པའི་སྤྱི་ཚེས་13 ལས་22 ཚུན་བི་ལཱསི་ཊར་གྱི་སློབ་སྦྱོང་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་སློབ་རིམ་10 པའི་སྐུ་ཚེ་ལག་ཁྱེར་འདྲ་དང་ངོ་སྤྲོད་ལག་ཁྱེར་འདྲ་དེ་ལས་ཉོགས་མེད་ལག་ཁྱེར་ཚུ་གསལ་སྟོན་འབད་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་9 གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་བསྟན་འཛིན་རྡོ་རྗེ་དང་གཅིག་ཁར་77854600 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱི་ལོ་2026 གི་ལོ་ལུ་མགར་ས་རྫོང་ཁག་ལུ་ན་ན་རྒེད་འོག་ནང་ལུ་དབྱར་རྩྭ་དགུན་འབུབ་འཐུ་བའི་སྐབས་སྲུང་རྒྱབ་ཚུ་དམ་དམ་སྦེ་སྲུང་ནི་ཟེར་ཨིནམ་ལས་གཞན་རྫོང་ཁག་གི་མི་སེར་དང་ཕྱིའི་མི་ཚུ་ལྷམ་འཛུལ་དང་ཚུལ་མིན་གྱི་ཐོག་ལས་ལུ་ན་ན་རྒེད་འོག་གི་ས་གོ་ནང་ལུ་བྱོན་མ་གནང་ཟེར་རྒེད་འོག་དང་རྫོང་ཁག་བདག་སྐྱོང་གི་ཁ་ཐུག་ལས་ཧེ་མ་ལས་ར་དྲན་སྐུལ་ཕུལཝ་ཨིན་མས། ག་དེམ་ཅིག་སྦེ་གསལ་བསྒྲགས་འདི་ལུ་མ་གནས་པར་བྱ་སྟབས་མ་བདེཝ་རེ་ཐོན་པ་ཅིན་རྒེད་འོག་དང་རྫོང་ཁག་བདག་སྐྱོང་གིས་ཉེན་ཁ་མེད་པ་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འཕུར་འགྲུལ་འབད་ནི་གི་དོན་ལུ་འཛུལ་སྒོ་གི་ས་གོ་འདི་འཕུར་འགྲུལ་མ་འབད་བའི་གི་ཆུ་ཚོད་3 གྱི་ཧེ་མ་སྒོ་ཕྱེ་བཞག་ནི་དང་དེ་བཟུམ་སྦེ་འཕུར་འགྲུལ་འབད་ནི་གི་དུས་ཡུན་ཆུ་ཚོད་1 ཡོལ་ཟེརཝ་ད་ལུ་སྒོ་བསྡམ་ནི་ཟེར་ཨིན་མས། འཕྲལ་ཁམས་ཅིག་ཁར་འཕུར་འགྲུལ་པ་ཚུ་གིས་དུས་ཚོད་ནང་འཁོད་མ་ལྷོད་པར་གནམ་གྲུའི་འཛུལ་ཞུགས་འབད་ནི་ནང་ལུ་བྱ་སྟབས་མ་བདེཝ་ཐོན་ཏེ་གི་སྦེ་ཡོད་ཟེར་ཨིནམ་ལས་ག་ར་གིས་འཕུར་འགྲུལ་མ་འབད་བའི་གི་ཆུ་ཚོད་2 ཀྱི་ཧེ་མ་ལྷོདཔ་སྦེ་འོང་དགོ་ཟེར་ཨིན་མས། ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་བསྐྱེད་དེ་ར་ཡོད་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲུག་མི་སྔོ་ལྗང་ཚུ་གིས་རྒྱལ་ཡོངས་སྔོ་ཚལ་གོང་འཕེལ་ལྟེ་བའི་ནང་འཕྲུལ་རིག་ཞབས་ཏོག་སྤྲོད་ནི་གི་དོན་ལུ་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་གསུམ་པའི་སྤྱི་ཚེས་30 ཉིནམ་ཆུ་ཚོད་1 གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་g@moal.gov.bt དང་སྐལ་བཟང་དབང་མོ@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་15 ལས་ཉིན་གྲངས་21 གི་རིང་ཏི་རུ་དངུལ་ཀྲམ་140,000་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319 གི་ནང་ལུ་འབྲེལ་བ་འཐབ་གནང་ཟེར་མས། ཁྲལ་བཏབ་ཅི་ལགས་དུས་ཅི་གི་ལགས། དུས་ཅི་གི་མ་བཏབ་ལགས། མ་བཏབ་ཡ་ལགས། མ་བཏབ་ལགས། བཏབ་ད་བཏབ་ད། ང་ཡང་ཨོན་ལའིན་སྦེ་བཏབ་ད། བེ་ཊ་ཨེཔ་ནང་ལས་བཏབ་ད། ཁྲལ་བཏབ་འོང་ཡི་ཟེར་ལགས། ཚོང་གི་ཁྲལ་བཏབ་པ། ཁྲལ་བཏབ་མ་ཚུགས་པ་ཏེ་ལཱ་ཁག་རྐྱབ་ཅི་ལགས། ལཱ་གིས་མ་ཐོབ་ད་རུང་ཚོང་འགོ་དང་པ་སྦེ་འབད་ནི་དེ་གིས་ཏེ་ཚོང་ག་དེ་སྦེ་ཁྲལ་ག་དེ་སྦེ་བཏབ་ནི་ཨིན་ན་མ་ཤེས་པར་འགོ་དང་པ་འབད་ནི་དེ་གིས་ཏེ་ནཱ་ཆ་རོགས་ཅིག་གིས་སླབ་དེས་པ་ལགས། ནཱ་བི་སི་སི་ཨའི་གི་ཡིག་ཚང་ནང་ལུ་ནཱ་ཆ་རོགས་འབད་ནི་དེ་ཟེར་སྒེར་གྱི་ཡིག་ཚང་ཅིག་བཙུགས་ནུག་པ་ལགས། ཨ་ནི་འབད་ནི་དེ་གིས་ད་རེས་ནཱ་འོང་སོང་པ་ཨིན་པས་རོགས། ག་ར་མ་བཏུབ་བཏུབ་སྦེ་ག་རོགས་ང་བཅས་བཟུམ་ཚོང་ལཱ་འབད་མི་ཚོང་ཁྲལ་བཏབ་མ་ཤེས་མི་ཚུ་གིས་དེ་ལས་གནམ་མེད་ས་མེད་ཕན་ཐོགས་པས་ཞུ་ནི་ལགས། ཁྱེད་ར་ནི་ཊེན་འབད་ཡི་པ་ལགས། ཌི་ཨར་སི་ནང་ལས་ཊེན་འབད་སྦེ་སར་ཊི་ཕའིཌ་འབད་སྦེ་ཊེགསི་ཨིན་ཊར་མི་ཌི་ཡེ་རི་ཟེར་སླབ་སྦེ། On behalf of taxpayer, VAT, small དང་ཀོ་ཊེཇ་དེ་ཚུ་གི་དོན་ལས་བེ་ཊ་ཕའི་ལིང་ཟེར་བ་ལགས། ང་བཅས་ཨེཔས་ཅིག་ཨ་ནཱ་ནང་ལས་ཕའིལ་འབད་འབད་བྱིན་དོ། ང་བཅས་ཕྱི་རུ་ཆ་རོགས་ང་བཅས་མ་ཤེས་མི་ཚུ་ཆ་རོགས་འབད་བྱིན་མས། དེ་ལས་ཅིག་ཨམ་ཅིག་དང་ཨམ་ཅིག་ཕོག་མི་ལོ་ཅིག་ནང་ཟེར་ལགས། ཁ་གསལ་སྦེ་གསུངས་འདུག། ཏེ་ནཱ་ག་དེམ་ཅིག་སེལ་འགྱོཝ་མས། དེ་ལས་མནཐ་ནང་ག་དེམ་ཅིག་ཨིམ་པོརཊ་འབད་འོང་པ་མེད་པའི་ག་ཨ་ནི་ཚུ་ག་ར་ཨ་ནི་ཌི་ཊེལ་འབག་འགྱོ་ཡི། དེ་ལས་ཨ་ནི་ཨོན་ལའིན་འབད་སྦེ། This year གི་ཨ་ནི་མཱརཆ་མནཐ་ནང་ལུ་བཏབ་དགོ་ཟེར་ཨ་ནི་སྦེ་གོ་ཡི་པ་ལགས། ད་ཨ་ནི་འབད་ནི་དེ་གིས་ང་ད་རིས་ཕའིནཌ་ཨའུཊ་ཅིག་འབད་སྦེ་ཏེ་ངེ་གི་ཊེགསི་དེ་ག་དེམ་ཅིག་ཕོགཔ་མས་ག་བལྟ་འོང་ཡི་ཟེར་ལགས། ཏེ་བེ་ཊ་ཌའུན་ལོཌ་འབད་སྦེ་བེ་ཊ་ནང་བཙུགས་སྦེ་དེ་ལས་ཨ་ནི་འབག་སྦེ་ཏེ་ཡར་རེ་ཝེ་ནིའུ་ནང་འགྱོཝ་ད་ཏེ་ཏིག་ཏིག་སྦེ་བཏབ་བཏུབ་པས་ལགས། བེ་ཊ་ནང་ཐོནམ་ད་ཏེ་རོགས་ཁྲལ་ཨམ་ཅིག་ཕོག་པས་ཟེར་ཨ་ནི་སྦེ་གསུངས་ཏེ་ལགས། ཏེ་ཨ་ནི་སྦེ་བཏབ། མཱརཆ་ 31st ནང་འཁོད་ནང་འདི་བཏབ་དགོ་ཟེར་ཧེ་མ་ལས་ར་ཨ་ནི་སྦེ་ལོ་རྒྱུས་གོ་ཡི་པ་ལགས་ཨ་ནི། གལ་སྲིད་ནཱ་གིས་སྤྱི་ལོ་ 2025 ལུ་ཚོང་ལཱ་གསརཔ་ཐོ་བཀོད་འབད་དེ་ཐོ་བཀོད་ལག་ཁྱེར་གསརཔ་ཨིན་རུང་ཡང་སྤྱི་ལོ་ 2025 ཡི་འོང་འབབ་རྩིས་ཐོ་ཁྲལ་གྱི་རིམ་ལུགས་ཐོག་སྙན་ཞུ་འབད་དགོཔ་ལས་ག་ར་གིས་ཐུགས་ཁར་བསྣམས་ཏེ་སྙན་ཞུ་འབད་གནང་། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་བཅུ་གསུམ་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་ 7 ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་བཅུ་གསུམ་འདི་ཕྱིའི་མིག་གིས་ལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། དར་དཀར་ན་རྫོང་འདི་སྤྱི་ལོ་ 1647 ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་ 1651 ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམོ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ལུ་སྦེ་ཧེ་མ་ག་འོང་མི་མི་ངོམ་35ལུ་སྤྱི་ཟླ་4པའི་སྤྱི་ཚེས་13ལས་22ཚུན་བི་ལཱསི་ཊར་གྱི་སློབ་སྦྱོང་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་སློབ་རིམ་10པའི་སྐུ་ཚེ་ལག་ཁྱེར་འདྲ་དང་ངོ་སྤྲོད་ལག་ཁྱེར་འདྲ་དེ་ལས་ཉོགས་མེད་ལག་ཁྱེར་ཚུ་གསལ་སྟོན་འབད་ཐོག་ལས་སྤྱི་ཟླ་4པའི་སྤྱི་ཚེས་9གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་བསྟན་འཛིན་རྡོ་རྗེ་དང་གཅིག་ཁར་7785463ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱི་ལོ་2026གི་ལོ་ལུ་མགར་ས་རྫོང་ཁག་ལུ་ན་ན་རྒེད་འོག་ནང་ལུ་དབྱར་རྩྭ་དགུན་འབུབ་འཐུ་བའི་སྐབས་སྲུང་རྒྱབ་ཚུ་དམ་དམ་སྦེ་སྲུང་ནི་ཟེར་ཨིནམ་ལས་གཞན་རྫོང་ཁག་གི་མི་སེར་དང་ཕྱིའི་མི་ཚུ་ལྷམ་འཛུལ་དང་ཚུལ་མིན་གྱི་ཐོག་ལས་ལུ་ན་ན་རྒེད་འོག་གི་ས་གོ་ནང་ལུ་བྱོན་མ་གནང་ཟེར་རྒེད་འོག་དང་རྫོང་ཁག་བདག་སྐྱོང་གི་ཁ་ཐུག་ལས་ཧེ་མ་ལས་ར་དྲན་སྐུལ་ཕུལཝ་ཨིན་མས། ག་དེམ་ཅིག་སྦེ་གསལ་བསྒྲགས་འདི་ལུ་མ་ཉན་ Kuzuzangpo and a very warm welcome to the English News Bulletin of the BBS. I'm Thinley Yangchen Dorji, and we've had a slight delay in our news broadcast tonight, so we do apologize for that. Let's move on right to the headlines now. Jigme Namgyel Engineering College converts diesel pickup truck into electric vehicle ahead of launch of EV technology diploma course. And Bhutan loses 2-1 to Nepal in the SAFF Under-20 Championship 2026. And now the details. It may not be too long before Bhutanese-made electric vehicles can hit the road. If everything goes as planned, the Jigme Namgyel Engineering College in Samdrup Jongkhar will roll out a diploma course in electric vehicle technology from next year. The college has converted an off-road diesel pickup truck into an electric vehicle running entirely on clean energy in the run-up to the implementation of the course. This diesel-powered pickup has been transformed into an electric vehicle using a 20 kilowatt motor and a lithium iron phosphate battery. The vehicle can travel up to 70 kilometers on a single charge, making it suitable for short distance travel without the need for fuel. To support the vehicle, a 5 kilowatt solar charging station has been installed along with a 7 kilowatt EV charger. This allows the vehicle to be fully charged in about 5 hours. The mechanical engineering and electrical and electronics departments developed the project with a budget of about 1.5 million ngultrum. To promote the sustainable transportation system and reduce the dependency on the fossil fuel, and secondly, to demonstrate the JNEC's capacity to transform this sustainable transportation system. When there is no electric car being charged, the energy generated is diverted to the classrooms and labs in the adjacent building. And also, during lean season, when the hydro generation is low, we can enjoy free electricity. Currently, the vehicle is being used within the college campus. However, the college is planning to seek approval from the Bhutan Construction and Transport Authority to operate it beyond the campus. The project will also help students to gain hands-on experience in electric vehicles and renewable energy systems. This project serves as practical for both learning and teaching purpose, where hundreds of students are expected to be benefited every year through the means of experiments, projects. This project helps us to connect textbook knowledge into real world. The student will be able to relate the theoretical concept with the practical experiment. If it works very well in our college, then we will better hope to implement in this in a commercial level in our country without relying on the other companies to install EV charging systems in our country. The project demonstrates how local innovation can reduce dependence on imported fuel and promote sustainable transport at a time when fuel prices continue to rise. If successful, the initiative could also mark a step forward in building local expertise and nurturing a new generation of engineers to support EV development and maintenance in Bhutan. For Kinley Wangchuk in Samdrup Jongkhar, this is Samten Dolkar, BBS News. The police inaugurated a new academic block at the Police Training Institute at Jigmeling in Gelephu today. The facility is expected to improve training quality by providing modern classrooms and a more conducive learning environment. Chief of Police Brigadier Phub Gyaltshen inaugurated the academic building for cadet officers and recruits, constructed with financial support from the Government of India. Under the 13th Five-Year Plan, the Government of India has committed 900, Ngultrum 900, out of which 723 million for infrastructure, 72 million for firefighting and rescue capability, and 104 million for human resource development. The academic building we inaugurate today is part of this vision. The first secretary from the Indian Embassy, Smriti Mishra, described the initiative as a comprehensive and holistic development program. It will cover infrastructure development, disaster response support, and capacity building through training programs in India. The newly inaugurated three-story academic block features nine classrooms, a conference room, halls, a library, an ICT room, toilets, and a forensic simulation room. The 20 million ngultrum facility is expected to significantly improve the learning environment for trainees who previously attended classes in a crowded multipurpose hall. Additional developments include blacktopping of the drill ground, construction of a swimming pool, and development of a football ground with artificial turf. Officials say these investments will help produce more professional and future-ready police personnel, ultimately strengthening the service delivery of the police. For Passang Dorji in Gelephu, this is Tanden Phuntsho for BBS News. For many, choosing technical and vocational education and training as a career pathway has remained a challenge. It is mainly due to a lack of awareness about skills and opportunities it offers. Today at the TVET Fair, participants said it serves as a good platform to create awareness and facilitate enrollment of potential learners into skills development programs. At the Clock Tower Square, students gathered in front of the stalls, taking turns to view a wide range of products displayed by the trainees of the technical training institutes. More than 600 visitors thronged the area. Majority were students from 18 different schools. It was an opportunity to explore and advocate for skills training programs and present the entire TVET ecosystem. Personally feel that this TVET fair is really going to help us, not only the TTI Chumey, but we have a 10 TVET institute, and I think this will really benefit us in promoting the TVET and the skills that we are providing for our youth la. Bumthang is located very far from the capital city. We are facing lots of problem in enrollment la. So this TVET fair is giving us a very good opportunity for the enrollment la. ད་ད་ཚུན་ཚོད་ང་བཅས་གོ་ཝར་མེནཊ་གིས་ཙམ་ཅིག་གོ་སྐབས་ལེན་དོ་ནུག་པ་ལགས། Until now, such opportunities were mostly given to government institutes, with limited chances for private institutions. Participating in this fair allows us to explore and help individuals learn about the training opportunities we provide. པ་རའི་ཝེཊ་ཨིན་སི་ཊི་ཊུཊ་ཅིག་གིས་ང་བཅས་ལུ་ཨ་ནི་བཟུམ་ཨོ་པོར་ཅུ་ནི་ཊི་ཅིག་བྱིན་དོ་ཟེར་ལགས། ཊི་ཝེཊ་གི་ལས་ང་བཅས་ནཱ་འབད་དགོ་མི་འདི་ར། The reason we are here is to create awareness among students about skill development, hoping that they will take an interest and be inspired. ང་བཅས་ཕིའུ་ཅར་ནང་དགོཔ་ཟེར་རུང་སི་ཀིལ་མེད་པ་ལགས། Meanwhile, the TVET fair aims to showcase industry-relevant and future-oriented skills, strengthen collaboration between institutes and industry, promote gender equality and inclusion, and encourage enrollment in skills development programs. The TVET fair will be held across four districts starting today in Thimphu and will continue in Bumthang, Trashigang and Samdrup Jongkhar over the coming days until the end of this month. This is Sonam Yuden for BBS News. Skills for life. And moving on to our other stories, farming in Thangrong Gewog in Mongar was once nearly impossible because of the steep terrain. But today, the situation is improving. Land management initiatives introduced more than a decade ago are making a difference. Building on earlier progress, all five chiwogs in the Gewog are taking up more activities. They aim to stabilize the land, enhance soil fertility, and boost agricultural productivity. This is Thangrong Gewog in Mongar. The place is known for its steep slopes. But today, terraces can be seen cutting across the hillsides. These are the results of land management works carried out by the Agriculture Ministry between 2015 and 2021. Terraces planted with Napier grass and stone lines have helped control soil erosion. Now, current activities focus on improving soil quality. This includes loosening and leveling the soil, removing rocks, and building new stone lines for fencing and reinforcement. སྤྱི་འོག་སྦོམ་ཤོས་འདི་ནཱ་བའུ་ཆོས་གླིང་སྤང་ལེན་སྤྱི་འོག། Bau Choling Panglen Chiwog is one of the largest in the Gewog. We started land development works there since last year. We spent ngultrum 500,000 from the Gewog grant and received ngultrum 700,000 from the GALEP project, bringing the total to over 1.2 million ngultrum and covered more than 20 acres of land from 33 households. This year, we have allocated ngultrum 1 million and have already covered nearly 10 acres of land. བཅུ་ཐམ་དེ་ཅིག་འབད་ཚར་ནི་འབད་དོ་ཟེར་ཞུ་ནི། Farmers say the support is helping them manage labor cost, which used to be a major challenge. ཐོག་འདི་ཡང་གནམ་མེད་ས་མེད་ཧེ་མ་གླང་གི་དུས་གསུམ་གསུམ་བཞི་བཞི། Earlier, it took three oxen almost a week to plough my field. Now, with the power tiller, it takes just three days to do the job. We used to harvest only six to seven baskets of maize. Last year, I harvested more than 2,000 kilograms. 2000 3000 མང་ཧ་ལམ་ཅིག་ཨ་ནི་ཀེ་ཇི་གི་གུ་རྩིས་རྐྱབ་པ་ཅིན་ཨ་ནི་ཅིག་ཐོན་འདུག་ལགས། ཡ་ལས་ཏེ་ཤ་མ་ཡ་བ་སར་གོ་མ་ལ་བརྒྱ་ཆ་12། Farming has become much easier. Earlier, we had to hire oxen, which took time and energy. We also had to pay and feed workers. Now we can use power tillers. བརྒྱ་ཆ་ག་རྩིས་བི་ལས་མ་ཁེ་བ། ནི་ནོ་ཙ་ང་ཤིང་བ་ལྗང་པེ་མ་ཁེ་བ་ཤ་མ་ཡ་བ་སར། ས་ད་ཆིབ་ཅ་མེ་ས། འོ་ཆིབ་པ་དེ་ཀེ་ད་ལེ་བར་རི་ལི་དིན་གེ་ནི་འོ་ཅང་། The land is steep, but stone lines and leveling have made farming easier. The stone lines also act as fences and keep animals away. Land that was once too difficult to farm has now become cultivable. ས་ཅི་མ་ཟ་བ་ནི་ལ་ཨ་ལི་ལ་ཐ་བ་ལ་ཉ་ཏ་ཐ་བ་ཤ་མ་ཇ་ཚ་ངམ་ཧེ་དང་ནི་ཚང་ཁང་ཆོལ། My land was full of rocks, so I had left it fallow. Now, with excavators clearing the land, I am planning to grow potato and cassava. ལུང་ནམ་སམ་དུང་མ་ཀམ་ཟེ་མུ་ལ་མེ་ལ་འོ་ནི་མ་ན་ནི་ལ་འཇོག་ཏུང་ཏེ་ཕི་ནི་ལ་འོ་ཕི་ད་པ་ལ། The Gewog office has allocated 1.5 million ngultrum from its annual grant for next year to continue similar activities in another chiwog. For Namgay Wangchuk in Mongar, this is Kinley Bidha for BBS News. For the people of Berdungma village in Trashigang's Trrimshing Gewog, the 12-kilometer farm road is more than just a route. It is their main link to the Trashigang Samdrup Jongkhar highway and their gateway to the markets. But today, the poor road conditions are putting both livelihoods and safety at risk. Constructed in 2011, the Khilam Berdungma Farm Road helps transport produce to Samdrup Jongkhar and beyond. Commuters describe the road as steep and bumpy. During the monsoon, it becomes slippery and dangerous. While some stretches have been improved with concrete, the overall alignment and gradient remain a major concern. Our farm road is in poor condition with many bumps and stones along the way. We produce mandarin and ginger, but due to the road condition, drivers often charge high fares or refuse to travel. Small vehicles cannot use the road, forcing many to park at Khilam Junction and hire Bolero pickup trucks. If a vehicle is supposed to last 20 years, it won't last more than 5 years here. Vehicles wear out quickly due to the rough terrain, and the lack of a proper drainage system worsens the situation during heavy rains. We have raised this issue during every official visit, but nothing has happened so far. Local officials said while improving the road is challenging due to limited budget, they have prioritized budget allocation this year. Every year we allocate around 1 million ngultrum for maintenance to support farmers in the village. This year as well, we have allocated 1 million ngultrum to improve the farm road. Since this road connects to Samdrup Jongkhar, we consider it important and have prioritized budget allocation this year. The Wamrong Dungkhag administration said that road improvement is currently ongoing in parts of the gewog. However, major maintenance and realignment for the Khilam Berdungma stretch are planned only for the 2027-2028 financial year. Despite the challenges, the road remains vital. Beyond Berdungma, the road is expected to benefit the people of Thimshing and Kangpar gewogs, making travel and trade with Samdrup Jongkhar easier in the future. For Sonam Dargay in Trashigang, Sonam Pem for BBS News. And now in some sports news, Bhutan lost 2-1 to Nepal in the opening match of the SAFF Under-20 Championship 2026 held in the Maldives today. Nepal took an early lead in the 5th minute from an indirect free kick inside the penalty area. The referee awarded the free kick after the goalkeeper picked up a back pass from defense. Bhutan's challenge became tougher in the 15th minute after the team was reduced to 10 men following a second yellow card. Nepal doubled their lead in the 52nd minute. Despite being a man down, Bhutan continued to press and pulled one back in the 83rd minute. Bhutan will face the Maldives on Wednesday and Sri Lanka on Friday. And now, a reminder of our main stories. The Jigme Namgyel Engineering College converts diesel pickup truck into an electric vehicle ahead of launch of the EV technology diploma course. And Bhutan loses 2-1 to Nepal in the SAFF Under-20 Championship 2026. And in our weather forecast, you can expect mostly cloudy to cloudy weather with light rainfall towards evening and night hours across the country in the next 72 hours. And you can also expect light snowfall in the northern and high altitude regions during the same period. And in some areas, you may even experience thunderstorms with gusty winds. So do take care of yourself. And for more news and updates, as always, you can log on to our website, which is www.bbs.bt. We're also on the popular social media sites, which you can see. So do give us a follow and like there. And that wraps up our news bulletin tonight. We apologize for the slight delay, and thank you very much for your time. Book BYD now and get 15,000 cash down with free 7 kilowatt charger. Fuel high? Switch to BYD EV. For more information, visit the Asanka Mobility Showroom in Bhavisa or contact them on the toll-free number 2930 or call 77115450 for bookings and inquiries. The Department of Law and Order, Ministry of Home Affairs will be conducting a blaster training from 13th April to 22nd April 2026 in Phuentsholing Chhukha for 35 participants on a first come, first served basis. Interested individuals are requested to register on or before 9th April 2026 by submitting the required documents to the Department of Law and Order, Ministry of Home Affairs, Tashi Dzong. Documents required: Class 10 mark sheet, copy of citizenship identity card, valid security clearance certificate. For further information or registration, please contact Mr. Tenzin Dorji, 77854630. Bhutan Lottery Limited would like to announce the vacancy for the position of one marketing assistant. For details on eligibility criteria and terms of reference, please visit www.corporate.bll.bt. The Druk Air Corporation Limited kindly reminds all passengers that check-in counters open 3 hours prior to departure and close strictly 1 hour before the scheduled departure time. We have observed that many passengers arrive at the airport exactly at the counter closing time, which often leads to congestion at the check-in counters and may result in delays in flight departures. To ensure a smooth and timely departure for all passengers, we strongly encourage travelers to arrive at the airport and complete check-in well in advance of the counter closing time. Important check-in information. Check-in counters open 3 hours before departure. Check-in counters close 1 hour before departure. Passengers are advised to arrive at least 2 hours before departure. Passengers arriving late may experience longer waiting times and may risk missing their flight if check-in formalities cannot be completed before the counter closes. Druk Air appreciates your cooperation in helping us maintain on-time departures and efficient airport operations. The R&R Jobs Project under the Ministry of Agriculture and Livestock invites the sealed bids from eligible bidders for the procurement of tools and equipment for citrus and potato production program at Yoselpang in Thimphu and Bajo in Wangdue Phodrang. A complete set of bidding documents may be downloaded from www.moal.gov.bt and it must be delivered to the address Project Director, R&R Jobs, MOAL, Changchen Lam, Thimphu, Bhutan, within 6th of April 2026 before 1 p.m., and it shall be publicly opened in the presence of the bidders' designated representatives and anyone who chooses to attend on the same day at 2:30 p.m. For details, please call 17795736 during office hours. The Bhutan Broadcasting Service is pleased to announce the vacancy for the post of Internal Audit Manager. Interested candidates holding a bachelor's degree in accounting, finance, or an equivalent related field and fulfilling the criteria specified in the terms of reference are invited to apply. Detailed terms of reference can be viewed on our website www.bbs.bt. Applications should be submitted to the HR section latest by 31st March 2026. The R&R Jobs Project under the Ministry of Agriculture and Livestock invites sealed bids from eligible bidders for the re-tender of procurement of animal recording instruments or devices for NDDN DOL at Yoselpang in Thimphu. A complete set of bidding documents may be downloaded from www.moal.gov.bt and it must be delivered to the address Project Director, R&R Jobs, MOAL, Changchen Lam, Thimphu, Bhutan, within 30th of March 2026 before 1 p.m., and it shall be publicly opened in the presence of the bidders' designated representatives and anyone who chooses to attend on the same day at 2:30 p.m. For details, please call 17795736 during office hours. The National Pension and Provident Fund invites EOI from eligible and qualified W3 large contractors for the following works in Phuentsholing. Package 1, construction of three residential buildings, including site development works, Type 2, one building, Type 3, two buildings. Package 2, construction of three residential buildings, including site development works, Type 1, two buildings, Type 2, one building. The EOI documents can be downloaded free of cost from www.nppf.org.bt. For inquiries, please call 17851689 or email kuenzang.tenzin@nppf.org.bt. The Circle of Karma, published in 2005, was the first ever book written by a Bhutanese female author in English. The book was later incorporated as a curriculum in few of the courses of the Royal University of Bhutan. The same author also published Dawa, The Story of a Stray Dog in Bhutan, which has been read by all the ninth grade students of Bhutan. We are honored to welcome the author of these iconic works, Kunzang Choden, the literary idol of Bhutan la. Today, we delve into her new work, Telling Me My Stories, a fragment of Himalayan childhood. This is a memoir that tells the story of her childhood days. The first question I have is, during your speech when you were launching your book, you said that Telling Me My Story is something that was pushed by the Legacy Awards that you received from the Bhutan Echoes regarding literature. Would you tell us, other than that, what was your motivation to finish this memoir la? The Legacy Award, which I received last year, was actually, I mean, under the Bhutan Echoes, but it was Legacy Award given by Her Majesty, the patron of the Bhutan Echoes in Bhutan. And as I said during my launch, that I had the fragments of my story, but it was really fragmented. It was all over, and I really wasn't really focused on how to get it go ahead, because as fragments, you know, they have to be put together somehow. And then when Her Majesty recognized me as a person who has contributed to the literary scene in Bhutan, I felt the responsibility of this honor, and I said, "Now I really have to get my fragments together into some kind of a comprehensive whole and push to have it published." And I feel it came quite easily because the spark was lit by Her Majesty. This story, this childhood memories of yours is mostly set in Ugyen Choling Palace. This Ugyen Choling is now a museum that you worked for, and also you're currently staying there, right? So what made you make it into a museum, and what made you decide to do so and make it your mission? As you will see, if anyone who reads the book, how grounded I am in Ugyen Choling. Ugyen Choling is where I was born with, and I received the legacy of all the stories, the history, you know, all that made Ugyen Choling what it was at the time, you know, when I was born there in 1952. It was not just one time in one lifetime that it was made and built and its history was born from there. It's a long history. And although as a child I didn't really understand all this, but the fact that I was there just for 9 years of my life, and all the impressions that I gathered stayed with me alive. And this was the only home I actually knew, even though I was away in school, you know, 9 months of the year. Then later on, I was in college. But this was the home that I knew. And this is some kind of a magnetic pull. And all the memories of my parents, of all the things that were there, all the happenings, because everything changed with the death of my parents at a very young age. All that changed, and all the social, political changes that happened in the country, amidst all these changes, I still felt very grounded in Ugyen Choling. But it was not possible with the changes that came in this, you know, by about the 1970s, everything had changed. So the house was just there, empty, because my siblings and I had moved out. You know, we were working elsewhere, traveling. So it hurt me, it pained me a lot to see it, you know, in this stage. So I wanted to breathe some life into it and build the museum, the space back as a museum, because I couldn't relive everything the way it was, but built a museum with it and bring it back alive. Not, I mean, for myself, because of my emotional connections, but also I felt it could serve a purpose, because changes happen so rapidly that I thought it would be a center where people could come to, especially young people who have no idea of what it was, you know, before the changes, to come, what a house like this comprised of, what is the history, what is the function, what did it serve a rule, what was the role, I mean, not a rule, did it have a function, how did it interact with the community? So all that I wanted to show first to the community, our own community, and then to the Bhutanese people and outsiders. You know, I just didn't make the museum just for the outside tourists, visitors, but I wanted to make it for ourselves, the younger generation, and the people from other parts of Bhutan who now come there and, you know, say, you know, "My great-grandmother used to have a house like this. My great-grandfather knew of a house like this." So this is actually telling the story of why the house was there, how did it function, and being there myself is really feeling part of it, living the life that I knew. Now, unlike your previous story where you retold folk tales and also wrote fictions and wrote historic account, this book is quite different because it's more intimate. How was it different for you writing it, la? Yeah, it was quite different because it's very personal, it's very intimate, as you said. And when you write a story, especially if you're writing a fiction, you know, you create the characters, you stage the happenings, what events take place. You can do whatever you like with the protagonist. You can take the protagonist everywhere. You can, you know, say, "This protagonist is going to leave my story," and delete that person and send the person off somewhere. Or incidences you invent. But I couldn't invent. This was really things that I had to be true to what I was writing. Of course, the language, I mean, entire experience of my youth in Ugyen Choling as a girl growing up there was with the language of Bumthangkha, and suddenly I had to change it into English when I write in English. So it was also difficult how to, you know, the change of language, how does it fit in? Does it really portray what I was describing, what I was saying? And when I wrote about the book on the museum, the architectural book with some narratives, personal narratives, you could, you know, go back on oral sources or some written sources and corroborate what I have written, whether it's correct or not. Here, it was only myself. So it was, for me, a kind of a very personal journey of reliving my life and writing about it with, you know, people always ask, "What is your message?" It's no message. I'm just telling you my story, you know. So I had to take the responsibility. I had to be very clear that what I was writing was true. At least from my point of view, everything I say and do is true, but how it may have been perceived by my peers of the same age, living the same experience, how they would perceive it. And this is really how I perceived it, how I took it with me, carried it, all these memories with me throughout my life, and now how I reflect. So it was a very different kind of experience. And like you said, your story is a fragment of memories. And in order to gather these fragments and also to make sure that these fragments are organized, how much time did it take, la? It took a long time because I was writing the stories, thinking about my stories all the time. So I didn't give myself a deadline. The deadline came when Her Majesty honored me by giving the award, you know, as if telling me, "Go on, you know, get on now, don't scatter your stories and just stay there." So that is when it came into focus and I decided that what the chapters were going to be, how it was going to go forward. But I had to, you know, 73 years is a long time, and it's a huge compilation, it's a huge collection of fragments. So I had to choose which fragments I wanted to get into the story, get it published. And each chapter, you know, you throw out some, you sort of clarify some, you try to make things clearer so there's no confusion. So it, you know, the cleaning up of the whole story as such took me maybe two, three edit, you know, intensive editing with my daughter. She sat with me and we edited. But the writing, because it's in all different forms, I mean, I have left out so much, but you finalize the chapters and finalize the incidents that I want. I think, see, we started seriously working on it after the Bhutan Echoes last year, and we were able to bring it out, Bhutan Echoes. So it took a year of intensive writing and looking for a publisher and, you know, corroborating and things like this. But my fragments, stories, I was telling them all the time, myself, to myself, to anyone. My children must be fed up because I've been telling them these stories again and again and again. But for the readers, it's quite new, mo la. Yes. Like you mentioned, mo la, this took a lot of editing, and then there must have been lots of multiple drafts, and also, while finalizing it, what was the biggest challenge? I don't think I had really the biggest challenge as such, because I had been working on them, telling the stories, you know, reliving the incidences and anecdotes in my life. So it wasn't really a challenge. The challenge was to take the first step and say, is it good enough to try and bring it to the public, to bring it to public readership, to go to a publishing house. And I was very fortunate because the person who was very involved with Bhutan Echoes and Mountain Echoes in the past, she's a well-known, well-respected literary agent. Her name is Meeta Kapoor. Everybody who knows anything about Mountain Echoes and Bhutan Echoes knows her. So I approached her. The first step was to go to her and say, "You think you could publish something for me?" And then you just stay with your fingers crossed. So the waiting of not knowing whether it's acceptable or whether I have to go, you know, revert to self-publishing. The wait was quite agonizing. Now, your story, apart from sharing your intimate childhood memories, you also show a glimpse of the changing social structure. So what was your experience living in those moments when Bhutan was heading towards modernization? Yeah, I write about this change in my first chapter, The Thresholds. Actually, I was born in 1952, and that was the year His Majesty the Third King Jigme Dorji Wangchuck, and he is the, I mean, we all refer to him as the father of modern Bhutan, and he was the one who was ushering in all sort of changes. And these changes impacted the whole country, you know, whole country, but every individual life was altered. So I came from a family where my parents were feudal lords. You know, feudalism was still ripe in those days. So we had a big house. That's how the Ugyen Choling house, manor house was there. We had a lot of people working for us. We had a lot of property. We had some kind of a social status and things like this. And with the changes, social changes that was introduced during His Majesty's time, everything changed. And the changes were not just there as policies, but they were happening and they were seeping into our lives. You know, the adults as well as children. And I write about how, you know, even as a 5-year-old girl, you know, learning how the influence came into our schools from learning to read Dzongkha, we were saying, "Prepare for change, you know, you have to go and study outside." And people, I think, the people overall were so empowered, you know, to be able to speak, to voice their concerns or their emotions. Everything was changing. And then there was the land reform, which actually was an equalizing factor that every Bhutanese citizen had to, I mean, could have only this. All these changes were coming around, but frankly, as a child, they were happening, and it was like just life, living your life. Unexpected. Nobody coached you, nobody trained you to accept, but you were just going through these changes. It's only now at this age, and even when I was, I mean, few years when I started writing, I felt how we each went through these changes. You said before that you collaborated with the publisher, and your publisher is Bloomsbury, an international publishing company. How did the collaboration came about, la? I think I gave my manuscript to Meeta Kapur, who has her own literary agency. Then I think the process is that she goes to different publishing houses and gives them, you know, the manuscript and said, "Are you interested?" And I'm sure there's a lot of negotiations and a lot of conditions and things like this. But I already heard from a publisher in India before Bloomsbury took on. She said, "I would take on your book, but, you know, I think Meeta is still looking for other." So I think it's her job. Once you give your manuscript to her, the agent, then it's for them to find the best one for you. Yeah. So it was, I mean, it's a big honor for me because Bloomsbury is well known, yeah, and very professional. We just had a few exchanges, editorial process where they ask questions, clarify this, do that, do this. But that all happened very quickly. Now, when you talk about publishing a book, this is something that most of the aspiring authors dream about. For them, what would you suggest that they must do to make their work well known and well read by the people? Even though I have published and I have been published, I think one of the most important thing is humility. You have to be humble. You have to be prepared for the worst. And you have to be prepared for the worst, but you have to give your best. You can't just write and say that, you know, "I want my book to publish, but I'm not ready to change anything, or I'm not." You have to, if somebody critiques your work and say, you know, "Is this exactly what you want, or is your language not good enough here?" You have to take it all. And for me, of course, as a writer, I want my book to be read. But for me, in this case, it was really my story to be told. Whether people read it or not, I just had to get it out of my system, to have it in print because I talk in my prologue about as you age, you know, the inevitability of forgetfulness. And I find so many people my age and older who just say, "I've forgotten everything." And I know that as you get older, you know, the fragments are going to become, they're going to fade away. Yeah. So I just felt, even if it's of no value to anyone, maybe it will be, you know, writing of my own life, writing of some of the social changes that came about, some political changes, the kind of exchanges we had. I feel it doesn't contribute so much to the history of the country, of the nation, you know, the history of our nation, but I feel it may be a interesting little footnote to what happened to Bhutan in the last 50, 60 years. I agree with that, la. And when you talk about your story, you're actually immortalizing all those life that was involved with you, starting from your Aku Lama to your parents, and even to the simple visitor who came to Ugyen Choling, la. So from all those people you have immortalized, on a very personal note, who do you wanna meet the most right now, la? You know, there were times when I was lost. I mean, I knew a certain artifact, I knew a room, and I knew what generally happened, but to put every artifact and the room into context, I needed somebody to tell me. And that's when I really needed a voice would say, "This is how it was, this is the origin of this, this is when it came." And that was when I felt my Aku Lam, who I dedicate my book to, I could, you know, physically felt the empty space. I wish she had been there to tell me. Especially with links of my family, the relatives, we lost all because as children we were sent away to India to study, and then we couldn't keep up because there were no adults. And then I say, "I wish she had been here to tell me. I wish she was there." Then, because it is a cultural center with, you know, we have different altars and different icons in the temple, and then the connection to the family. Why is it there? You know, different teachers, different icons. Why is there? Who had it installed? Who was a devotee of Vajrasattva, or who was the devotee of the Chenrezig? You know, all these kind of things I could just only just imagine, you know, but I wanted the personal connection of why these were chosen. And the paintings in the temples, who were the painters? Where were the paints, you know, sourced from? All these things, I just felt that there was a gap. And that's why I speak of the silences and the empty spaces that really riddled my whole childhood life. Now, moving on to the last question. There is this one particular part about this book that I wanted to talk to you about. In your book, you mentioned, and you also have a chapter saying that you relate to your mother a lot, and then as a woman and growing up, and then losing her early in life, how did you relate with her strongly, and how did it make you into a person you are right now, la? When you have something, you don't value it. When that something, be it a person or an artifact or something like that, when that is suddenly gone, that's when you miss it the most. And then you regret all the time that you could have had the best interactions, the closeness, physical proximity, the conversations you would have had. So losing my mother so suddenly, because she was not ill, she was healthy, she was lively, she was, you know, she was there, alive. She was only 32 years old, and to be told after several months after she had died that your mother is dead, you know, the trauma of it was so hard that something happened in my mind. So I began to see myself as my mother. And this photograph, this particular photograph, I always looked at this photograph and said, "Why is my brother, who's just a year younger than me, looking so much younger, and I'm there with her so much?" And then it took me years till my brother said, "That's not you, that's your mother." And I always thought I was her. Okay. So I think this is a psychological thing that something that helps you to cope with a traumatic situation. No? I mean, I didn't intentionally do it, but it was a coping strategy that my body, my psyche found that I was my mother. And very often I saw things, doing things or saying things, or even in the way I dressed and all. My mother was very sloppy dresser, and I also was like this, you know. And because she was my role model and she was me, I saw her as me. So I think it was just kind of myself identifying myself with my mother, because again, as I said, we had nobody to tell us, nobody to console, nobody to grieve with her death. So it was, you might say there was no closure. You know, when you have, even today, when you have somebody who die, you have so many rituals, family comes together, we have so many prayers, we have so many moments of emotional bonding, and, you know, we hug, we kiss, we do all sorts of things. We had nothing. It was just an empty void, so no closure at all. So my mother, in my mind, I think, lived on through me. So that's my explanation. Even with your father, it was like that, I believe. Both my parents died very suddenly, and because there was no communication, now it's impossible. I mean, if you're 5 minutes late for an appointment, you're calling and saying, "Hey, where are you?" But in those days, father died in 1962. It was months until we found out that he had died. And in that gap, I had filled by imagining him, you know, being there. Yeah, yeah. So I think it's very important for death to have a closure, to accept now they're dead, they're gone. You mourn, you cry, you do whatever you want to do. You do all the rituals, you burn your candles, you go visit temple. We didn't do any of that. So it was an open, empty, sore space that was there, gaping hole. With this, we come to the end of the program. This book tells the story in the colors and the eyes of Kunzang Choden, and it shows the life of an aristocrat living in the time when Bhutan was breaking down the social structure and rebuilding it. I hope you look forward to it. And once again, thank you, La, for joining us. And also, thank you to our viewers. I hope you join us next time. The Bhutan Broadcasting Service is pleased to announce the vacancy for two desk editors and one assistant webmaster. Interested candidates meeting the eligibility criteria listed in the terms of reference may apply to the HR section, BBS, latest by 3rd April 2026. The detailed terms of reference can be downloaded from our website, www.bbs.bt. For further clarification, please contact the HR section at 322600. The R&R Jobs Office under the Ministry of Agriculture and Livestock invites EOI from eligible national individual consultant to provide technical service to National Dairy Development Centre, MOAL. Applicants are required to submit their EOI comprising of a CV, portfolio of past experiences and a cover letter describing briefly the reasons that the applicant consider him or her best suited to perform the assignment. EOI must be submitted to the following address by 30th of March 2026 before 1 PM. Please clearly mention as expression of interest for selection of audio-visual consultant in the email's subject line or on the tip of the envelope. For detailed terms of reference, please log on to www.moal.gov.bt, and for any other clarifications, please email at sherabg@moal.gov.bt or kelzangwangmo@moal.gov.bt. The Bhutan Broadcasting Service would like to announce the vacancies for two marketing officers. Interested candidates must have minimum of bachelor's degree in marketing, business administration, Bachelor of Commerce or related field, and should have scored minimum of 55% and above in class 10, 12 and degree. Interested candidates meeting the eligibility criteria listed in the TOR may apply to the HR section BBS within 10th of April 2026. Detailed terms of reference can be downloaded from www.bbs.bt. For more details, please call 322600. Make your travel seamless with Drukair. Royal Bhutan Airlines. Druk Air has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Druk Air with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Druk Air, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Druk Air sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Druk Air counters in Thimphu or Paro and take advantage of the competitive fares and benefits available. The Bhutan Broadcasting Service is pleased to announce the vacancy for two IT technicians, two visual editors, one cameraman, one soundman, and one graphics designer. Interested candidates meeting the eligibility criteria listed in the terms of reference may apply to the HR section, BBS, latest by 31st March 2026. The detailed terms of reference can be downloaded from our website, www.bbs.bt. For further clarification, please contact the HR section at 322600. Book BYD now and get 15,000 cash down with free 7 kilowatt charger. Fuel high? Switch to BYD EV. For more information, visit the Asanka Mobility Showroom in Bhavisa or contact them on the toll-free number 2930 or call 77115450 for bookings and inquiries. Bhutan Lottery Limited would like to announce the vacancy for the position of one marketing assistant. For details on eligibility criteria and terms of reference, please visit www.corporate.bll.bt. སྐུ་གཟུགས་བཟང་པོ་ལགས, and a warm welcome to the English News Bulletin with me, Thinley Yangchen Dorji. In our headlines, Jigme Namgyel Engineering College converts diesel pickup truck into an electric vehicle ahead of launch of EV technology diploma course. And Bhutan loses 2-1 to Nepal in the SAFF Under-20 Championship 2026. And now the details. It may not be too long before Bhutanese-made electric vehicles can hit the road. If everything goes as planned, the Jigme Namgyel Engineering College in Samdrup Jongkhar will roll out a diploma course in electric vehicle technology from next year. The college has converted an off-road diesel pickup truck into an electric vehicle running entirely on clean energy in the run-up to the implementation of the course. This diesel-powered pickup has been transformed into an electric vehicle using a 20 kilowatt motor and a lithium iron phosphate battery. The vehicle can travel up to 70 kilometers on a single charge, making it suitable for short distance travel without the need for fuel. To support the vehicle, a 5 kilowatt solar charging station has been installed along with a 7 kilowatt EV charger. This allows the vehicle to be fully charged in about 5 hours. The mechanical engineering and electrical and electronics departments developed the project with a budget of about 1.5 million ngultrum. To promote the sustainable transportation system and reduce the dependency on the fossil fuel, and secondly, to demonstrate the JNEC's capacity to transform this sustainable transportation system. When there is no electric car being charged, the energy generated is diverted to the classrooms and labs in the adjacent building. And also, during lean season, when the hydro generation is low, we can enjoy free electricity. Currently, the vehicle is being used within the college campus. However, the college is planning to seek approval from the Bhutan Construction and Transport Authority to operate it beyond the campus. The project will also help students to gain hands-on experience in electric vehicles and renewable energy systems. This project serves as practical for both learning and teaching purpose, where hundreds of students are expected to be benefited every year through the means of experiments, projects. This project helps us to connect textbook knowledge into real world. The student will be able to relate the theoretical concept with the practical experiment. If it works very well in our college, then we will better hope to implement in this in a commercial level in our country without relying on the other companies to install EV charging systems in our country. The project demonstrates how local innovation can reduce dependence on imported fuel and promote sustainable transport at a time when fuel prices continue to rise. If successful, the initiative could also mark a step forward in building local expertise and nurturing a new generation of engineers to support EV development and maintenance in Bhutan. For Kinley Wangchuk in Samdrup Jongkhar, this is Samten Dolkar, BBS News. The police inaugurated a new academic block at the Police Training Institute at Jigmeling in Gelephu today. The facility is expected to improve training quality by providing modern classrooms and a more conducive learning environment. Chief of Police Brigadier Phub Gyaltshen inaugurated the academic building for cadet officers and recruits, constructed with financial support from the Government of India. Under the 13th Five-Year Plan, the Government of India has committed ngultrum 900, out of which 723 million for infrastructure, 72 million for firefighting and rescue capability, and 104 million for human resource development. The academic building we inaugurate today is part of this vision. The first secretary from the Indian Embassy, Smriti Mishra, described the initiative as a comprehensive and holistic development program. It will cover infrastructure development, disaster response support, and capacity building through training programs in India. The newly inaugurated three-story academic block features nine classrooms, a conference room, halls, a library, an ICT room, toilets, and a forensic simulation room. The 20 million ngultrum facility is expected to significantly improve the learning environment for trainees who previously attended classes in a crowded multipurpose hall. Additional developments include blacktopping of the drill ground, construction of a swimming pool, and development of a football ground with artificial turf. Officials say these investments will help produce more professional and future-ready police personnel, ultimately strengthening the service delivery of the police. For Pasang Dorji in Gelephu, this is Tanden Phuntsho for BBS News. For many, choosing technical and vocational education and training as a career pathway has remained a challenge. It is mainly due to a lack of awareness about skills and opportunities it offers. Today at the TVET Fair, participants said it serves as a good platform to create awareness and facilitate enrollment of potential learners into skills development programs. At the Clock Tower Square, students gathered in front of the stalls, taking turns to view a wide range of products displayed by the trainees of the technical training institutes. More than 600 visitors thronged the area. Majority were students from 18 different schools. It was an opportunity to explore and advocate for skills training programs and present the entire TVET ecosystem. Personally feel that this TVET fair is really going to help us, not only the TTI Chumey, but we have a 10 TVET institute, and I think this will really benefit us in promoting the TVET and the skills that we are providing for our youth la. Bumthang is located very far from the capital city. We are facing lots of problem in enrollment la. So this TVET fair is giving us a very good opportunity for the enrollment la. ད་ད་ཚུན་ཚོད་ང་བཅས་གོ་ཝར་མེནཊ་གིས་ཙམ་ཅིག་གོ་སྐབས་ལེན་དོ་ནུག་པ་ལགས། Until now, such opportunities were mostly given to government institutes, with limited chances for private institutions. Participating in this fair allows us to explore and help individuals learn about the training opportunities we provide. པ་རའི་ཝེཊ་ཨིན་སི་ཊི་ཊུཊ་ཅིག་གིས་ང་བཅས་ལུ་ཨ་ནི་བཟུམ་ཨོ་པོར་ཅུ་ནི་ཊི་ཅིག་བྱིན་དོ་ཟེར་ལགས། ཊི་ཝེཊ་གི་ལས་ང་བཅས་ནཱ་འབད་དགོ་མི་འདི་ར། The reason we are here is to create awareness among students about skill development, hoping that they will take an interest and be inspired. ང་བཅས་ཕིའུ་ཅར་ནང་དགོཔ་ཟེར་རུང་སི་ཀིལ་མེད་པ་ལགས། Meanwhile, the TVET fair aims to showcase industry-relevant and future-oriented skills, strengthen collaboration between institutes and industry, promote gender equality and inclusion, and encourage enrollment in skills development programs. The TVET fair will be held across four districts starting today in Thimphu and will continue in Bumthang, Trashigang and Samdrup Jongkhar over the coming days until the end of this month. This is Sonam Yuden for BBS News. Skills for life. And moving on to our other stories, farming in Thangrong Gewog in Mongar was once nearly impossible because of the steep terrain. But today, the situation is improving. Land management initiatives introduced more than a decade ago are making a difference. Building on earlier progress, all five chiwogs in the Gewog are taking up more activities. They aim to stabilize the land, enhance soil fertility, and boost agricultural productivity. This is Thangrong Gewog in Mongar. The place is known for its steep slopes. But today, terraces can be seen cutting across the hillsides. These are the results of land management works carried out by the Agriculture Ministry between 2015 and 2021. Terraces planted with Napier grass and stone lines have helped control soil erosion. Now, current activities focus on improving soil quality. This includes loosening and leveling the soil, removing rocks, and building new stone lines for fencing and reinforcement. སྤྱི་འོག་སྦོམ་ཤོས་འདི་ནཱ་བའུ་ཆོས་གླིང་སྤང་ལེན་སྤྱི་འོག། Bau Choling Panglen Chiwog is one of the largest in the Gewog. We started land development works there since last year. We spent ngultrum 500,000 from the Gewog grant and received ngultrum 700,000 from the KALEP project, bringing the total to over 1.2 million ngultrum and covered more than 20 acres of land from 33 households. This year, we have allocated ngultrum 1 million and have already covered nearly 10 acres of land. 10ཐམ་དེ་ཅིག་འབད་ཚར་ནི་འབད་དོ་ཟེར་ཞུ་ནི། Farmers say the support is helping them manage labor cost, which used to be a major challenge. ཐོག་འདི་ཡང་གནམ་མེད་ས་མེད་ཧེ་མ་གླང་གི་དུས་གསུམ་གསུམ་བཞི་བཞི། Earlier, it took three oxen almost a week to plough my field. Now, with the power tiller, it takes just three days to do the job. We used to harvest only six to seven baskets of maize. Last year, I harvested more than 2,000 kilograms. 2000 3000 མང་ཧ་ལམ་ཅིག་ཨ་ནི་ཀེ་ཇི་གི་གུ་རྩིས་རྐྱབ་པ་ཅིན་ཨ་ནི་ཅིག་ཐོན་འདུག་ལགས། ཡ་ལས་ཏེ་ཤ་མ་ཡ་བ་སར་གོ་མ་ལ་བརྒྱ་ཆ་12། Farming has become much easier. Earlier, we had to hire oxen, which took time and energy. We also had to pay and feed workers. Now we can use power tillers. བརྒྱ་ཆ་ག་རྩིས་བི་ལས་མ་ཁེ་བ། ནི་ནོ་ཙ་ང་ཤིང་བ་ལྗང་པེ་མ་ཁེ་བ་ཤ་མ་ཡ་བ་སར། ས་ད་ཆིབ་ཅ་མེ་ས། འོ་ཆིབ་པ་དེ་ཀེ་ད་ལེ་བར་གི་ལེ་དིན་གེ་ནི་འོ་ཅང་། The land is steep, but stone lines and leveling have made farming easier. The stone lines also act as fences and keep animals away. Land that was once too difficult to farm has now become cultivable. ས་ཅི་མ་ཟ་བ་ནི་ལ་ཨ་ལི་ལ་ཐ་བ་ལ་ཉ་ཏ་ཐ་བ་ཤ་མ་ཇ་ཚ་ངམ་ཧེ་དང་ནི་ཚང་ཁང་ཆོལ། My land was full of rocks, so I had left it fallow. Now, with excavators clearing the land, I am planning to grow potato and cassava. ལུང་ནམ་སམ་དུང་མ་ཀམ་སི་མུ་ལ་མེ་ཨོ་ནི་མ་ན་ནི་ལ་ཇོག་ཏུང་ཏེ་ཕི་ནི་ལ་ཨོ་ཕི་ད་པ་ལ། The Gewog office has allocated 1.5 million ngultrum from its annual grant for next year to continue similar activities in another Chiwog. For Namgay Wangchuk in Mongar, this is Kinley Bidha for BBS News. For the people of Berdungma village in Trashigang's Trrimshing Gewog, the 12-kilometer farm road is more than just a route. It is their main link to the Trashigang Samdrup Jongkhar highway and their gateway to the markets. But today, the poor road conditions are putting both livelihoods and safety at risk. Constructed in 2011, the Khilam Berdungma farm road helps transport produce to Samdrup Jongkhar and beyond. Commuters describe the road as steep and bumpy. During the monsoon, it becomes slippery and dangerous. While some stretches have been improved with concrete, the overall alignment and gradient remain a major concern. Our farm road is in poor condition with many bumps and stones along the way. We produce mandarin and ginger, but due to the road condition, drivers often charge high fares or refuse to travel. Small vehicles cannot use the road, forcing many to park at Khilam Junction and hire Bolero pickup trucks. If a vehicle is supposed to last 20 years, it won't last more than 5 years here. Vehicles wear out quickly due to the rough terrain, and the lack of a proper drainage system worsens the situation during heavy rains. We have raised this issue during every official visit, but nothing has happened so far. Local officials said while improving the road is challenging due to limited budget, they have prioritized budget allocation this year. Every year we allocate around 1 million ngultrum for maintenance to support farmers in the village. This year as well, we have allocated 1 million ngultrum to improve the farm road. Since this road connects to Samdrup Jongkhar, we consider it important and have prioritized budget allocation this year. The Wamrong Dungkhag administration said that road improvement is currently ongoing in parts of the Gewog. However, major maintenance and realignment for the Khilam-Berdungma stretch are planned only for the 2027-2028 financial year. Despite the challenges, the road remains vital. Beyond Berdungma, the road is expected to benefit the people of Thimshing and Kangpar Gewogs, making travel and trade with Samdrup Jongkhar easier in the future. For Sonam Dargay in Trashigang, Sonam Pem for BBS News. And now in some sports news, Bhutan lost 2-1 to Nepal in the opening match of the SAFF Under-20 Championship 2026 held in the Maldives today. Nepal took an early lead in the 5th minute from an indirect free kick inside the penalty area. The referee awarded the free kick after the goalkeeper picked up a back pass from defense. Bhutan's challenge became tougher in the 15th minute after the team was reduced to 10 men following a second yellow card. Nepal doubled their lead in the 52nd minute. Despite being a man down, Bhutan continued to press and pulled one back in the 83rd minute. Bhutan will face the Maldives on Wednesday and Sri Lanka on Friday. A reminder of our main stories. Jigme Namgyel Engineering College converts diesel pickup truck into an electric vehicle ahead of launch of EV technology diploma course. And Bhutan loses 2-1 to Nepal in the SAFF Under-20 Championship 2026. And now in the weather forecast, you can expect mostly cloudy to cloudy weather with light rainfall towards evening and night hours across the country during the next 72 hours. And light snowfall is also expected in the northern and highland altitude regions during the same period. And some isolated areas may also experience thunderstorms with gusty winds. So do take care of yourself. And as always, BBS News is online on our website, www.bbs.bt. We're also on all the popular social media platforms, so do give us a like and follow. And that wraps up our news bulletin. Thank you very much for your time. The Bhutan Broadcasting Service is pleased to announce the vacancy for two desk editors and one assistant webmaster. Interested candidates meeting the eligibility criteria listed in the terms of reference may apply to the HR section, BBS, latest by 3rd April 2026. The detailed terms of reference can be downloaded from our website, www.bbs.bt. For further clarification, please contact the HR section at 322600. The R&R Jobs Office under the Ministry of Agriculture and Livestock invites EOI from eligible national individual consultant to provide technical service to National Dairy Development Center, MOAL. Applicants are required to submit their EOI comprising of a CV, portfolio of past experiences, and a cover letter describing briefly the reasons that the applicant consider him or her best suited to perform the assignment. EOI must be submitted to the following address by 30th of March 2026 before 1 PM. Please clearly mention as expression of interest for selection of audio-visual consultant in the email's subject line or on the tip of the envelope. For detailed terms of reference, please log on to www.moal.gov.bt, and for any other clarifications, please email at sherabg@moal.gov.bt or kelzangwangmo@moal.gov.bt. The Bhutan Broadcasting Service would like to announce the vacancies for two marketing officers. Interested candidates must have minimum of bachelor's degree in marketing, business administration, Bachelor of Commerce or related field, and should have scored minimum of 55% and above in class 10, 12 and degree. Interested candidates meeting the eligibility criteria listed in the TOR may apply to the HR section BBS within 10th of April 2026. Detailed terms of reference can be downloaded from www.bbs.bt. For more details, please call 322600. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Bhutan Broadcasting Service is pleased to announce the vacancy for two IT technicians, two visual editors, one cameraman, one soundman, and one graphics designer. Interested candidates meeting the eligibility criteria listed in the terms of reference may apply to the HR section BBS latest by 31st March 2026. The detailed terms of reference can be downloaded from our website www.bbs.bt. For further clarification, please contact the HR section at 322600. Book BYD now and get 15,000 cash down with free 7 kilowatt charger. Fuel high? Switch to BYD EV. For more information, visit the Asanka Mobility Showroom in Bhavisa or contact them on the toll-free number 2930 or call 77115450 for bookings and inquiries. Bhutan Lottery Limited would like to announce the vacancy for the position of one marketing assistant. For details on eligibility criteria and terms of reference, please visit www.corporate.bll.bt. The Circle of Karma, published in 2005, was the first ever book written by a Bhutanese female author in English. The book was later incorporated as a curriculum in few of the courses of the Royal University of Bhutan. The same author also published Dawa, The Story of a Stray Dog in Bhutan, which has been read by all the ninth grade students of Bhutan. We are honored to welcome the author of these iconic works, Kunzang Choden, the literary idol of Bhutan la. Today, we delve into her new work, Telling Me My Stories, A Fragment of Himalayan Childhood. This is a memoir that tells the story of her childhood days. The first question I have is, during your speech when you were launching your book, you said that Telling Me My Story is something that was pushed by the Legacy Award that you received from the Bhutan Echoes regarding literature. Would you tell us, other than that, what was your motivation to finish this memoir? The Legacy Award, which I received last year, was actually, I mean, under the Bhutan Echoes, but it was Legacy Award given by Her Majesty, the patron of the Bhutan Echoes in Bhutan. And as I said during my launch, that I had the fragments of my story, but it was really fragmented. It was all over, and I really wasn't really focused on how to get it go ahead, because as fragments, you know, they have to be put together somehow. And then when Her Majesty recognized me as a person who has contributed to the literary scene in Bhutan, I felt the responsibility of this honor, and I said, "Now I really have to get my fragments together into some kind of a comprehensive whole and push to have it published." And I feel it came quite easily because the spark was lit by Her Majesty. This story, this childhood memories of yours is mostly set in Ugyen Choling Palace. This Ugyen Choling is now a museum that you worked for, and also you're currently staying there, right? So what made you make it into a museum, and what made you decide to do so and make it your mission? As you will see, if anyone who reads the book, how grounded I am in Ugyen Choling. Ugyen Choling is where I was born with, and I received the legacy of all the stories, the history, you know, all that made Ugyen Choling what it was at the time, you know, when I was born there in 1952. It was not just one time in one lifetime that it was made and built and its history was born from there. It's a long history. And although as a child I didn't really understand all this, but the fact that I was there just for 9 years of my life, and all the impressions that I gathered stayed with me alive. And this was the only home I actually knew, even though I was away in school, you know, 9 months of the year. Then later on, I was in college. But this was the home that I knew. And this is some kind of a magnetic pull. And all the memories of my parents, of all the things that were there, all the happenings, because everything changed with the death of my parents at a very young age. All that changed, and all the social, political changes that happened in the country, amidst all these changes, I still felt very grounded in Ugyen Choling. But it was not possible with the changes that came in this, you know, by about the 1970s, everything had changed. So the house was just there, empty, because my siblings and I had moved out. You know, we were working elsewhere, traveling. So it hurt me, it pained me a lot to see it, you know, in this stage. So I wanted to breathe some life into it and build the museum, the space back as a museum, because I couldn't relive everything the way it was, but build a museum with it and bring it back alive. Not, I mean, for myself, because of my emotional connections, but also I felt it could serve a purpose, because changes happen so rapidly that I thought it would be a center where people could come to, especially young people who have no idea of what it was, you know, before the changes, to come, what a house like this comprised of, what is the history, what is the function, what did it serve a rule, what was the role, I mean, not a rule, did it have a function, how did it interact with the community? So all that I wanted to show first to the community, our own community, and then to the Bhutanese people and outsiders. You know, I just didn't make the museum just for the outside tourists, visitors, but I wanted to make it for ourselves, the younger generation, and the people from other parts of Bhutan who now come there and, you know, say, you know, my great-grandmother used to have a house like this. My great-grandfather knew of a house like this. So this is actually telling the story of why the house was there, how did it function, and being there myself is really feeling part of it, living the life that I knew. Now, unlike your previous story where you retold folk tales and also wrote fictions and wrote historic account, this book is quite different because it's more intimate. How was it different for you writing it, la? Yeah, it was quite different because it's very personal, it's very intimate, as you said. And when you write a story, especially if you're writing a fiction, you know, you create the characters, you stage the happenings, what events take place. You can do whatever you like with the protagonist. You can take the protagonist everywhere. You can, you know, say, "This protagonist is going to leave my story," and delete that person and send the person off somewhere. Or incidences you invent. But I couldn't invent. This was really things that I had to be true to what I was writing. Of course, the language, I mean, entire experience of my youth in Ugyen Choling as a girl growing up there was with the language of Bumthangkha, and suddenly I had to change it into English when I write in English. So it was also difficult how to, you know, the change of language, how does it fit in? Does it really portray what I was describing, what I was saying? And when I wrote about the book on the museum, the architectural book with some narratives, personal narratives, you could, you know, go back on oral sources or some written sources and corroborate what I have written, whether it's correct or not. Here, it was only myself. So it was, for me, a kind of a very personal journey of reliving my life and writing about it with, you know, people always ask, "What is your message?" It's no message. I'm just telling you my story, you know. So I had to take the responsibility. I had to be very clear that what I was writing was true. At least from my point of view, everything I say and do is true, but how it may have been perceived by my peers of the same age, living the same experience, how they would perceive it. And this is really how I perceived it, how I took it with me, carried it, all these memories with me throughout my life, and now how I reflect. So it was a very different kind of experience. And like you said, your story is a fragment of memories. And in order to gather these fragments and also to make sure that these fragments are organized, how much time did it take, la? It took a long time because I was writing the stories, thinking about my stories all the time. So I didn't give myself a deadline. The deadline came when Her Majesty honored me by giving the award, you know, as if telling me, "Go on, you know, get on now, don't scatter your stories and just stay there." So that is when it came into focus and I decided that what the chapters were going to be, how it was going to go forward. But I had to, you know, 73 years is a long time, and it's a huge compilation, it's a huge collection of fragments. So I had to choose what fragments I wanted to get into the story, get it published. And each chapter, you know, you throw out some, you sort of clarify some, you try to make things clearer so there's no confusion. So it, you know, the cleaning up of the whole story as such took me maybe two, three edit, you know, intensive editing with my daughter. She sat with me and we edited. But the writing, because it's in all different forms, I mean, I have left out so much, but you finalize the chapters and finalize the incidents that I want. I think, see, we started seriously working on it after the Bhutan Echoes last year, and we were able to bring it out, Bhutan Echoes. So it took a year of intensive writing and looking for a publisher and, you know, corroborating and things like this. But my fragments stories. I was telling them all the time, myself, to myself, to anyone. My children must be fed up because I've been telling them these stories again and again and again. But for the readers, it's quite new, mo la. Yes. Like you mentioned, mo la, this took a lot of editing, and then there must have been lots of multiple drafts, and also, while finalizing it, what was the biggest challenge? I don't think I had really the biggest challenge as such, because I had been working on them, telling the stories, you know, reliving the incidences and anecdotes in my life. So it wasn't really a challenge. The challenge was to take the first step and say, is it good enough to try and bring it to the public, to bring it to public readership, to go to a publishing house. And I was very fortunate because the person who was very involved with Bhutan Echoes and Mountain Echoes in the past, she's a well-known, well-respected literary agent. Her name is Meeta Kapoor. Everybody who knows anything about Mountain Echoes and Bhutan Echoes knows her. So I approached her. The first step was to go to her and say, "You think you could publish something for me?" And then you just stay with your fingers crossed. So the waiting of not knowing whether it's acceptable or whether I have to go, you know, revert to self-publishing, the wait was quite agonizing. Now, your story, apart from sharing your intimate childhood memories, you also show a glimpse of the changing social structure. So what was your experience living in those moments when Bhutan was heading towards modernization? Yeah, I write about this change in my first chapter, The Thresholds. Actually, I was born in 1952, and that was the year His Majesty the Third King Jigme Dorji Wangchuck, and he is the, I mean, we all refer to him as the father of modern Bhutan, and he was the one who was ushering in all sort of changes. And this changes impacted the whole country, you know, whole country, but every individual life was altered. So I came from a family where my parents were feudal lords. You know, feudalism was still ripe in those days. So we had a big house. That's how the Ugyen Choling manor house was there. We had a lot of people working for us. We had a lot of property. We had some kind of a social status and things like this. And with the changes, social changes that was introduced during His Majesty's time, everything changed. And the changes were not just there as policies, but they were happening and they were seeping into our lives. You know, the adults as well as children. And I write about how, you know, even as a 5-year-old girl, you know, learning how the influence came into our schools from learning to read Dzongkha, we were saying, "Prepare for change, you know, you have to go and study outside." And people, I think, the people overall were so empowered, you know, to be able to speak, to voice their concerns or their emotions. Everything was changing. And then there was the land reform, which actually was an equalizing factor that every Bhutanese citizen had to, I mean, could have only this. All these changes were coming around, but frankly, as a child, they were happening, and it was like just life, living your life. Unexpected. Nobody coached you, nobody trained you to accept, but you were just going through these changes. It's only now at this age, and even when I was, I mean, few years when I started writing, I felt how we each went through these changes. You said before that you collaborated with the publisher, and your publisher is Bloomsbury, an international publishing company. How did the collaboration came about, la? I think I gave my manuscript to Meeta Kapoor, who has her own literary agency. Then I think the process is that she goes to different publishing houses and gives them, you know, the manuscript and said, "Are you interested?" And I'm sure there's a lot of negotiations and a lot of conditions and things like this. But I already heard from a publisher in India before Bloomsbury took on. She said, "I would take on your book, but, you know, I think Meeta is still looking for other." So I think it's her job. Once you give your manuscript to her, the agent, then it's for them to find the best one for you. Yeah. So it was, I mean, it's a big honor for me because Bloomsbury is well known, yeah, and very professional. We just had a few exchanges, editorial process where they ask questions, clarify this, do that, do this. But that all happened very quickly. Now, when you talk about publishing a book, this is something that most of the aspiring authors dream about. For them, what would you suggest that they must do to make their work well known and well read by the people? Even though I have published and I have been published, I think one of the most important thing is humility. You have to be humble. You have to be prepared for the worst. And you have to be prepared for the worst, but you have to give your best. You can't just write and say that, you know, I want my book to publish, but I'm not ready to change anything, or I'm not, you have to, if somebody critiques your work and say, you know, is this exactly what you want, or is your language not good enough here? You have to take it all. And for me, of course, as a writer, I want my book to be read. But for me, in this case, it was really my story to be told. Whether people read it or not, I just had to get it out of my system to have it in print, because I talk in my prologue about as you age, you know, the inevitability of forgetfulness. And I find so many people my age and older who just say, "I've forgotten everything." And I know that as you get older, you know, the fragments are going to become, they're going to fade away. Yeah. So I just felt, even if it's of no value to anyone, maybe it will be, you know, writing of my own life, writing of some of the social changes that came about, some political changes, the kind of exchanges we had. I feel it doesn't contribute so much to the history of the country, of the nation, you know, the history of our nation. But I feel it may be a interesting little footnote to what happened to Bhutan in the last 50, 60 years. I agree with that, La. And when you talk about your story, you're actually immortalizing all those life that was involved with you, starting from your Aku Lama to your parents, and even to the simple visitor who came to Ugyen Choling, La. So from all those people you have immortalized, on a very personal note, who do you want to meet the most right now, La? You know, there were times when I was lost. I mean, I knew a certain artifact, I knew a room, and I knew what generally happened. But to put every artifact and the room into context, I needed somebody to tell me. And that's when I really needed a voice would say, "This is how it was, this is the origin of this, this is when it came." And that was when I felt my Aku Lam, who I dedicate my book to, I could, you know, physically felt the empty space. I wish she had been there to tell me. Especially with links of my family, the relatives, we lost all because as children we were sent away to India to study, and then we couldn't keep up because there were no adults. And then I say, "I wish she had been here to tell me. I wish she was there." Then, because it is a cultural center with, you know, we have different altars and different icons in the temple, and then the connection to the family. Why is it there? You know, different teachers, different icons. Why is there? Who had it installed? Who was a devotee of Vajrasattva, or who was a devotee of the Chenrezig? You know, all these kind of things I could just only just imagine, you know, but I wanted the personal connection of why these were chosen. And the paintings in the temples, who were the painters? Where were the paints, you know, sourced from? All these things, I just felt that there was a gap. And that's why I speak of the silences and the empty spaces that really riddled my whole childhood life. Now, moving on to the last question. There is this one particular part about this book that I wanted to talk to you about. In your book, you mentioned, and you also have a chapter saying that you relate to your mother a lot, and then as a woman and growing up and then losing her early in life, how did you relate with her strongly, and how did it make you into a person you are right now, La? When you have something, you don't value it. When that something, be it a person or an artifact or something like that, when that is suddenly gone, that's when you miss it the most. And then you regret all the time that you could have had the best interactions, the closeness, physical proximity, the conversations you would have had. So losing my mother so suddenly, because she was not ill, she was healthy, she was lively, she was, you know, she was there, alive. She was only 32 years old, and to be told after several months after she had died that your mother is dead, you know, the trauma of it was so hard that something happened in my mind. So I began to see myself as my mother. And this photograph, this particular photograph, I always looked at this photograph and said, "Why is my brother, who's just a year younger than me, looking so much younger, and I'm there with her so much?" And then it took me years till my brother said, "That's not you, that's your mother." And I always thought I was her. Okay. So I think this is a psychological thing that, something that helps you to cope with a traumatic situation. No? I mean, I didn't intentionally do it, but it was a coping strategy that my body, my psyche found that I was my mother. And very often I saw things, doing things or saying things, or even in the way I dressed and all. My mother was very sloppy dresser, and I also was like this, you know. And because she was my role model and she was me, I saw her as me. So I think it was just kind of myself, identifying myself with my mother, because again, as I said, we had nobody to tell us, nobody to console, nobody to grieve with her death. So it was, you might say there was no closure. You know, when you have, even today, when you have somebody who die, you have so many rituals, family comes together, we have so many prayers, we have so many moments of emotional bonding, and, you know, we hug, we kiss, we do all sorts of things. We had nothing. It was just an empty void, so no closure at all. So my mother, in my mind, I think, lived on through me. So that's my explanation. Even with your father, it was like that, I believe. You Both my parents died very suddenly, and because there was no communication, now it's impossible. I mean, if you're 5 minutes late for an appointment, you're calling and saying, "Hey, where are you?" But in those days, father died in 1962. It was months until we found out that he had died. And in that gap, I had filled by imagining him, you know, being there. Yeah, yeah. So I think it's very important for death to have a closure, to accept now they're dead, they're gone. You mourn, you cry, you do whatever you want to do. You do all the rituals, you burn your candles, you go visit temple. We didn't do any of that. So it was an open, empty, sore space that was there, gaping hole. With this, we come to the end of the program. This book tells the story in the colors and the eyes of Kunzang Choden, and it shows the life of an aristocrat living in the time when Bhutan was breaking down its social structure and rebuilding it. I hope you look forward to it. And once again, thank you, La, for joining us. And also, thank you to our viewers. I hope you join us next time. Book BYD now and get 15,000 cash down with free 7 kilowatt charger. Fuel high? Switch to BYD EV. For more information, visit the Asanga Mobility Showroom in Bhavisa or contact them on the toll-free number 2930 or call 77115450 for bookings and inquiries. The Department of Law and Order, Ministry of Home Affairs will be conducting a blaster training from 13th April to 22nd April 2026 in Phuentsholing Chhukha for 35 participants on a first come, first served basis. Interested individuals are requested to register on or before 9th April 2026 by submitting the required documents to the Department of Law and Order, Ministry of Home Affairs, Tashi Zong. Documents required: Class 10 mark sheet, copy of citizenship identity card, valid security clearance certificate. For further information or registration, please contact Mr. Tenzin Dorji, 77854630. Bhutan Lottery Limited would like to announce the vacancy for the position of one marketing assistant. For details on eligibility criteria and terms of reference, please visit www.corporate.bll.bt. The Druk Air Corporation Limited kindly reminds all passengers that check-in counters open 3 hours prior to departure and close strictly 1 hour before the scheduled departure time. We have observed that many passengers arrive at the airport exactly at the counter closing time, which often leads to congestion at the check-in counters and may result in delays in flight departures. To ensure a smooth and timely departure for all passengers, we strongly encourage travelers to arrive at the airport and complete check-in well in advance of the counter closing time. Important check-in information. Check-in counters open 3 hours before departure. Check-in counters close 1 hour before departure. Passengers are advised to arrive at least 2 hours before departure. Passengers arriving late may experience longer waiting times and may risk missing their flight if check-in formalities cannot be completed before the counter closes. Druk Air appreciates your cooperation in helping us maintain on-time departures and efficient airport operations. The R&R Jobs Project under the Ministry of Agriculture and Livestock invites the sealed bids from eligible bidders for the procurement of tools and equipment for citrus and potato production program at Yoselpang in Thimphu and Bajo in Wangdue Phodrang. A complete set of bidding documents may be downloaded from www.moal.gov.bt and it must be delivered to the address Project Director, R&R Jobs, MOAL, Changchen Lam, Thimphu, Bhutan, within 6th of April 2026 before 1 p.m., and it shall be publicly opened in the presence of the bidders' designated representatives and anyone who chooses to attend on the same day at 2:30 p.m. For details, please call 17795736 during office hours. The Bhutan Broadcasting Service is pleased to announce the vacancy for the post of Internal Audit Manager. Interested candidates holding a bachelor's degree in accounting, finance, or an equivalent related field and fulfilling the criteria specified in the terms of reference are invited to apply. Detailed terms of reference can be viewed on our website www.bbs.bt. Applications should be submitted to the HR section latest by 31st March 2026. The R&R Jobs Project under the Ministry of Agriculture and Livestock invites sealed bids from eligible bidders for the re-tender of procurement of animal recording instruments or devices for NDDN DOL at Yoselpang in Thimphu. A complete set of bidding documents may be downloaded from www.moal.gov.bt and it must be delivered to the address Project Director, R&R Jobs, MOAL, Changchen Lam, Thimphu, Bhutan, within 30th of March 2026 before 1 p.m., and it shall be publicly opened in the presence of the bidders' designated representatives and anyone who chooses to attend on the same day at 2:30 p.m. For details, please call 17795736 during office hours. The National Pension and Provident Fund invites EOI from eligible and qualified W3 large contractors for the following works in Phuentsholing. Package 1, construction of three residential buildings, including site development works, Type 2, one building, Type 3, two buildings. Package 2, construction of three residential buildings, including site development works, Type 1, two buildings, Type 2, one building. The EOI documents can be downloaded free of cost from www.nppf.org.bt. For inquiries, please call 17851689 or email kunzang.tenzin@nppf.org.bt. Here are a few tips to help you take care of your mental health. Number one, talk to someone you trust. Talking to someone you trust whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense.